ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ཚུ་གི་ཧོངས་ལས་ཀྱི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་བཻ་རོ་ཙ་ན་རིན་པོ་ཆེ་ངག་དབང་འཇིགས་མེད་འཇིག་རྟེན་དབང་ཕྱུག་མཆོག་གིས་ད་ས་དྲོ་པ་ངང་ལམ་སློབ་གྲྭ་ལྟེ་བའི་ནང་ལུ་ཏཱ་ར་ཡ་ན་གི་ཚོགས་ཐེངས་འགོ་བཙུགས་པའི་རྟེན་འབྲེལ་ནང་ལུ་དབུ་བཞུགས་གནང་ཡི། ཏེ་ད་རིས་འགོ་བཙུགས་མི་ཚོགས་ཐེངས་འདི་བརྩིཝ་ད་རྒྱལ་ཁབ་ནང་ལུ་ཏཱ་ར་ཡ་ན་གི་ཚོགས་ཐེངས་131་དང་འཐུས་མི་6000་ལྷགཔ་ཅིག་ཡོདཔ་ཨིན་མས། ཏེ་འཐུས་མི་23་ཡོད་མི་ཚོགས་ཐེངས་འདི་གིས་ད་ལས་ཕར་ངང་ལམ་དྲུང་ཁག་ནང་ལུ་དཀའ་ངལ་དང་དཀའ་སྡུག་མྱོང་མི་ཚུ་ལུ་རྒྱབ་སྐྱོར་འབད་ནི་ཨིན་པས། ཏེ་ཚོགས་ཐེངས་ཀྱི་འགོ་བཙུགས་རྟེན་འབྲེལ་དང་འབྲེལ་ངང་ལམ་གྱི་སློབ་ཕྲུག་ཚུ་གིས་བཻ་རོ་ཙ་ན་རིན་པོ་ཆེ་ལས་དབང་ཞུ་ནི་གི་གོ་སྐབས་ཐོབ་ནུག། དེ་དང་གཅིག་ཁར་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ངང་ལམ་དྲུང་ཁག་གི་ཁྲིམས་ཁང་ནང་ལུ་གཟིགས་ཞིབ་གནང་ནུག། ཏེ་དེ་གི་ཤུལ་ལས་རྒྱལ་ཡུམ་མཆོག་དང་རྒྱལ་པོའི་སྲསམོ་ཏེ་དེ་ལས་བཻ་རོ་ཙ་ན་རིན་པོ་ཆེ་གིས་པད་དཀར་ཆོས་གླིང་རབ་སྡེ་ནང་ལུ་གཟིགས་སྐོར་གནང་ཡོདཔ་ཨིན། དེ་དང་གཅིག་ཁར་མི་དབང་རྒྱལ་སྲས་འཇིགས་རྒྱལ་ཧཱུྃ་གི་དབང་ཕྱུག་མཆོག་གིས་ད་རིས་སིང་ག་པོར་ལུ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེའི་ཚོགས་ཆུང་གི་གྲོས་བསྟུན་ཞལ་འཛོམས་ནང་ལུ་དབུ་བཞུགས་གནང་ཡི། ཏེ་ཞལ་འཛོམས་དེ་ཡང་ཤུལ་མའི་རྩེད་འགྲན་ལས་རིམ་ཚུ་དུས་མཐུན་བཟོ་ནི་དང་ཨེ་ཤི་ཡ་གི་ཨོ་ལིམ་པིག་ཚོགས་ཆུང་ཚུ་ལུ་ཏེ་དཀའ་ངལ་བྱུང་མི་ཚུ་སེལ་ནི་གི་དོན་ལས་ཐབས་བྱུས་ཚུ་གི་སྐོར་ལས་གྲོས་བསྡུར་འབད་ཡོདཔ་ཨིན་པས། ཏེ་ད་རུང་རྒྱལ་ཡོངས་ཨོ་ལིམ་པིག་ཚོགས་ཆུང་ཚུ་བརྟན་ཏོག་ཏོ་དང་རང་དབང་ཡོདཔ་སྦེ་བཟོ་ནི་གི་དོན་ལུ་ཨེ་ཤི་ཡ་གི་ཨོ་ལིམ་པིག་ཚོགས་སྡེ་དང་རྒྱལ་སྤྱིའི་ཨོ་ལིམ་པིག་ཚོགས་སྡེ་གི་བར་ན་ལུ་མཉམ་འབྲེལ་འབད་དགོཔ་ཁག་ཆེ་བའི་གི་སྐོར་ལས་གསལ་ཞུ་འབད་ནུག། དེ་དང་གཅིག་ཁར་ཏེ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེའི་ཐབས་བྱུས་ལམ་སྟོན་འདི་སྒྲིང་སྒྲིང་བཟོ་ནི་གི་དོན་ལུ་ཚོགས་ཆུང་གི་འཐུས་མི་ཚུ་གིས་ཏེ་ཚོགས་ཆུང་གི་སྒྲིག་གཞི་ལམ་ལུགས་འདི་བསྐྱར་ཞིབ་འབད་དེ་དུས་མཐུན་བཟོ་ཡོདཔ་ཨིན་པས། གློག་ཤུགས་སྣུམ་འཁོར་གྱི་ཏེ་འཆར་གཞི་ཟིན་བྲིས་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་ཏེ་སྤྱི་ལོ་2035་གི་ནང་འཁོད་སྣུམ་འཁོར་བརྒྱ་ཆ་70་དེ་ཅིག་ཏེ་གློག་ཤུགས་ཀྱི་སྣུམ་འཁོར་ཚུ་བཙུགས་ནི་གི་དམིགས་ཡུལ་བསྐྱེདཔ་ཨིན་པས། ཨིན་རུང་མི་ཚུ་གིས་གློག་ཤུགས་སྣུམ་འཁོར་ཚུ་འཕྲུལ་རྟོག་བསྐྱར་གསོ་འབད་ས་ལངམ་སྦེ་མེད་མི་དང་ཡན་ལག་ཅ་ཆས་ཚུ་ཐོབ་མ་ཚུགས་མི་ཏེ་དེ་ལས་སྣུམ་འཁོར་འདི་ཚུ་གི་ཏེ་གོང་མཐོ་མི་དེ་གིས་དམིགས་ཡུལ་འདི་འགྲུབ་ནི་ལུ་ཐོ་ཕོག་དོ་ཡོདཔ་སྦེ་བཤད་ཅི། དེ་གིས་འབད་དེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གནད་དོན་འདི་སེལ་ནི་གི་དོན་ལུ་རྒྱལ་ཁབ་ནང་ད་ལྟོ་གློག་ཤུགས་སྣུམ་འཁོར་གྱི་གནས་སྟངས་ལུ་གཞི་བཞག་སྟེ་ཏེ་ལམ་སྟོན་ཟིན་བྲིས་བཏབ་ཡོད་མི་འདི་བསྐྱར་ཞིབ་འབད་དོ་ཡོདཔ་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལ་བ་ཅིན་ད་ལྟོ་ཚུན་ཚོད་རྒྱལ་ཁབ་ནང་གློག་ཤུགས་ཀྱི་སྣུམ་འཁོར་680་དེ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ལམ་སྟོན་ཟིན་བྲིས་ནང་ལུ་ས་སྣུམ་བླུགས་མི་སྣུམ་འཁོར་89%་དེ་ཅིག་གི་ཚབ་གློག་ཤུགས་ཀྱི་སྣུམ་འཁོར་ཚུ་བཙུགས་དགོཔ་ཨིན་མས། ཏེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྣུམ་འཁོར་གྱི་གནས་སྡུད་དང་འཁྲིལཝ་ད་དུས་ཅི་སྤྱི་ཟླ་9་པ་ཚུན་ཚོད་རྒྱལ་ཁབ་ནང་སྣུམ་འཁོར་101880་དེ་ཅིག་ཡོདཔ་སྦེ་བཀོད་ནུག། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་གྱིས་སླབ་མི་ནང་གློག་ཤུགས་སྣུམ་འཁོར་གྱི་འཆར་གཞི་དེ་ལུ་སྟབས་མ་བདེཝ་ཟེར་རུང་ས་སྣུམ་བླུག་མི་སྣུམ་འཁོར་དང་ཕྱདཔ་ད་གློག་ཤུགས་སྣུམ་འཁོར་གྱི་གོང་མཐོ་སུ་སྦེ་ཡོད་ནི་དེ་གིས་ཨིན་མས་ཟེར་བཤད་ཅི། དེ་བཟུམ་སྦེ་གློག་ཤུགས་ཀྱི་སྣུམ་འཁོར་ཚུ་འཕྲིད་གཏོང་བསྐྱར་གསོ་ལྟེམ་ལྟེ་སྦེ་འབད་རུང་དེ་གིས་ཐག་རིང་ཤོས་ར་ཀི་ལོ་མི་ཊར་400་དེ་ཅིག་ལས་བརྒལ་འགྱོ་མ་ཚུགས་མི་ལུ་ཚ་གྱང་འདུག་ཟེར་ཨིན་མས། དེ་དང་གཅིག་ཁར་མི་ཚུ་གིས་གློག་ཤུགས་ཀྱི་སྣུམ་འཁོར་ཉོ་མི་དེ་ཅིག་ར་མེད་མི་དེ་འཕྲིད་གཏོང་བསྐྱར་གསོ་འབད་ས་ཚད་གཅིག་ལས་མེད་མི་དང་སྣུམ་འཁོར་ཉམས་བཅོས་འབད་ནིའི་དོན་ལུ་ཅ་ཆས་ཚུ་ཐོབ་མ་ཚུགས་ནི་དེ་གིས་ཨིན་མས། ད་ང་བཅས་ཁག་ཆེ་ས་གོ་ནང་ཕར་ལུ་ད་ལམ་བར་ན་ཀོ་ལུ་མ་པ་ཐིམ་ཕུག་དང་དེ་ཚུ་འབད་ནི་མ་པ་ཉོ་ནི་དེ་ཉོ་མི་ཉོ་ས་ཅི་རུང་ད་ཁག་ཆེ་བ་དེ་ང་བཅས་ལམ་བར་ན་ཀོ་ལུ་ཕར་ཁག་ཆེ་ལགས། ཏེ་རང་གི་ས་ཡོད་ས་འབད་རུང་ཁང་གླ་ཏེ་མཐོ་ཡང་མ་མཐོ་ཅིག་ག་ར་ཏེ་རོགས་ལུ་ཡང་གུས་མ་ཕབ་ཅིག་རང་ལུ་ཡང་གུས་མ་ཕབ་ཅིག་སྦེ་འདྲ་མཉམ་ས་ཅིག་སྦེ་འབད་བ་ཅིན་ཏེ་ཁག་ཆེ་ལགས་ནི། ཏེ་དེ་གི་ཤུལ་མ་ལུ་སི་པེར་པཱཊསི་གི་ཐད་ཁར་ལྷོདཔ་ད་ཏེ་ཅ་ཆས་གཞན་དེ་ཕར་སྦེ་ར་བཞག་ལགས། ག་རི་གི་ཨ་ནི་ཨེར་ཕིལ་ཊར་ཅིག་ར་ཏེ་མེད་པར་ཨ་ནི་སྦེ་ཡོད་ཡོད་ཟེར་ཞུ་དོ་ལགས། ཏེ་ངེའི་ག་རི་འདི་བཟུམ་ཅིག་འབད་ན་ད་ལོ་གཉིས་དང་ཟླཝ་དྲུག་ལང་ནི་འབད་དོ། ཏེ་ཨེར་ཕིལ་ཊར་ར་མ་སོར་ཡོད་ལགས་ད་ལྟོ། ཨིན་རུང་འཆར་གཞི་ཟིན་བྲིས་འདི་བསྐྱར་ཞིབ་འབད་བའི་ཤུལ་ལུ་དཀའ་ངལ་ཚུ་སེལ་ཚུགས་པའི་རེ་བ་ཡོདཔ་ད་དེ་ཡང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་སྒེར་སྡེ་མཉམ་འབྲེལ་འབད་ནི་ལུ་སེམས་ཤུགས་བྱིན་ཚུགས་པའི་ལམ་སྟོན་ཅིག་བཟོ་དོ་ཡོདཔ་ཨིན་མས། གློག་ཤུགས་ལས་བཏོན་མི་གི་སྣུམ་འཁོར་འདི་ཚུ་ཧེ་མ་གི་སྣུམ་འཁོར་བཟུམ་སྦེ་ཅོག་ཁུ་རྐྱབ་ད་ཧེ་མ་གི་བཟུམ་སྦེ་ཐོ་བའི་དུང་ཞུ་ནང་སྦེ་ཅོག་ཁུ་རྐྱབ་མི་བཏུབ་ཟེར་ཞུ་ནི་སྦེ་ལགས། ད་རུང་ཨ་ནི་ཨིང་སྐད་ལས་འབད་བ་ཅིན་Software on Wheels ཟེར་སླབ་མས། ཨ་ནི་འབད་ནི་གི་ཏེ་ཨ་ནི་འདི་ཅོག་ཁུ་རྐྱབ་ནི་གི་དོན་ལས་ཁྱད་ཆོས་འཕྲུལ་རིག་གི་ཁྱད་ཆོས་དེ་ཏེ་ར་གི་སོ་སོ་སྦེ་ར་དགོ་ཟེར་ཞུ་ནི་སྦེ་ལགས། དེ་ལས་མཇུག་འདི་ར་ད་ང་བཅས་ནཱ་ལུ་སྣུམ་འཁོར་ནང་འབད་བ་ཅིན་ད་པེ་ཊོལ་ཌི་ཟེལ་གྱི་ནང་འབད་བ་ཅིན་ག་རི་མར་ཁུ་འདི་གིས་ག་ཏེ་ཚུན་ཚོད་ལྷོད་ག་ཟེར་ཚ་གྱང་མེད་པ་དེ་སྨོ་ཤིག་ལགས། དེ་འབདཝ་ད་གློག་ཤུགས་ལས་བཏོན་མི་ག་རི་ནང་འབད་བ་ཅིན་སྤྱིར་བཏང་མི་གིས་ང་ད་ནཱ་ལས་བཀྲ་ཤིས་སྒང་འགྱོ་ནི་འབད་བ་ཅིན་ལམ་བདའ་ཅརཇ་རྐྱབ་ནི་ཐོབ་ག་ག་ཏེ་ལྷོད་འོང་ག་ཟེར་ནི་སྦེ་གནམ་མེད་ས་མེད་ཐུགས་ཚ་གྱང་བསྐྱེདཔ་མས་པ་ལགས། ཨ་ནི་དཀའ་ངལ་གསུམ་སེལ་ནི་གི་དོན་ལས་ང་བཅས་ཁ་ཐུག་ལས་འདི་EV road map ཟེར་དེ་ལས་ང་བཅས་ཊེན་སི་པོརཊ་པོ་ལི་སི་སྲིད་བྱུས་ནང་ལུ་ཕར་ལེ་ཤ་ར་བཙུགས་ཏེ་ཡོད། ཏེ་སྒྲིག་གཞི་དང་ལམ་སྟོན་གའིཌ་ལའིན་འདི་ཚུ་བཟོ་སྟེ་ཡོད་ཟེར་ཞུ་ནི་སྦེ། ད་རུང་ལས་ཁུངས་ཀྱིས་འཕྲིད་གཏོང་བསྐྱར་གསོ་འབད་ས་བཙུགས་མི་དང་གློག་ཤུགས་སྣུམ་འཁོར་གྱི་ཇོ་བདག་གཉིས་ཆ་ར་ལུ་ཕན་ཐོགས་ཚུགས་པའི་ཚོང་འབྲེལ་གྱི་ཐབས་ལམ་ཅིག་བཟོ་དོ་ཡོདཔ་ཨིན་མས། ཏེ་སྤྱི་ལོ་2021ལས་འགོ་བཙུགས་མི་ལམ་སྟོན་འདི་ཡང་འབྲུག་ལུ་ཁྲོམ་སྡེ་སྐྱེལ་འདྲེན་གྱི་ལམ་ལུགས་འདི་ཡུན་བརྟན་བཙོག་རླུང་མར་ཕབ་ཀྱི་འཆར་གཞི་ལམ་ལུགས་ཅིག་ཨིན་མས། དེ་བཟུམ་སྦེ་གློག་ཤུགས་སྣུམ་འཁོར་ལུ་བསྒྱུར་བཅོས་འབད་མི་དེ་གིས་རྒྱལ་ཁབ་ནང་མར་ཁུ་ནང་འདྲེན་འབད་མི་དེ་མར་ཕབ་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་རྫོང་ཁག་ནོར་བུ་སྒང་རྒེད་འོག་གི་ཏེ་ས་ཆ་ལུ་གཡུས་ཚན་གྱི་ནང་ལུ་བྱ་ཟམ་མ་རོང་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་རྐྱབ་ཚར་ཏེ་ཡོདཔ་ལས་དེ་གིས་ཏེ་གཡུས་ཁའི་མི་ཚུ་སྟབས་བདེ་ཏོག་ཏོ་སོང་སྟེ་འདུག། དེ་ཡང་ད་རེས་གཡུས་ཁའི་མི་ཚུ་ཏེ་ཧེ་མ་བཟུམ་སྦེ་ཁུར་ཆ་ཚུ་སྒལ་པར་འབག་དགོཔ་མི་ཐོན་དོ་ཡོདཔ་ཨིན་མས། སྣུམ་འཁོར་ཐལ་བའི་ཟམ་རྐྱབ་ནིའི་ལཱ་འདི་དུས་ཅི་སྤྱི་ཟླ་གསུམ་པ་ལས་འགོ་བཙུགས་ཏེ་སྤྱི་ཟླ་བདུན་པའི་ནང་མཇུག་བསྡུ་ནུག། ཏེ་གཡུས་ཁའི་མི་ཚུ་དང་འཁྲིལཝ་ད་ཟམ་འདི་ལས་བརྟེན་ཕར་ཚུར་རྒྱུན་འགྲུལ་འཐབ་ནི་སྟབས་བདེ་ཏོག་ཏོ་སོང་ཡི་ཟེར་ཨིནམ་ད་རྒྱུན་འགྲུལ་གྱི་གླ་ཆ་ཡང་མར་ཕབ་འབད་ཚུགས་ཅི་ཟེར་ཨིན་མས། དེ་ནང་འགྲོ་འགྲུལ་འབད་རུང་ར་ཕྱི་རུ་ཟེར་མེད་ཉི་མ་ཟེར་མེད་ཨ་ནི་སྦེ་ནམ་འོང་རུང་ར་ང་བཅས་ནཱ་ཆརཔ་ག་དེ་སྦེ་རྐྱབ་རུང་ར་ང་བཅས་ཚ་གྱང་མེད་པར་ནཱ་ཟམ་རྐྱབ་ཚར་ཞིནམ་ལས་གནམ་མེད་ས་མེད་དཀའ་ངལ་ག་ནི་ཡང་མེདཔ་སྦེ་འགྲོ་འགྲུལ་འབད་འབད་ཨ་ནི་སྦེ་ཡོད་ཟེར་སེམས་དགའ་སྟེ་ཡོད་ཟེར་ཞུ་ནི་ཨིན་ལགས། གཞུང་གི་ནི་ད་ཟམ་པ་ཐུར་ཟམ་པ་ད་ གཞུང་གིས་ཟམ་འདི་རྐྱབ་གནངམ་ལས་བརྟེན་ང་བཅས་ཀྱི་སྟབས་མ་བདེཝ་ཚུ་སེལ་ཚུགས་ཅི། ཧེ་མ་འབད་བ་ཅིན་རྡོ་ཚུ་རང་གི་སྒལ་ལྟག་གུ་འབག་བཀལ་དགོ། ཨིན་རུང་ད་རེས་ཕྲང་ཕྲང་ས་ར་སྣུམ་འཁོར་ནང་འབག་སྟེ་བཀལ་ཚུགས་པས། ལམ་ཕྲ་ཞིག་དེ་གི་ག་རུ་གི་ཕྲང་ཕྲང་ད་ཚོང་ཁང་ནང་ཁ་བཙུགས་ནི། ཏེ་ཧེ་མ་རོང་ཆུ་འདི་བརྒལ་འགྱོ་ནི་ལཱ་ཁག་བཏང་ཡོད་པའི་ནང་ལས་གནམ་བྱཱར་གྱི་སྐབས་ལུ་ཧེང་སྐལ་ར་དཀའཝ་སྤྱད་དེ་ཡོདཔ་སྦེ་བཤད་ཅི། ལཱ་ཁག་ཆེ་ཏོག་ཏོ་ཡོད་པ་ཅིན་ནཱ་སའིཌ་ནང་བཞག་སྨོ་ཤིག་ལགས། ཏེ་ང་བཅས་རྐང་ཐང་སྦེ་འགྱོ་ནི་ཨིན་ལགས། ང་བཅས་སྣུམ་འཁོར་འདི་ཚུ་ནཱ་བཞག་ཁྲིག་ཁྲི་ལམ་ཅིག་འགྱོ་ནི་ཨིན་ལགས། ཨ་ནི་སྒང་ནཱ་ང་བཅས་ནཱ་སྣུམ་འཁོར་ད་ལྟོ་ར་ག་ཏེ་གོ་ཏེ་ལས་ཕར་མེདཔ་མི་བཏང་ག་ཟེར་ཐུག་མི་བཀོ་ག་ཟེར་ཚ་གྱང་གནམ་མེད་ས་མེད་ལང་མི་དེ་ཟེར་ཞུ་ནི་ཨིན་ལགས། ཏེ་མི་ཊར་21འབད་མི་ཟམ་འདི་གིས་ས་རྩ་ལུ་དང་རྟ་མཛའ་མ་གཡུས་ཚན་གྱི་ཁྱིམ་གུང་པ་50ལྷགཔ་ཅིག་ལུ་ཕན་ཐོགས་ཚུགས་ཏེ་ཡོདཔ་ད་དེ་རྐྱབ་ནིའི་དོན་ལུ་འགྲོ་སོང་འདི་གཞུང་གིས་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨིན་རུང་རྟ་མཛའ་མ་གཡུས་ཚན་གྱི་ཏེ་སོ་ནམ་ཞིང་ལམ་འདི་དང་ལུང་སི་རི་རོང་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་མེད་པར་གཡུས་ཁའི་མི་ཚུ་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་བྱཱར་ཆརཔ་རྐྱབ་པའི་དུས་ཚོད་ཁར་ལུ་ཏེ་གཡུས་ཁའི་མི་ཚུ་རོང་ཆུ་འདི་བརྒལ་མ་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཏེ་པདྨ་དགའ་ཚལ་ལུ་སོ་ནམ་ཞིང་ལམ་ཚུ་གི་གྲས་ལས་རྩི་ནང་འགོ་དང་པ་ར་རྟ་མཛའ་མ་གཡུས་ཁའི་སོ་ནམ་ཞིང་ལམ་འདི་བཏང་ཡོདཔ་ཨིན་མས། གནམ་དགུན་ལུ་རོང་ཆུ་འདི་ཆུང་ཀུ་འགྱོ་དོ་ཡོད་རུང་ཆར་ཆུ་འབེལ་བའི་སྐབས་ལུ་རོང་ཆུ་འདི་འདྲེས་དོ་ཡོདཔ་ལས་དེ་བརྒལ་འགྱོ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཆརཔ་རྐྱབ་པའི་སྐབས་རོང་ཆུ་འདི་བརྒལ་ནིའི་དོན་ལུ་དེད་གཡོགཔ་ཚུ་དུས་ཡུན་ཆུ་ཚོད་ལས་བཅད་དེ་སྒུག་སྡོད་དགོཔ་ཐོན་དོ་ཡོདཔ་སྦེ་བཤད་ཅི། རོང་ཆུ་འདི་བསྟན་བཟང་མ་དང་ས་རྩ་ལུ་བརྒྱུད་དེ་འགྱོ་དོ་ཡོདཔ་ད་གཡུས་ཁའི་མི་ཚུ་རྫོང་ཁག་བདག་སྐྱོང་དང་ཉེ་འདབས་ཀྱི་ཁྲོམ་ཁ་ལས་ཕར་འགྱོ་ནིའི་དོན་ལུ་རོང་ཆུ་འདི་བརྒལ་ཏེ་འགྱོ་དགོ་དོ་ཡོདཔ་ཨིན་མས། རོང་ཆུ་འདི་གནམ་བྱཱར་གྱི་སྐབས་ལུ་བརྒལ་འགྱོ་ར་མི་ཚུགས། ད་རེས་རོང་ཆུ་འདི་དེ་ཅིག་ར་མ་བྲལ་བས། ང་བཅས་ནཱ་ལུ་ཟམ་ཅིག་དགོཔ་ཡོདཔ་ལས་གཞུང་གིས་ཟམ་ཅིག་རྐྱབ་གནང་པ་ཅིན་བཀའ་དྲིན་ཆེ་ནི་མས། ཟམ་མེད་པའི་དཀའ་ངལ་ལས་བརྟེན་གློ་བུར་གྱི་གནས་སྟངས་རེ་བྱུང་བའི་སྐབས་ཆུ་བྲལ་ཏེ་སྡོད་པའི་སྒང་ལས་ནདཔ་སྨན་ཁང་ནང་སྐྱེལ་ནི་ནང་གནམ་མེད་ས་མེད་ལཱ་ཁག་བཏངམ་མས། ང་གིས་བལྟ་བ་ཅིན་གཞུང་ལུ་མ་དངུལ་ལངམ་སྦེ་མེདཔ་འོང་ནི་མས། ཟམ་མེད་པའི་དཀའ་ངལ་ལས་བརྟེན་སྨན་ཁང་ནང་འགྱོ་དགོཔ་ཐོནམ་ད་ལཱ་ཁག་བཏངམ་མས། ཏེ་རོང་ཆུ་འདི་བརྒྱུད་དེ་ཟམ་རྐྱབ་ནིའི་དོན་ལུ་རྒེད་འོག་བདག་སྐྱོང་གིས་མ་དངུལ་གྱི་རྒྱབ་སྐྱོར་འཚོལ་ནི་གི་རྩིས་རྐྱབ་ནི་ཨིན་མས། ཏེ་མ་དངུལ་ཟད་འགྲོ་ག་དེམ་ཅིག་འགྱོ་ཨིན་ན་ཌོ་ཡིང་དང་མེཔ་འདི་ཚུ་ག་ར་བཟོ་ཚར་ཏེ་ཡོདཔ་ཨིན་ན་དེ་གི་མ་དངུལ་འདི་འབད་བ་ཅིན་འབུམ་60་70་དེ་ཅིག་ཏེ་དེ་ནང་འགྱོ་ནི་མས། ཨ་ནི་འབདཝ་ལས་དེ་ནི་རྒེད་འོག་གི་ནང་འདྲེན་མ་དངུལ་གྱིས་འདི་ཏེ་མ་པ་ལས་ད་མི་ཟིན་མས་ལགས། ཨ་ནི་འབདཝ་ལས་བརྟེན་ཏེ་གིས་རྒྱ་གཞུང་གི་ཏེ་མ་དངུལ་STEP་ཟེར་འདུག། དེ་ནང་ལུ་PTA་ཟེར་འདུག། གཞན་དང་གཞན་ཐབས་ལམ་སོ་སོ་ལས་ཏེ་ཆ་འདི་གིས་མི་སེར་གྱི་དཀའ་ངལ་འདི་སེལ་ཚུགསཔ་ཅིག་ར་འབད་ནི་འཆར་གཞི་དེ་སྦེ་ཡོད། ཏེ་ད་རེས་ནོར་བུ་སྒང་གཡུས་ཚན་ནང་ལུ་ཁྱིམ་གུང་པ་30་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་དང་ས་སྨུག་སྤུབས་ཏེ་ས་གནས་དག་པ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་9་པའི་ཚེས་3་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་ཆེན་གྱི་གསོལ་མཆོད་ཕུལ་ནི་སོགས་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཨ་ལུའི་རྩོད་དོན་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9་པའི་ཚེས་4་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རྩེད་རིགས་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། དེ་བཞིན་རབ་གནས་འབད་ནི་དང་དམག་དཔོན་གསརཔ་བསྐོ་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཕྱི་རུ་ཆུ་ཚོད་5་དང་སྐར་མ་37་ལས་ཏེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ཞུ་ནི་ལགས། ད་ངེ་གི་དོན་ཚན་འདི་འབད་བ་ཅིན་ཏེ་ཡི་གུ་སྦྱོར་བ་ནང་ལས་འབད་དང་འབད་ཀྱི་ལག་ལེན་གྱི་སྐོར་ལས་སྦེ་གསལ་ཞུ་ཕུལ་ནི་སྦེ་ཨིན་ཞུ་ནི་ལགས། ད་དེ་ཡང་ག་ཅི་སྦེ་ཟེར་བ་ཅིན་འབད་དང་འབད་ཀྱི་ལག་ལེན་ལུ་ཏེ་གཅིག་མཚུངས་མེདཔ་སྦེ་དེ་སྦེ་ལོ་ཚུ་ནང་ཨ་ནེ་སྦེ་སྡོད་དེ་ཞུ་ནི་ལགས། ཏེ་ཨིན་དེ་སྦེ་ཞུ་རུང་ཡང་2010་ལུ་ཏེ་ང་བཅས་ཀྱི་རྫོང་ཁ་གོང་འཕེལ་ལྷན་ཚོགས་ཀྱི་འགོ་འདྲེན་གྱི་ཐོག་ལས་སྦེ་མཁས་ཚོགས་ཞལ་འཛོམས་ཅིག་ཚོགས་ཏེ་གིས་སྦེ་ཨ་ནཱ་ལས་གཏན་འཁེལ་བཟོ་སྟེ་སྦེ་ཡོད་ལགས། འབད་དང་འབད་ཀྱི་ལག་ལེན་འདི་ག་དེ་སྦེ་ཨིན་ན། ད་ཨ་ནཱ་ལས་ཚུར་ད་ཨ་ནི་གྲོས་གཞི་དང་འཁྲིལ་ཏེ་གིས་སྦེ་ཏེ་རྫོང་ཁ་གི་བརྡ་གཞུང་འདི་ཚུ་ནང་ལུ་ཡང་ཡི་གུ་སྦྱོར་ཚུལ་གྱི་རིགས་ག་ར་ནང་ལུ་ཏེ་འབད་དང་འབད་ཀྱི་ཐོབ་ལམ་འདི་ཨ་ནི་དང་འཁྲིལ་ཏེ་སྦེ་ར་ལག་ལེན་འཐབ་ཨིན་ཞུ་ནི་ལགས། ཏེ་ཨིན་དེ་སྦེ་ཞུ་རུང་ཡང་ལ་ལུ་ཅིག་གིས་ཏེ་གྲོས་གཞི་འདི་ལུ་མ་གནས་པར་སྦེ་ཏེ་ད་ལག་ལེན་ལུ་གཅིག་མཚུངས་མེད་པའི་དཀའ་ངལ་འདི་དེ་སྦེ་ར་སྡོད་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ད་འབད་དང་འབད་འདི་གི་སྐོར་ལས་ང་གིས་ད་དང་པ་ར་ཁུངས་དང་དགོས་པ་ཁྱད་པར་ཏེ་འཇུག་ཚུལ་གྱི་དབྱེ་བ་ག་དེམ་ཅིག་ཡོདཔ་ཨིན་ན་ཨ་ནི་གསུམ་ལུ་གཞི་བཞག་སྟེ་སྦེ་ཞུ་གེ་ཞུ་ནི་ལགས། ད་དང་པ་ར་ཁུངས་དང་དགོས་པ་གི་སྐོར་ལས་ཅིག་ཞུ་བ་ཅིན་ཏེ་ད་འབད་དང་འབད་ཀྱི་ལག་ལེན་ལུ་གཅིག་སྦེ་མེད་མི་འདི་2010་ལུ་ཏེ་མཁས་ཚོགས་ཞལ་འཛོམས་ཅིག་འགོ་འདྲེན་འཐབ་ནུག་ཞུ་ནི། རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ། ད་ཨ་ནི་སྐབས་ལུ་ཏེ་གྲོས་གཞི་གྲུབ་ནུག་ཞུ་ནི་ལགས། ཨ་ནི་འབད་དང་འབད་ཀྱི་ལག་ལེན་ནཱ་ལས་ཕར་ག་དེ་སྦེ་འཐབ་ནི་ཨིན་ན། ཏེ་གཞི་གྲོས་གཞི་འདི་ལུ་བཞག་སྟེ་གིས་སྦེ་ང་བཅས་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཏེ་བརྡ་སྦྱོར་གྱི་རྣམ་གཞག་འདི་ཚུ་ནང་ལུ་ག་ར་འབད་དང་འབད་ཀྱི་ལག་ལེན་འདི་ཏེ་མཁས་ཚོགས་ཀྱི་གྲོས་གཞི་འདི་ལུ་གཞི་བཞག་སྟེ་གིས་སྦེ་ཏེ་ད་ཨ་ནི་སྦེ་ལག་ལེན་འཐབ་ཨིན་ཞུ་ནི་ལགས། ཏེ་ཨིན་དེ་སྦེ་ཞུ་རུང་ད་ལྟོ་གི་ནང་འཁོད་ལུ་ཡང་ཏེ་ད་ལ་ལུ་ཅིག་གིས་ཏེ་འབད་དང་འབད་ཀྱི་ལག་ལེན་ལུ་མགུ་འཐོམ་པའི་གཞི་ལུ་འཇུག་སྟེ་གིས་སྦེ་ཏེ་ང་བཅས་ཀྱི་ཨ་ནི་མཁས་ཚོགས་ཀྱི་གྲོས་གཞི་ལྟར་དུ་མེན་པར་འབད་ཞིནམ་ད་ལས་ཏེ་ཁོང་ར་གི་མོས་པ་དང་འཁྲིལ་བའི་གི་ཏེ་ལག་ལེན་འཐབ་མི་ཡང་ཏེ་དེ་སྦེ་ཏེ་ཐོན་ཡི་ཞུ་ནི། ཏེ་ཨིན་དེ་སྦེ་ཞུ་རུང་ཏེ་དེ་སྦེ་ཏེ་ལག་ལེན་གཅིག་མཚུངས་མེད་པའི་གི་ལས་སྡེ་འདི་ཚུ་དང་གཅིག་ཁར་ང་བཅས་མཉམ་འབྲེལ་འབད་དེ་གིས་སྦེ་གོ་བསྡུར་ཞལ་འཛོམས་ཚོགས་ཏེ་གིས་སྦེ་ཏེ་ད་གཏན་འཁེལ་བཟོ་སྟེ་ཡོད་ཞུ་ནི། ད་ང་གིས་འབད་དང་འབད་ཀྱི་ཏེ་ལག་ལེན་ལུ་ཁྱད་པར་ག་དེ་སྦེ་ཡོདཔ་ཨིན་ན། ད་ཨ་ནི་ཅིག་ནང་ལས་མར་མདོར་བསྡུས་ཅིག་སྦེ་ཞུ་བ་ཅིན་ད་འབད་དང་འབད་གཉིས་ལག་ལེན་ལུ་གཅིག་མཚུངས་མེད་མི་ཚུ་ཏེ་ག་དེ་སྦེ་ཡོདཔ་ཨིན་ན། ད་ཨ་ནི་ང་གིས་དཔྱེ་དང་འདྲཝ་ཅིག་སྦེ་ནཱ་ལུ་བཀོད་དེ་ཡོད་ལགས། ཏེ་མ་པ་དེམ་ཅིག་གིས་མི་ཚད་ ལེ་ཤ་སྦེ་ར་ཡོད། ཏེ་ཨིན་རུང་ང་གིས་དཔྱེ་དག་པ་ཅིག་སྦེ་ནཱ་བཀོད་དེ་ཡོད་མི་འདི་ཞུ་བ་ཅིན་དང་པ་ར་ཏེ་ཐོབ་ལམ་དང་འཁྲིལ་བ་ཟེར་མི་འདི་རྫོང་ཁ་གི་བརྡ་གཞུང་ནང་ལུ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་ཨིན་ལགས། ཨ་ནི་འོག་གི་ཐིག་ཕྲེང་ནང་བཀོད་དེ་ཡོད་མི་འདི་ཚུ་ལགས། འཁྲིལ་ཚུལ་གཞན་ཟེར་མི་འདི་ཨ་ནི་ད་འདི་དང་མ་འཁྲིལ་བ་སྦེ་ལག་ལེན་འཐབ་མི་འདི་ཚུ་ཨིན་ལགས། ཏེ་ད་ཐོབ་ལམ་དང་འཁྲིལ་བའི་ཨང་དང་པ་ནང་ལུ་དཔེར་ན་དགའ་ཏོག་ཏོ་སྦེ་སྡོད་ནུག་ཟེར་མི་འདི་ཐོབ་ལམ་དང་འཁྲིལ་བའི་གི་ས་བོན་འདི་ཨིན་པས་ལགས། ཏེ་ད་ཐོབ་ལམ་དང་མ་འཁྲིལ་བའི་གི་ནང་ལུ་ཏེ་ད་ལག་ལེན་གཞན་འདི་ག་དེ་སྦེ་སྡོད་ནུག་ཟེར་བ་ཅིན་དགའ་ཏོག་ཏོ་སྦེ་སྡོད་ནུག་ཟེར་མི་འདི་ཚུ་ཨའུ་བ་དང་བེད་དེ་ལག་ལེན་འཐབ་སྡོད་ད་པས་ལགས། ཏེ་འདི་ཚུ་ག་ཅི་སྦེ་ཟེར་བ་ཅིན་ཁྱད་ཚད་ཀྱི་མཐའ་མ་ཨའུ་བ་དང་བེད་དེ་ལག་ལེན་འཐབ་དགོ་ཟེར་མི་གི་ལྟ་བ་འཛིན་ཏེ་སྡོད་མི་གི་ཏེ་ལག་ལེན་པ་ཚུ་གིས་ཨ་ནི་སྦེ་སྡོད་ཡི་ཟེར་ཞུ་ནི་ལགས། ཏེ་དེ་ལས་ཨང་གཉིས་པ་ནང་ལུ་ལེགས་ཤོམ་སྦེ་འགྱོ་ཟེར་མི་འདི་ས་བོན་འདི་ལག་ལེན་འཐབ་འོང་ལགས། ཏེ་འདི་ཚུ་རྫོང་ཁ་གི་བརྡ་གཞུང་ནང་ལས་ཕར་ཨ་ནི་སྦེ་ར་ཡོད་ལགས། ཏེ་དེ་འབདཝ་ད་ལུ་ཏེ་ཨ་ནི་ལག་ལེན་འདི་ལུ་མ་གནས་མི་འདི་ཚུ་གིས་ལེགས་ཤོམ་སྦེ་འགྱོ་ཟེར་མི་འདི་ལུ་ཨའུ་བ་དང་བེད་དེ་ལག་ལེན་འཐབ་ད་པས་ལགས། ཏེ་མ་འདྲཝ་འདི་ཨ་ནི་བཟུམ་སྦེ་ཨིན་ལགས། ཏེ་དཔྱེ་འདི་བཟུམ་སྦེ་ནཱ་ལས་མར་རིགས་བསྒྲེས་ཏེ་གིས་སྦེ་ཏེ་ཡོད་མི་འདི་ཚུ་ཏེ་ལག་ལེན་ལུ་གཅིག་མཚུངས་མེན་པའི་གི་དཀའ་ངལ་འདི་ཨ་ནི་བཟུམ་སྦེ་སྡོད་ཡོད་ལགས། ཏེ་དེ་འབདཝ་ད་ལུ་ཏེ་ང་བཅས་ཀྱི་གོ་ཐོས་ཞལ་འཛོམས་འདི་ཚུ་འབྲེལ་བ་ཡོད་པའི་ལས་སྡེ་ཁོང་ར་དང་གཅིག་ཁར་ཏེ་ལག་ལེན་འདི་གཅིག་གུ་ར་གནས་དགོ་པས། ཏེ་ཨ་ནི་སྦེ་བཟོ་སྟེ་ཡོད། ཨིན་རུང་ད་ལྟོ་གསལ་ཞུ་ཕུལ་མི་འདི་གོ་བརྡ་གི་ལས་རིམ་འདི་ཁྱབ་ཆེ་ཏོག་ཏོ་སྦེ་ར་ཕུལ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་མ་མཁྱེན་མི་ཚུ་ད་ལྟོ་ཨ་ནི་སྦེ་ར་འདུག་མནོ་སྟེ་གིས་སྦེ་ད་ལྟོ་དམིགས་བསལ་གྱི་གསལ་ཞུ་ཕུལ་མི་འདི་དེ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་ལགས། ལགས་སོ། ད་འཇུག་ཚུལ་གྱི་དབྱེ་བ་འབད་བ་ཅིན་ད་2010ལུ་མཁས་མཆོག་ཞལ་འཛོམས་ཚོགས་ཏེ་གིས་སྦེ་ཞལ་འཛོམས་ཀྱི་གྲོས་གཞི་ནང་ལུ་ཆ་འཇོག་གྲུབ་མི་གི་འབད་བ་ཅིན་ཨ་ནི་འདི་ཚུ་ཨིན་ལགས། ད་འཇུག་ཚུལ་གྱི་དབྱེ་བ་བེད་འདི་ཨའུ་བ་དང་བེད་འདི་ཨིན་པ་ཅིན་ཏེ་བྱ་ཚིག་སྦེ་འཇུགཔ་ཨིན་ཟེར་ཨ་ནི་སྦེ་བཞག་ནུག་ལགས། ཏེ་ང་བཅས་ཀྱིས་ད་ལྟོ་ཨ་ནི་སྦེ་ར་བཞགཔ་ཨིན་ལགས། གྲོས་གཞི་འདི་དང་འཁྲིལ་ཏེ། ཏེ་བྱ་ཚིག་ལུ་ནང་གསེས་ཀྱི་དབྱེ་བ་འབད་བ་ཅིན་བྱ་ཚིག་ངོ་མ་དང་བྱན་འདི་ལུ་འཇུག་ནི་ལགས་དང་པ་ར། ཏེ་དཔེར་ན་འབད་བ་ཅིན་ལཱ་འབད་ནི་ནམ་ར་འབད་རུང་འབད་ཡང་འབད་དགོ་ཟེར་མི་འདི་ཚུ་བྱ་ཚིག་ཨིན་མས་པ་ལགས། ཨ་ནི་བཟུམ་གྱི་སྐབས་ལུ་ཨའུ་བ་དང་བེད་འདི་ལག་ལེན་འཐབ་ནི་ཟེར་ཨ་ནི་སྦེ་ཡོད་པས་ལགས། དེ་ལས་ཨང་གཉིས་པ་ནང་ལུ་བྱ་ཚིག་དང་འབྲེལ་བའི་བདག་སྒྲ་གསལ་བྱེད་ཟེར་མི་འདི་ལུ་འཇུག་ནི་ལགས། བདག་པོ་གི་སྒྲ་སྟོན་པའི་སྐབས་ལུ་དཔེར་ན་ལཱ་འབད་མི་འགྲན་ཟླ་འབད་མི་ཟེར་བའི་སྐབས་ལུ་ཨའུ་བ་དང་བེད་འདི་འབྲི་དགོཔ་ཨིན་ལགས། དེ་ལས་ཨང་གསུམ་པ་ནང་ལུ་རྣམ་དབྱེ་བདུན་པའི་གནས་གཞི་གསལ་བྱེད་འདི་ལུ་འཇུག་ནི་ལགས། བརྡ་གཞུང་ནང་ལུ་འབད་བ་ཅིན་དཔེར་ན་ང་འབད་སར་ཤོག་ཁོ་འབད་སར་སོང་ཟེར་བའི་སྐབས་ལུ་ཨ་ནི་སྐབས་ལུ་ཏེ་ཨའུ་བ་དང་བེད་འདི་ལག་ལེན་འཐབ་དགོཔ་ཨིན་ལགས། དེ་ལས་ཨང་བཞི་པ་ནང་ལུ་བྱ་ཚིག་དང་འབྲེལ་བའི་འབྲེལ་ཚིག་གཞན་ཟེར་མི་ཅིག་ཡོད་ལགས། ད་བྱ་ཚིག་རྐྱངམ་གཅིག་ཁར་མ་ཚད་པའི་གི་དོ་རུང་ཏེ་ང་བཅས་ལག་ལེན་འཐབ་འགྱོ་བའི་སྐབས་སུ་ལུ་གཞན་དང་གཞན་ལག་ལེན་འཐབ་དགོཔ་ཐོནམ་མས་ལགས། འབྲེལ་ཚིག་གཞན་དཔེར་ན་འབད་བ་ཅིན་ང་ལས་འབད་བ་ཅིན་དེ་འབད་ནི་དེ་གིས་ཐོབ་སྟེ་འབད་བ་ཅིན་ཟེར་མི་འདི་ཚུ་བྱ་ཚིག་དང་འབྲེལ་བའི་འབྲེལ་ཚིག་གཞན་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་བཅུད་བསྡུ་བ་ཅིན་ཏེ་ཨའུ་བ་དང་བེད་འདི་གིས་ཏེ་འཇུག་ཚུལ་གྱི་དབྱེ་བ་ཁག་བཞི་ལུ་འཇུག་ནི་ལགས། མ་པ་ཏེ་བྱ་ཚིག་ལུ་འཇུག་ནི་ཨའུ་བ་དང་བེད་འདི། ཏེ་ནང་གསེས་ལུ་དབྱེ་བ་འདྲཝ་ཅིག་འབད་བ་ཅིན་ཁག་བཞི་ལུ་འཇུགཔ་ཨིན་ཟེར་ཞུ་ནི། ད་ས་བ་ཏ་བ་བ་འགྲེང་བོ་བེད་འདི་འཇུག་ཚུལ་ག་དེ་སྦེ་འཇུགཔ་ཨིན་ན། ས་བ་ཏ་བ་བ་འགྲེང་བོ་བེད་འདི་གཙོ་བོ་ཕྲད་ཀྱི་ཁོངས་སུ་འདུཝ་ཨིན་ལགས། ཏེ་བྱ་ཚིག་གི་ཁོངས་ལུ་མི་འཇུག། དེ་ལས་ཁྱད་ཚིག་གི་མཐའ་མ་ལུ་མ་འཇུགཔ་ཨིན་པས་ལགས། ཏེ་དེ་ཡང་ཏེ་དབྱེ་བ་ས་བེད་འདི་གི་དབྱེ་བ་གསུམ་ལུ་སྦེ་འཇུགཔ་ཨིན་པས་ལགས། དང་པ་འདི་ལྷག་བཅས་ཀྱི་ཕྲད་ལུ་འཇུག་ནི་ལགས། དཔེར་ན་འབད་བ་ཅིན་བློ་སླབ་སྦེ་སོང་ཡི་ཐུན་བཏང་སྦེ་ཉལ་ཡི་ཟེར་མི་འདི་ཚུ་ལྷག་བཅས་ཀྱི་ཕྲད་ལག་ལེན་འཐབ་སྟེ་གིས་སྦེ་འབྲི་བའི་སྐབས་ལུ་ཏེ་ས་བ་ཏ་བ་བ་འགྲེང་བོ་བེད་འདི་ཨ་ནི་ཁར་ལག་ལེན་འཐབ་ནི་ཨིན་ལགས། ད་ཨང་གཉིས་པ་ལུ་མཚུངས་སྒྲ་གསལ་བྱེད་ཀྱི་ཕྲད་མཚུངས་པའི་གི་སྒྲ་ལུ་ཡང་འཇུག་ནི་ཡོད་ལགས། མཚུངས་པའི་གི་སྒྲ་ལུ་ག་དེ་སྦེ་ཟེར་བ་ཅིན་དཔེར་ན་ག་དེ་སྦེ་འདུག་དེ་སྦེ་ཨིན་མས་ཅོག་འཐདཔ་སྦེ་ཟེར་མི་འདི་ཚུ་གུ་ཏེ་ས་བེད་འདི་ཨ་ནི་སྦེ་ལག་ལེན་འཐབ་ནི་ཨིན་ལགས། དེ་ལས་འདི་བཟུམ་སྦེ་ཁྱད་ཚིག་གསལ་བྱེད་ཀྱི་ཕྲད་ལུ་འཇུག་ནི་ལགས། མགྱོགས་པ་སྦེ་སོང་སྐྱིད་ཏོང་ཏོ་སྦེ་སྡོད་ཟེར་བའི་སྐབས་སུ་ལུ་ཡང་ས་བ་ཏ་བ་འགྲེང་བོ་བེད་འདི་ལག་ལེན་འཐབ་དགོ་པས། གྲོས་གཞི་ཨ་ནི་སྦེ་གྲུབ་སྟེ་ཡོད། ཏེ་ག་ར་གིས་ཨ་ནི་ལྟར་དུ་སྦེ་ར་ལག་ལེན་འཐབ་དགོཔ་འདི་ཏེ་ག་ནི་བ་ཁག་ཆེ་ཨིན་ཟེར་ཞུ་ནི་ལགས། མཇུག་ར་བེད་དང་བེ་གཉིས་སྒྲིལ་སྦེ་འབྲི་ཐངས། ད་བེད་དང་བེ་གི་དབྱེ་བ་འདི་སོ་སོ་སྦེ་འདུག། ཏེ་དེ་འབདཝ་ད་ལུ་གཉིས་གཅིག་ཁར་སྦེ་ལག་ལེན་འཐབ་པའི་སྐབས་ལུ་ག་དེ་སྦེ་འབྲི་ནི་ཨིན་ན་ཟེར་བ་ཅིན་སྐབས་ཐོབ་དང་བསྟུན་ཏེ་སྦེ་འབྲི་དགོ་ཟེར་ཞུ་ནི། ས་བེད་ཧེ་མ་ཐོན་པ་ཅིན་ས་བེད་ཧེ་མ་བཙུགས། ཏེ་ཨའུ་བ་དང་བེད་འདི་ཧེ་མ་ཐོན་མི་ཨིན་པ་ཅིན་ཨའུ་བ་དང་བེད་འདི་ཧེ་མ་བཙུགས་སྦེ་འབྲི་དགོ་མ་གཏོགས་ཅིག་གཉིས་གཅིག་ཁར་སྦེ་ཏེ་འབྲི་ནི་འདི་ཏེ་འཛོལ་བ་ཨིན་ཟེར་ཞུ་ནི་ལགས། ད་དཔེར་ན་དཔྱེ་སྦེ་འབད་བ་ཅིན་ལྟོ་འབད་སྦེ་ཟ་ནི། དཔྱེ་སྦེ་འབད་བ་ཅིན་ཟེར་བའི་སྐབས་སུ་ལུ་ས་བ་ཏ་བ་འགྲེང་བོ་བེད་འདི་ཏེ་ང་བཅས་ར་ཁ་ལས་སླབ་པའི་སྐབས་སུ་ལུ་ས་བེད་འདི་ཧེ་མ་ཐོནམ་མས་པ་ལགས། ཨ་ནི་སྐབས་ལུ་ས་བེད་འདི་ཧེ་མ་བཙུགས་བཏང་ནི་ལགས། ལྟོ་འབད་སྦེ་ཟ་ནི་ཟེར་བའི་སྐབས་སུ་ལུ་ཨའུ་བ་དང་བེ་གི་བརྗོད་བྱ་འདི་ཧེ་མ་ཐོནམ་མས་པ་ལགས། ཨ་ནི་སྐབས་ལུ་ཨའུ་བ་དང་བེད་འདི་ཧེ་མ་བཙུགས་སྦེ་ཏེ་ལག་ལེན་ཨ་ནི་སྦེ་འཐབ་དགོཔ་ཨིན་ཟེར་ཞུ་ནི་ལགས། ལགས་སོ་ལགས། ཏེ་ད་མཇུག་ར་ངེ་གི་གསལ་བཤད་འདི་ཏེ་མདོར་བསྡུས་ཅིག་ལས་བརྒལ་ཕུལ་མ་ཚུགས། ཏེ་ཁ་གསལ་རྒྱས་ཤིང་རྒྱསཔ་འདི་ཏེ་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཏེ་ཡོངས་འབྲེལ་འཆར་སྒོ་ནང་ལུ་ཡོད། ཀི་དེབ་སྦེ་ར་ཡོད་ལགས། བེད་དང་བེ་གི་ཐོབ་ཐང་འདི་ཚུ་ག་དེ་སྦེ་ཨིན་ན་འཇུག་ཚུལ་ག་དེ་སྦེ་ཨིན་ན་ཏེ་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་གཟིགས་ཏེ་སྦེ་ཏེ་ལག་ལེན་འདི་དང་འཁྲིལ་ཏེ་སྦེ་ར་འཐབ་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་བདུན་ཕྲག་གནས་ཚུལ་དཔྱད་ཞུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་ང་ར་དང་སྤ་རོ་དབང་གསལ་སྤེལ་ཁང་ནང་ལས་རྡོ་ར་ཁ་འགྱོ་མི་སློབ་དཔོན་བསོད་ནམས་ང་བཅས་གཉིས་ཀྱིས་སྦེ་སྐུ་གཟུགས་བཟང་པོ། ད་དང་པ་ར་བདུན་ཕྲག་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་གིས་སའུ་ཏི་ཨ་ར་བི་ཡ་ལུ་གཟིགས་སྐོར་གནང་མི་དང་འབྲེལ་ཏེ་སྦེ་སའུ་ཏི་ཨ་ར་བི་ཡ་གི་མི་དབང་རྒྱལ་སྲས་གཅིག་ཁར་ལུ་མཇལ་འཕྲད་གནང་ཡོདཔ་ཨིན་མས། མི་དབང་རྒྱལ་བཙུན་མཆོག་གིས་གཟའ་ཕུརཔ་གི་ཚེ་བུམ་ཐང་ལུ་དབང་འདུས་ཆོས་སྡིངས་ཕོ་བྲང་གི་རབ་གནས་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་། འབྲུག་རྒྱལ་ཁབ་ཀྱིས་སྤྱི་ལོ་2040གི་ནང་འཁོད་ལུ་ཆུ་དང་ཉིང་འགྱུར་གྱི་གློག་མེ་ནུས་ཤུགས་མེ་ག་ཝཊ་སྟོང་ཕྲག་20དེ་ཅིག་བཟོ་ནི་གི་རྩིས་རྐྱབ་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་སའུ་ཏི་ཨ་ར་བི་ཡ་ལུ་གཟིགས་སྐོར་གནང་མི་དང་འབྲེལ་ཏེ་སྦེ་སའུ་ཏི་ཨ་ར་བི་ཡ་གི་བློན་ཆེན་ཨིན་པའི་ཁར་མི་དབང་རྒྱལ་སྲས་མོ་ཧ་མད་བིན་སལ་མཱན་བིན་ཨབ་དུལ་ཨ་ཛིཛ་དང་གཅིག་ཁར་ལུ་མཇལ་འཕྲད་གནང་ནུག། ཏེ་མཇལ་འཕྲད་ལས་རིམ་གྱི་སྐབས་ལུ་སའུ་ཏི་ཨ་ར་བི་ཡ་གི་འགོ་དཔོན་ཕྱི་འབྲེལ་བློན་པོ་རྒྱལ་སྲས་ཧྥ་སལ་བིན་ཧྥ་རཱན་དང་དེ་བཟུམ་སྦེ་ལམ་སྲོལ་བློན་པོ་རྒྱལ་སྲས་བག་དཱ་བིན་ཨབ་དུ་ལ་བིན་ཧྥ་རཱན་དེ་ལས་ཚོང་འབྲེལ་བློན་པོ་མ་ཇིད་ཨལ་ཀ་ས་བི་དང་མི་དམངས་མ་རྩ་གཞི་བཙུགས་མ་དངུལ་གྱི་སྤྱི་འཛིན་ཡ་སར་ཨལ་རུ་མའིན་འདི་ཚུ་དང་གཅིག་ཁར་ལུ་གྲལ་བཞུགས་གནང་ཡོདཔ་ཨིན་པས། ཏེ་འབྲུག་དང་སའུ་ཏི་ཨ་ར་བི་ཡ་གི་བར་ན་ལུ་དོན་གཅོད་ཀྱི་མཐུན་ལམ་དེ་འཕྲལ་ཁམས་ཅིག་ཁར་ལུ་གཞི་བཙུགས་འབད་མི་དང་བསྟུན་ཏེ་སྦེ་ད་རེས་མི་དབང་མངའ་བདག་རིན་པོ་ཆེ་གིས་གཟིགས་སྐོར་གནང་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་གི་མཐུན་ལམ་སྒྲིང་སྒྲིང་བཟོ་ནི་དང་ཚོང་བ་དང་མ་རྩ་གཞི་བཙུགས་ནང་ལུ་འོས་འབབ་དེ་ཚུ་བལྟ་ནི་གི་གོ་སྐབས་ཡོདཔ་ཨིན་པས། ཏེ་མི་དབང་མངའ་བདག་རིན་པོ་ཆེ་གིས་རི་ཡཱདྜ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་Future Investment Initiative ཟེར་མི་གི་ཞལ་འཛོམས་ནང་ལུ་དབུ་བཞུགས་གནང་སྟེ་སྦེ་རྒྱལ་སྤྱི་གི་ཚོང་པ་དང་སྲིད་དོན་འགོ་ཁྲིདཔ་དེ་ཚུ་དང་གཅིག་ཁར་ལུ་མཇལ་འཕྲད་གནང་ཡོདཔ་ཨིན་པས། མི་དབང་རྒྱལ་བཙུན་མཆོག་གིས་གཟའ་ཕུརཔ་གི་ཚེ་བུམ་ཐང་ལུ་དབང་འདུས་ཆོས་གླིང་ཕོ་བྲང་འགྲེམས་སྟོན་དང་ལམ་སྲོལ་ལྟེ་བའི་གི་རབ་གནས་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡོདཔ་ཨིན་པས། ཏེ་མི་དབང་རྒྱལ་བཙུན་མཆོག་འགྲེམས་སྟོན་དང་ལམ་སྲོལ་ལྟེ་བའི་གི་སྐྱབས་འཛིན་ཡང་ཨིན་པས། ཏེ་རྟེན་འབྲེལ་དེ་ཁར་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་དེ་ལས་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དང་མི་དབང་རྒྱལ་པོའི་གི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་དང་སྐལ་བཟང་ཆོས་སྒྲོན་དབང་ཕྱུག་མཆོག་མི་དབང་རྒྱལ་པོའི་གི་སྲས་ཨོ་རྒྱན་འཇིགས་མེད་དབང་ཕྱུག་མཆོག་རྣམས་ཀྱིས་གྲལ་བཞུགས་གནང་ཡོདཔ་ཨིན་པས། ཏེ་རབ་གནས་ཀྱི་གསུང་ཆོག་འདི་ཚུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གནང་ཡོདཔ་ད་མི་དབང་རྒྱལ་བཙུན་མཆོག་གིས་ཕྱག་ཞུ་སྟེ་སྦེ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་རྣམས་ཡང་བྱོན་ཡོདཔ་ཨིན་པས། གང་དག་དཀྱིལ་འཁོར་གྱི་སྲུང་མ་ཆེན་པོ་བྱ་རོག་མིང་ཅན་འཁོར་བཀའ་སྡོད་དང་བཅས་པ་ལ་སོགས་པ་དམ་པ་ཆོས་སྐྱོང་བ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་པཉྩ་ཨ་མྲྀ་ཏ་པུཉྩ་ཁ། རྒྱལ་རབས་ཅན་གྱི་དབང་འདུས་ཆོས་གླིང་ཕོ་བྲང་ཉམས་གསོ་ཞུ་ནི་རྩིས་ཏེ་དབང་འདུས་ཆོས་གླིང་འགྲེམས་སྟོན་དང་ལམ་སྲོལ་ལྟེ་བ་གི་ལས་འགུལ་འདི་ལོ་10ལྷགཔ་ཅིག་འགོར་ཡོདཔ་ད་ལས་འགུལ་འདི་སྤྱི་ལོ་2012ལུ་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་གིས་དབུ་ཁྲིད་མཛད་དེ་འགོ་བཙུགས་གནང་ནུག། མི་དབང་རྒྱལ་བཙུན་མཆོག་གིས་ཕྱི་རྒྱལ་ལས་འགྲེམས་སྟོན་ཁང་གི་དོན་ལུ་འབྲུག་པའི་རྒྱལ་རབས་ཅན་གྱི་དངོས་པོ་ལེ་ཤ་བྱིན་ཡོད་མི་དང་ལས་འགུལ་གྱི་དོན་ལུ་མ་དངུལ་བྱིན་མི་འབྲུག་གི་མཉམ་རོགས་ཚུ་ལུ་བཀའ་དྲིན་དགའ་ཚོར་གསུངས་གནང་ཡི། ཕོ་བྲང་དང་ཐང་ཉམས་གསོ་དང་རྒྱ་སྐྱེད་བཏང་ནིའི་ལཱ་མ་འདྲཝ་ཚུ་རྒྱལ་སྤྱིའི་གྲོགས་རམ་འབད་མི་ཚུ་དང་US Ambassador's Fund for Cultural Preservation ཟེར་མི་ལམ་སྲོལ་ཉེན་སྲུང་གི་མ་དངུལ་དེ་ལས་འབྲུག་གཞུང་གིས་གྲོགས་རམ་འབད་དེ་འགོ་འདྲེན་འཐབ་ནུག། སྤྱི་ལོ་2024སྤྱི་ཟླ་4པའི་སྤྱི་ཚེས་25གི་ཚེ་མི་དབང་མངའ་བདག་རིན་པོ་ཆེ་གིས་བཀའ་ཤོག་གནང་མི་དང་བསྟུན་དབང་འདུས་ཆོས་གླིང་ཕོ་བྲང་འགྲེམས་སྟོན་ཁང་དང་ལམ་སྲོལ་ལྟེ་བ་འདི་མི་དབང་རྒྱལ་བཙུན་མཆོག་གི་སྐྱབས་འཛིན་འོག་ལུ་བཀོད་ཚོགས་ཅིག་གིས་སྐྱོང་གནང་ནི་ཨིན་མས། འགྲེམས་སྟོན་ཁང་འདི་མི་མང་གི་དོན་ལུ་སང་ཕོད་ལས་སྒོ་ཕྱེ་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། སྨྱོ་རྫས་ལུ་ལང་ཤོར་ཐལ་ཡོད་མི་འདི་ཚུ་སྨན་བཅོས་ལེགས་ཤོམ་སྦེ་བྱིན་ནི་གི་དོན་ལས་2200འབད་མི་གི་ཕོ་སྐྱེས་དང་ཨམ་སྲུ་འདི་ཚུ་གི་དོན་ལས་རྒྱལ་ཡོངས་སྨྱོ་རྫས་སྨན་བཅོས་དང་ཀུན་སྤྱོད་བསྐྱར་གསོ་ལྟེ་བ་ཅིག་ཤུལ་མའི་གི་ཟླཝ་ནང་ལུ་ཐིམ་ཕུག་ལུ་སྒོ་ཕྱེ་ནི་གི་ལས་རིམ་ཡོདཔ་ཨིན་པས། ཏེ་དེ་ཧེ་མའི་གི་གཟའ་སྤེནམ་གི་ཚེ་བརྡ་བརྒྱུདཔ་འདི་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་གསལ་བསྒྲགས་གནང་ཡི། ཏེ་ད་རེས་ནངས་པ་ཨམ་སྲུ་འདི་ཚུ་གི་དོན་ལས་དམིགས་བསལ་གྱི་བསྐྱར་གསོ་ལྟེ་བ་འདི་ཚུ་མེདཔ་ཨིན་མས། ཀུན་སྤྱོད་བསྐྱར་གསོའི་མཐུན་རྐྱེན་གསརཔ་འདི་ཡང་ཕོ་སྐྱེས་ཀྱི་ལྟེ་བ་དང་གཅིག་ཁར་ཡོད་རུང་འདི་ནང་ཨམ་སྲུ་ཚུ་གི་དོན་ལས་སྡེ་ཚན་སོ་སོ་སྦེ་ར་ཡོདཔ་ཨིན་པས། མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོ་གི་མངའ་འོག་ལུ་སྦེ་དང་པ་ཅིག་དང་པ་ར་རྒྱལ་ཡོངས་སྨྱོ་རྫས་ལོག་སྤྱོད་ཀྱི་སྨན་བཅོས་ལྟེ་བ་ཟེར་ཐིམ་ཕུག་ལུ་ཏེ་སྡོད་ཁྲི་200བཟུམ་འབད་མི་ཅིག་རྐྱབ་དོ་ལགས། ཨ་ནི་སྡོད་ཁྲི་200ནང་ལས་ཏེ་ད་ཨ་ནི་ཨམ་སྲུ་གི་དོན་ལས་ཏེ་ཁོང་རའི་གི་སྡོད་ཁྱིམ་སོ་སོ་སྦེ་ཧོསི་ཊེལ་སོ་སོ་སྦེ་ཨམ་སྲུ་སོ་སོ་ཕོ་སྐྱེས་སོ་སོ་ཏེ་ནཱ་ལུ་ཞབས་ཏོག་འབད་རུང་ཏེ་ཧེ་མ་མེད་པའི་གི་ཞབས་ཏོག་ཏེ་བསླབ་བྱ་བྱིན་མི་གི་ཀའུན་སི་ལིང་གི་ཞབས་ཏོག་ཏེ་དེ་ལས་དེ་བཟུམ་སྦེ་སྨན་བཅོས་ཀྱི་ཞབས་ཏོག་ག་ར་མ་ཚང་ཚངམ་སྦེ་ད་ཨ་ནི་འགོ་བཙུགས་དོ་ཞུ་ནི། དེ་དང་གཅིག་ཁར་ད་རུང་སེམས་ཁམས་འཕྲོད་བསྟེན་ཡར་དྲག་གཏང་ནི་གི་ཞབས་ཏོག་བྱིན་མི་པདྨ་ལྟེ་བ་གིས་སྨན་ཁང་བདུན་ནང་སྨྱོ་རྫས་ལས་བརྟེན་པའི་སྨན་བཅོས་ཀྱི་ཞབས་ཏོག་ཚུ་འགོ་བཙུགས་ཏེ་ད་རེས་སྨྱོ་རྫས་སྤྱོད་མི་ཕོ་སྐྱེས་དང་ཨམ་སྲུ་གཉིས་ཆ་ར་ལུ་སྨན་བཅོས་ཚུ་འབད་དོ་ཡོདཔ་ཨིན་མས། ཏེ་གསོ་བའི་བློན་པོ་གིས་གསུངས་མི་ནང་ཞབས་ཏོག་འདི་ཚུ་རྫོང་ཁག་སྨན་ཁང་ག་ར་ནང་ལུ་ཁྱབ་ཚུགསཔ་སྦེ་བཟོ་འོང་ཟེར་ཨིན་མས། དེ་བཟུམ་སྦེ་བཙོན་ཁང་གཉིས་ནང་ལུ་ཡང་སྨྱོ་རྫས་ལས་བརྟེན་པའི་སྨན་བཅོས་ལས་རིམ་ཚུ་འགོ་བཙུགས་ནུག། སབ་སི་ཊེནས་ཡུས་ཌིས་ཨོར་ཌར་ཡོད་མི་འདི་ཚུ་མང་ཤོས་ར་ཏེ་བཙོན་ཁང་ནང་ལུ་ཕར་འདུག་ལགས། པི་རི་ཛན་བེསི་སྦེ། So prison based SUD treatment programs ཏེ་ང་བཅས་ཀྱིས་འགོ་བཙུགས་དོ། ཏེ་ལ་ལུ་ཅིག་ཏེ་ད་ལྟོ་ཨོ་པ་རེ་ཤ་ནཱལ་ཡོད་མི་འདི་ག་ཏེ་ཡོད་ཟེར་བ་ཅིན་ལྕམ་སྒང་ཏེ་བཙོན་ཁང་ལྟེ་བ་ནང་ལུ་ཏེ་ཨ་ནི་ནང་ལུ་འགོ་བཙུགས་ད་ཡི་ཞུ་ནི། ཏེ་དེ་ལས་ང་བཅས་ར་རྫོང་ཁག་ནང་ལུ་ཕར་འབད་བ་ཅིན་ཏེ་ད་ལྟོ་ལོང་ཟོར་ཌིསི་ཊིཀ་པི་རི་ཛན་ནང་ལུ་འགོ་བཙུགས་ཏེ་ཡོད་ཟེར། ད་ཨ་ནི་ཚུ་གི་གྲུབ་འབྲས་ལེགས་ཤོམ་འགྱོ་ཡང་འགྱོ་སྟེ་ད་ཨ་ནི་སྦེ་བལྟ་ཞིན་ན་ཏེ་དེ་ལས་ང་བཅས་ཀྱིས་ཏེ་བཙོན་ཁང་ནང་ལུ་ཕར་པི་རི་ཛན་བེསི་གི་SUD་འདི་ཚུ་འབད་དོ་ཟེར་ཞུ་ནི་ལགས། ད་རུང་བློན་པོ་གིས་གསུངས་མི་ནང་ཐོན་སྐྱེད་ཀྱི་དཀའ་ངལ་ལས་བརྟེན་ལུང་ཕྱོགས་ག་ར་ནང་ལྟེ་བ་གཞི་བཙུགས་འབད་ནི་ལུ་སྟབས་མ་བདེཝ་འདུག་ཟེར་ཨིན་མས། དེ་བཟུམ་སྦེ་ད་ལྟོ་ཡོད་པའི་ལྟེ་བ་ཚུ་ཡང་སྨྱོ་རྫས་དང་འབྲེལ་བའི་གནད་དོན་མང་ཤོས་ཅིག་ནུབ་ཕྱོགས་ལུང་ཕྱོགས་ནང་འབདཝ་ལས་དེ་དང་འཁྲིལ་ཏེ་ལྟེ་བ་འདི་ཚུ་ས་གནས་འདི་ཚུ་ནང་གཞི་བཙུགས་འབད་ནུག། ཏེ་རྒྱལ་གཞུང་འབྲུག་གི་འགག་སྡེའི་གནས་སྡུད་དང་འཁྲིལཝ་ད་སྤྱི་ལོ་2019ལས་23ཚུན་ཚོད་སྨྱོ་རྫས་དང་འབྲེལ་བའི་གནད་དོན་ནང་མི་8000ལྷགཔ་ཅིག་བཟུང་ས་ལས་བརྒྱ་ཆ་83དེ་ཅིག་ནུབ་ཕྱོགས་ལུང་ཕྱོགས་ཚུ་ནང་ལས་བཟུང་ཡོདཔ་ཨིན་པས། བདེ་ཆེན་ཆོས་སྒྲོན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ལཱ་འདི་ཚུ་མནོ་མནོ་ས་ར་མཇུག་བསྡུ་བ་ཅིན་རྒྱལ་ཡོངས་ས་ཁམས་རིག་པའི་གི་གནས་སྡུད་ལམ་ལུགས་བརྒྱུད་དེ་གིས་སྦེ་དུས་མཐུན་སྦེ་ཡོད་པའི་གི་རྒྱལ་ཁབ་ཀྱི་ས་ཆ་གི་བརྡ་དོན་འདི་ཚུ་གསར་སྤེལ་ལས་བལྟ་ཚུགས་ནི་མས། ཏེ་རྒྱལ་ཡོངས་ས་ཁམས་རིག་པའི་གི་གནས་སྡུད་ཀྱི་མཐུན་རྐྱེན་འདི་གིས་ས་ཆ་དང་འཁོར་ལམ་དེ་ལས་གངས་རི་བཟུམ་གྱི་བརྡ་དོན་འདི་ཚུ་བརྟན་ཏོག་ཏོ་དང་བློ་གཏད་ཚུགས་པའི་གི་ཁར་ལུ་ནམ་ར་འགོར་རུང་ཐོབ་ཚུགསཔ་སྦེ་བཟོ་ནི་གི་གཞི་བཀོད་ཅིག་ཨིན་མས། ཏེ་དེ་གི་དོན་ལུ་རྒྱལ་ཡོངས་ས་ཆ་ལྷན་ཚོགས་ཀྱི་ས་ཆ་གི་བརྡ་དོན་ལྟེ་བ་གིས་གཟའ་ལྷགཔ་ལུ་གཞུང་གི་ལས་སྡེ་འདི་ཚུ་དང་ཕྱག་སྦྲེལ་མཉམ་འབྲེལ་དང་བརྡ་དོན་འདི་ཚུ་བྱིན་ནི་གི་དོན་ལས་གོ་བརྡ་གི་ཆིངས་ཡིག་ཅིག་གུ་ལུ་མཚན་རྟགས་ཡང་བཀོད་ཡོདཔ་ཨིན་པས། རྒྱལ་ཡོངས་ས་ཁམས་རིག་པའི་གནས་སྡུད་ལམ་ལུགས་འདི་བརྒྱུད་དེ་ས་དང་ཆུ་ལ་དང་འཁོར་ལམ་གྱི་བརྡ་དོན་ཚུ་ཐོབ་ཚུགས་ནི་ཨིན་མས། ད་ NSDI སིས་ཊེམ་ནང་ཏེ་ད་ང་བཅས་གུ་ས་ཁྲ་ག་ཅི་ར་ཡོད་རུང་ང་བཅས་ས་ཆ་ལྷན་ཚོགས་ནང་ཡོད་མི་དེ་ལས་ཁོང་གཞན་ལས་ཁུངས་ནང་ལུ་ཡོད་མི་ག་ར་ཌེ་ཊ་འདི་ཚུ་ཏེ་ཁོང་ས་ཁྲ་ག་ར་ཏེ་ཕར་NSDI སིས་ཊེམ་ནང་གཅིག་ཁར་སྦེ་བཙུགས་ནི་སྦེ་ཨིན་ལགས། ཏེ་གཅིག་ཁར་སྦེ་བཙུགསཔ་ད་ཏེ་ག་ར་གིས་ཏེ་ཌེ་ཊ་དགོ་པ་ཅིན་ཨ་ནི་སིས་ཊེམ་གུ་བལྟ་དགོ་པས། ཏེ་གཞན་ཁར་ཕར་ག་ཏེ་གུ་ཏེ་རོགས་ལས་ཁུངས་ནང་ཕར་འགྱོ་ཚུར་འགྱོ་ཕར་ཚུར་འབད་འབད་འཚོལ་མ་དགོཔ་འབད་འབད་ཏེ་སིས་ཊེམ་གཅིག་ནང་ལས་སྦེ་ཐོབ་ནི་གི་ཡོདཔ་སྦེ་ཟེར་ཞུ་ནི་ཨིན། ལམ་ལུགས་འདི་ནང་ལས་གནས་སྡུད་ཚུ་མི་མང་གིས་ཐོབ་ཚུགས་ནི་ཨིནམ་མ་ཚད་གྲོས་ཐག་བཅད་ནི་དང་འཆར་གཞི་བརྩམ་ནིའི་དོན་ལུ་རྒྱལ་ཁབ་ཀྱི་ས་ཁྲ་ཚུ་བརྟན་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། ད་རུང་ལམ་ལུགས་འདི་ལས་བརྟེན་ཁྲོམ་ཚོགས་འཆར་གཞི་དང་རྐྱེན་ངན་འཛིན་སྐྱོང་དེ་བཟུམ་སྦེ་ཐོན་ཁུངས་འཛིན་སྐྱོང་དེ་ལས་དྭངས་གསལ་དང་མཉམ་འབྲེལ་གྱི་ཁེ་ཕན་ཚུ་ཡང་ཡོདཔ་ཨིན་མས། དེ་གིས་མ་ཚད་ལམ་ལུགས་འདི་ལས་བརྟེན་ད་རེས་ཡིག་ཚང་ཁག་གིས་གནས་སྡུད་ལོགས་སུ་སྦེ་བཞག་མི་དང་འགྲོ་སོང་ཐེབས་གནས་མི་ཚུ་ཡང་མར་ཕབ་འབད་ཚུགས་ནི་ཨིན་མས། ང་བཅས་ད་ལྟོ་ལཱ་འབདཝ་ད་ད་ལས་ཁུངས་རང་རང་སོ་གི་སོ་སོ་ལཱ་སོ་སོ་སོ་འབད་དེ་ར་འགྱོ། དེ་སྦེ་གཅིག་གིས་ག་ཅི་འབད་ཨིན་ན་ཕར་གིས་མ་ཤེས། ཕར་གིས་མ་འབད་མི་དེ་ཚུར་མ་ཤེས་འབདཝ་ད་ཏེ་ལཱ་ལོག་ལོག་འབད་དགོཔ་ཐོནམ་མས་ལགས། ཏེ་ལཱ་ལོག་ལོག་འབད་ནི་གི་ཏེ་དུས་ཚོད་དང་མ་དངུལ་ག་ར་འཕྲོ་བརླག་བཏང་ནི་གི་ཉེན་ཁ་གནམ་མེད་ས་མེད་འདུག། དེ་འབད་ནི་དེ་གིས་ད་ཏེ་ཨ་ནི་སིས་ཊེམ་གྱིས་སྦེ་ག་ར་པི་ལེཊ་ཕོམ་གཅིག་ཏེ་ང་གཅིག་གུ་འོངམ་ད་འབདན་ཏེ་ག་ར་གིས་གཅིག་གིས་གཅིག་ག་འབདཝ་ཨིན་ན་ག་འབད་ས་ག་ཅི་ཡོདཔ་ཨིན་ན་ག་ཅི་ས་ཁྲ་ཡོདཔ་ཨིན་ན་ཏེ་ག་ར་ཤེས་ནི་མས་མཐོང་ནི་མས། ཏེ་དེ་འབདཝ་ད་ལོག་ལོག་འབད་མ་དགོཔ་འབད་མི་ཏེ་ཁེ་ཕན་ཨ་ནི་ཡོད་ཟེར་ཞུ་ནི་ཨིན་ལགས། འབྲུག་ལུ་ལོ་20ལྷགཔ་ཅིག་གི་རིང་ས་ཆའི་བརྡ་དོན་ལམ་ལུགས་འདི་ལག་ལེན་འཐབ་ཡོད་རུང་དེ་ནང་གནད་དོན་ཚུ་དུས་མཐུན་འབད་དེ་མེདཔ་ལས་བརྡ་དོན་ཚུ་ཡང་ཕན་ཐོགས་སྦེ་ལག་ལེན་འཐབ་མ་ཚུགསཔ་ཨིན་མས། ལས་རིམ་འདི་ཡང་ལས་སྡེ་ཁག་17དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ད་འབྲུག་གཞུང་འཕྲུལ་རིག་ལས་སྡེ་དང་འགྲོ་འགྲུལ་སྐྱེལ་འདྲེན་ལས་ཁུངས་དེ་ལས་རྒྱལ་ཡོངས་རྩིས་དཔྱད་བཀོད་འཛིན་དང་སོ་ནམ་ལས་ཁུངས་དེ་བཟུམ་སྦེ་ཐིམ་ཕུག་ཁྲོམ་སྡེ་ཚུ་གནད་དོན་བཟོ་མི་ལས་སྡེ་གཙོ་བོ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འབྲུག་རྒྱལ་ཁབ་ཀྱི་སླར་འབྱུང་ནུས་ཤུགས་ཀྱི་ལས་དོན་ནང་ལུ་སྤྱི་ལོ་2040གི་ནང་འཁོད་ལུ་ཆུ་དང་ཉི་དྲོད་ཀྱིས་གློག་མེ་ནུས་ཤུགས་མེ་ག་ཝཊ་20000དེ་ཅིག་བཟོ་ནི་གི་རྩིས་རྐྱབ་དོ་ཡོདཔ་ཨིན་པས། ཨིན་རུང་ཏེ་དམིགས་ཡུལ་དེ་སྦེ་བསྐྱེད་མི་འདི་གྲུབ་ནི་གི་ཐད་ཁར་ལུ་མ་དངུལ་འཚོལ་ནི་འདི་ལཱ་ཁག་སུ་ཅིག་ཡོདཔ་སྦེ་བཀོད་ནུག། མ་གཞི་འབྲུག་རྒྱལ་ཁབ་ཀྱི་མ་དངུལ་འདི་ཚུ་རྒྱ་གར་གཞུང་ལས་འཚོལ་ནི་གི་མནོ་བསམ་བཏང་ཡོདཔ་ཨིན་རུང་རྒྱ་གར་གྱི་ཚོང་འབྲེལ་དངུལ་ཁང་འདི་ཚུ་ལས་སྐྱེད་ཀྱི་ཚད་གཞི་ཡར་སེང་འགྱོ་མི་ལུ་བརྟེན་ཏེ་སྦེ་སྟབས་མ་བདེཝ་ཡོདཔ་ཨིན་པས། ཏེ་གནད་དོན་འདི་ཡང་ཁ་ཙ་ཁ་ཉིནམ་ཅིག་ཁར་ལུ་རྒྱ་འབྲུག་གཉིས་ཀྱི་བར་ན་ལུ་སླར་འབྱུང་ནུས་ཤུགས་ཀྱི་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་བཤད་ཡོདཔ་ཨིན་པས། འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལཝ་ད་ལས་འཛིན་རང་རྐྱང་གི་དབང་ལུ་བཏང་པ་ཅིན་མ་དངུལ་ཚུ་སྐྱེད་ཉུང་སུ་སྦེ་ཐོབ་ཚུགས་པའི་ཚད་གཞི་ཊི་རིཔལ་ཨེ་ནང་ཚུད་ཚུགས་ཟེར་ཨིན་མས། ཨིན་རུང་རྒྱ་གར་གྱི་ཚོང་འབྲེལ་གྱི་དངུལ་ཁང་ཚུ་གིས་འབྲུག་སླར་འབྱུང་གློག་མེ་ལས་འཛིན་ལུ་ཚད་གཞི་ཊི་རིཔལ་བི་བྱིན་ཡོདཔ་ལས་དེ་གིས་ལས་འཛིན་འདི་ལུ་སྐྱིན་འགྲུལ་བྱིན་ནི་འདི་ཉེན་ཁ་ཆེ་སུ་ཡོདཔ་སྦེ་བརྩི་དོ་ཡོདཔ་ཨིན་མས། དེ་འབདཝ་ལས་འབྲུག་སླར་འབྱུང་གློག་མེ་ལས་འཛིན་ལུ་སྐྱིན་འགྲུལ་ཚུ་ཐོབ་སྟེ་འབད་རུང་ཚད་གཞི་ཊི་རིཔལ་ཨེ་ཐོབ་མི་ལས་སྡེ་ཚུ་དང་ཕྱདཔ་ད་སྐྱེད་མཐོ་སུ་སྦེ་སྤྲོད་དགོཔ་ཨིན་མས། ཧེ་མ་འབྲུག་ལུ་གློག་མེ་ལས་འགུལ་ཚུ་ཨེ་ཤི་ཡན་གོང་འཕེལ་དངུལ་ཁང་དང་རྒྱ་གར་གཞུང་ལས་མ་དངུལ་གྲོགས་རམ་བྱིན་མི་ཚུ་བརྒྱུད་དེ་རྐྱབ་ཡོད་རུང་ད་ལས་ཕར་སླར་འབྱུང་ནུས་ཤུགས་ཀྱི་ལས་འགུལ་ལེ་ཤ་ཅིག་ནང་མ་རྩ་བཙུགས་མི་དང་འབྲེལ་མ་དངུལ་འཚོལ་ནི་འདི་ཁག་ཆེཝ་སྦེ་ཐོན་དོ་ཡོདཔ་ཨིན་མས། སྤྱི་ལོ་2015ལུ་རྒྱ་གར་གྱི་State Bank of India ཟེར་མི་དངུལ་ཁང་གིས་ནི་ཀ་ཆུ་གློག་མེ་ལས་འགུལ་རྐྱབ་ནིའི་དོན་ལས་རུ་པི་ཐེར་འབུམ་ཕྱེད་དང་གསུམ་བྱིན་ནུག། ཏེ་ད་རུང་ཁ་ཙ་ཁ་ཉིནམ་འབྲུག་སླར་འབྱུང་གློག་མེ་ལས་འཛིན་གྱིས་དངུལ་ཁང་འདི་དང་གཅིག་ཁར་རུ་པི་ཐེར་འབུམ་14སྐྱིན་འགྲུལ་ལེན་ནིའི་དོན་ལས་གན་རྒྱ་གུ་མཚན་རྟགས་བཀོད་ཡོདཔ་ཨིན། འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལཝ་ད་སྐྱེད་ཉུང་སུ་སྦེ་ཐོབ་པ་ཅིན་ལས་འཛིན་རྐྱངམ་ཅིག་གིས་མ་དོ་བར་འབྲུག་དང་རྒྱ་གར་ལུ་གློག་མེ་སྤྱོད་མི་ཚུ་གི་དོན་ལུ་ཁྲལ་ཡང་མར་ཕབ་འབད་ཚུགས་ཟེར་ཨིན་མས། ཊི་རིཔལ་ཨེ་རེ་ཊིང་དང་ང་བཅས་ར་འབད་བ་ཅིན་ཕར་ད་ང་བཅས་ལས་འཛིན་འདི་ཕར་རྒྱ་གར་གྱི་རྒྱལ་ཁབ་ནང་སྡོད་སྡོདཔ་ཨིན་པ་ཅིན་ཏེ་ང་བཅས་ཊི་རིཔལ་ཨེ་གི་རེ་ཊིང་ཐོབ་མི་འདི་ནཱ་ལུ་ང་བཅས་ཊི་རིཔལ་བི་གི་རེ་ཊིང་ཐོབ་སྟེ་མས་པ། ཏེ་ཨ་ནི་ནང་ལུ་ཏེ་སྐྱིན་འགྲུལ་གྱི་ཐད་ཁར་གོང་ཚད་ང་བཅས་སྐྱེད་ཀྱི་གོང་ཚད་ཁྱད་པར་སྦོམ་སྦེ་ར་ཆགསཔ་མས། ཏེ་གོང་ཚད་འདི་བརྒྱ་ཆ་ལས་འབད་བ་ཅིན་གསུམ་དང་བཞི་གི་བར་ན་གི་ཁྱད་པར་ཆགསཔ་མས་པ། ཏེ་ཨ་ནི་བཟུམ་ཅིག་གི་ལམ་ལུགས་སེལ་ཐབས་ཅིག་ཡོད་པ་ཅིན། ཞལ་འཛོམས་ཚོགས་ས་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱིས་རྒྱ་གར་གྱི་ལས་སྡེ་ཚུ་དང་ཕྱདཔ་ད་ལས་འཛིན་འདི་ལུ་ཚད་གཞི་མཐོ་སུ་ཐོབ་དགོཔ་ཅིག་ཨིན་ཟེར་བཤད་ཅི། གློག་མེ་ལས་འགུལ་ཚུ་མང་ཤོས་ར་ལོ་4 ལས་10ཚུན་ཚོད་ཀྱི་ཏེ་དེ་ནང་ལུ་ང་བཅས་ལས་འགུལ་འདི་བདག་འཛིན་འབད་དེ་ལས་ལས་འགུལ་འགོ་བཙུགས་ལཱ་འགོ་བཙུགས་ལཱ་དེ་ལས་ལས་འགུལ་འདི་འགོ་བཙུགས་ཞིནམ་ལས་ཏེ་གློག་མེ་བཟོ་ནི་གི་ཏེ་ལོ་10དེ་ཅིག་འགོརཝ་ད་ལུ་དེ་ནང་ལུ་ཡུན་རིངམོ་སྦེ་འགོར། དེ་ལས་དུས་ཚོད་དེ་ལས་ང་བཅས་ཀྱིས་ད་ལུ་དེ་ལས་སྐྱིན་འགྲུལ་བཏབ་ནི་གི་དུས་ཚོད་ཅིག་དུས་ཚོད་འདི་ཐུང་ཀུ་ཅིག་སྦེ་ཏེ་ང་བཅས་ཀྱིས་ད་ལོ་20བ་ལྷག་ལྷགཔ་ཅིག་སྦེ་ཡོད་པ་ཅིན་འདི་ང་བཅས་ཏེ་སྐྱིན་འགྲུལ་བཏབ་ནི་གི་སྟབས་བདེ་བདེ་ཏོག་ཏོ་ནི་མས། ང་བཅས་ཀྱི་ལས་འགུལ་ཚུ་མང་ཤོས་ར་ཏེ་ཡུན་རིངམོ་སྦེ་འགོར་ནི་འདི་གིས། འབྲུག་རྒྱལ་ཁབ་ནང་སླར་འབྱུང་ནུས་ཤུགས་ཀྱི་ནུས་པ་ཚུ་བཏོན་ཚུགས་ནིའི་དོན་ལས་མ་དངུལ་འཚོལ་ནི་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་འདི་གནམ་མེད་ས་མེད་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཡོ་རོབ་མ་རྩ་གཞི་འཛུགས་དངུལ་ཁང་གི་གཙོ་འཛིན་ནོར་དབང་གིས་ཉིནམ་གསུམ་གྱི་རིང་ལུ་འབྲུག་ལུ་ལྟ་སྐོར་ནང་འོང་མི་དང་འབྲེལ་ཏེ་སྦེ་བློན་ཆེན་ཚེ་རིང་སྟོབས་རྒྱས་དང་གཞན་ཆེ་མཐོ་གི་འགོ་དཔོན་འདི་ཚུ་དང་གཅིག་ཁར་ཕྱད་དེ་སྦེ་འབྲུག་ལུ་མ་རྩ་གཞི་འཛུགས་ཀྱི་ས་གོ་གསརཔ་འདི་ཚུ་བལྟ་དོ་ཡོདཔ་ཨིན་པས། ཏེ་འཕྲལ་ཁམས་ཅིག་ཁར་ལུ་དངུལ་ཁང་འདི་གིས་འབྲུག་ལུ་ནུས་ཤུགས་ཐོན་སྐྱེད་ཡར་དྲག་གཏང་ནི་དང་ནུས་ཤུགས་ལས་སྡེ་དང་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་གོང་འཕེལ་གྱི་ལས་རིམ་འདི་ཚུ་གི་དོན་ལས་ལོ་ངོ་30གི་རིང་ལུ་སྐྱིན་འགྲུལ་དངུལ་ཀྲམ་ཐེར་འབུམ་13དེ་ཅིག་བྱིན་ནི་སྦེ་ཁས་ལེན་འབད་ཡོདཔ་ཨིན་པས། གཙོ་འཛིན་ནོར་དབང་གིས་སླབ་མིའི་ནང་འབྲུག་དང་ཡུ་རོབ་ཀྱི་མ་རྩ་གཞི་བཙུགས་དངུལ་ཁང་གཉིས་ཆ་ར་གིས་སླར་འབྱུང་ནུས་ཤུགས་ཀྱི་ལས་དོན་ཚུ་ནང་མ་རྩ་བཙུགས་ཏེ་གནམ་གཤིས་ཉེན་སྲུང་འབད་ནི་གི་ལྟ་བ་ཅོག་འཐདཔ་སྦེ་ཡོདཔ་ལས་དངུལ་ཁང་འདི་གི་ཧོངས་ལས་འབྲུག་ལུ་རྒྱབ་སྐྱོར་ག་དེ་དྲག་དྲག་འབད་འོང་ཟེར་ཨིན་མས། Bhutan is a very important partner because you are one འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་ནག་རླུང་ཉུང་སུ་སྦེ་ཐོན་མི་ཅིག་འབདཝ་ལས་ང་བཅས་དང་མཉམ་འབྲེལ་འབད་མི་རྒྱལ་ཁབ་ཁག་ཆེ་ཏོག་ཏོ་ཅིག་ར་ཨིན། ཏེ་ང་བཅས་ཀྱིས་སྐྱིན་འགྲུལ་ཐེར་འབུམ་13་དེ་ཅིག་བྱིན་མི་འདི་ཡང་ཆུ་ལུ་བརྟེན་པའི་གློག་མེ་དང་ཧའི་ཌྲོ་ཇེན་དེ་ལས་ཉིན་དྲོད་གློག་མེ་གི་དོན་ལུ་ཨིན། གནམ་དགུན་ཉིན་དྲོད་ཀྱི་གློག་མེ་ཚུ་བཟོ་ཚུགས་པ་ཅིན་འབྲུག་རྒྱལ་ཁབ་ཀྱི་ནང་འཁོད་ཀྱི་དོན་ལུ་གློག་མེ་ལངམ་སྦེ་འོང་ནི་ཨིནམ་མ་ཚད་ཕྱིར་ཚོང་ཡང་འབད་ཚུགས། Consumption, but also for the export. ཡུ་རོབ་མ་རྩ་གཞི་བཙུགས་དངུལ་ཁང་གི་སྡེ་ཚན་དེ་གིས་ཉིན་དྲོད་གློག་མེ་ལས་འགུལ་ཡོད་སའི་ས་གོ་དག་པ་ཅིག་ནང་ཡང་བལྟ་བར་སོང་ནུག། གཙོ་འཛིན་ནོར་བུ་གིས་སླབ་མིའི་ནང་འབྲུག་གི་ཧོངས་ལས་སླར་འབྱུང་ནུས་ཤུགས་ཀྱི་ལཱ་གི་གྲུབ་འབྲས་ལུ་བལྟ་སྟེ་ངལ་རངས་ཡི་ཟེར་ཨིནམ་ད་ཤུལ་ལས་ཡང་ཡུན་བརྟན་གྱི་ལས་འགུལ་ཚུ་ནང་མ་རྩ་གཞི་བཙུགས་འབད་ནི་གི་སྐོར་ལས་ཁ་སླབ་པའི་སྒང་ཡོད་ཟེར་བཤད་ཅི། We are looking for more sustainable projects here in the country to start. འབྲུག་རྒྱལ་ཁབ་ནང་ལུ་ཤིང་ཆས་བཟོ་སྐྲུན་དང་བཟོ་སྐྲུན་ལས་སྡེ་སོ་སོ་ཚུ་ནང་ཡུན་བརྟན་གྱི་མ་རྩ་གཞི་བཙུགས་ཀྱི་ས་གོ་ཚུ་བལྟ་དོ། དེ་ལས་བརྟེན་འབྲུག་ལུ་འོང་འབབ་བཟོ་ཚུགས། དེ་དང་གཅིག་ཁར་འཐུང་ཆུ་གཙང་ཏོག་ཏོ་དང་བཙོག་ཆུ་ཚུ་ལེགས་བཅོས་འབད་ནི་དེ་ལས་གཞན་ཁྲོམ་གོང་འཕེལ་དང་སླར་འབྱུང་གི་ནུས་ཤུགས་ཚུ་ཡང་བལྟ་དོ། Sustainable mobility or also grid deployment for renewable energy. ད་རུང་མོ་གིས་སླབ་མིའི་ནང་དགེ་ལེགས་ཕུག་དྲན་ཤེས་ཁྲོམ་འདི་ཡང་དངུལ་ཁང་འདི་གི་ཁ་ཐུག་ལས་མ་རྩ་གཞི་བཙུགས་འབད་ནི་གི་ས་གོ་འོས་འབབ་དང་ལྡནམ་ཅིག་ཨིན་ཟེར་བཤད་ཅི། This is important because we as European Bank are not only working with ང་བཅས་དངུལ་ཁང་འདི་མི་མང་གི་དོན་ལུ་རྐྱངམ་ཅིག་མེན་པར་གཞན་ལས་འཛིན་དང་ཚོང་ལས་དེ་ལས་སྒེར་སྡེ་ཚུ་དང་ཡང་ལཱ་འབད་དོ། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལུ་ཡང་ང་བཅས་ཀྱིས་སྒེར་གྱི་མ་རྩ་གཞི་བཙུགས་འབད་མི་གཞན་ཚུ་ཡང་སླབ་ཚུགས་པས། Investments needed for the Gelephu Mindful City. ལྟ་སྐོར་ལས་རིམ་གྱི་སྐབས་ཁོང་ཆ་ཁྱབ་ཀྱིས་དངུལ་རྩིས་ལྷན་ཁག་དང་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་དེ་ལས་སོ་ནམ་དང་སྒོ་ནོར་ལྷན་ཁག་དང་འབྲུག་མི་སེར་རྒྱུ་ནོར་གཞི་བཟུང་ཚུ་དང་གཅིག་ཁར་མཉམ་འབྲེལ་གྱིས་གྲོས་བསྡུར་ཚུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་ལུ་སོ་ནམ་ནང་འདྲེན་འཐབ་མི་དེ་འཕྲོ་མཐུད་དེ་ར་ཡར་སེང་འགྱོ་དོ་ཡོདཔ་ཨིན་པས། ཏེ་དེ་ན་ཧིང་སོ་ནམ་པེ་ཊོལ་དང་ཌི་ཟེལ་ནང་འདྲེན་འཐབ་མི་དེ་ལེ་ཤ་གིས་ར་ཡར་སེང་སོང་ཡོདཔ་སྦེ་བཀོད་ནུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་མཐའ་འཁོར་གནས་སྟངས་ཀྱི་སྙན་ཞུ་2024ཅན་མ་དང་འཁྲིལ་བ་ཅིན་ཁྱིམ་གུང་ལེ་ཤ་ཅིག་གིས་ར་ཐབས་ཤེས་འདི་ར་ལག་ལེན་འཐབ་དོ་ཡོདཔ་ལས་རྒྱལ་ཁབ་ནང་ལུ་ས་མར་ཁུ་དང་མེ་རླུང་འཇའ་ཟེར་ནང་འདྲེན་འཐབ་མི་དེ་མར་ཕབ་སོང་ནུག་ཟེར་ཨིན་མས། ཏེ་དེ་དང་གཅིག་ཁར་རྒྱལ་ཁབ་ནང་ལས་རྒྱ་གར་ལུ་སོ་ནམ་ཕྱིར་ཚོང་འཐབ་མི་དེ་བརྒྱ་ཆ་33ལྷགཔ་ཅིག་གིས་ཡར་སེང་སོང་ཡོདཔ་སྦེ་བཀོད་ནུག། འབྲུག་ལུ་སོ་ནམ་པེ་ཊོལ་དང་ཌི་ཟེལ་དེ་ལས་མེ་རླུང་གེསི་ཚུ་རྒྱ་གར་ལས་ནང་འདྲེན་འབད་དོ་ཡོདཔ་ཨིན། ཏེ་ན་ཧིང་འབྲུག་ལུ་སོ་ནམ་ལི་ཊར་ས་ཡ་200ལྷགཔ་ཅིག་ནང་འདྲེན་འབད་ས་ལས་སོ་ནམ་མང་ཤོས་ཅིག་སྣུམ་འཁོར་གྱི་མར་ཁུ་སྦེ་ལག་ལེན་འཐབ་ཡོདཔ་ཨིན་མས། སོ་ནམ་ཚུ་ནང་ལས་མང་ཤོས་ཅིག་སོ་ནམ་པེ་ཊོལ་དང་ཌི་ཟེལ་འདི་ཨིནམ་ད་སྤྱི་ལོ་2022དང་ཕྱདཔ་ད་ན་ཧིང་པེ་ཊོལ་ནང་འདྲེན་འབད་མི་འདི་བརྒྱ་ཆ་52དང་ཌི་ཟེལ་བརྒྱ་ཆ་43ལྷགཔ་ཅིག་གིས་ཡར་སེང་སོང་ནུག། ཨིན་རུང་ས་མར་ཁུ་ནང་འདྲེན་འབད་མི་འདི་བརྒྱ་ཆ་47ལྷགཔ་ཅིག་གིས་མར་ཕབ་སོང་ནུག། དེ་བཟུམ་སྦེ་སྤྱི་ལོ་2022དང་ཕྱདཔ་ད་ན་ཧིང་མེ་རླུང་འཇའ་ཟེར་ནང་འདྲེན་འབད་མི་འདི་ཧ་ལམ་བརྒྱ་ཆ་2དེ་ཅིག་གིས་མར་ཕབ་སོང་ནུག། ཏེ་འཕྲལ་ཁམས་ཅིག་ཁར་གསར་བཏོན་འབད་དེ་ཡོད་མི་སྙན་ཞུ་དང་འཁྲིལ་བ་ཅིན་གྲོང་གསེབ་གཡུས་སྒོ་ཚུ་ནང་འབྲུག་མི་མང་ཤོས་ཅིག་གིས་ཐབས་ཤེས་འདི་ར་ལག་ལེན་འཐབ་དོ་ཡོདཔ་ཨིན་མས། འདི་དང་གཅིག་ཁར་སྤྱི་ལོ་2023ལུ་རྒྱལ་ཁབ་ནང་ལས་རྒྱ་གར་ལུ་སོ་སྣུམ་ལོག་བཙོང་མི་འདི་བརྒྱ་ཆ་33འབདཝ་ད་ལི་ཊར་ས་ཡ་15ལྷགཔ་ཅིག་གི་རྩིས་ཨིན་མས། སོ་སྣུམ་འདི་ཚུ་ཡང་རྒྱ་གར་གྱི་སྣུམ་འཁོར་འབྲུག་ལུ་དོ་འབག་འོང་མི་དང་ལྟ་བཤལཔ་འོང་མི་ཚུ་གིས་ས་མཚམས་ཁྲོམ་ཚུ་ནང་བླུག་དོ་ཡོདཔ་སྦེ་བཀོད་ནུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་མཐའ་འཁོར་གནས་སྟངས་ཀྱི་སྙན་ཞུ་2024དང་འཁྲིལ་བ་ཅིན་སོ་སྣུམ་མང་ཤོས་ཅིག་ཞབས་ཏོག་ལས་སྡེ་ནང་ལུ་ལག་ལེན་འཐབ་དོ་ཡོདཔ་ཨིན་མས། དེ་ཡང་ཞབས་ཏོག་ལས་སྡེ་ཚུ་ནང་སོ་སྣུམ་བརྒྱ་ཆ་36དེ་ཅིག་ལག་ལེན་འཐབ་ནུག། དེ་གི་འོག་ལས་ར་ཁྱིམ་ནང་ལས་ཕར་སོ་སྣུམ་བརྒྱ་ཆ་24ལྷགཔ་ཅིག་དང་བཟོ་གྲྭ་ལས་སྡེ་ནང་བརྒྱ་ཆ་20ལྷགཔ་ཅིག། དེ་ལས་སོ་ནམ་དང་སྒོ་ནོར་དེ་བཟུམ་སྦེ་ནགས་ཚལ་ལས་སྡེ་ནང་བརྒྱ་ཆ་12ལྷགཔ་ཅིག་ལག་ལེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་གིས་ན་ཧིང་སྤྱི་ཟླ་3པ་ལས་ད་ལྟོ་ཚུན་ཚོད་ལུ་ཕོཝ་གི་ཀེན་སར་ཐོབ་ཚརཝ་ཅིག་འབད་མི་གི་ནདཔ་15ལུ་སྨན་བཅོས་འབད་ཡོདཔ་ཨིན་པས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཕོཝ་གི་ནད་གཞི་མཁས་མཆོག་ཅིག་གིས་སླབ་མི་ནང་ལུ་རྒྱལ་ཁབ་ནང་ལུ་ཕོཝ་གི་ཀེན་སར་ལུ་བརྟེན་ཏེ་སྦེ་ཤི་རྐྱེན་བྱུང་མི་གི་གྱངས་ཁ་མར་ཕབ་འབད་ཚུགས་མི་དེ་གྲུབ་འབྲས་ལེགས་ཤོམ་ཅིག་ཨིནམ་སྦེ་བཤད་ཅི། ཏེ་དེ་ན་ཧིང་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་དང་ཇ་པཱན་སྨན་རིགས་ཞིབ་འཚོལ་དང་གོང་འཕེལ་ལས་སྡེ་ལས་ཕོཝ་ནང་ལུ་ནད་གཞི་བརྟག་དཔྱད་འབད་ནི་གི་ཨེན་ཌོ་སི་ཀོ་པི་གི་འཕྲུལ་ཆས་ཅིག་ཐོབ་ཡོད་ནི་དེ་གིས་ཨིནམ་སྦེ་བཤད་ཅི། ཕོཝ་གི་ནད་གཞི་མཁས་མཆོག་གིས་སླབ་མིའི་ནང་འཕྲུལ་ཆས་གསརཔ་དེ་གིས་ཕོཝ་ནང་ཀེན་སར་གྱི་ནད་གཞི་ཚུ་དུས་ཚོད་ཁར་བཏོན་ཏེ་སྦེ་བརྟག་དཔྱད་འབད་ཚུགས་པའི་ཁར་སྨན་བཅོས་འབད་ཐངས་ཚུ་ཡང་ཡར་དྲག་བཏང་ཚུགས་པས་ཟེར་ཨིན་མས། ཏེ་དྲུང་འཚོ་གུ་རུ་པྲ་སཱད་དྷ་ཁཱལ་གྱིས་སླབ་མི་ནང་ཧེ་མ་འབད་བ་ཅིན་ཕོཝ་ནང་གི་ཀེན་སར་ཕྱེ་སྟེ་བདག་འཛིན་མི་ཚུ་ཤ་སྦོམ་སྦེ་བཏོག་དགོཔ་ཐོན་དོ་ཡོད་རུང་འཕྲུལ་ཆས་གསརཔ་དེ་གིས་གཤག་བཅོས་སྦོམ་སྦེ་མ་དགོ་པར་སྨན་བཅོས་འབད་ཚུགས་ཟེར་བཤད་ཅི། ཡུ་ཨེསི་ཌོ་ལར་80000 ལྷགཔ་ཅིག་གནས་མི་ཨེན་ཌོ་སི་ཀོ་པི་འཕྲུལ་ཆས་ཀྱིས་ནདཔ་ཚུ་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ལས་ཧེ་མའི་བདུན་ཕྲག་ནང་དེ་བཟུམ་གྱི་འཕྲུལ་ཆས་ཅིག་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ལུ་རྩིས་སྤྲོད་ནུག། ཏེ་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་ལས་གསོ་བའི་འགོ་འཛིན་གྱིས་སླབ་མི་ནང་ན་ཧིང་ནདཔ་800 ལྷགཔ་ཅིག་གིས་ཨེན་ཌོ་སི་ཀོ་པི་གི་ཞབས་ཏོག་བྱིན་དགོཔ་སྦེ་ཐོན་ཡི་ཟེར་ཨིན་མས། ཨིན་རུང་ཧེ་མའི་འཕྲུལ་ཆས་རྙིངམ་དེ་འཕྲལ་འཕྲལ་ར་མེདཔ་ཐལ་ཏེ་དཀའ་ངལ་བྱུང་དོ་ཡོད་རུང་ད་ལས་ཕར་འཕྲུལ་ཆས་གསརཔ་དེ་གིས་གསོ་བའི་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། ཏེ་དྲུང་འཚོ་དྷ་ཁཱལ་གྱིས་སླབ་མི་ནང་རྒྱལ་ཁབ་ནང་ཕོཝ་གི་ཀེན་སར་དེ་མང་ཤོས་ཅིག་ར་ཕོ་སྐྱེས་ཚུ་ལུ་ཐོབ་དོ་ཡོདཔ་སྦེ་ཨིནམ་ད་ཨམ་སྲུ་ཚུ་ལུ་ཡང་ཧེ་མ་ར་མངལ་སྒོ་གི་ཀེན་སར་དང་དེ་གི་འོག་ལས་ར་ཕོཝ་གི་ཀེན་སར་དེ་ཐོབ་མི་འདུག་ཟེར་ཨིན་མས། ད་རུང་དྲུང་འཚོ་གིས་འབད་བ་ཅིན་ཀེན་སར་གྱི་ནད་གཞི་དེ་ཆེ་སུ་ཅིག་སྦེ་བདག་བཟུང་པ་ཅིན་དེ་གི་ཉེན་ཁ་ཆེ་སུ་ཅིག་སྦེ་ཡོདཔ་ལས་ཧེ་མ་ལས་བརྟག་དཔྱད་འབད་དགོཔ་དེ་ཁག་ཆེ་ཟེར་བཤད་ཅི། ན་ཧིང་རྒྱལ་ཁབ་ནང་འཁོད་ལུ་ཕོཝ་གི་ཀེན་སར་བརྟག་དཔྱད་འབད་བའི་སྐབས་མི་370,000 ལྷགཔ་ཅིག་ལུ་ཧེ་ལི་ཀོ་བེག་ཊར་པའི་ལོ་རི་ཟེར་མི་ནད་འབུཔ་དེ་ཡོདཔ་སྦེ་བདག་བཟུང་ནུག། དེ་གིས་སྦེ་དྲུང་འཚོ་གིས་སླབ་མི་ནང་ནད་འབུཔ་ཡོད་མི་ག་ར་ལུ་ཀེན་སར་མ་ཐོབ་རུང་ཉེན་ཁ་ཡོད་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་སྨན་ཁང་11 ནང་ལུ་ཕོཝ་ནང་ནད་གཞི་བརྟག་དཔྱད་འབད་ནི་གི་འཕྲུལ་ཆས་ཨེན་ཌོ་སི་ཀོ་པི་ཚུ་བཙུགས་ཏེ་ཡོདཔ་ལས་ན་ཧིང་5000 ལྷགཔ་ཅིག་ལུ་ཨེན་ཌོ་སི་ཀོ་པི་གི་ཞབས་ཏོག་དེ་བྱིན་ནུག། དེ་དང་གཅིག་ཁར་རྒྱལ་ཡོངས་གཙོ་བསྟེན་སྨན་ཁང་གིས་བདུན་ཕྲག་རེ་ནང་ནདཔ་400 ལྷགཔ་ཅིག་ལུ་ཞབས་ཏོག་དེ་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཉིནམ་ལྔའི་གི་རིང་ལུ་འགོ་འདྲེན་འཐབ་མི་གི་སི་ནོ་མེན་རེསི་ཟེར་མི་གི་བང་རྒྱུག་གི་ལས་རིམ་ཐེངས་གཉིས་པའི་གི་ནང་ལུ་ཕོ་སྐྱེས་ཀྱི་དབྱེ་ཁག་ནང་ལས་སངས་རྒྱས་དབང་ཕྱུག་དང་བུམོ་གི་དབྱེ་ཁག་ནང་ལས་འཇར་མ་ནི་ལས་ཨིན་མི་རོ་ས་ན་ཟེར་མི་གིས་ཨང་དང་པ་ཐོན་ཡོདཔ་ཨིན་པས། ཏེ་སངས་རྒྱས་དབང་ཕྱུག་གིས་ཉིནམ་ལྔའི་གི་བང་རྒྱུག་གི་ལས་རིམ་འདི་དུས་ཡུན་ཆུ་ཚོད་28 དང་སྐར་མ་31 གི་ནང་འཁོད་ལུ་རྒྱུག་ཚར་ནུག། དེ་བཟུམ་སྦེ་རོ་ས་ན་གིས་དུས་ཡུན་ཆུ་ཚོད་31 དང་སྐར་མ་26 གི་ནང་ལུ་ལྷོད་ཡོདཔ་ཨིན་མས། སངས་རྒྱས་དབང་ཕྱུག་གིས་ཉིནམ་ལྔ་གི་བང་རྒྱུག་ལས་རིམ་འདི་ནང་ཨང་དང་པ་དང་ལྔ་པའི་བར་ན་སྦེ་ཐོན་ཏེ་བང་རྒྱུག་མ་བཏུབ་བཏུབ་སྦེ་འབད་ཡོདཔ་ཨིན་མས། ཏེ་ཁོ་གིས་ཉིནམ་དང་པའི་ནང་བང་རྒྱུག་འདི་ཆུ་ཚོད་1 དང་སྐར་མ་31 ནང་རྒྱུག་སྟེ་ཧེ་མ་ལྷོད་ཡོདཔ་ད་ཉིནམ་གཉིས་པའི་ནང་ཡང་ཆུ་ཚོད་3 དང་སྐར་མ་48 ནང་རྒྱུག་སྟེ་ཧེ་མ་ལྷོད་ནུག། ཨིན་རུང་ཉིནམ་གསུམ་པའི་ནང་ཁོ་གི་རྐངམ་གི་མཛུབ་མོ་ལུ་སྟབས་མ་བདེཝ་ཅིག་ཐོནམ་ལས་ཨང་ལྔ་པ་ཐོན་ཡོདཔ་ཨིན་རུང་ཁོ་གིས་རྩ་འགེངས་ཏེ་ཉིནམ་བཞི་པ་དང་ལྔ་པ་གཉིས་ཆ་ར་ནང་ཨང་གཉིས་པ་ཐོན་ནུག། ཏེ་ཡོངས་བསྡོམས་ལུ་ཁོ་གི་བང་རྒྱུག་ལས་རིམ་འདི་དུས་ཡུན་ཆུ་ཚོད་28 དང་སྐར་མ་31 ནང་ལྷོད་ཡོདཔ་ཨིན་མས། དེ་བཟུམ་སྦེ་ཨང་གཉིས་པ་འདི་བཀྲ་ཤིས་ནོར་བུ་དང་ཨང་གསུམ་པ་འདི་ཨ་མེ་རི་ཀ་ལས་ཀོ་ཌི་ལིན་གྱིས་ཐོབ་ནུག། བུམོ་གི་དབྱེ་ཁག་ནང་ལུ་འཇར་མ་ནི་ལས་རོ་ས་ན་གིས་ཉིནམ་ལྔ་ཆ་ར་ནང་ཨང་དང་པ་དང་གཉིས་པ་གི་བར་ན་སྦེ་ལྷོད་ཡོདཔ་ཨིན་མས། མོ་གིས་ཉིནམ་དང་པའི་ནང་ཆུ་ཚོད་7 དང་སྐར་མ་15 ནང་རྒྱུག་སྟེ་ཨང་གཉིས་པ་ནང་ཚུད་ཡོདཔ་ད་ཉིནམ་གཉིས་པ་ནང་ཡང་ཨང་གཉིས་པ་ཐོན་ནུག། ཏེ་ཉིནམ་གསུམ་པའི་ནང་མོ་གིས་ཨང་དང་པ་དང་ཉིནམ་བཞི་པའི་ནང་ཨང་གཉིས་པ་དེ་ལས་ཉིནམ་ལྔ་པ་ནང་ཨང་དང་པ་ཐོན་ཡོདཔ་ཨིན་མས། མོ་གི་བང་རྒྱུག་ལས་རིམ་འདི་ཡོངས་བསྡོམས་ཆུ་ཚོད་31 དང་སྐར་མ་58 ནང་རྒྱུག་ཡོདཔ་ཨིན་མས། ཏེ་ཨང་གཉིས་པ་འདི་འབྲུག་ལས་པདྨ་ཆོས་སྐྱིད་དང་ཨང་གསུམ་པ་འདི་ཀརྨ་དབྱངས་སྒྲོན་གྱིས་ཐོན་ནུག། དེ་དང་གཅིག་ཁར་རྒྱལ་ཁ་ཐོབ་མི་སངས་རྒྱས་དབང་ཕྱུག་གིས་རྒྱལ་རྟགས་འདི་འཐུ་ཡོདཔ་ད་ཁོང་ཨང་དང་པ་ཐོན་མི་གཉིས་ལུ་དངུལ་རྐྱང་གི་གསོལ་རས་200,000 རེ་བྱིན་ནུག། དེ་བཟུམ་སྦེ་ཨང་གཉིས་པ་ཐོན་མི་ལུ་དངུལ་རྐྱང་གི་གསོལ་རས་100,000 དང་ཨང་གསུམ་པ་ཐོན་མི་ལུ་50000 བྱིན་ཡོདཔ་ཨིན་མས། ད་རུང་ཉིནམ་རེ་གི་བང་རྒྱུག་དྲག་ཤོས་གསུམ་ནང་ཚུད་མི་ཚུ་གི་གྲས་ལས་ཧེ་མ་ལྷོད་མི་ལུ་དངུལ་རྐྱང་གི་གསོལ་རས་100,000 དང་གཉིས་པ་ལུ་50000 དེ་ལས་གསུམ་པ་ལུ་25000 རེ་བྱིན་ནུག། ཏེ་བང་ལ་དེཤ་ལས་མོ་ཧ་མེད་ཨ་ར་ཕཱཊ་འདི་བང་རྒྱུགཔ་ཚུ་གི་གྲས་ལས་མཇུག་ར་ལུས་སོཔ་ཨིན་རུང་ཁོ་གིས་རྩ་འགེངས་ཏེ་བང་རྒྱུག་ལས་རིམ་ཉིནམ་ལྔ་ཆ་ར་མཐར་བསྐྱལ་ཡོདཔ་ལས་ཁོ་གི་མཉམ་རོགས་ཚུ་གིས་ཁོ་ལྷོདཔ་ད་ལུ་དགའ་ཚོར་གྱི་བསུ་བ་འབད་ཡོདཔ་ཨིན་མས། ཏེ་སྤྱི་ལོ་2024 ལོའི་སི་ནོ་མེན་རེསི་བང་རྒྱུག་ལས་རིམ་འདི་ད་རིས་མཇུག་བསྡུཝ་དང་བསྟུན་ཁོང་བང་རྒྱུགཔ་ཆ་ཁྱབ་ཀྱིས་གནམ་གཤིས་འགྱུར་བའི་སྐོར་ལས་གོ་བརྡ་སྤེལ་མི་འདི་གིས་འབྲུག་རྒྱལ་ཁབ་བརྩིས་ཏེ་འཛམ་གླིང་ནང་ལུ་གནམ་གཤིས་འགྱུར་བའི་དཀའ་ངལ་སེལ་ནི་ལུ་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐྱིད་ཆུ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་བདུན་ཕྲག་གནས་ཚུལ་བསྐྱར་ཞུ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ། བསམ་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་12པ་འདི་རང་ཟླ་9པའི་ཚེས་6ལས་10་སྤྱི་ཟླ་11པའི་སྤྱི་ཚེས་7ལས་11ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་མཆོག་གི་དབུ་བཞུགས་ཐོག་བསམ་རྩེ་རབ་སྡེའི་བླམ་གནས་བརྟན་གྱིས་གཙོས་བླ་སློབ་ཞལ་གྲངས་100ལྷགཔ་ཅིག་གིས་གནང་ནི་ཨིནམ་ད་ཉིནམ་མཇུག་ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དང་འབྲེལ་ཚེ་དཔག་མེད་ཀྱི་དབང་གནང་སྟེ་གྲོལ་གནང་ནི་ཟེར་ཨིན་པས། དེ་འབདཝ་ལས་སྨོན་ལམ་ཆེན་མོའི་ནང་བྱོན་འདོད་ཡོད་མི་དད་ཅན་ཡོངས་ཀྱིས་རང་སོའི་གཟིམ་ཆ་དང་ཞལ་ཆ་དེ་ལས་ཞལ་རས་ཚུ་བསྣམས་ཏེ་སྤྱི་ཚེས་6གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། མི་ཚེ་འདི་དགའ་སྐྱིད་དང་ལྡནམ་སྦེ་སྐྱོང་དགོ་པ་ཅིན་རང་ལུ་དགོས་མཁོ་ཆེ་བའི་ཅ་ཆས་ཚུ་ག་ཅི་ར་ཨིན་རུང་རང་གི་དགའ་ཤོས་དང་རང་ལུ་སྟབས་བདེ་ཏོག་ཏོ་ཡོད་མི་ཚུ་ཙང་ཙ་ར་ཡོད་པ་ཅིན་མི་ཚེ་དགའ་སྐྱིད་དང་ལྡནམ་སྦེ་སྐྱོང་ཚུགསཔ་ཨིན། དེ་འབདཝ་ལས་ནཱ་བུ་ཡོངས་ཀྱིས་སོ་ནམ་འཇའ་ཆི་ཆི་དང་ད་རེས་ནཱ་བུ་ཐོན་མི་སྣུམ་འཁོར་ཚུ་དགོ་འདོད་ཡོད་པ་ཅིན་དོགས་པ་ག་ནི་ཡང་མེད་པར་དྲག་ཤོས་ཨེམ་ཇི་མོ་ཊརསི་ནང་ལུ་བྱོན་གནང་། སྣུམ་འཁོར་ཚུ་ཡང་ཨེམ་ཇི་ཧེག་ཊར། ཨེམ་ཇི་ཨེསི་ཊར། ཨེམ་ཇི་ཛི་ཨེསི་ཨི་ཝི། དེ་བཟུམ་སྦེ་ཨེམ་ཇི་ཀོ་མེཊ་ཨི་ཝི་ཚུ་ཡང་ཡོདཔ་ཨིན། སྣུམ་འཁོར་དེ་ཚུ་ནང་ལུ་དེང་སང་དུས་ཀྱི་འགྱུར་བ་དང་བསྟུན་པའི་གི་ཞབས་ཏོག་ཚུ་ཡང་ག་ར་ཚངམ་སྦེ་ཡོདཔ་མ་ཚད་བཟོ་སྐྲུན་འབད་ས་ཡང་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལུ་ཨིནམ་ལས་ཁོང་ངང་འབད་ཆོག་ཆོག་སྦེ་ཡོད། སྣུམ་འཁོར་དེ་ཚུ་བཞེས་ནི་དང་འདོད་ཡོད་མི་ཚུ་གིས་ཆུ་བ་ཆུ་འཇིགས་མེད་བློ་གསལ་སློབ་གྲྭའི་གདོང་ཕྱོགས་ལུ་ཡོད་པའི་དྲག་ཤོས་ཨེམ་ཇི་མོ་ཊརསི་གི་འགྲེམས་སྟོན་ཁང་ནང་ལུ་བྱོན་གནང་། ནཱ་བུ་གྲ་སྒྲིག་ཡོད་ག། ནཱ་བུ་གྲ་སྒྲིག་ཡོད་ག། གཅིག་གློ་བོ་ལུ་འགྲོ་དོན་གྱི་ཧོངས་ལས་ལས་རིམ་ཨོསི་ཊྲེ་ལི་ཡན་ཨེ་ཌུ་ཀེ་ཤཱན་ཌེ་ཟེར་སྤྱི་ཟླ་11པའི་ཚེས་16ལུ་ཉི་མ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་བཀྲ་ཤིས་བརྒྱུད་འཕྲིན་ཚད་ཀྱི་4G་དང་5Gལུ་དུས་མཐུན་འབད་དེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལས་རིན་མེད་སྟོངམ་སྦེ་ཕན་རླབས་དང་ནུས་ཤུགས་ཅན་གྱི་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་770000དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཝི་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་140,000སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་བཀོད་བཞག་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་དངུལ་ཀྲམ་90000སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧ་ལོ། ཧ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ཉན་མ་བཏུབ། ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོང་ནི་བ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བསྐྱེད་ནི་ཟེར་མས་འོང་། བརྒྱ་ཆ་ལས་100བསྐྱེད་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་དེ་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་ཏེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་ 90 བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། སྐུ་གཟུགས་བཟང་པོ་ཞུ་ནི་ལགས། ད་ངེ་གི་དོན་ཚན་འདི་འབད་བ་ཅིན་ཏེ་ཡི་གུ་སྦྱོར་བ་ནང་ལས་འབད་དང་འབད་ཀྱི་ལག་ལེན་གྱི་སྐོར་ལས་སྦེ་གསལ་ཞུ་ཕུལ་ནི་སྦེ་ཨིན་ཞུ་ནི་ལགས། ད་དེ་ཡང་ག་ཅི་སྦེ་ཟེར་བ་ཅིན་འབད་དང་འབད་ཀྱི་ལག་ལེན་ལུ་ཏེ་གཅིག་མཚུངས་མེདཔ་སྦེ་དེ་སྦེ་ལོ་ཚུ་ནང་ཨ་ནི་སྦེ་སྡོད་དེ་ཞུ་ནི་ལགས། ཏེ་ཨིན་དེ་འབད་ཞུ་རུང་ཡང་2010ལུ་ཏེ་ང་བཅས་ཀྱི་རྫོང་ཁ་གོང་འཕེལ་ལྷན་ཚོགས་ཀྱི་འགོ་འདྲེན་གྱི་ཐོག་ལས་སྦེ་མཁས་མཆོག་ཞལ་འཛོམས་ཅིག་ཚོགས་ཏེ་གིས་སྦེ་ཨ་ནཱ་ལས་གཏན་འཁེལ་བཟོ་སྟེ་སྦེ་ཡོད་ལགས། འབད་དང་འབད་ཀྱི་ལག་ལེན་འདི་ག་དེ་སྦེ་ཨིན་ན། ད་ཨ་ནཱ་ལས་ཚུར་ད་ཨ་ནི་གྲོས་གཞི་དང་འཁྲིལ་ཏེ་གིས་སྦེ་ཏེ་རྫོང་ཁ་གི་བརྡ་གཞུང་འདི་ཚུ་ནང་ལུ་ཡང་ཡི་གུ་སྦྱོར་ཚུལ་གྱི་རིགས་ག་ར་ནང་ལུ་ཏེ་འབད་དང་འབད་ཀྱི་ཐོབ་ལམ་འདི་ཨ་ནི་དང་འཁྲིལ་ཏེ་སྦེ་ར་ལག་ལེན་འཐབ་ཨིན་ཞུ་ནི་ལགས། ཏེ་ཨིན་དེ་འབད་ཞུ་རུང་ཡང་ལ་ལུ་ཅིག་གིས་ཏེ་གྲོས་གཞི་འདི་ལུ་མ་གནས་པར་སྦེ་ཏེ་ད་ལག་ལེན་ལུ་གཅིག་མཚུངས་མེད་པའི་དཀའ་ངལ་འདི་དེ་སྦེ་ར་སྡོད་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ད་འབད་དང་འབད་འདི་གི་སྐོར་ལས་ང་གིས་ད་དང་པ་ར་ཁུངས་དང་དགོས་པ་ཁྱད་པར་ཏེ་འཇུག་ཚུལ་གྱི་དབྱེ་བ་ག་དེམ་ཅིག་ཡོདཔ་ཨིན་ན་ཨ་ནི་གསུམ་ལུ་གཞི་བཞག་སྟེ་སྦེ་ཞུ་གེ་ཞུ་ནི་ལགས། ད་དང་པ་ར་ཁུངས་དང་དགོས་པ་གི་སྐོར་ལས་ཅིག་ཞུ་བ་ཅིན་ཏེ་ད་འབད་དང་འབད་ཀྱི་ལག་ལེན་ལུ་གཅིག་སྦེ་མེད་མི་འདི་2010ལུ་ཏེ་མཁས་མཆོག་ཞལ་འཛོམས་ཅིག་འགོ་འདྲེན་འཐབ་ནུག་ཞུ་ནི། རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ། ད་ཨ་ནི་སྐབས་ལུ་ཏེ་གྲོས་གཞི་གྲུབ་ནུག་ཞུ་ནི་ལགས། ཨ་ནི་འབད་དང་འབད་ཀྱི་ལག་ལེན་ནཱ་ལས་ཕར་ག་དེ་སྦེ་འཐབ་ནི་ཨིན་ན། ཏེ་གཞི་གྲོས་གཞི་འདི་ལུ་བཞག་སྟེ་གིས་སྦེ་ང་བཅས་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཏེ་བརྡ་སྦྱོར་གྱི་རྣམ་གཞག་འདི་ཚུ་ནང་ལུ་ག་ར་འབད་དང་འབད་ཀྱི་ལག་ལེན་འདི་ཏེ་མཁས་མཆོག་གི་གྲོས་གཞི་འདི་ལུ་གཞི་བཞག་སྟེ་གིས་སྦེ་ཏེ་ད་ཨ་ནི་སྦེ་ལག་ལེན་འཐབ་ཨིན་ཞུ་ནི་ལགས། ཏེ་ཨིན་དེ་འབད་ཞུ་རུང་ད་ལྟོ་གི་ནང་འཁོད་ལུ་ཡང་ཏེ་ད་ལ་ལུ་ཅིག་གིས་ཏེ་འབད་དང་འབད་ཀྱི་ལག་ལེན་ལུ་མགུ་འཐོམ་པའི་གཞི་ལུ་འཇུག་སྟེ་གིས་སྦེ་ཏེ་ང་བཅས་ཀྱི་ཨ་ནི་མཁས་མཆོག་གི་གྲོས་གཞི་ལྟར་དུ་མེན་པར་འབད་ཞིནམ་ད་ལས་ཏེ་ཁོང་ར་གི་མོས་པ་དང་འཁྲིལ་བའི་གི་ཏེ་ལག་ལེན་འཐབ་མི་ཡང་ཏེ་དེ་སྦེ་ཏེ་ཐོན་ཡི་ཞུ་ནི། ཏེ་ཨིན་དེ་འབད་ཞུ་རུང་ཏེ་དེ་སྦེ་ཏེ་ལག་ལེན་གཅིག་མཚུངས་མེད་པའི་གི་ལས་སྡེ་འདི་ཚུ་དང་གཅིག་ཁར་ང་བཅས་མཉམ་འབྲེལ་འབད་དེ་གིས་སྦེ་གོ་བསྡུར་ཞལ་འཛོམས་ཚོགས་ཏེ་གིས་སྦེ་ཏེ་ད་གཏན་འཁེལ་བཟོ་སྟེ་ཡོད་ཞུ་ནི། ད་ང་གིས་འབད་དང་འབད་ཀྱི་ཏེ་ལག་ལེན་ལུ་ཁྱད་པར་ག་དེ་སྦེ་ཡོདཔ་ཨིན་ན། ད་ཨ་ནི་ཅིག་ནང་ལས་མར་མདོར་བསྡུས་ཅིག་སྦེ་ཞུ་བ་ཅིན་ད་འབད་དང་འབད་གཉིས་ལག་ལེན་ལུ་གཅིག་མཚུངས་མེད་མི་ཚུ་ཏེ་ག་དེ་སྦེ་ཡོདཔ་ཨིན་ན། ད་ཨ་ནི་ང་གིས་དཔྱེ་དང་འདྲཝ་ཅིག་སྦེ་ནཱ་ལུ་བཀོད་དེ་ཡོད་ལགས། ཏེ་མ་པ་དེམ་ཅིག་གིས་མི་ཚད་ལེ་ཤ་སྦེ་ར་ཡོད། ཏེ་ཨིན་རུང་ང་གིས་དཔྱེ་དག་པ་ཅིག་སྦེ་ནཱ་བཀོད་དེ་ཡོད་མི་འདི་ཞུ་བ་ཅིན་དང་པ་ར་ཏེ་ཐོབ་ལམ་དང་འཁྲིལ་བ་ཟེར་མི་འདི་རྫོང་ཁ་གི་བརྡ་གཞུང་ནང་ལུ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་ཨིན་ལགས། ཨ་ནི་འོག་གི་ཐིག་ཕྲེང་ནང་བཀོད་དེ་ཡོད་མི་འདི་ཚུ་ལགས། འཁྲིལ་ཚུལ་གཞན་ཟེར་མི་འདི་ཨ་ནི་ད་འདི་དང་མ་འཁྲིལ་བ་སྦེ་ལག་ལེན་འཐབ་མི་འདི་ཚུ་ཨིན་ལགས། ཏེ་ད་ཐོབ་ལམ་དང་འཁྲིལ་བའི་ཨང་དང་པ་ནང་ལུ་དཔེར་ན་དགའ་ཏོག་ཏོ་སྦེ་སྡོད་ནུག་ཟེར་མི་འདི་ཐོབ་ལམ་དང་འཁྲིལ་བའི་གི་ས་བོན་འདི་ཨིན་པས་ལགས། ཏེ་ད་ཐོབ་ལམ་དང་མ་འཁྲིལ་བའི་གི་ནང་ལུ་ཏེ་ད་ལག་ལེན་གཞན་འདི་ག་དེ་སྦེ་སྡོད་ནུག་ཟེར་བ་ཅིན་དགའ་ཏོག་ཏོ་སྦེ་སྡོད་ནུག་ཟེར་མི་འདི་ཚུ་ཨའུ་བ་དང་འབད་དེ་ལག་ལེན་འཐབ་སྡོད་ད་པས་ལགས། ཏེ་འདི་ཚུ་ག་ཅི་སྦེ་ཟེར་བ་ཅིན་ཁྱད་ཚད་ཀྱི་མཐའ་མ་ཨའུ་བ་དང་འབད་དེ་ལག་ལེན་འཐབ་དགོ་ཟེར་མི་གི་ལྟ་བ་འཛིན་ཏེ་སྡོད་མི་གི་ཏེ་ལག་ལེན་པ་ཚུ་གིས་ཨ་ནི་སྦེ་སྡོད་ཡི་ཞུ་ནི་ལགས། ཏེ་དེ་ལས་ཨང་གཉིས་པ་ནང་ལུ་ལེགས་ཤོམ་སྦེ་འགྱོ་ཟེར་མི་འདི་ས་བོན་འདི་ལག་ལེན་འཐབ་འོང་ལགས། ཏེ་འདི་ཚུ་རྫོང་ཁ་གི་བརྡ་གཞུང་ནང་ལས་ཕར་ཨ་ནི་སྦེ་ར་ཡོད་ལགས། ཏེ་དེ་འབདཝ་ད་ལུ་ཏེ་ཨ་ནི་ལག་ལེན་འདི་ལུ་མ་གནས་མི་འདི་ཚུ་གིས་ལེགས་ཤོམ་སྦེ་འགྱོ་ཟེར་མི་འདི་ལུ་ཨའུ་བ་དང་འབད་དེ་ལག་ལེན་འཐབ་ད་པས་ལགས། ཏེ་མ་འདྲཝ་འདི་ཨ་ནི་བཟུམ་སྦེ་ཨིན་ལགས། ཏེ་དཔྱེ་འདི་བཟུམ་སྦེ་ནཱ་ལས་མར་རིགས་བསྒྲེས་ཏེ་གིས་སྦེ་ཏེ་ཡོད་མི་འདི་ཚུ་ཏེ་ལག་ལེན་ལུ་གཅིག་མཚུངས་མེད་པའི་གི་དཀའ་ངལ་འདི་ཨ་ནི་བཟུམ་སྦེ་སྡོད་ཡོད་ལགས། ཏེ་དེ་འབདཝ་ད་ལུ་ཏེ་ང་བཅས་ཀྱིས་གོ་བསྡུར་ཞལ་འཛོམས་འདི་ཚུ་ཚོགས་འབྲེལ་བ་ཡོད་པའི་ལས་སྡེ་ཁོང་ར་དང་གཅིག་ཁར་ཏེ་ལག་ལེན་འདི་གཅིག་གུ་ར་གནས་དགོ་པས། ཏེ་ཨ་ནི་སྦེ་བཟོ་སྟེ་ཡོད། ཨིན་རུང་ད་ལྟོ་གསལ་ཞུ་ཕུལ་མི་འདི་གོ་བརྡ་གི་ལས་རིམ་འདི་ཁྱབ་ཆེ་ཏོག་ཏོ་སྦེ་ར་ཕུལ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་མ་མཁྱེན་མི་ཚུ་ད་ལྟོ་ཡང་ཨ་ནི་སྦེ་ར་འདུག་མནོ་སྟེ་གིས་སྦེ་ད་ལྟོ་དམིགས་བསལ་གྱི་གསལ་ཞུ་ཕུལ་མི་འདི་དེ་ལས་བརྟེན་ཏེ་སྦེ་ཨིན་ཞུ་ནི་ལགས། ལགས་སོ། ད་འཇུག་ཚུལ་གྱི་དབྱེ་བ་འབད་བ་ཅིན་ད་2010ལུ་མཁས་མཆོག་ཞལ་འཛོམས་ཚོགས་ཏེ་གིས་སྦེ་ཞལ་འཛོམས་ཀྱི་གྲོས་གཞི་ནང་ལུ་ཆ་འཇོག་གྲུབ་མི་གི་འབད་བ་ཅིན་ཨ་ནི་འདི་ཚུ་ཨིན་ལགས། ད་འཇུག་ཚུལ་གྱི་དབྱེ་བ་འབད་དེ་ཨའུ་བ་དང་འབད་དེ་ཨིན་པ་ཅིན་ཏེ་བྱ་ཚིག་སྦེ་འཇུགཔ་ཨིན་ཟེར་ཨ་ནི་སྦེ་བཞག་ནུག་ལགས། ཏེ་ང་བཅས་ཀྱིས་ད་ལྟོ་ཨ་ནི་སྦེ་ར་བཞགཔ་ཨིན་ལགས། གྲོས་གཞི་འདི་དང་འཁྲིལ་ཏེ། ཏེ་བྱ་ཚིག་ལུ་ནང་གསེས་ཀྱི་དབྱེ་བ་འབད་བ་ཅིན་བྱ་ཚིག་ངོ་མ་དང་རྗེས་འདེད་ལུ་འཇུག་ནི་ལགས་དང་པ་ར། ཏེ་དཔེར་ན་འབད་བ་ཅིན་ལཱ་འབད་ནི་ནམ་ར་འབད་རུང་འབད་ཡང་འབད་དགོ་ཟེར་མི་འདི་ཚུ་བྱ་ཚིག་ཨིན་མས་པ་ལགས། ཨ་ནི་བཟུམ་གྱི་སྐབས་ལུ་ཨའུ་བ་དང་འབད་དེ་ལག་ལེན་འཐབ་ནི་ཟེར་ཨ་ནི་སྦེ་ཡོད་པས་ལགས། དེ་ལས་ཨང་གཉིས་པ་ནང་ལུ་བྱ་ཚིག་དང་འབྲེལ་བའི་བདག་སྒྲ་གསལ་བྱེད་ཟེར་མི་འདི་ལུ་འཇུག་ནི་ལགས། བདག་པོ་གི་སྒྲ་སྟོན་པའི་སྐབས་ལུ་དཔེར་ན་ལཱ་འབད་མི་འགྲན་ཟླ་འབད་མི་ཟེར་བའི་སྐབས་ལུ་ཨའུ་བ་དང་འབད་དེ་འབྲི་དགོཔ་ཨིན་ལགས། དེ་ལས་ཨང་གསུམ་པ་ནང་ལུ་རྣམ་དབྱེ་བདུན་པའི་གནས་གཞི་གསལ་བྱེད་འདི་ལུ་འཇུག་ནི་ལགས། བརྡ་གཞུང་ནང་ལུ་འབད་བ་ཅིན་ དཔེར་ན་ང་འབད་སར་ཤོག་ཁོ་འབད་སར་སོང་ཟེར་བའི་སྐབས་ལུ་ཨ་ནི་སྐབས་ལུ་ད་འོ་བ་དང་བེ་འདི་ལག་ལེན་འཐབ་དགོཔ་ཨིན་ལགས། དེ་ལས་ཨང་བཞི་པ་ནང་ལུ་བྱ་ཚིག་དང་འབྲེལ་བའི་འབྲེལ་ཚིག་གཞན་ཟེར་མི་ཅིག་ཡོད་ལགས། ད་བྱ་ཚིག་རྐྱངམ་ཅིག་ཁར་མ་ཚད་པའི་གི་དོ་རུང་ཏེ་ང་བཅས་ལག་ལེན་འཐབ་འགྱོ་བའི་སྐབས་སུ་ལུ་གཞན་དང་གཞན་ལག་ལེན་འཐབ་དགོཔ་ཐོནམ་མས་ལགས། འབྲེལ་ཚིག་གཞན་དཔེར་ན་འབད་བ་ཅིན་ང་ལས་འབད་བ་ཅིན་དེ་འབད་ནི་དེ་གིས་ཐོབ་སྟེ་འབད་བ་ཅིན་ཟེར་མི་འདི་ཚུ་བྱ་ཚིག་དང་འབྲེལ་བའི་འབྲེལ་ཚིག་གཞན་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་བཅུད་བསྡུ་བ་ཅིན་ད་འོ་བ་དང་བེ་འདི་གི་ཏེ་འཇུག་ཚུལ་གྱི་དབྱེ་བ་ཁག་བཞི་རུ་འགྱོ་ནི་ཨིན་ལགས། མ་པ་ཏེ་བྱ་ཚིག་ལུ་འགྱོ་ནི་འོ་བ་དང་བེ་འདི། ཏེ་ནང་གསེས་ལུ་དབྱེ་བ་འདྲཝ་ཅིག་འབད་བ་ཅིན་ཁག་བཞི་རུ་འགྱོཝ་ཨིན་ཟེར་ཞུ་ནི། ད་ས་བ་བཏགས་སྦ་བ་འགྲེང་བུ་སྦེ་འདི་འཇུག་ཚུལ་ག་དེ་སྦེ་འགྱོཝ་ཨིན་ན། ས་བ་བཏགས་སྦ་བ་འགྲེང་བུ་སྦེ་འདི་གཙོ་བོ་ཕྲད་ཀྱི་ཁོངས་སུ་འདུཝ་ཨིན་ལགས། ཏེ་བྱ་ཚིག་གི་ཁོངས་ལུ་མི་འགྱོ། དེ་ལས་ཁྱད་ཚིག་གི་མཐའ་མ་ལུ་ཡང་མ་འགྱོཝ་ཨིན་པས་ལགས། ཏེ་དེ་ཡང་ཏེ་དབྱེ་བ་ས་སྦེ་འདི་གི་དབྱེ་བ་གསུམ་ལུ་སྦེ་འགྱོཝ་ཨིན་པས་ལགས། དང་པ་འདི་ལྷག་བཅས་ཀྱི་ཕྲད་ལུ་འགྱོ་ནི་ལགས། དཔེར་ན་འབད་བ་ཅིན་བློ་སླབ་སྦེ་སོང་ཡི། ཐུན་བཏང་སྦེ་ཉལ་ཡི་ཟེར་མི་འདི་ཚུ་ལྷག་བཅས་ཀྱི་ཕྲད་ལག་ལེན་འཐབ་སྟེ་གི་སྦེ་འབྲི་བའི་སྐབས་ལུ་ཏེ་ས་བ་བཏགས་སྦ་བ་འགྲེང་བུ་སྦེ་ད་ཨ་ནི་ཁར་ལག་ལེན་འཐབ་ནི་ཨིན་ལགས། ད་ཨང་གཉིས་པ་ལུ་མཚུངས་སྒྲ་གསལ་བྱེད་ཀྱི་ཕྲད་མཚུངས་པའི་གི་སྒྲ་ལུ་ཡང་འགྱོ་ནི་ཡོད་ལགས། མཚུངས་པའི་གི་སྒྲ་ལུ་ག་དེ་སྦེ་ཟེར་བ་ཅིན་དཔེར་ན་ག་དེ་སྦེ་འདུག་དེ་སྦེ་ཨིན་མས། ཅོག་འཐདཔ་སྦེ་ཟེར་མི་འདི་ཚུ་གུ་ཏེ་ས་སྦེ་ད་ཨ་ནི་སྦེ་ལག་ལེན་འཐབ་ནི་ཨིན་ལགས། དེ་ལས་འདི་གསུམ་སྦེ་ཁྱད་ཚིག་གསལ་བྱེད་ཀྱི་ཕྲད་ལུ་འགྱོ་ནི་ལགས། མགྱོགས་པ་སྦེ་སོང་སྐྱིད་ཏོང་ཏོ་སྦེ་སྡོད་ཟེར་བའི་སྐབས་སུ་ལུ་ཡང་ས་བ་བཏགས་སྦ་བ་འགྲེང་བུ་སྦེ་འདི་ལག་ལེན་འཐབ་དགོ་པས། གྲོས་གཞི་ཨ་ནི་སྦེ་གྲུབ་སྟེ་ཏེ་ག་ར་གིས་ཨ་ནི་ལྟར་དུ་སྦེ་ར་ལག་ལེན་འཐབ་དགོཔ་འདི་ཏེ་ག་ནི་བ་ཁག་ཆེ་ཨིན་ཟེར་ཞུ་ནི་ལགས། མཇུག་ར་བེ་དང་བེ་གཉིས་འབྲེལ་སྦེ་འབྲི་ཐངས། ད་བེ་དང་བེ་གི་དབྱེ་བ་འདི་སོ་སོ་སྦེ་འདུག། ཏེ་དེ་འབདཝ་ད་ལུ་གཉིས་གཅིག་ཁར་སྦེ་ལག་ལེན་འཐབ་པའི་སྐབས་ལུ་ག་དེ་སྦེ་འབྲི་ནི་ཨིན་ན་ཟེར་བ་ཅིན་སྐབས་ཐོབ་དང་བསྟུན་ཏེ་སྦེ་འབྲི་དགོ་ཟེར་ཞུ་ནི། ས་སྦེ་ཧེ་མ་ཐོན་པ་ཅིན་ས་སྦེ་ཧེ་མ་བཙུགས། ཏེ་འོ་བ་དང་བེ་འདི་ཧེ་མ་ཐོན་མི་ཨིན་པ་ཅིན་འོ་བ་དང་བེ་འདི་ཧེ་མ་བཙུགས་སྦེ་འབྲི་དགོཔ་མ་གཏོགས་ཅིག་གཉིས་གཅིག་ཁར་སྦེ་འདི་འབྲི་ནི་འདི་ཏེ་འཛོལ་བ་ཨིན་ཟེར་ཞུ་ནི་ལགས། ད་དཔེར་ན་དཔྱེ་སྦེ་འབད་བ་ཅིན་ལྟོ་འབད་སྦེ་ཟ་ནི། དཔྱེ་སྦེ་འབད་བ་ཅིན་ཟེར་བའི་སྐབས་སུ་ལུ་ས་བ་བཏགས་སྦ་བ་འགྲེང་བུ་སྦེ་འདི་ཏེ་ང་བཅས་ར་ཁ་ལས་སླབ་པའི་སྐབས་སུ་ལུ་ས་སྦེ་འདི་ཧེ་མ་ཐོན་མས་པ་ལགས། ཨ་ནི་སྐབས་ལུ་ས་སྦེ་འདི་ཧེ་མ་བཙུགས་བཏང་ནི་ལགས། ལྟོ་འབད་སྦེ་ཟ་ནི་ཟེར་བའི་སྐབས་སུ་ལུ་འོ་བ་དང་བེ་གི་བརྗོད་བྱ་འདི་ཧེ་མ་ཐོན་མས་པ་ལགས། ཨ་ནི་སྐབས་ལུ་འོ་བ་དང་བེ་འདི་ཧེ་མ་བཙུགས་སྦེ་ཏེ་ལག་ལེན་ཨ་ནི་སྦེ་འཐབ་དགོཔ་ཨིན་ཟེར་ཞུ་ནི་ལགས། ལགས་སོ་ལགས། ཏེ་ད་མཇུག་ར་ངེ་གི་གསལ་བཤད་འདི་ཏེ་མདོར་བསྡུས་ཅིག་ལས་བརྒལ་ཕུལ་མ་ཚུགས། ཏེ་ཁ་གསལ་རྒྱས་ཤིང་རྒྱསཔ་འདི་ཏེ་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཏེ་ཡོངས་འབྲེལ་འཆར་སྒོ་ནང་ལུ་ཡོད། ཀི་དེབ་སྦེ་ར་ཡོད་ལགས། བེ་དང་བེ་གི་ཐོབ་ཐང་འདི་ཚུ་ག་དེ་སྦེ་ཨིན་ན་འཇུག་ཚུལ་ག་དེ་སྦེ་ཨིན་ན་ཏེ་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་གཟིགས་ཏེ་སྦེ་ཏེ་ལག་ལེན་འདི་དང་འཁྲིལ་ཏེ་སྦེ་ར་འཐབ་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་དང་བཻ་རོ་ཙ་ན་རིན་པོ་ཆེ་ངག་དབང་འཇིགས་མེད་འཇིག་རྟེན་དབང་ཕྱུག་མཆོག་གིས་ངང་ལམ་སློབ་གྲྭ་ལྟེ་བའི་ནང་ཏཱ་ར་ཡ་ན་ཚོགས་ཕྲེང་འགོ་བཙུགས་ཀྱི་རྟེན་འབྲེལ་ནང་ལུ་དབུ་བཞུགས་གནང་ནུག། རྒྱལ་ཁབ་ནང་བཙོག་རླུང་དང་ས་སྣུམ་ནང་འདྲེན་མར་ཕབ་འབད་ནི་གི་དོན་ལུ་གློག་ཤུགས་སྣུམ་འཁོར་གྱི་འཆར་གཞི་ཟིན་བྲིས་འདི་བསྐྱར་ཞིབ་འབད་དོ་ཡོདཔ་ཨིན་མས། ལོ་ལྟར་འཛམ་གླིང་སྤྱི་ཚོགས་ཀྱི་གནམ་གཤིས་འགྱུར་བའི་ཞལ་འཛོམས་འདི་ཨ་ཛར་བྷའི་ཇཱན་ལུ་སྦེ་ཏེ་ ཤུལ་མའི་བདུན་ཕྲག་ནང་ལས་ཚོགས་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་བཻ་རོ་ཙ་ན་རིན་པོ་ཆེ་ངག་དབང་འཇིགས་མེད་འཇིག་རྟེན་དབང་ཕྱུག་མཆོག་གིས་ད་ས་དྲོ་པ་ངང་ལམ་སློབ་གྲྭ་ལྟེ་བའི་ནང་ཏཱ་ར་ཡ་ན་གི་ཚོགས་ཕྲེང་འགོ་བཙུགས་པའི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ཏེ་ད་རིས་འགོ་བཙུགས་མི་ཚོགས་ཕྲེང་འདི་བརྩིཝ་ད་རྒྱལ་ཁབ་ནང་ལུ་ཏཱ་ར་ཡ་ན་གི་ཚོགས་ཕྲེང་131དང་འཐུས་མི་6000ལྷགཔ་ཅིག་ཡོདཔ་ཨིན་མས། ཏེ་འཐུས་མི་23ཡོད་མི་ཚོགས་ཕྲེང་འདི་གིས་ད་ལས་ཕར་ངང་ལམ་དྲུང་ཁག་ནང་ལུ་དཀའ་ངལ་དང་དཀའ་སྡུག་མྱོང་མི་ཚུ་ལུ་ཏེ་རྒྱབ་སྐྱོར་ཚུ་འབད་ནི་ཨིན་པས། ཏེ་ཚོགས་ཕྲེང་གི་འགོ་བཙུགས་རྟེན་འབྲེལ་དང་འབྲེལ་ངང་ལམ་གྱི་ཏེ་སློབ་ཕྲུག་ཚུ་གིས་བཻ་རོ་ཙ་ན་རིན་པོ་ཆེ་ལས་དབང་ཞུ་ནི་གི་གོ་སྐབས་ཡང་ཐོབ་ནུག། དེ་དང་གཅིག་ཁར་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ཏེ་ངང་ལམ་དྲུང་ཁག་ཁྲིམས་ཁང་ནང་ལུ་ཡང་གཟིགས་ཞིབ་གནང་ནུག། དེ་གི་ཤུལ་ལས་ཏེ་རྒྱལ་ཡུམ་མཆོག་དང་རྒྱལ་པོའི་སྲསམོ་ཏེ་དེ་ལས་བཻ་རོ་ཙ་ན་རིན་པོ་ཆེ་གིས་པད་དཀར་ཆོས་གླིང་རབ་སྡེ་ནང་ལུ་གཟིགས་སྐོར་གནང་ཡོདཔ་ཨིན། དེ་དང་གཅིག་ཁར་ཏེ་མི་དབང་རྒྱལ་སྲས་འཇིགས་རྒྱལ་ཧཱུྃ་གི་དབང་ཕྱུག་མཆོག་གིས་ད་རིས་སིང་ག་པུར་ལུ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེའི་ཚོགས་ཆུང་གི་གྲོས་བསྟུན་ཞལ་འཛོམས་ནང་ལུ་དབུ་བཞུགས་གནང་ནུག། ཏེ་ཞལ་འཛོམས་དེ་ཡང་ཤུལ་མའི་རྩེད་རིགས་ལས་རིམ་ཚུ་དུས་མཐུན་བཟོ་ནི་དང་ཨེ་ཤི་ཡ་གི་ཨོ་ལིམ་པིག་ཚོགས་ཆུང་ཚུ་ལུ་དཀའ་ངལ་བྱུང་མི་ཚུ་སེལ་ནི་གི་དོན་ལས་ཐབས་བྱུས་ཚུ་གི་སྐོར་ལས་གྲོས་བསྡུར་འབད་ཡོདཔ་ཨིན་མས། ད་རུང་རྒྱལ་ཡོངས་ཨོ་ལིམ་པིག་ཚོགས་ཆུང་ཚུ་བརྟན་ཏོག་ཏོ་དང་རང་དབང་ཡོདཔ་སྦེ་བཟོ་ནི་གི་དོན་ལུ་ཨེ་ཤི་ཡ་གི་ཨོ་ལིམ་པིག་ཚོགས་སྡེ་དང་ཏེ་རྒྱལ་སྤྱིའི་ཨོ་ལིམ་པིག་ཚོགས་སྡེ་གི་བར་ན་ལུ་མཉམ་འབྲེལ་འབད་དགོཔ་ཁག་ཆེ་བའི་གི་སྐོར་ལས་གསལ་ཞུ་འབད་ནུག། དེ་དང་གཅིག་ཁར་ཏེ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེའི་ཐབས་བྱུས་ལམ་སྟོན་དེ་སྒྲིང་སྒྲིང་བཟོ་ནི་གི་དོན་ལུ་ཏེ་ཚོགས་ཆུང་གི་འཐུས་མི་ཚུ་གིས་ཚོགས་ཆུང་གི་སྒྲིག་གཞི་ལམ་ལུགས་དེ་བསྐྱར་ཞིབ་འབད་དེ་དུས་མཐུན་བཟོ་ཡོདཔ་ཨིན་མས། པདྨ་དགའ་ཚལ་རྫོང་ཁག་ནོར་བུ་སྒང་རྒེད་འོག་གི་ཏེ་ས་རྩ་ལུ་གཡུས་ཚན་ནང་ལུ་རྒྱ་ཟམ་མར་རོང་ཆུ་གུ་ལས་སྣུམ་འཁོར་ཐལ་བའི་གི་ཟམ་ཅིག་རྐྱབ་ཚར་ཏེ་ཡོདཔ་ད་ཏེ་དེ་གིས་གཡུས་ཁའི་མི་ཚུ་ལུ་སྟབས་བདེ་ཏོག་ཏོ་སོང་སྟེ་འདུག། ཏེ་དེ་ཡང་ད་རིས་གཡུས་ཁའི་མི་ཚུ་ཧེ་མ་བཟུམ་སྦེ་ཏེ་ཁུར་ཆ་ཚུ་སྒལ་པར་འབག་སྟེ་བསྐྱལ་མི་དགོཔ་ཨིན་མས། སྣུམ་འཁོར་ཐལ་བའི་ཟམ་རྐྱབ་ནིའི་ལཱ་འདི་དུས་ཅི་སྤྱི་ཟླ་3པ་ལས་འགོ་བཙུགས་ཏེ་སྤྱི་ཟླ་7པའི་ནང་མཇུག་བསྡུ་ནུག། ཏེ་གཡུས་ཁའི་མི་ཚུ་དང་འཁྲིལཝ་ད་ཟམ་འདི་ལས་བརྟེན་ཕར་ཚུར་རྒྱུན་འགྲུལ་འཐབ་ནི་སྟབས་བདེ་ཏོག་ཏོ་སོང་ཡི་ཟེར་ཨིནམ་ད་རྒྱུན་འགྲུལ་གྱི་གླ་ཆ་ཡང་མར་ཕབ་འབད་ཚུགས་ཅི་ཟེར་ཨིན་མས། ཅིག་ནཱ་འགྱོ་འགྲུལ་འབད་རུང་ར་ཕྱི་རུ་ཟེར་མི་ཉི་མ་ཟེར་མི་ཨ་ནི་སྦེ་ནམ་འོང་རུང་ར་ང་བཅས་ནཱ་ཆརཔ་ག་དེ་སྦེ་རྐྱབ་རུང་ར་ང་བཅས་ཚ་གྱང་མེད་པར་ནཱ་ཟམ་རྐྱབ་ཚར་ཞིནམ་ལས་གནམ་མེད་ས་མེད་དཀའ་ངལ་ག་ནི་ཡང་མེདཔ་སྦེ་འགྱོ་འགྲུལ་འབད་འབད་ཨ་ནི་སྦེ་ཡོད་ཟེར་སེམས་དགའ་སྟེ་ཡོད་ཟེར་ཞུ་ནི་ཨིན་ལགས། གཞུང་གིས་ཟམ་འདི་རྐྱབ་གནངམ་ལས་བརྟེན་ང་བཅས་ཀྱི་སྟབས་མ་བདེཝ་ཚུ་སེལ་ཚུགས་ཅི། ཧེ་མ་འབད་བ་ཅིན་རྡོ་ཚུ་རང་གི་སྒལ་རྟ་གུ་འབག་བསྐྱལ་དགོ། ཨིན་རུང་ད་རེས་ཕྲང་ཕྲང་ས་ར་སྣུམ་འཁོར་ནང་འབག་སྟེ་བསྐྱལ་ཚུགས་པས། ལམ་ཐ་ཤིག་ཏེ་གི་ག་རུ་གི་ཕྲང་ཕྲང་ད་ཚོང་ཁང་ནང་ཁ་བཙུགས་ནི། ཏེ་ཧེ་མ་རོང་ཆུ་འདི་བརྒལ་འགྱོ་ནི་ལཱ་ཁག་བཏང་ཡོད་པའི་ནང་ལས་གནམ་བྱཱར་གྱི་སྐབས་ལུ་ཧེང་སྐལ་ར་དཀའཝ་སྤྱད་དེ་ཡོདཔ་སྦེ་བཤད་ཅི། ལཱ་ཁག་ཆེ་ཏོག་ཏོ་ཡོད་པ་ཅིན་ནཱ་སའིཌ་ནང་བཞག་སྨོ་ཤིག་ལགས། ཏེ་ང་བཅས་རྐང་ཐང་སྦེ་འགྱོ་ནི་ཡོད་ལགས། ང་བཅས་སྣུམ་འཁོར་འདི་ཚུ་ནཱ་བཞག་ཁྲིག་ཁྲི་ལམ་ཅིག་འགྱོ་ནི་ཡོད་ལགས། ཨ་ནི་སྒང་ནཱ་ང་བཅས་ནཱ་སྣུམ་འཁོར་ད་ལྟོ་ར་ག་ཏེ་གུ་ཏེ་ལས་མར་མེདཔ་མི་བཏང་ག་ཟེར་ཐུག་མི་བཀོ་ག་ཟེར་ཚ་གྱང་གནམ་མེད་ས་མེད་ལང་མི་དེ་ཟེར་ཞུ་ནི་ཨིན་ལགས། ཏེ་མི་ཊར་21འབད་མི་ཟམ་འདི་གིས་ས་རྩ་ལུ་དང་རྟ་མཛའ་མ་གཡུས་ཚན་གྱི་ཁྱིམ་གུང་པ་50ལྷགཔ་ཅིག་ལུ་ཕན་ཐོགས་ཚུགས་ཏེ་ཡོདཔ་ད་དེ་རྐྱབ་ནིའི་དོན་ལུ་འགྲོ་སོང་འདི་གཞུང་གིས་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨིན་རུང་རྟ་མཛའ་མ་གཡུས་ཚན་གྱི་ཏེ་སོ་ནམ་ཞིང་ལམ་འདི་ད་ལུང་སི་རི་རོང་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་མེད་པར་གཡུས་ཁའི་མི་ཚུ་ལུ་དཀའ་ངལ་བྱུང་དོ་ཡོདཔ་ཨིན་པས། དེ་ཡང་ཆརཔ་རྐྱབ་པའི་དུས་ཚོད་ཁར་ལུ་ཏེ་གཡུས་ཁའི་མི་ཚུ་རོང་ཆུ་འདི་བརྒལ་མ་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཏེ་པདྨ་དགའ་ཚལ་ལུ་སོ་ནམ་ཞིང་ལམ་ཚུ་གི་གྲས་ལས་རྩི་ནག་འགོ་དང་པ་ར་རྟ་མཛའ་མ་གཡུས་ཁའི་སོ་ནམ་ཞིང་ལམ་འདི་བཏང་ཡོདཔ་ཨིན་མས། གནམ་དགུན་ལུ་རོང་ཆུ་འདི་ཆུང་ཀུ་འགྱོ་དོ་ཡོད་རུང་ཆར་ཆུ་འབེལ་བའི་སྐབས་ལུ་རོང་ཆུ་འདི་འདྲེས་དོ་ཡོདཔ་ལས་དེ་བརྒལ་འགྱོ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཆརཔ་རྐྱབ་པའི་སྐབས་རོང་ཆུ་འདི་བརྒལ་ནིའི་དོན་ལུ་དེད་གཡོགཔ་ཚུ་དེའི་ཆུ་ཚོད་ལས་བཅད་དེ་སྒུག་སྡོད་དགོཔབ་ཐོན་དོ་ཡོདཔ་སྦེ་བཤད་ཅི། རོང་ཆུ་འདི་རྟ་མཛའ་མ་དང་ས་རྩ་ལུ་བརྒྱུད་དེ་འགྱོ་དོ་ཡོདཔ་ད་གཡུས་ཁའི་མི་ཚུ་རྫོང་ཁག་བདག་སྐྱོང་དང་ཉེ་འདབས་ཀྱི་ཁྲོམ་ཁ་ལས་ཕར་འགྱོ་ནིའི་དོན་ལུ་རོང་ཆུ་འདི་བརྒལ་ཏེ་འགྱོ་དགོ་དོ་ཡོདཔ་ཨིན་མས། རོང་ཆུ་འདི་གནམ་བྱཱར་གྱི་སྐབས་ལུ་བརྒལ་འགྱོ་ར་མི་ཚུགས། ད་རེས་རོང་ཆུ་འདི་དེ་ཅིག་ར་མ་འདྲེས་པས། ང་བཅས་ནཱ་ལུ་ཟམ་ཅིག་དགོཔ་ཡོདཔ་ལས་གཞུང་གིས་ཟམ་ཅིག་རྐྱབ་གནང་པ་ཅིན་བཀའ་དྲིན་ཆེ་ནི་མས། ཟམ་མེད་པའི་དཀའ་ངལ་ལས་བརྟེན་གློ་བུར་གྱི་གནས་སྟངས་རེ་བྱུང་བའི་སྐབས་ཆུ་འདྲེས་ཏེ་སྡོད་པའི་སྒང་ལས་ནདཔ་སྨན་ཁང་ནང་བསྐྱལ་ནི་ནང་གནམ་མེད་ས་མེད་ལཱ་ཁག་བཏངམ་མས། ང་གིས་བལྟ་བ་ཅིན་གཞུང་ལུ་མ་དངུལ་ལངམ་སྦེ་མེདཔ་འོང་ནི་མས། ཟམ་མེད་པའི་དཀའ་ངལ་ལས་བརྟེན་སྨན་ཁང་ནང་འགྱོ་དགོཔ་ཐོནམ་ད་ལཱ་ཁག་བཏངམ་མས། ཏེ་རོང་ཆུ་འདི་བརྒྱུད་དེ་ཟམ་རྐྱབ་ནིའི་དོན་ལུ་རྒེད་འོག་བདག་སྐྱོང་གིས་མ་དངུལ་གྱི་རྒྱབ་སྐྱོར་འཚོལ་ནི་གི་རྩིས་རྐྱབ་ནི་ཨིན་མས། ཏེ་མ་དངུལ་ཟད་འགྲོ་ག་དེམ་ཅིག་འགྱོ་ཡི་ན་ཌོ་ཡིང་ནང་འབདཝ་འདི་ཚུ་ག་ར་བཟོ་ཚར་ཏེ་ཡོདཔ་ཨིན་ན། དེ་གི་མ་དངུལ་འདི་འབད་བ་ཅིན་འབུམ་60་70་དེ་ཅིག་ཏེ་དེ་ནང་འགྱོ་ནི་མས། ཨ་ནི་འབདཝ་ལས་བརྟེན་ཏེ་རྒེད་འོག་གི་ནང་འདྲེན་མ་དངུལ་འདི་ཏེ་མ་པ་ལས་ད་མི་ཟད་མས་ལགས། ཨ་ནི་འབདཝ་ལས་བརྟེན་ཏེ་གིས་བྱ་ཡུལ་གྱི་ཏེ་མ་དངུལ་STEP ཟེར་འདུག། དེ་ནང་ལུ་PTA ཟེར་འདུག། གཞན་ན་གཞན་ཐབས་ལམ་སོ་སོ་ལས་ཏེ་འཆར་གཞི་གིས་མི་སེར་གྱི་དཀའ་ངལ་འདི་སེལ་ཚུགསཔ་ཅིག་ར་འབད་ནི་འཆར་གཞི་དེ་སྦེ་ཡོད། ཏེ་ད་རེས་ནོར་བུ་སྒང་གཡུས་ཚན་ནང་ལུ་ཁྱིམ་གུང་པ་30་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གློག་ཤུགས་སྣུམ་འཁོར་གྱི་འཆར་གཞི་ཟིན་བྲིས་དང་འཁྲིལ་བ་ཅིན་རྒྱལ་ཁབ་ནང་སྤྱི་ལོ་2035འི་ནང་འཁོད་ལུ་སྣུམ་འཁོར་བརྒྱ་ཆ་70་དེ་ཅིག་གློག་ཤུགས་ཀྱི་སྣུམ་འཁོར་ཚུ་བཙུགས་ནི་དམིགས་ཡུལ་བསྐྱེདཔ་ཨིན་པས། ཨིན་རུང་མི་ཚུ་གིས་གློག་ཤུགས་སྣུམ་འཁོར་ཚུ་འཕྲུལ་ཐོག་བསྐྱར་གསོ་འབད་ས་ལངམ་སྦེ་མེད་མི་དང་ཡན་ལག་ཅ་ཆས་ཚུ་ཐོབ་མ་ཚུགས་མི་དེ་ལས་སྣུམ་འཁོར་དེ་ཚུ་གི་གོང་མཐོ་དོ་ཡོད་མི་དེ་གིས་དམིགས་ཡུལ་དེ་འགྲུབ་ནི་ལུ་ཐོ་ཕོག་དོ་ཡོདཔ་སྦེ་བཤད་ཅི། དེ་གིས་སྦེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གནད་དོན་དེ་སེལ་ནིའི་དོན་ལུ་རྒྱལ་ཁབ་ནང་ད་ལྟོ་གློག་ཤུགས་སྣུམ་འཁོར་གྱི་གནས་སྟངས་གུ་གཞི་བཞག་སྟེ་ལམ་སྟོན་ཟིན་བྲིས་བཏབ་ཡོད་མི་དེ་བསྐྱར་ཞིབ་འབད་དོ་ཡོདཔ་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལ་བ་ཅིན་ད་ལྟོ་ཚུན་ཚོད་རྒྱལ་ཁབ་ནང་གློག་ཤུགས་ཀྱི་སྣུམ་འཁོར་680་དེ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ལམ་སྟོན་ཟིན་བྲིས་ནང་ལུ་ས་སྣུམ་བླུགས་མི་སྣུམ་འཁོར་890000་དེ་ཅིག་གི་ཚབ་གློག་ཤུགས་ཀྱི་སྣུམ་འཁོར་ཚུ་བཙུགས་དགོཔ་ཨིན་མས། ཏེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྣུམ་འཁོར་གྱི་གནས་སྡུད་དང་འཁྲིལཝ་ད་དུས་ཅི་སྤྱི་ཟླ་9པ་ཚུན་ཚོད་རྒྱལ་ཁབ་ནང་སྣུམ་འཁོར་118,000་དེ་ཅིག་ཡོདཔ་སྦེ་བཀོད་ནུག། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་གྱིས་སླབ་མིའི་ནང་གློག་ཤུགས་སྣུམ་འཁོར་གྱི་འཆར་གཞི་དེ་ལུ་སྟབས་མ་བདེཝ་ཟེར་རུང་ས་སྣུམ་བླུགས་མི་སྣུམ་འཁོར་དང་ཕྱདཔ་ད་གློག་ཤུགས་སྣུམ་འཁོར་གྱི་གོང་མཐོ་སུ་སྦེ་ཡོད་ནི་དེ་གིས་ཨིན་མས་ཟེར་བཤད་ཅི། དེ་བཟུམ་སྦེ་གློག་ཤུགས་ཀྱི་སྣུམ་འཁོར་ཚུ་འཕྲུལ་ཐོག་བསྐྱར་གསོ་ལྟེམ་ལྟེ་སྦེ་འབད་རུང་དེ་གིས་ཐག་རིང་ཤོས་ར་ཀི་ལོ་མི་ཊར་400་དེ་ཅིག་ལས་བརྒལ་འགྱོ་མ་ཚུགས་མི་ལུ་ཚ་གྱང་འདུག་ཟེར་ཨིན་མས། དེ་དང་གཅིག་ཁར་མི་ཚུ་གིས་གློག་ཤུགས་ཀྱི་སྣུམ་འཁོར་ཉོ་མི་དེ་ཅིག་ར་མེད་མི་དེ་འཕྲུལ་ཐོག་བསྐྱར་གསོ་འབད་ས་ཚད་ཅིག་ལས་མེད་མི་དང་སྣུམ་འཁོར་ཉམས་བཅོས་འབད་ནིའི་དོན་ལུ་ཅ་ཆས་ཚུ་ཐོབ་མ་ཚུགས་ནི་དེ་གིས་ཨིན་མས། ད་ང་བཅས་ཁ་ཕྱི་ས་གོ་ནང་ཕར་ལུ་ད་ལམ་བར་ན་ཀོ་ལོ་ནི་མ་པ་ཐིམ་ཕུག་དང་དེ་ཚུ་འབད་ནི་མ་པ་ཉོ་ནི་དེ་ཉོ་མི་ཉོ་ས་ཅི་རུང་ད་ཁག་ཆེ་བ་དེ་ང་བཅས་ལམ་བར་ན་ཀོ་ལོ་ཕར་ཁག་ཆེ་ལགས། ཏེ་རང་གི་ས་ཡོད་ས་འབད་རུང་ཁང་གླ་ཏེ་མཐོ་ཡང་མ་མཐོ་ཅིག་ག་ར་ཏེ་རོགས་ལུ་ཡང་གུས་མ་ཕབ་ཅིག་རང་ལུ་ཡང་གུས་མ་ཕབ་ཅིག་སྦེ་འདྲ་མཉམ་ས་ཅིག་སྦེ་འབད་བ་ཅིན་ཏེ་ཁག་ཆེ་ལགས་ནི། ཏེ་དེ་གི་ཤུལ་མ་ལུ་སི་པེར་པཱརཊསི་གི་ཐད་ཁར་ལྷོདཔ་ད་ཏེ་ཅ་ཆས་གཞན་དེ་ཕར་སྦེ་ར་བཞག་ལགས། ག་རི་གི་ཨ་ནི་ཨེར་ཕིལ་ཊར་ཅིག་ར་ཏེ་མེད་པར་ཨ་ནི་སྦེ་ཡོད་ཡོད་ཟེར་ཞུ་དོ་ལགས། ཏེ་ངེའི་ག་རི་འདི་བཟུམ་ཅིག་འབདན་ད་ལོ་གཉིས་དང་ཟླཝ་དྲུག་ལང་ནི་འབད་དོ། ཏེ་ཨེར་ཕིལ་ཊར་ར་མ་སོར་ཡོད་ལགས་ད་ལྟོ། ཨིན་རུང་འཆར་གཞི་ཟིན་བྲིས་འདི་བསྐྱར་ཞིབ་འབད་བའི་ཤུལ་ལུ་དཀའ་ངལ་ཚུ་སེལ་ཚུགས་པའི་རེ་བ་ཡོདཔ་ད་དེ་ཡང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་སྒེར་སྡེ་མཉམ་འབྲེལ་འབད་ནི་ལུ་སེམས་ཤུགས་བྱིན་ཚུགས་པའི་ལམ་སྟོན་ཅིག་བཟོ་དོ་ཡོདཔ་ཨིན་མས། གློག་ཤུགས་ལས་བཏོན་མི་གི་སྣུམ་འཁོར་འདི་ཚུ་ཧེ་མ་གི་སྣུམ་འཁོར་བཟུམ་སྦེ་བཅོ་ཁ་རྐྱབ་ད་ཧེ་མ་གི་བཟུམ་སྦེ་ཐོ་བའི་དུང་ཞུ་ནང་སྦེ་བཅོ་ཁ་རྐྱབ་མི་བཏུབ་ཟེར་ཞུ་ནི་སྦེ་ལགས། ད་རུང་ཨ་ནི་ཨིང་སྐད་ལས་འབད་བ་ཅིན་Software on Wheels ཟེར་སླབ་མས། ཨ་ནི་འབད་ནི་གིས་ཏེ་ཨ་ནི་འདི་བཅོ་ཁ་རྐྱབ་ནི་གི་དོན་ལས་ཁྱད་ཆོས་འཕྲུལ་རིག་གི་ཁྱད་ཆོས་དེ་དེ་ར་གིས་སོ་སོ་སྦེ་ར་དགོ་ཟེར་ཞུ་ནི་སྦེ་ལགས། དེ་ལས་མཇུག་འདི་ར་ད་ང་བཅས་ནང་ལུ་སྣུམ་འཁོར་ནང་འབད་བ་ཅིན་ད་པེ་ཊོལ་ཌི་ཟེལ་གྱི་ནང་འབད་བ་ཅིན་ག་རི་མར་ཁུ་འདི་གིས་ག་ཏེ་ཚུན་ཚོད་ལྷོད་ག་ཟེར་ཚ་གྱང་མེད་པ་དེ་སྨོ་ཤིག་ལགས། དེ་འབདཝ་ད་གློག་ཤུགས་ལས་བཏོན་མི་ག་རི་ནང་འབད་བ་ཅིན་སྤྱིར་བཏང་མི་གིས་ང་ད་ནཱ་ལས་བཀྲ་ཤིས་སྒང་འགྱོ་ནི་འབད་བ་ཅིན་ལམ་བདའ་ཅརཇ་རྐྱབ་ནི་ཐོབ་ག་ག་ཏེ་ལྷོད་འོང་ག་ཟེར་ནང་གནམ་མེད་ས་མེད་ཐུགས་ཚ་གྱང་བསྐྱེདཔ་མས་པ་ལགས། ཨ་ནི་དཀའ་ངལ་གསུམ་སེལ་ནི་གི་དོན་ལས་ང་བཅས་ཁ་ཐུག་ལས་འདི་EV road map ཟེར་དེ་ལས་ང་བཅས་ཊེ་རཱནསི་པོརཊ་པོ་ལི་སི་སྲིད་བྱུས་ནང་ལུ་ཕར་ལེ་ཤ་ར་བཙུགས་ཏེ་ཡོད། ཏེ་སྒྲིག་གཞི་དང་ལམ་སྟོན་གའིཌ་ལའིན་འདི་ཚུ་བཟོ་སྟེ་ཡོད་ཟེར་ཞུ་ནི། ད་རུང་ལས་ཁུངས་ཀྱིས་འཕྲུལ་ཐོག་བསྐྱར་གསོ་འབད་ས་བཙུགས་མི་དང་གློག་ཤུགས་སྣུམ་འཁོར་གྱི་ཇོ་བདག་གཉིས་ཆ་ར་ལུ་ཕན་ཐོགས་ཚུགས་པའི་ཚོང་འབྲེལ་གྱི་ཐབས་ལམ་ཅིག་བཟོ་དོ་ཡོདཔ་ཨིན་མས། ཏེ་སྤྱི་ལོ་2021ལས་འགོ་བཙུགས་མི་ལམ་སྟོན་འདི་ཡང་འབྲུག་ལུ་ཁྲོམ་སྡེ་སྐྱེལ་འདྲེན་གྱི་ལམ་ལུགས་འདི་ཡུན་བརྟན་བཙོག་རླུང་མར་ཕབ་ཀྱི་འཆར་གཞི་ལམ་ལུགས་ཅིག་ཨིན་མས། དེ་བཟུམ་སྦེ་གློག་ཤུགས་སྣུམ་འཁོར་ལུ་བསྒྱུར་བཅོས་འབད་མི་དེ་གིས་རྒྱལ་ཁབ་ནང་མར་ཁུ་ནང་འདྲེན་འབད་མི་དེ་མར་ཕབ་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འཕྲལ་ཁམས་ཅིག་ཁར་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་ཏེ་དུས་སྟོན་ཚུ་གི་སྐབས་མེ་རྫས་བཀལ་ནི་ལས་འཛེམ་དགོ་པའི་གསལ་བསྒྲགས་སྤེལ་ཡོདཔ་ཨིན། ཨིན་རུང་ད་རེས་ནངས་པ་དི་ཝ་ལི་གི་དུས་སྟོན་འདི་ཁར་ཐིམ་ཕུག་ལུ་ནུབ་ཕྱེད་ཚུན་ཚོད་ར་མེ་རྫས་བཀལ་མི་དེ་གིས་དམིགས་བསལ་གྱིས་རོ་ཁྱི་གསོ་མི་ཚུ་ལུ་སྟབས་མ་བདེཝ་ཐོན་ཏེ་ཡོདཔ་སྦེ་བཤད་ཅི། ཏེ་རོ་ཁྱི་གི་ཇོ་བདག་ལ་ལུ་ཅིག་གིས་སླབ་མིའི་ནང་མེ་རྫས་བཀལ་མི་དེ་གིས་རོ་ཁྱི་ཚུ་འདྲོག་བྱེལ་འཐབ་སྟེ་བྱོག་འགྱོཝ་མས་ཟེར་ཨིནམ་ད་ཏེ་ལ་ལུ་ཅིག་གིས་མི་སྡེ་བརྡ་བརྒྱུད་ཚུ་ནང་ལུ་རོ་ཁྱི་ཚུ་བྱང་ཡོད་པའི་སྐོར་ལས་སྙན་ཞུ་ཡང་འབད་དེ་འདུག་ཟེར་ཨིན་མས། ཧིན་དུ་ཆོས་ལུགས་ཀྱི་འོད་དང་དགའ་སྤྲོའི་དུས་སྟོན་དི་ཝ་ལི་འདི་གཟའ་པ་སངས་ལས་བརྩི་སྲུང་འབད་ནི་འགོ་བཙུགས་ཡོདཔ་ཨིན། དུས་སྟོན་འདིའི་ནང་བཟའ་ཚང་ཚུ་གིས་ཁོང་རའི་ཁྱིམ་ནང་དང་ཁྱིམ་གྱི་མཐའ་འཁོར་ལུ་དཀར་མེ་བཟུམ་སྦེ་མེ་བཏེག་སྟེ་བཞག་དོ་ཡོདཔ་ཨིན་མས། བསྟེན་མི་ཚུ་གིས་དུས་སྟོན་འདི་ནང་མེ་རྫས་ཚུ་བཀལ་དོ་ཡོད་རུང་མེ་རྫས་བཀལ་མི་དེ་གིས་བཙོག་རླུང་དང་སྐད་སྦོམ་སྦེ་རྐྱབ་ནི་དེ་གིས་གཞན་མི་ཚུ་ལུ་འཚེར་ཁ་ཁ་བཟོ་དོ་ཡོདཔ་ལས་དབང་འཛིན་གྱིས་མེ་རྫས་ལག་ལེན་འཐབ་ནི་ལས་བཀག་ཆ་འབད་ནུག། ཨིན་རུང་མི་ལ་ལུ་ཅིག་གིས་དུས་སྟོན་འདི་ནང་མེ་རྫས་ཚུ་རྩེདམོ་བཟུམ་ཅིག་སྦེ་ལག་ལེན་འཐབ་མི་ཐོན་དོ་ཡོདཔ་ཨིན་མས། དེ་གིས་སྦེ་ཐིམ་ཕུག་ལུ་སྡོད་མི་ལ་ལུ་ཅིག་ནུབ་ཅིག་ར་མེ་རྫས་བཀལ་མི་དེ་གིས་འཚེར་ཁ་ཁ་བཟོ་དོ་ཡོདཔ་མ་ཚད་དམིགས་བསལ་གྱིས་ཁྱིམ་ནང་ལུ་བཞག་མི་རོ་ཁྱི་ཚུ་རྣམ་རྟོག་ལངམ་མས་ཟེར་ཨིན་མས། ཏེ་སྒོ་ནོར་གྱི་དྲུང་འཚོ་ཚུ་དང་འཁྲིལ་བ་ཅིན་མེ་རྫས་འགེངས་མི་ནང་ལས་སྐད་སྦོམ་སྦེ་རྐྱབ་མི་དེ་གིས་སེམས་ཅན་ཚུ་དང་དེ་ནང་ལས་རོ་ཁྱི་ཚུ་ལུ་སྟབས་མ་བདེཝ་ཡོད་ཟེར་ཨིན་མས། དེ་ཡང་ཚར་གཅིག་གུ་སྐད་སྦོམ་སྦེ་གོཝ་ད་རོ་ཁྱི་ཚུ་རྣམ་རྟོག་ལངས་ཏེ་ག་ཧེ་འགྱོ་འགྱོཝ་ད་རྨ་སྐྱོན་འབྱུང་དོ་ཡོདཔ་མ་ཚད་ཐེངས་ཐེངས་སྐབས་སེམས་ཅན་འགྱོ་འགྱོ་མི་ལ་ལུ་ཅིག་ལོག་འོང་མ་བཏུབ་མི་ཡང་ཡོད་ཟེར་བཤད་ཅི། ཏེ་རོ་ཁྱི་གི་ཇོ་བདག་ཨིན་མི་ཚེ་དབང་རིག་འཛིན་གྱིས་སླབ་མི་ནང་ཧེ་མའི་ཉིནམ་དག་པ་ཅིག་ནང་ཁོ་དང་ཁོ་རའི་རོ་ཁྱི་དེ་ལུ་མེ་རྫས་བཀལ་མི་དེ་གིས་དཀའ་ངལ་སྦོམ་སྦེ་ར་བྱུང་ཡི་ཟེར་ཨིན་མས། དེ་ཡང་ཁོ་སྡོད་སའི་ཉེ་འདབས་ལས་མེ་རྫས་བཀལཝ་ད་ཁོ་གི་རོ་ཁྱི་དེ་འདྲོག་བྱེལ་འཐབ་སྟེ་ལཱ་ཁག་ར་བཏང་ཡི་ཟེར་བཤད་ཅི། རོ་ཁྱི་གཉིས་ཡོད་ལགས། གཅིག་ཕྱི་ཁར་སྡོད་མི་ནང་ད་མི་ཏེ་ནང་ན་སྡོད་མི་གིས་འདི་ད་ཕ་ཡར་ཀེ་ཀར་གྱི་སྐད་འདི་གོཝ་ཅིག་ས་ཁར་མ་ཆགས་པར་ཏེ་མི་གཅིག་འདི་ཁོ་དང་སྦྲགས་བཟུང་བཟུང་ས་མ་བཏུབ་ཟུག་ད་གནམ་མེད་ས་མེད་ཁ་ལས་ཁ་ཆུ་ཐོན། དེ་ལས་ཏེ་རང་གོམ་ཏེ་གང་འགྱོ་རུང་ར་རོ་ཁྱི་གིས་སྡོད་མ་ཚུགས་པར་རང་དང་ཆ་སྟེ་ར་སྡོད་དགོ་པས། གནམ་མེད་ས་མེད་ཀྱི་དཀའ་ངལ། ཏེ་ཡང་ཆུ་མ་འཐུང་ཡང་ལྟོ་མ་ཟ། ཏེ་ཕ་ཡར་ཀེ་ཀར་གཅིག་གི་སྐད་གོཝ་ཅིག་དུས་ཡུན་ཆུ་ཚོད་གཉིས་གཉིས་གསུམ་གསུམ་དེ་རེ་ཏེ་རོ་ཁྱི་གིས་བདའ་སྟེ་ལྷ་འཛུལ་དོ་བཟུམ་སྦེ་ཏེ་ཨ་ནི་བཟུམ་གྱི་དཀའ་ངལ་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཁོ་བཟུམ་སྦེ་གཞན་མི་རོ་ཁྱི་ཇོ་བདག་ཚུ་དང་ཐིམ་ཕུག་ལུ་སྡོད་མི་ཚུ་གིས་ཡང་མེ་རྫས་བཀལ་མི་དེ་གིས་ཚ་གྱང་ཡོད་ཟེར་ཨིན་མས། ཏེ་ནང་འཁོད་ལུ་རོ་ཁྱི་ས་གོ་འཛིན་སྐྱོང་འཐབ་མི་ལས་སྡེ་གིས་སླབ་མི་ནང་མེ་རྫས་བཀལ་མི་ལུ་བརྟེན་རོ་ཁྱི་བྱང་མི་ཚུ་ལས་ཁོང་འབད་ས་ལུ་རོ་ཁྱི་འཚོལ་ནི་ནང་རྒྱབ་སྐྱོར་འབད་དགོ་པའི་སླབ་མི་ཐོནམ་མས་ཟེར་ཨིན་མས། ཨ་ནི་ཕ་ཡར་ཀེ་ཀར་འདི་རོ་ཁྱི་གི་དོན་ལས་ཨ་ནི་སའུནཌ་འདི་ལེགས་ཤོམ་མས་ལགས། ག་ཅི་སླབ་པ་ཅིན་ཁོང་གི་ཨ་ནི་རྣམ་ཅོ་འདི་གནམ་མེད་ས་མེད་ཕེ་རེ་ཇའིལ་འབད་དོ་བ་ལགས། ཨ་ནི་ག་ཅི་ལོ་ག་ཅི་སླབ་པ་ཅིན་ཨ་ནི་སྐད་འདི་གིས་འབདཝ་ད་ལུ་ལགས་ཁོང་གནམ་མེད་ས་མེད་འདྲོག་འོང་ལགས། དེ་ལས་ཨ་ནི་ད་རུང་ཨ་ནི་ཁོང་གི་ཨ་ནི་ང་བཅས་ཀྱི་ད་མི་བཟུམ་སྦེ་ར་ལགས་ཁོང་གི་ཨིར་ཌྲམ་འདི་ཚུ་ཌེ་མེཇ་འབད་ནི་ཅན་སེས་ཡོད་པ་ལགས། སོ་ཨ་ནི་འབདཝ་ད་ལུ་ཁོང་མགྱོགས་མགྱོགས་སྦེ་སོ་ལོག་སྟེ་པི་ལེསི་ནང་མི་འོང་པ་ལགས། So by that time ནང་ལུ་ཨ་ནཱ་ལས་ཕར་ཁོང་བྱང་དོ་མས་པ་ལགས། ང་བཅས་ཀྱི་ནང་འདི་ཐི་རི་ཕོར་དེ་ཅིག་ལས་འོང་ཡི་ཀམ་པི་ལེན་ལགས། ཨ་ནི་སྦེ་འདུག་ཟེར། དེ་ཡང་ད་ག་ར་པེཊ་ཨོ་ནར་མས། ཏེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གནད་དོན་དེ་དང་འབྲེལ་བའི་ཐབས་ལམ་སྒྲིང་སྒྲིང་ཅིག་མ་བཏོན་པ་ཅིན་ཤུལ་མའི་དུས་སྟོན་ཚུ་ནང་ཡང་ལོག་ཐོན་ནི་བཟུམ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ལོ་ལྟར་འཛམ་གླིང་སྤྱི་ཚོགས་ཀྱི་གནམ་གཤིས་འགྱུར་བའི་ཞལ་འཛོམས་འདི་ཏེ་ཨ་ཛར་བཱའི་ཇཱན་གྱི་ས་གནས་བ་ཀུ་ལུ་ཤུལ་མའི་བདུན་ཕྲག་ནང་ལས་ཚོགས་ནི་ཨིན་པས། ཏེ་ཀོབ་29ཟེར་མི་ལས་རིམ་འདི་ཡང་འཛམ་གླིང་རྒྱལ་ཁབ་ཚུ་གཅིག་ཁར་འཛོམས་ཏེ་གནམ་གཤིས་འགྱུར་བའི་སྟབས་མ་བདེཝ་ཚུ་སེལ་ནི་གི་དོན་ལུ་གྲོས་བསྡུར་འབདཝ་ཨིན་པས། དེ་གི་སྐབས་རྒྱལ་ཁབ་200དེ་ཅིག་ནང་ལས་ངོ་ཚབ་ཚུ་གིས་པེ་རིས་ཀྱི་གན་རྒྱ་གུ་ལུ་གསུང་གྲོས་གནང་ནི་མ་ཚད་གནམ་གཤིས་འགྱུར་བ་ལས་བརྟེན་སྤྱིར་བཏང་འཛམ་གླིང་ནང་ལུ་ཚ་དྲོད་ཡར་སེང་འགྱོ་མི་དང་གོང་འཕེལ་འགྱོ་བའི་བསྒང་ཡོད་མི་རྒྱལ་ཁབ་ཚུ་ལུ་རྒྱབ་སྐྱོར་བཟུམ་ཅིག་སྦེ་ཏེ་གནམ་གཤིས་དང་མཐུན་པའི་ལས་རིམ་ཚུ་ཡར་དྲག་གཏང་ནི་གི་སྐོར་ལས་ལོ་རྒྱུས་ཚུ་སླབ་ནི་ཨིན་མས། དུས་ཅི་གི་གྲོས་བསྡུར་དེ་ནང་གནམ་གཤིས་འགྱུར་བའི་དཀའ་ངལ་སེལ་ནི་གི་དོན་ལུ་འཛམ་གླིང་རྒྱལ་ཁབ་ཚུ་གིས་མ་དངུལ་བསྡུ་ནི་གི་ཐབས་ཇུས་གསརཔ་གུ་གྲོས་བསྡུར་འབད་ནི་ཨིན་མས། ཏེ་གནམ་གཤིས་འགྱུར་བའི་ཉེན་ཁ་མར་ཕབ་འབད་ནི་དང་གོང་འཕེལ་འགྱོ་བའི་བསྒང་ཡོད་པའི་རྒྱལ་ཁབ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་སྤྱི་ལོ་2009ལུ་ཡར་རྒྱས་འགྱོ་མི་རྒྱལ་ཁབ་ཚུ་གིས་སྤྱི་ལོ་2020གི་ནང་འཁོད་ལོ་ལྟར་བཞིན་དུ་ཡུ་ཨེསི་ཌོ་ལར་ཐེར་འབུམ་100བྱིན་ནི་སྦེ་ཁས་བླངས་འབད་ནུག། ཨིན་རུང་ཁས་བླངས་འདི་སྤྱི་ལོ་2022ལུ་རྐྱངམ་ཅིག་འགྲུབ་ཚུགས་ཏེ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་དང་འཁྲིལཝ་ད་ཡར་རྒྱས་འགྱོ་བའི་བསྒང་ཡོད་པའི་རྒྱལ་ཁབ་ཚུ་གནམ་གཤིས་འགྱུར་བའི་དཀའ་ངལ་སེལ་ནི་གི་དོན་ལུ་ལོ་ལྟར་བཞིན་དུ་མ་དངུལ་ཡུ་ཨེསི་ཌོ་ལར་500དེ་རེ་དགོ་པས་ཟེར་ཨིན་མས། དེ་དང་གཅིག་ཁར་གནམ་གཤིས་འགྱུར་བ་དང་འབྲེལ་བའི་བྱེམ་སྦོམ་ཤོས་ར་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་དང་རྒྱ་མཚོ་ཚུ་གིས་བསྐོར་ཏེ་ཡོད་པའི་རྒྱལ་ཁབ་ཚུ་ལུ་ཕོགཔ་མས་ཟེར་ཨིན་མས། ད་རུང་ལྷོ་ཕྱོགས་འཛམ་གླིང་གི་རྒྱལ་ཁབ་ཚུ་ནང་ཡང་སླར་འབྱུང་ནུས་ཤུགས་ལུ་གཙོ་རིམ་བཟུང་ནིའི་དོན་ལུ་མ་དངུལ་ལངམ་སྦེ་མེདཔ་ཨིན་མས། དེ་དང་གཅིག་ཁར་སིང་ག་པོར་གྱིས་ཨེ་ཤི་ཡ་ལུ་གནམ་གཤིས་འགྱུར་བའི་སྟབས་མ་བདེཝ་ཚུ་སེལ་ནི་གི་དོན་ལས་ལོ་ལྟར་བཞིན་དུ་ཉུང་ཤོས་ར་ཡུ་ཨེསི་ཌོ་ལར་ཐེར་འབུམ་300དེ་ཅིག་དགོཔ་ཡོདཔ་སྦེ་ཕོ་ཚོད་དཔག་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་དང་བཻ་རོ་ཙ་ན་རིན་པོ་ཆེ་ངག་དབང་འཇིགས་མེད་འཇིག་རྟེན་དབང་ཕྱུག་མཆོག་གིས་ངང་ལམ་སློབ་གྲྭ་ལྟེ་བའི་ནང་ཏཱ་ར་ཡ་ན་གི་ཚོགས་ཐེངས་འགོ་བཙུགས་པའི་རྟེན་འབྲེལ་ནང་ལུ་དབུ་བཞུགས་གནང་ནུག། རྒྱལ་ཁབ་ནང་བཙོག་རླུང་དང་ཏེ་ས་སྣུམ་ནང་འདྲེན་མར་ཕབ་འབད་ནི་གི་དོན་ལུ་གློག་ཤུགས་སྣུམ་འཁོར་གྱི་འཆར་གཞི་ཟིན་བྲིས་དེ་བསྐྱར་ཞིབ་འབད་དོ་ཡོདཔ་ཨིན་མས། ལོ་ལྟར་འཛམ་གླིང་སྤྱི་ཚོགས་ཀྱི་གནམ་གཤིས་འགྱུར་བའི་ཞལ་འཛོམས་འདི་ཏེ་ཨ་ཛར་བཱའི་ཇཱན་ལུ་སྦེ་ཤུལ་མའི་བདུན་ཕྲག་ནང་ལས་ཚོགས་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་དག་པ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་9་པའི་ཚེས་3་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་སྦྱིན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཨ་ལུའི་རྩོད་དོན་འབད་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9་པའི་ཚེས་4་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རྩེད་རིགས་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་རབ་གནས་འབད་ནི་དང་དམག་དཔོན་གསརཔ་བསྐོ་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཕྱི་རུ་ཆུ་ཚོད་5་དང་སྐར་མ་37་ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། བསམ་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་12་པ་འདི་རང་ཟླ་9་པའི་ཚེས་6་ལས་10་སྤྱི་ཟླ་11་པའི་སྤྱི་ཚེས་7་ལས་11་ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་མཆོག་གི་དབུ་བཞུགས་ཐོག་བསམ་རྩེ་རབ་སྡེའི་བླམ་གནས་བརྟན་གྱིས་གཙོས་བླ་སློབ་ཞལ་གྲངས་100་ལྷགཔ་ཅིག་གིས་གནང་ནི་ཨིནམ་ད་ཉིནམ་མཇུག་ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དང་འབྲེལ་ཚེ་དཔག་མེད་ཀྱི་དབང་གནང་སྟེ་གྲོལ་གནང་ནི་ཟེར་ཨིན་པས། དེ་འབདཝ་ལས་སྨོན་ལམ་ཆེན་མོའི་ནང་བྱོན་འདོད་ཡོད་མི་དད་ཅན་ཡོངས་ཀྱིས་རང་སོའི་གཟིམ་ཆ་དང་ཞལ་ཆ་དེ་ལས་ཞལ་རས་ཚུ་བསྣམས་ཏེ་སྤྱི་ཚེས་6་གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། མི་ཚེ་འདི་དགའ་སྐྱིད་དང་ལྡནམ་སྦེ་སྐྱོང་དགོ་པ་ཅིན་རང་ལུ་དགོས་མཁོ་ཆེ་བའི་ཅ་ཆས་ཚུ་ག་ཅི་ར་ཨིན་རུང་རང་གི་དགའ་ཤོས་དང་རང་ལུ་སྟབས་བདེ་ཏོག་ཏོ་ཡོད་མི་ཚུ་ཙང་ཙ་ར་ཡོད་པ་ཅིན་མི་ཚེ་དགའ་སྐྱིད་དང་ལྡནམ་སྦེ་སྐྱོང་ཚུགསཔ་ཨིན། དེ་འབདཝ་ལས་ནཱ་བུ་ཡོངས་ཀྱིས་སོ་ནམ་འཇའ་ཆི་ཆི་དང་ད་རེས་ནཱ་བུ་ཐོན་མི་སྣུམ་འཁོར་ཚུ་དགོ་འདོད་ཡོད་པ་ཅིན་དོགས་པ་ག་ནི་ཡང་མེད་པར་དྲག་ཤོས་ཨེམ་ཇི་མོ་ཊརསི་ནང་ལུ་བྱོན་གནང་། སྣུམ་འཁོར་ཚུ་ཡང་ཨེམ་ཇི་ཧེག་ཊར། ཨེམ་ཇི་ཨེསི་ཊར། ཨེམ་ཇི་ཛི་ཨེསི་ཨི་ཝི། དེ་བཟུམ་སྦེ་ཨེམ་ཇི་ཀོ་མེཊ་ཨི་ཝི་ཚུ་ཡང་ཡོདཔ་ཨིན། སྣུམ་འཁོར་དེ་ཚུ་ནང་ལུ་དེང་སང་དུས་ཀྱི་འགྱུར་བ་དང་བསྟུན་པའི་གི་ཞབས་ཏོག་ཚུ་ཡང་ག་ར་ཚངམ་སྦེ་ཡོདཔ་མ་ཚད་བཟོ་སྐྲུན་འབད་ས་ཡང་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལུ་ཨིནམ་ལས་ཁོང་ངང་འབད་ཆོག་ཆོག་སྦེ་ཡོད། སྣུམ་འཁོར་དེ་ཚུ་བཞེས་ནི་དང་འདོད་ཡོད་མི་ཚུ་གིས་ཆུ་སྦོ་ཆུ་འཇིགས་མེད་བློ་གསལ་སློབ་གྲྭའི་གདོང་ཕྱོགས་ལུ་ཡོད་པའི་དྲག་ཤོས་ཨེམ་ཇི་མོ་ཊརསི་གི་འགྲེམས་སྟོན་ཁང་ནང་ལུ་བྱོན་གནང་། ནཱ་བུ་གྲ་སྒྲིག་ཡོད་ག། ནཱ་བུ་གྲ་སྒྲིག་ཡོད་ག། གཅིག་གློ་བལ་རིཆ་འགྲོ་དོན་གྱི་ཧོངས་ལས་ལས་རིམ་Australian Education Day ཟེར་སྤྱི་ཟླ་11་པའི་ཚེས་16་ལུ་ཉིནམ་ཆུ་ཚོད་12་ལས་འགོ་བཙུགས་ཕྱི་རུ་ཆུ་ཚོད་5་ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་བཀྲ་ཤིས་བརྒྱུད་འཕྲིན་ཚད་ཀྱི་4G་དང་5G་ལུ་དུས་མཐུན་འབད་དེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལས་རིན་མེད་སྟོངམ་སྦེ་ཕན་རླབས་དང་ནུས་ཤུགས་ཅན་གྱི་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་770000དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཝི་ཊེ་རེ་ཝལ་གྱིས་སྤྱི་ཟླ་12་པའི་སྤྱི་ཚེས་24་ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12་པའི་སྤྱི་ཚེས་25་ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000་སྦེ་སྤྱི་ཟླ་12་པའི་སྤྱི་ཚེས་25་ལུ་དང་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་47000་སྦེ་སྤྱི་ཟླ་12་པའི་སྤྱི་ཚེས་27་ལུ་ཉིན་གྲངས་10་གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་140,000་སྦེ་ཉིནམ་18་ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་བཀོད་བཞག་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་དངུལ་ཀྲམ་900,000་སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ཉན་མ་བཏུབ། ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99་བཀལ་ནི་ཟེར་མས། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་ཕོག་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ས་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་ལག་གཡོག་དང་འབྲེལ་བའི་གི་གནད་དོན་ཅིག་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ལག་གཡོག་ཟེར་བའི་སྒང་ལས་ང་བཅས་ར་གི་རྒྱལ་ཁབ་ནང་སྟབས་མ་བདེཝ་ཅིག་འདི་ལག་གཡོག་མེད་པའི་གི་གནད་དོན་འདི་ར་ཨིན་པས་ཟེར་ཞུ་ནི། ལོག་ཅི་ཁ་ལས་ལས་སྡེ་ཁག་དང་སྒེར་སྡེ་ཚུ་ནང་ལུ་ལག་གཡོག་གི་ས་སྟོང་ལེ་ཤ་ཡོདཔ་སྦེ་ཤེསཔ་ཨིན་པས་ཟེར། ཨིན་རུང་ལག་གཡོག་འཚོལ་མི་ཚུ་ལུ་ཏེ་ལག་གཡོག་ལཱ་འབད་ས་གི་ས་གོ་ནང་ལུ་དགོ་པའི་གི་རིག་རྩལ་དང་ཉམས་མྱོང་ཚུ་མེདཔ་ལས་བརྟེན་ཏེ་གིས་སྦེ་ལག་གཡོག་མེད་པའི་གི་སྟབས་མ་བདེཝ་འདི་ཚུ་ཐོནམ་ཨིན་པས་ཟེར་ཞུ་ནི། སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་སྤྱི་ལོ་2019་ལས་བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་སྦེ་ན་གཞོན་འབྲེལ་གཏོགས་དང་འཚོ་ཐབས་ཀྱི་ལས་རིམ་ཟེར་མི་ཅིག་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ལས་རིམ་འདི་ད་རེས་འཆར་གཞི་13པའི་གི་ནང་ལུ་ཡང་ལོག་བསྐྱར་ཞིབ་ཅིག་འབད་བའི་ཤུལ་ལོག་སྟེ་ར་ལག་ལེན་འཐབ་ནི་གི་རིམ་པ་སྒྲིག་སྟེ་གིས་སྦེ་འདུག་ཟེར་ཞུ་ནི། གནད་དོན་འདི་ཁ་གསལ་སྦེ་ཞུ་ནི་གི་དོན་ལུ་ད་རེས་ང་ར་གི་སྐུ་མགྲོན་འདི་བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་ནང་ལས་ཞིབ་རོགས་ལག་གཡོག་འགོ་དཔོན་ནཱ་བཀྲ་ཤིས་བསྟན་འཛིན་ནཱ་བཞུགས་ཏེ་གིས་སྦེ་ཡོད་ཟེར། ང་གིས་དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་དང་པ་ར་གནས་ལུགས་གནས་ཤེས་མེད་གནས་ལུགས་དད་པ་མེད་མཁན་ཟེར་གྱི་ལོ་རྒྱུས་འདུག་ལགས། མ་གཞི་ལས་རིམ་འདི་ཧེ་མ་ལས་འདུག། ཏེ་ང་བཅས་ཀྱི་ལོ་རྒྱུས་གོ་དོ་བཟུམ་འབད་བ་ཅིན་ན་གཞོན་འདི་ཚུ་གིས་ལས་རིམ་གྱི་སྐོར་ལས་ཆེམ་ཅིག་ཧ་མ་གོ་བར་ཏེ་བཅའ་མར་གཏོགས་ནི་གི་རིམ་པ་ནང་ལུ་དུམ་གྲ་ཅིག་ཐང་ཐེ་ཆགས་དོ་བཟུམ་མའི་གི་ཚོར་སྣང་རེ་ཡང་བྱུང་ཡི། ང་བཅས་ཀྱིས་མཐོང་སྣང་ཡང་དེ་སྦེ་མཐོང་ཡི་ཟེར། ཨིནམ་ད་ལུ་ད་རེས་འབད་བ་ཅིན་ལོག་སྟེ་ར་ལག་ལེན་འཐབ་ནི་འབདཝ་ད་དང་པ་ར་ལས་རིམ་འདི་གི་ངོ་སྤྲོད་དང་ལས་རིམ་འདི་གི་དམིགས་ཡུལ་ཁ་གསལ་ཅིག་བཅུད་བསྡུ་སུ་ཅིག་སྦེ་དེ་ཅིག་བཀའ་དྲིན་བསྐྱང་གནང་ཟེར། ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱི་འོག་ཏུ་ལས་ད་ང་བཅས་ལྷན་ཁག་དང་ལས་ཁུངས་ལུ་ཏེ་ད་ཨ་ནི་བཟུམ་གྱི་གོ་སྐབས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་དང་ད་རེས་འབྲུག་རྒྱང་བསྒྲགས་ལས་འཛིན་འབྲུག་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ད་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་ལྷན་ཁག་དང་ལས་ཁུངས་ཀྱི་ཧོངས་ཏོ་ལས་ད་སྤྱི་ལོ་2019གི་ཧེ་མ་ལས་ར་ན་གཞོན་དང་ང་བཅས་ར་གི་ ལཱ་གཡོག་གི་དཀའ་ངལ་སེལ་ཐབས་ཀྱི་དོན་ལུ་ལས་རིམ་དང་འདི་ཚུ་ལེ་ཤ་ར་དེ་སྦེ་བརྩམས་ཏེ་གི་འདུག་ཟེར་ཞུ་ནི་ཨིན་ལགས། ཨིནམ་ད་ལུ་ཏེ་ང་བཅས་2019ལུ་ད་ན་གཞོན་གྲལ་གཏོགས་དང་འཚོ་ཐབས་ལས་རིམ་འདི་ཏེ་ང་བཅས་ཀྱིས་འགོ་བཙུགས་སྦེ་འབད་ཞིནམ་ད་ད་རེས་དུས་ཅི་འཆར་གཞི་ཨང་13པའི་གི་ནང་ལུ་ལེགས་བཅོས་ཅིག་འབད་འབད་ཞིནམ་ད་ད་ལོག་སྟེ་གི་སྦེ་ད་ཨ་ནི་སྦེ་འགོ་བཙུགས་དོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ནང་ལུ་ད་ད་རེས་ཀྱི་ལས་རིམ་ནང་ལུ་ད་ང་བཅས་ཀྱིས་དམིགས་པ་ཅིག་ག་ཅི་བསྐྱེད་དོ་ཟེར་བ་ཅིན་དང་པ་དང་པ་འདི་ར་ང་བཅས་ཀྱིས་ལས་རིམ་བརྩམས་པའི་གི་ནམ་དུས་ནང་ལུ་ད་ང་བཅས་ཀྱིས་དམིགས་གཏད་ཟེར་རུང་ཡང་ད་ང་བཅས་རའི་གི་ན་གཞོན་ཚུ་ད་སློབ་གྲྭ་དང་སློབ་སྦྱོང་ལྟེ་བ་སྤེལ་ཁང་དང་འདི་ཚུ་གི་ནང་ལས་ད་མཐར་འཁྱོལ་བའི་གི་ཤུལ་ལུ་ད་ལཱ་གཡོག་མ་ཐོབ་པའི་གི་དཀའ་ངལ་དང་འདི་ཚུ་དེ་སྦེ་ཐོན་སྦེ་སྡོད་ནུག་ཟེར་ཞུ་ནི་ལགས། དེ་གནད་དོན་གཙོ་བོ་ཅིག་ག་ཅི་ལས་བརྟེན་ཏེ་སྡོད་ནུག་ཟེར་བ་ཅིན་ཉམས་མྱོང་མེད་པའི་དཀའ་ངལ་ལས་བརྟེན་ཏེ་གི་སྦེ་ཐོན་ཏེ་སྡོད་ནུག་ཟེར་ཞུ་ནི་ལགས། དེ་སེལ་ཐབས་ཀྱི་དོན་ལུ་ང་བཅས་ལས་ཁུངས་དང་ད་ལྷན་ཁག་གི་ཧོངས་ཏོ་ལས་ད་ད་རེས་ཀྱི་དམིགས་བསལ་གྱི་ལས་རིམ་ཅིག་ད་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ད་ལས་རིམ་གྱི་དམིགས་གཏད་ཅིག་ད་ཁ་གསལ་སྦེ་ཞུ་སྦེ་འབད་བ་ཅིན་དང་པ་དང་པ་འདི་ར་ཁོང་ར་གི་ང་བཅས་ར་གི་ན་གཞོན་ཚུ་གི་རྒྱུད་ལུ་ཡོད་པའི་གི་མཁས་རིག་དང་རིག་རྩལ་ཁོང་ར་གི་རིག་པ་རྩལ་ལག་དང་འདི་ཚུ་ལྕོགས་གྲུབ་དང་འདི་ཚུ་གཡོག་བཀོལ་ཐབས་ཀྱི་དོན་ལུ་ལས་རིམ་འདི་གིས་ལྷན་ཐབས་སྦོམ་སྦེ་ར་བྱུང་ཚུགས་ཟེར་ཞུ་ནི་ལགས། གཉིས་པ་ཁོང་ཁོང་ར་གི་རིག་རྩལ་དང་འདི་ཚུ་གཡོག་བཀོལ་ཞིནམ་ད་ལོ་གཅིག་གི་རིང་ཁར་ལུ་ང་བཅས་ར་གིས་གོ་སྐབས་དང་འདི་ཚུ་ཕུལ་སྦེ་འབད་ཞིནམ་ད་ལོག་ཤུལ་ལས་སྒེར་སྡེ་ལས་སྡེ་དང་འདི་ཚུ་གི་ནང་ལུ་ད་ལཱ་གཡོག་གི་གོ་སྐབས་ཅིག་ཏེ་ཁོང་གིས་ཐོབ་ཚུགས་པའི་གི་ལྷན་ཐབས་ཅིག་དེ་སྦེ་འབྱུང་སྲིད་ཟེར་ཞུ་ནི་ལགས། དེ་བཟུམ་སྦེ་ཁོང་ར་གི་ང་བཅས་ར་གི་ན་གཞོན་ཚུ་མི་སྡེ་དཔལ་འབྱོར་གོང་འཕེལ་གྱི་དོན་ལུ་ཏེ་ཁོང་ར་ནང་གི་རྒྱུད་ལུ་ཡོད་པའི་གི་རིག་རྩལ་དང་ད་ལྕོགས་གྲུབ་ཚུ་གཡོག་བཀོལ་ཐབས་ཀྱི་དོན་ལུ་ཏེ་ཁོང་གི་རིག་རྩལ་དང་འདི་ཚུ་དོན་དང་ལྡནམ་བཟོ་ཐབས་ཀྱི་དོན་ལུ་ཏེ་ལྷན་ཐབས་ཅིག་འདི་གིས་བྱུང་ཚུགས་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་གི་སྒེར་སྡེ་གི་ནང་ལུ་མི་སྟོབས་སྒེར་སྡེ་ཡིག་ཚང་དང་འདི་ཚུ་གི་ནང་ལུ་མི་སྟོབས་མ་ལང་པའི་གི་དཀའ་ངལ་ར་ཨིན་པས། འདི་ཏེ་ང་བཅས་དཀའ་ངལ་ཅིག་ཏེ་ང་བཅས་ལས་རིམ་འདི་གིས་སེལ་ཚུགས་ཟེར་ཞུ་ནི་ལགས། དེ་བཟུམ་སྦེ་སྒེར་སྡེ་དང་ལས་སྡེ་གཞུང་གི་ཡིག་ཚང་དང་འདི་ཚུ་ང་བཅས་མཉམ་འབྲེལ་འབད་ཐོག་ལས་ང་བཅས་ར་གི་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་ཅིག་དེ་སྦེ་སྤྲོད་ཚུགས་ཟེར་ཞུ་ནི་ལགས། མཇུག་མཇུག་ང་བཅས་ར་གི་རྒྱལ་ཁབ་ཀྱི་ད་མི་སྡེ་དཔལ་འབྱོར་གོང་འཕེལ་གྱི་ནང་ལུ་ལྷན་ཐབས་སྦོམ་སྦེ་ར་བྱུང་ཚུགས་པའི་གི་ལས་རིམ་ཅིག་ད་རེས་དུས་ཅི་ང་བཅས་2024ལུ་ད་ང་བཅས་ལས་ཁུངས་དང་ལྷན་ཁག་གི་ཧོངས་ཏོ་ལས་དེ་སྦེ་འགོ་བཙུགས་གནང་དོ་ཟེར་ཞུ་ནི་ཨིན་ལགས། ལགས། སྤྱི་ལོ་2019ལས་འགོ་བཙུགས་སྦེ་ད་རེས་སྤྱི་ལོ་2024ལོ་ཕྱེད་ཚུན་ཚོད་འདི་ལས་རིམ་འདི་ལག་ལེན་འཐབ་ནུག་ཟེར། ལོ་ངོ་ལྔ་གི་ནང་འཁོད་ནང་ལུ་ན་གཞོན་ག་དེམ་ཅིག་གིས་ལས་རིམ་ནང་གྲལ་གཏོགས་གནང་ཡི་ག་ཟེར་ལགས། ལས་རིམ་འདི་ཟླ་ངོ་གཅིག་ལས་ལོ་གཅིག་གི་ནང་འཁོད་ནང་ཨིན་པས་པ་ལགས། ལས་རིམ་འདི་བརྒྱུད་དེ་གིས་སྦེ་གཏན་འཇགས་ཀྱི་ལཱ་གཡོག་ཐོབ་མི་གི་ན་གཞོན་ཡང་ག་དེ་སྦེ་ར་ཡོད་ག་གི་ཏེ་ཁ་གསལ་ཅིག་དུམ་གྲ་ཅིག་རྐྱབ་གནང་ཟེར། ལགས་ལགས། ད་ང་བཅས་ཀྱི་ལས་རིམ་འདི་བརྒྱུད་དེ་གིས་སྦེ་འབད་ཞིནམ་ད་ཏེ་ད་ན་གཞོན་ཚུ་ལུ་གོ་སྐབས་ལེ་ཤ་ཅིག་ར་དེ་སྦེ་སྤྲོད་དེ་གིས་ཡོད་ཟེར་ཞུ་ནི་ལགས། ལས་སྡེ་ཁག་ཚུ་ནང་ལས་ཕར་གཞུང་གི་ཡིག་ཚང་ཚུ་ནང་ལས་ཕར་དང་ལས་འཛིན་དང་འདི་ཚུ་གི་ནང་ལས་ཕར་དང་དེ་སྦེ་གོ་སྐབས་དང་འདི་ཚུ་དེ་སྦེ་སྤྲོད་དེ་གིས་ཡོད་ཟེར་ཞུ་ནི་ལགས། ད་དུས་ཅི་ད་སྤྱི་ལོ་2024ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་གོ་སྐབས་ག་དེ་ཅིག་ལུ་སྤྲོད་ནུག་ཟེར་བ་ཅིན་5800ལྷག་ཙམ་ཅིག་ལུ་ཏེ་ཨ་ནེམ་ཅིག་གི་ན་གཞོན་ཚུ་ལུ་ཏེ་ང་བཅས་ཀྱིས་ལས་རིམ་འདི་བརྒྱུད་དེ་གིས་སྦེ་གོ་སྐབས་དང་འདི་ཚུ་དེ་སྦེ་སྤྲོད་དེ་གིས་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་ན་ཧིང་གཞེས་གི་ད་ཞིབ་འཚོལ་དང་གཅིག་ཁར་འཁྲིལ་སྦེ་འབད་བ་ཅིན་ང་བཅས་ར་གི་ལས་རིམ་འདི་བརྒྱུད་དེ་གིས་སྦེ་ན་གཞོན་ཚུ་གིས་གོ་སྐབས་ལེན་མི་གི་ན་གཞོན་61%དེ་ཅིག་ཏེ་ད་ལཱ་གཡོག་གི་གོ་སྐབས་དང་འདི་ཚུ་ཐོབ་སྦེ་ཏེ་ད་གནམ་མེད་ས་མེད་ཁེ་ཕན་སྦོམ་སྦེ་ར་དེ་སྦེ་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། ལགས། ད་གྱངས་ཁ་ལས་དཔྱད་སོང་པ་ཅིན་ལོ་ངོ་ལྔ་གི་ནང་འཁོད་ན་གཞོན་6000མ་ལངམ་ཅིག་གིས་རྩིས་ཨིན་པས་ཟེར། ལཱ་གཡོག་ཐོབ་མི་གི་གོ་སྐབས་འདི་འབད་བ་ཅིན་3500 3600དེ་ཅིག་གིས་རྩིས་ཨིན་པས་ཟེར། དེ་གི་ལྷག་འཕྲོ་འདི་ཡོདཔ་ཅིག་བརྒྱ་ཆ་ལས་དཔྱད་སོང་པ་ཅིན་61། བརྒྱ་ཆ་39དེ་ཅིག་གྱངས་ཁ་ལས་དཔྱད་སོང་པ་ཅིན་2300དེ་ཅིག་གིས་རྩིས་ཨིན་པས་ཟེར། 2300དེ་ཅིག་འདི་ག་དེ་སྦེ་ལུས་དོ་ག་ལོག་རྩིས་བདའ་བཏང་ནི་ཡོད་ག་ཟེར་ལྷན་ཁག་ལས། ལགས། ད་ང་བཅས་ར་གི་ལས་ཁུངས་དང་ལྷན་ཁག་གི་ཧོངས་ལས་ཏེ་ད་མ་བཏུབ་བཏུབ་སྦེ་ལྟ་རྟོག་དང་ཏེ་ད་ཞིབ་དཔྱད་ཚུ་དེ་སྦེ་གནང་དོ་ཟེར་ཞུ་ནི་ལགས། དེ་སྦེ་གནང་དགོ་མི་འདི་ཡང་ཏེ་ད་རིམ་པ་མ་འདྲཝ་ལེ་ཤ་ཅིག་དེ་སྦེ་བཟོ་སྟེ་གིས་ར་ཏེ་ང་བཅས་ཀྱིས་ཡོད་ཟེར་ཞུ་ནི་ལགས། དང་པ་ད་ང་བཅས་ར་གི་བརྒྱ་ཆ་61དེ་ཅིག་ལཱ་གཡོག་གི་གོ་སྐབས་ཐོབ་སྦེ་འབདཝ་ད་ལུ་ཏེ་བརྒྱ་ཆ་30ལྷགཔ་ཅིག་ཏེ་ང་བཅས་ལཱ་གཡོག་གི་གོ་སྐབས་མ་ཐོབ་པར་དེ་སྦེ་ལུས་ཡོདཔ་སྦེ་དེ་སྦེ་ཐོན་ཏེ་ཡོད། དེ་ཚུ་འདི་ད་དང་པ་ར་ང་བཅས་ར་གི་དཀའ་ངལ་ཟེར་རུང་ད་ང་བཅས་ར་གི་ན་གཞོན་ཚུ་གིས་ཁོང་ཁོ་ར་གི་རྒྱུད་ལུ་ཡོད་པའི་གི་རིག་རྩལ་དང་འདི་ཚུ་ད་ང་བཅས་ར་གི་ལས་རིམ་བརྒྱུད་དེ་གིས་སྦེ་གོ་སྐབས་སྤྲོད་པའི་གི་མཐའ་མ་ལུ་ཏེ་ཁོང་ར་འདི་ནང་ལུ་སྤྲོ་བ་དང་འདི་ཚུ་ཞན་སུ་ཅིག་སྦེ་ཏེ་དེ་བཟུམ་སྦེ་ར་ཏེ་ང་བཅས་ར་གི་ཏེ་ཁོང་ར་གི་གོ་སྐབས་ལེ་ཤ་ཅིག་གོ་སྐབས་དེ་བ་ཡང་ལྷག་པའི་གི་ཏེ་གོ་སྐབས་དང་འདི་ཚུ་ཐོབ་སྦེ་ཏེ་ང་བཅས་ཀྱི་ལས་རིམ་བརྒྱུད་དེ་གིས་ཏེ་གོ་སྐབས་ཕུལ་མི་གི་ནང་ལུ་ཏེ་ཐོན་མ་བཏུབ་པའི་གི་ཏེ་ འབྱུང་ཁུངས་ཅིག་ལས་བརྟེན་ཏེ་གིས་སྦེ་ཏེ་ཁོང་བརྒྱ་ཆ་30་དེ་ཅིག་ཏེ་ལཱ་གཡོག་མ་ཐོབ་པའི་གི་ཏེ་དེ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཨིནམ་ད་ལུ་ད་དུས་ཅི་གི་ལས་རིམ་གསརཔ་གི་ནང་ལུ་ཨིན་པ་ཅིན་ང་བཅས་ད་ཁོང་གིས་ལོ་གཅིག་གི་རིང་ཁར་ལུ་ད་ལས་རིམ་གྱི་རྒྱབ་སྐྱོར་དང་འདི་ཚུ་ལེན་སྦེ་འབད་ཞིནམ་ད་དེ་གི་ཤུལ་ལས་ད་ང་བཅས་ལས་ཁུངས་ཀྱི་ཧོངས་ཏོ་ལས་རྩིས་ཁྲ་དང་འདི་ཚུ་ཞིབ་དཔྱད་དང་འདི་ཚུ་ག་དེ་སྦེ་བཏང་ནི་ཡོདཔ་ཟེར་བ་ཅིན་ད་ད་རེས་ཀྱི་ནང་ལུ་འདི་ང་བཅས་ར་གི་ལས་ཁུངས་ཀྱི་ཧོངས་ཏོ་ལས་རིམ་པ་དང་འདི་ཚུ་གནམ་མེད་ས་མེད་བཟོ་སྟེ་གི་ཡོད་ཟེར་ཞུ་ནི་ལགས། དང་པ་ཁོང་ང་བཅས་ཀྱི་ལྷན་ཁག་གི་ནང་ལས་ལས་ཁུངས་ཀྱི་ནང་ལས་ད་ཁོང་ལུ་གོ་སྐབས་སྤྲོད་པའི་གི་དུས་ཚོད་ནང་ལུ་ནམ་དུས་ནང་ལུ་ཏེ་ཁོང་གི་རེ་བ་རེ་ཆེ་ཚུ་ཁོང་གི་རེ་འདོད་ཚུ་ག་དེ་སྦེ་འདུག་ག་བལྟ་སྦེ་འབད་ཞིནམ་ད་གཉིས་པ་ཁོང་ང་བཅས་ར་གི་གོ་སྐབས་འདི་ལེན་ཚར་ཞིནམ་ལས་ཁོང་ལས་སྡེ་དང་འདི་ཚུ་ནང་ལུ་ལཱ་འབད་བའི་གི་ནམ་དུས་ནང་ལུ་ལས་རིམ་འདི་གིས་ཏེ་ཁོང་ལུ་ཁེ་ཕན་དང་འདི་ཚུ་ག་དེ་སྦེ་འདུག་ག་ང་བཅས་ཀྱིས་འགོ་དཔོན་དང་འདི་ཚུ་ལྟ་རྟོག་དང་འདི་ཚུ་འབད་བར་བཏང་། གསུམ་པ་ཏེ་ང་བཅས་ར་གི་འབྱོར་པ་ཅན་གྱི་སྦྱིན་བདག་ཚུ་གི་ཧོངས་ཏོ་ལས་ཁོང་ལུ་རྒྱབ་སྐྱོར་དང་འདི་ཚུ་ག་དེ་སྦེ་ར་འབད་དོ་ག་ག་དེ་སྦེ་ར་འབད་ཚུགས་དོ་ག་ཏེ་ཁེ་ཕན་ཅིག་འབྱུང་ཚུགས་དོ་ག་མི་ཚུགས་དོ་ག་ལྟ་རྟོག་དང་འདི་ཚུ་འབད་ནི་གི་ལས་རིམ་དང་འདི་ཚུ་ཡང་སྒྲིག་བཞག་སྟེ་ཡོད། དེ་བཟུམ་སྦེ་ཁག་ཆེ་བ་ནང་ལས་ཆེ་ཤོས་ཅིག་འདི་ང་བཅས་ཀྱི་རྒྱབ་སྐྱོར་འདི་མཇུག་བསྡུ་ཞིནམ་ལས་ད་ཁོང་གི་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཐོབ་དོ་ག། ཡང་ཅིན་ད་ང་བཅས་ཀྱིས་གོ་སྐབས་སྤྲོད་མི་གི་ལས་སྡེ་འདི་ནང་ར་ཏེ་ཁོང་གིས་ད་གཏན་འཇགས་ཀྱི་ལས་མི་སྦེ་གོ་སྐབས་ཐོབ་ཅི་ག་མ་ཐོབ་ག་གི་འདི་ཚུ་ཏེ་ང་བཅས་ཀྱི་ཧོངས་ཏོ་ལས་རྩིས་ཁྲ་དང་འདི་ཚུ་དང་ལྟ་རྟོག་དང་ཞིབ་དཔྱད་ཚུ་མ་བཏུབ་བཏུབ་སྦེ་མཐིལ་ཕྱིན་སྦེ་ར་འབད་ནི་གི་ལས་རིམ་དང་འདི་ཚུ་སྒྲིག་སྟེ་ཡོད། དེ་འབདཝ་ད་ལུ་ད་ཧེ་མ་གི་ལས་རིམ་འདི་ནང་ལུ་དེ་སྦེ་མ་མཛད་དེ་སྦེ་མ་འབད་ཟེར་ཞུཝ་མེན། ཧེ་མ་གི་ནང་ལུ་འབད་དེ་ཡོད་པའི་གི་ཁར་ལུ་ད་རེས་ཀྱི་ནང་ལུ་ཏེ་ང་བཅས་ཁ་སྐོང་ཅིག་ཏེ་དམིགས་བསལ་གྱི་ཏེ་གཞན་དང་མ་འདྲཝ་ཅིག་ལས་རིམ་དང་རིམ་པ་ཚུ་དེ་སྦེ་བརྩམས་ཏེ་གི་ཡོད་ཟེར་ཞུ་ནི་ཨིན་ལགས། ལགས། ཧེ་མ་ལྷན་ཁག་དང་མཉམ་འབྲེལ་འབད་དེ་གིས་སྦེ་ལས་སྡེ་ཁག་དག་པ་ཅིག་དེ་བཟུམ་སྦེ་སྒེར་སྡེ་ཁག་དག་པ་ཅིག་དང་གཅིག་ཁར་ང་བཅས་ར་འབྲེལ་བ་འཐབ་ནི་གི་གོ་སྐབས་ཅིག་ཐོབ་ཅི་ཨིན་ཟེར། ལས་རིམ་འདི་གིས་སྒེར་སྡེ་དང་ལས་སྡེ་ག་ར་ནང་ལུ་གནམ་མེད་ས་མེད་ཕན་ཐོགས་འདུག་ཟེར་དེ་སྦེ་བཤདཔ་ཨིན་པས་ཟེར། ཨིནམ་ད་ལུ་ཉམས་མྱོང་ཐོབ་ནི་གི་དོན་ལུ་སྦེ་ན་གཞོན་ལུ་རིག་རྩལ་ཐེབས་ཐོབ་ནི་གི་དོན་ལུ་ཨིན་པས་ཟེར་དམིགས་ཡུལ་འདི། ཨ་ནི་འབདཝ་ད་ལོ་གཅིག་མེན་པར་ལོ་འདི་ཡར་སེང་རྐྱབ་སྟེ་གིས་སྦེ་ལོ་གཉིས་གསུམ་གུ་བསྐྱལ་ཚུགས་པ་ཅིན་ཟེར་གྱི་རེ་བ་བསྐྱེད་མི་དང་བསམ་འཆར་བཤད་མི་འདུག་ཟེར། དེ་ཅིག་དུས་ཅི་བསྐྱར་ཞིབ་འབད་སྦེ་ཏེ་ལེགས་བཅོས་གནངམ་ད་ལུ་ཐེབས་ཅིག་མ་ཚུགས་ག་ཟེར་ལགས། ལགས་ལགས། གནམ་མེད་ས་མེད་དྲི་བ་ཁག་ཆེཝ་ཅིག་ཏེ་ད་མཇལ་ཡི་ཟེར་ཞུ་ནི་ལགས། དེ་ག་ཅི་སྨོ་ཟེར་བ་ཅིན་ང་བཅས་ད་ལྷན་ཁག་དང་ལས་ཁུངས་ནང་ལུ་གསུང་གྲོས་དང་འདི་ཚུ་ད་ལེ་ཤ་ཅིག་ར་དེ་སྦེ་བྱུང་ཡི་ཟེར་ཞུ་ནི་ལགས། དེའི་ནང་དོན་ཉིད་ལས་ཅིག་ད་རེས་ནཱ་གིས་གསུངས་མི་གི་དྲི་བ་གི་གུ་ལུ་ཏེ་ང་བཅས་ལེ་ཤ་ཅིག་ར་གསུང་གྲོས་དང་འདི་ཚུ་གནང་དགོཔ་ཐོན་ཅི་ཟེར་ཞུ་ནི་ལགས། དེ་ཡང་ད་ང་བཅས་ར་གི་ཞིབ་འཚོལ་དང་འདི་ཚུ་ནང་ལུ་ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་གི་ན་གཞོན་དང་འདི་ཚུ་གི་ནང་ལུ་ཏེ་ང་བཅས་ར་གི་གོ་སྐབས་ལེན་མི་གི་འབྲུག་པའི་གི་མི་སེར་ཚུ་གི་ཧོངས་ཏོ་ལས་ཏེ་ད་ཞིབ་འཚོལ་དང་གཅིག་ཁར་འཁྲིལ་སྦེ་འབད་བ་ཅིན་ད་ཁོང་ལུ་ལཱ་གཡོག་གི་ཉམས་མྱོང་ཚུད་ནི་གི་དོན་ལུ་ཏེ་ད་གནས་ཡུན་འདི་ཨིན་པ་ཅིན་དུས་ཡུན་འདི་ཨིན་པ་ཅིན་ལོ་གཅིག་གིས་ལང་ཟེར་ཨིན་མས་ལགས། དེ་འབད་ནི་འདི་གིས་ད་ཧེ་མ་གི་ལས་རིམ་ནང་ལུ་ཨིན་པ་ཅིན་ད་ང་བཅས་ཀྱིས་ད་ལོ་གཅིག་གིས་མ་བཏུབ་ད་ལོ་གཅིག་གིས་མི་བཏུབ་ནི་མས་ཟེར་ཞིནམ་ལས་ཧེ་མ་གི་ལས་རིམ་ནང་ལུ་ག་བཟུམ་བྱུང་ཡོད་ཟེར་བ་ཅིན་ད་ལོ་གཅིག་གི་རྒྱབ་ཁ་ལས་ད་རུང་ད་སྦྱིན་བདག་ཡང་ཅིན་ང་བཅས་ར་གི་གོ་སྐབས་ལེན་མི་གི་ན་གཞོན་ཚུ་གི་ཧོངས་ཏོ་ལས་ད་ཁོང་ལུ་འཕྲོ་མཐུད་དེ་གིས་ར་རྒྱབ་སྐྱོར་དང་འདི་ཚུ་དགོ་པས་ཟེར་བ་ཅིན་ལོ་གཅིག་གི་དོན་ལུ་ཏེ་ད་གནས་ཡུན་འདི་ཚུ་ཕར་བཞག་འབད་སྦེ་ཕུལ་སྲོལ་ཡོད། ད་རེས་ཀྱི་ལས་རིམ་ནང་ལུ་ཨིན་པ་ཅིན་འདི་མེད་ཟེར་ཞུ་ནི་ལགས། མི་དགོ་མི་འདི་ད་ང་བཅས་ར་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ཞིབ་འཚོལ་དང་འདི་ཚུ་གི་ནང་ལུ་བལྟ་སྦེ་འབདཝ་ད་ལུ་ལཱ་གཡོག་གི་ཉམས་མྱོང་ཐོབ་ནི་ཨིན་པ་ཅིན་ལོ་གཅིག་གི་རིང་ཁར་ལུ་ཏེ་ད་ལཱ་གཡོག་གི་གོ་སྐབས་དང་འདི་ཚུ་ཐོབ་ཚུགས། དེ་མེན་པ་ཅིན་ཏེ་ད་འདི་དང་བསྟུན་ཏེ་མི་གི་ཁོང་ར་གི་གནད་དོན་དང་འདི་ཚུ་སོ་སོ་འོང་སྲིད་ཟེར་ཐོན་ཡར་སོང་ནི་འདི་གིས་ཏེ་ད་ད་རེས་ང་བཅས་ཀྱིས་གནས་ཡུན་འདི་ཏེ་ད་རྒྱབ་སྐྱོར་གྱི་དུས་ཡུན་འདི་ཏེ་ད་ལོ་གཅིག་སྦེ་བཞག་མི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ཨིནམ་ད་ལུ་ད་ད་རེས་ཀྱི་ནང་ལུ་ཏེ་ང་བཅས་ངོས་འཛིན་ཅན་གྱི་སྡེ་ཚན་ཅིག་དེ་སྦེ་ད་གྲུབ་སྟེ་གི་ཡོད་ཟེར་ཞུ་ནི་ལགས། ཁོང་ཚུ་གི་དོན་ལས་ཨིན་པ་ཅིན་ད་ཁོང་ང་བཅས་ར་གི་དེ་ཁར་ལས་རིམ་འདི་ཡོད་པའི་གི་ནམ་དུས་ནང་ལུ་ལྟ་རྟོག་དང་འདི་ཚུ་འབད་འབདཝ་ད་ལུ་ང་བཅས་ཀྱིས་ཅིག་ག་ཅི་ཤེས་ཅི་ཟེར་བ་ཅིན་ད་ཁོང་ཚུ་གི་དོན་ལས་ཨིན་པ་ཅིན་ད་ང་བཅས་ཀྱིས་ད་དུས་ཡུན་དང་འདི་ཚུ་ད་རྒྱབ་སྐྱོར་གྱི་དུས་ཡུན་དང་འདི་ཚུ་ཕར་བཞག་འབད་དགོཔ་འདུག། ཁོང་གནམ་མེད་ས་མེད་སྐྱིད་སྡུག་དང་འདི་ཚུ་ཐོབ་སྟེ་གི་འདུག་ཟེར་ནི་འདི་གིས་ད་ཁོང་གི་དོན་ལས་དམིགས་བསལ་གྱི་ད་ལོ་གཅིག་གི་ད་དུས་ཡུན་ཕར་བཞག་འབད་འབད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས། ད་ན་གཞོན་གོ་སྐབས་ལེན་མི་ཚུ་གི་གནས་སྟངས་དང་འཁྲིལ་ཏེ་གིས་སྦེ་རྒྱབ་སྐྱོར་གྱི་དབྱེ་བ་ཡང་ལེ་ཤ་འོང་དགོ་ནི་མས་ཟེར། རྒྱབ་སྐྱོར་གྱི་དབྱེ་བ་ཅིག་ག་དེ་ཅིག་ཡོད་ག། དེ་དང་རིགས་བསྒྲེས་ཏེ་གིས་སྦེ་ན་གཞོན་འདི་ཚུ་གིས་གོ་སྐབས་ལེན་ལྷན་ཁག་དང་འབྲེལ་བ་འཐབ་ཐོ་བཀོད་འབད་ཞིནམ་ད་ལས་ས་གོ་ག་ཅི་ག་ཅི་བཟུམ་ནང་ར་ལས་སྡེ་ག་ཅི་ག་ཅི་བཟུམ་ནང་ར་འབྲེལ་གཏོགས་ཀྱི་ལས་རིམ་སྦེ་གནང་དོ་ག་ཟེར། ལགས་ལགས། ད་དང་པ་ར་ང་བཅས་ན་གཞོན་འཚོ་ཐབས་དང་འབྲེལ་གཏོགས་ལས་རིམ་གྱི་ནང་ལུ་ད་དབྱེ་ཁག་གསུམ་སྦེ་དེ་སྦེ་ བརྩམས་ཏེ་གི་ཡོད་ཟེར་ཞུ་ནི་ལགས། དང་པ་འདི་ཨིན་པ་ཅིན་ཨེན་གེཇ་མེནཊ་སཔོརཊ་ཟེར་སླབ་སྦེ་འབད་ཞིནམ་ད་ང་བཅས་ད་སྤྱིར་བཏང་གི་ད་རྒྱབ་སྐྱོར་ཅིག་དེ་སྦེ་ཕུལ་དོ་ཟེར་ཞུ་ནི་ལགས། གཉིས་པ་ང་བཅས་དམིགས་བསལ་གྱི་རྒྱབ་སྐྱོར་ཅིག་དེ་སྦེ་ཕུལ་དོ་ཟེར་ཞུ་ནི་ལགས། གསུམ་པ་ཨིན་ཊརན་ཤིབ་ཟེར་སླབ་ཞིནམ་ད་དུས་ཡུན་འདི་ཐུང་སུ་ཅིག་སྦེ་ཏེ་གཅིག་གི་ནང་འཁོད་ནང་ལུ་ཏེ་ཁོང་ར་གི་ཏེ་རིག་རྩལ་དང་འདི་ཚུ་གཡོག་བཀོལ་ཐབས་ཀྱི་དོན་ལུ་ཏེ་ལས་རིམ་ཅིག་ཏེ་དབྱེ་ཁག་གསུམ་སྦེ་དེ་སྦེ་བརྩམས་ཏེ་གི་ཡོད་ཟེར་ཞུ་ནི་ལགས། ད་དང་པ་དང་པ་ར་ང་བཅས་ར་གི་སྤྱིར་བཏང་གི་རྒྱབ་སྐྱོར་འདི་ཨིན་པ་ཅིན་ཏེ་ང་བཅས་ཀྱི་ན་གཞོན་ག་ར་གིས་ཏེ་དེ་སྦེ་ཐོབ་ཚུགས་ཟེར་ཞུ་ནི། དེ་ནང་ལུ་ཏེ་ང་བཅས་ཀྱིས་ད་ཁོང་གི་ཁྱད་ཚད་ཚང་དགོཔ་ད་འདི་ཚུ་ཏེ་ང་བཅས་ར་གི་ཁྱད་ཚད་ལྡན་དགོཔ་ད་འདི་ཚུ་མ་ཞུ་གི་སྔོན་མ་ལས་རིམ་འདི་བརྒྱུད་དེ་གི་སྦེ་འབད་ཞིནམ་ད་གོ་སྐབས་ད་འདི་ཚུ་ལས་སྡེ་ག་ཅི་བཟུམ་ཅིག་ནང་ལུ་ད་ང་བཅས་ཀྱིས་ཕུལ་དོ་ག་སྐོར་ལས་ཞུ་བ་ཅིན་དང་པ་ང་བཅས་སྤྱིར་བཏང་གི་ད་རྒྱབ་སྐྱོར་གྱི་རྒྱབ་སྐྱོར་འདི་ཨིན་པ་ཅིན་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་ལས་སྡེ་ཟེར་སླབ་སྦེ་ཏེ་ད་ཁག་ང་བཅས་21་དེ་ཅིག་ཡོད་ཟེར་ཞུ་ནི་ལགས། 21་གི་ནང་ལས་ང་བཅས་ལས་སྡེ་ཁོང་16་དེ་ཅིག་ལུ་ཏེ་ང་བཅས་ཨ་ནི་སྦེ་ཕུལ་དོ་ཟེར་ཞུ་ནི། དེ་ཡང་ང་བཅས་ཧེ་མ་གི་ཉམས་མྱོང་ཧེ་མ་གི་ཏེ་ང་བཅས་ར་གི་སྦྱིན་བདག་དང་ང་བཅས་ཀྱི་ན་གཞོན་ཚུ་གི་བསམ་འཆར་དང་འདི་ཚུ་གི་ཐོག་ལས་ར་ཏེ་ང་བཅས་ཀྱིས་ལེགས་བཅོས་དང་བསྒྱུར་བཅོས་དེ་སྦེ་འབད་འབདཝ་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ཧེ་མ་གི་ནང་ལུ་ཏེ་ལས་སྡེ་འདི་ཨ་ནི་བཟུམ་སྦེ་ལས་སྡེ་དང་འདི་ཚུ་གི་ནང་ལུ་ག་ར་གི་ནང་ལུ་གོ་སྐབས་སྤྲོད་སྦེ་འབདཝ་ད་ལུ་ན་གཞོན་མང་ཆེ་བ་ཅིག་གིས་ཁོང་གི་རྒྱུད་ལུ་ཡོད་མི་གི་རིག་རྩལ་དང་འདི་ཚུ་ཡར་རྒྱས་གོང་འཕེལ་ཅིག་ཆེམ་ཅིག་བཏང་མི་ཚུགས་པས། ད་འདི་ཚུ་གི་ནང་ལུ་ཏེ་གོ་སྐབས་མ་བྱིན་རུང་བཏུབ་པས་ཟེར་ནི་འདི་གིས་ད་རེས་ང་བཅས་ལས་ཁག་ད་16་དེ་ཅིག་ནང་ལུ་དེ་སྦེ་ཕབ་སྦེ་གོ་སྐབས་དང་འདི་ཚུ་ཕུལ་མི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ད་ང་བཅས་ཀྱི་ཨིན་ཊརན་ཤིབ་ཀྱི་དོན་ལུ་ཨིན་པ་ཅིན་སྤྱིར་བཏང་གི་ཏེ་ད་རྒྱབ་སྐྱོར་འདི་ཨིན་པ་ཅིན་ད་ཅི་གོང་ལུ་ཞུ་དོ་བཟུམ་མའི་གི་ཁོང་ལས་སྡེ་16་ནང་ལུ་ཨིན། ཨིན་ཊརན་ཤིབ་ཀྱི་དོན་ལུ་ཨིན་པ་ཅིན་ང་བཅས་རའི་གཞུང་གི་ཡིག་ཚང་ཏེ་ད་གཞུང་མིན་གྱི་ལས་ཚོགས་ཏེ་གཞུང་གི་དབང་བའི་གི་ལས་ཚོགས་དེ་ལས་ལས་འཛིན་ཨ་ནེམ་ཅིག་ཁག་བཞི་ནང་ལུ་ཏེ་ང་བཅས་ཀྱིས་དུས་ཡུན་ཐུང་སུ་ཅིག་གི་རྒྱབ་སྐྱོར་འདི་འདི་ནང་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། དམིགས་བསལ་གྱི་ཏེ་ད་རྒྱབ་སྐྱོར་འདི་ཨིན་པ་ཅིན་ང་བཅས་ར་གི་མི་སྡེ་དང་ཏེ་ད་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ཕན་ཐོགས་པའི་གི་ལས་འགུལ་འདི་ནང་ཐོན་ནི་ལས་ཏེ་ང་བཅས་ར་གི་ན་གཞོན་དང་འདི་ཚུ་འབྲེལ་གཏོགས་འབད་འབད་ཞིནམ་ད་ལཱ་གཡོག་གི་གོ་སྐབས་སྤྲོད་ཚུགས་པའི་གི་སྤྲོད་ནི་གི་འོས་འབབ་འབད་མི་གི་ལས་འགུལ་དང་འདི་ཚུ་གི་ནང་ལུ་ཏེ་ང་བཅས་གོ་སྐབས་དང་འདི་ཚུ་དམིགས་བསལ་གྱི་རྒྱབ་སྐྱོར་དང་འདི་ཚུ་དེ་བཟུམ་སྦེ་ཕུལ་དོ་ཟེར་ཞུ་ནི་ལགས། ད་ཁོང་ལུ་ཁྱད་ཚད་ཚང་དགོཔ་འདི་ཏེ་ད་གནམ་མེད་ས་མེད་ཆེམ་ཅིག་ག་ནི་ཡང་མེད། ཨིནམ་ད་ལུ་དང་པ་ང་བཅས་ར་གི་འབྲུག་པའི་མི་ཁོ་ཆ་མེད་ཅིག། གཉིས་པ་ཏེ་ང་བཅས་ར་གི་ལས་ཁུངས་དང་ལྷན་ཁག་གི་ཏེ་རིམ་ལུགས་ཅིག་དེ་ནང་ལུ་ལཱ་གཡོག་འཚོལ་མི་ཨིན་ཟེར་བའི་གི་ཐོ་བཀོད་ཅིག་དེ་སྦེ་གྲུབ་དགོ། དེ་བཟུམ་སྦེ་ར་ད་དུས་ཅི་གི་ནང་ལུ་ཨིན་པ་ཅིན་མ་འདྲཝ་ཅིག་ཧེ་མ་དང་གཅིག་ཁར་ཕྱདཔ་ད་ལུ་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ཀྱི་དམིགས་པ་འདི་ན་གཞོན་ཨིན། ན་གཞོན་ཨིནམ་ད་ལུ་ན་གཞོན་གྱི་སྐྱེས་ལོ་འདི་ཏེ་ད་28་ལས་29་གི་རིང་ཁར་ལུ་གི་བར་ན་ལུ་ཏེ་ང་བཅས་ཀྱིས་སྤྱིར་བཏང་གི་རྒྱབ་སྐྱོར་འདི་དེ་སྦེ་ཕུལ་དོ། དེ་འབདཝ་ད་ལུ་དམིགས་བསལ་གྱི་རྒྱབ་སྐྱོར་དང་འདི་ཚུ་ཨིན་པ་ཅིན་ཁོང་གི་དོན་ལུ་ཏེ་སྐྱེས་ལོ་གི་ཚད་གཞི་དེ་སྦེ་མེད་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གི་ཅིག་ང་བཅས་ར་གི་ན་གཞོན་དང་འདི་ཚུ་དེ་ལས་ང་བཅས་ད་ནཱ་ལས་མར་ད་ནཱ་ལས་ཕར་ཏེ་ད་གོ་སྐབས་ལེན་ནི་ཨིན་མི་གི་ན་གཞོན་ཏེ་ད་ག་འབད་རུང་གིས་ཏེ་ད་མཁྱེན་དགོཔ་ཅིག་ག་ཅི་ཡོད་ཟེར་བ་ཅིན་ཧེ་མ་ལས་ར་ཏེ་ཁོང་ར་ལཱ་གཡོག་དང་འདི་ཚུ་གི་ནང་ལུ་གོ་སྐབས་དང་འདི་ཚུ་ལེན་སྦེ་ཡོད་མི་ཚུ་གི་དོན་ལུ་ཨིན་པ་ཅིན་ང་བཅས་གོ་སྐབས་ཕུལ་མི་ཚུགས་ཟེར་ཞུ་ནི་ལགས། དེ་ཡང་ང་བཅས་ཀྱི་ལས་རིམ་གྱི་དམིགས་པ་འདི་ར་ག་ཅི་ཡོད་ཟེར་བ་ཅིན་ད་ལཱ་གཡོག་གི་གོ་སྐབས་ཐོབ་ཐབས་ཀྱི་དོན་ལུ་ལྷན་ཐབས་ཀྱི་ལས་རིམ་ཅིག་སྦེ་བཙུགས་ནི་འདི་གིས་ཏེ་ད་དེ་སྦེ་ཨིན་ཟེར་ཞུ་ནི་ཨིན་ལགས། ལགས། ད་ཅི་ཁ་གསལ་ནང་ལུ་ཅིག་རིམ་ལུགས་ཅིག་ཡོད་པའི་ལོ་རྒྱུས་ཅིག་གསུངས་ཏེ་ཨ་ནི་རིམ་ལུགས་ཀྱི་ཁ་གསལ་དུམ་གྲ་ཅིག་རྐྱབ་གནང་ཟེར་ལགས། ལ་ལུ་ཅིག་གིས་ཨ་ནི་རིམ་ལུགས་ནང་ལུ་ཐོ་བཀོད་འབད་ཐངས་ར་ཧ་མ་གོ་བར་འདུག་ལགས། ལགས། ལགས་ལགས། ད་ང་བཅས་ཀྱི་རིམ་ལུགས་འདི་ཨིན་པ་ཅིན་ད་ང་བཅས་ར་གི་ལྷན་ཁག་གི་ནང་ལུ་ Bhutan Labour Market Information System ཟེར་ཡོད་ལགས། BLMI ཟེར་ལགས། ཨ་ནི་གི་ནང་ལུ་བྱོན་སྦེ་འབད་བ་ཅིན་འདི་ནང་ལུ་ཁ་གསལ་ག་ར་འདི་ནང་ལས་ཐོབ་ཚུགས་ཟེར་ཞུ་ནི་ཨིན་ལགས། ཨ་ནི་གི་ནང་ལུ་དང་པ་དང་པ་ད་ང་བཅས་ཀྱི་རྒྱབ་སྐྱོར་གྱི་ལས་རིམ་ནང་ལུ་ཚུད་དགོ་པ་ཅིན་ལས་རིམ་བརྒྱུད་དེ་གི་གོ་སྐབས་ལེན་དགོ་པ་ཅིན་ད་དང་པ་དང་པ་འདི་ར་ལཱ་གཡོག་འཚོལ་མི་གི་ཐོ་བཀོད་ཅིག་གནང་། དེ་ལས་དང་པ་ར་སྦྱིན་བདག་དང་འདི་ཚུ་གི་ཧོངས་ལས་སྦེ་འབད་ཞིནམ་ད་ཏེ་ང་བཅས་ཀྱི་ཧེ་མ་གི་རིམ་པ་དང་འདི་ཚུ་ཅོག་ར་འཐད། དེ་འབདཝ་ད་ལུ་ད་རེས་ནང་ལུ་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ད་དང་པ་ར་ང་བཅས་སྦྱིན་བདག་དང་འདི་ཚུ་གི་ཧོངས་ལས་ག་ཅི་མཛད་དགོཔ་ཡོད་ཟེར་བ་ཅིན་ད་ཁོང་སྦྱིན་བདག་ཨིན། ཁོང་གིས་ལཱ་གཡོག་གི་གོ་སྐབས་དང་འདི་ཚུ་སྤྲོད་ཚུགས་ཟེར་མི་གི་ཐོ་བཀོད་ཅིག་དེ་སྦེ་གྲུབ་དགོཔ་ཡོད་ཟེར་ཞུ་ནི། འདི་ཧེ་མ་དང་ཅོག་ར་འཐད་ཡོད་ཟེར་ཞུ་ནི་ལགས། གཉིས་པ་གི་ཐད་དུ་སོངམ་ད་ལུ་ད་ཁོང་ར་གི་ཧོངས་ལས་ད་ང་བཅས་ར་གི་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་བརྒྱུད་དེ་གི་སྦེ་ན་གཞོན་ཚུ་ལུ་གོ་སྐབས་དང་འདི་ཚུ་སྤྲོད་ཚུགས་ཟེར་མི་གི་སྤྲོད་ནི་གོ་སྐབས་དང་འདི་ཚུ་ལེན་དགོ་པས་ཟེར་མི་གི་ཏེ་ཁོང་ང་བཟུམ་ཅིག་ཏེ་ཁོང་གིས་ང་བཅས་ལུ་ཏེ་ད་རིམ་ལུགས་བརྒྱུད་དེ་གི་ར་ང་བཅས་ལུ་གནང་དགོ་ཟེར་ཞུ་ནི་ལགས། དེ་གནང་ཞིནམ་ལས་ཏེ་ང་བཅས་ལས་ཁུངས་དང་འདི་ཚུ་གི་ཧོངས་ལས་ཆ་འཇོག་དང་འདི་ཚུ་ ཕུལ་འོང་ལགས། དེ་ཕུལ་ཞིནམ་ལས་རྐྱངམ་ཅིག་ང་བཅས་ཀྱི་ལས་སྡེ་དང་སྒེར་སྡེ་འདི་ཚུ་གི་ནང་ལས་ཏེ་ང་བཅས་ར་གི་ས་སྟོང་གསལ་བསྒྲགས་འདི་དེ་སྦེ་འབད་བཏུབ་ཟེར་ཞུ་ནི་ལགས། དེ་མེན་པ་ཅིན་ཏེ་ས་སྟོང་གསལ་བསྒྲགས་འབད་མི་བཏུབ་ལགས། ང་བཅས་ཀྱིས་ལས་རིམ་བརྒྱུད་དེ་གིས་སྦེ་ན་གཞོན་ཚུ་ལུ་གོ་སྐབས་སྤྲོད་ནི་ཟེར་མི་གི་ས་སྟོང་གསལ་བསྒྲགས་འདི་འབད་མི་བཏུབ་ཟེར་ཞུ་ནི་ལགས། ཨིན་ཅི་མིན་ཅི་ཏེ་ཨ་ནི་ཁོང་འདི་དེ་སྦེ་མཐར་འཁྱོལ་དགོཔ་ཡོད་ཟེར་ཞུ་ནི་ལགས། སྒེར་སྡེ་དང་ལས་སྡེ་ཁག་གིས་རང་ལུ་དགོས་མཁོ་ཡོད་པ་ཅིན་ཧེ་མ་ལྷན་ཁག་ནང་འོང་དགོཔ་སྨོ། ཡང་ཅིན་ལྷན་ཁག་གིས་སྦེ་འདི་ཚུ་ག་དེ་སྦེ་ཡོད་ག་སྒེར་སྡེ་འདི་ཚུ་དང་མཉམ་འབྲེལ་འབད་དེ་གིས་སྦེ་གསར་གཏོད་འཚོལཝ་སྨོ་ལགས། ལགས། ད་ད་ལྟོ་ང་བཅས་ཧེ་མ་གི་ལས་རིམ་དང་འདི་ཚུ་གི་ཉམས་མྱོང་དང་འདི་ཚུ་བལྟ་སྦེ་འབདཝ་ད་ལུ་ད་ང་བཅས་ཀྱིས་རྒྱབ་སྐྱོར་དགོ་མི་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། དེ་ནང་དོན་ལས་ང་བཅས་ན་གཞོན་ཚུ་ལུ་གོ་སྐབས་སྤྲོད་ཚུགས་མི་གི་ལས་སྡེ་དང་འདི་ཚུ་ཏེ་ད་ལེ་ཤ་ར་ཡོད་ཟེར་ཞུ་ནི་ལགས། སྒེར་སྡེ་དང་ལས་སྡེ་འདི་ཚུ་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཁོང་ཁོང་ར་གི་ཧོང་ཏོ་ལས་སྦེ་འབད་ཞིནམ་ད་ད་ཁོང་གིས་ང་བཅས་ཀྱི་ན་གཞོན་ཚུ་ལུ་གོ་སྐབས་ཅིག་སྤྲོད་ཚུགས་ཟེར་མི་ཅིག་ང་བཅས་ནཱ་རིམ་ལུགས་འདི་ནང་ལུ་དེ་སྦེ་ཐོ་བཀོད་གྲུབ་དགོ་ཟེར་ཞུ་ནི་ལགས། ཐོ་བཀོད་གྲུབ་ཞིནམ་ལས་དེ་ལས་ལྷན་ཁག་གི་འོས་འབབ་དང་དེ་ཅིག་ཨ་ནི་ཐོ་བཀོད་ཀྱི་རིམ་པ་དུམ་གྲ་ཅིག་ཁ་གསལ་རྐྱབ་གསུང་གནང་ཟེར་ལགས། ལགས། ཁྱད་ཚད་དང་ག་དེ་སྦེ་གི་རིམ་པ་ཚུ་ནཱ་ལས་མ་བཏུབ་བཏུབ་སྦེ་གསུངས་ཏེ། ལགས། ཨ་ནི་ཐོ་བཀོད་འབད་ཐངས་ཅིག་ན་གཞོན་ཚུ་གིས་ཐོ་བཀོད་འབདཝ་ད་ལུ་འཇམ་ཏོག་ཏོ་ཅིག་ག་དེ་སྦེ་ཡོད་ག། ལགས། ག་དང་འབྲེལ་བ་འཐབ་དགོ་ག་ག་དེ་སྦེ་འབད་དགོ་ག་ཅིག། ལགས། ལགས། ད་འདི་གི་ཐད་དུ་སོངམ་ད་ལུ་ང་ཁག་གཉིས་སྦེ་ཞུ་གེ་ཟེར་ཞུ་ནི་ལགས། དང་པ་འདི་ང་བཅས་ར་གི་འབྱོར་པ་ཅན་གྱི་སྦྱིན་བདག་སྒེར་སྡེ་དང་འདི་ཚུ་གིས་ཏེ་ད་ཐོ་བཀོད་སྒྲུབ་དགོ་མི་གི་གཅིག། གཉིས་པ་ང་བཅས་ར་གི་ལག་གཡོག་ཚུད་མི་ང་བཅས་ན་གཞོན་ཚུ་གིས་ཐོ་བཀོད་སྒྲུབ་དགོཔ་གི་གཅིག་འབདཝ་ད་ལུ་ཁག་གཉིས་སྦེ་དེ་སྦེ་ཞུ་གེ་ཟེར་ཞུ་ནི་ལགས། དང་པ་འདི་ར་ང་བཅས་ཀྱི་སྦྱིན་བདག་དང་འདི་ཚུ་གི་ཧོང་ཏོ་ལས་ང་བཅས་ར་གི་སྒེར་སྡེ་དང་ལས་སྡེ་ཚུ་གི་ཧོང་ཏོ་ལས་གནང་དགོཔ་ཅིག་ག་ཅི་ཡོད་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་དང་པ་འདི་ར་ཁོང་གིས་ཏེ་ད་ང་བཅས་ན་གཞོན་ཚུ་ལུ་གོ་སྐབས་བྱིན་ཚུགས་ཟེར་མི་གི་ཏེ་ད་ཁོང་སྦྱིན་བདག་ཨིན་པའི་གི་ཏེ་ད་ཐོ་བཀོད་ཅིག་དེ་སྦེ་སྒྲུབ་དགོ་ཟེར་ཞུ་ནི་ལགས། དེ་སྒྲུབ་ཚར་ཞིནམ་ལས་ལས་རིམ་བརྒྱུད་དེ་གིས་སྦེ་ང་བཅས་ན་གཞོན་ཚུ་ལུ་གོ་སྐབས་སྤྲོད་ནི་ཨིན་ཟེར་བ་ཅིན་ཏེ་ད་ཁོང་ང་བཅས་ཁོང་གི་ཏེ་ད་སྦྱིན་བདག་དང་འདི་ཚུ་གི་ཧོང་ཏོ་ལས་ཡིག་ཚང་དང་འདི་ཚུ་གི་ཧོང་ཏོ་ལས་ང་བཅས་ལུ་དེ་སྦེ་གནང་དགོ་ཟེར་ཞུ་ནི་ལགས། དེ་བཟུམ་སྦེ་དེ་གནང་ཚར་ཞིནམ་ལས་ཏེ་ད་ས་སྟོང་གསལ་བསྒྲགས་དང་འདི་ཚུ་ང་བཅས་རིམ་ལུགས་བརྒྱུད་དེ་གིས་ར་ཏེ་ད་ཁོང་གིས་དེ་སྦེ་གནང་དགོ་ཟེར་ཞུ་ནི་ལགས། དེ་གནང་ཚར་ཞིནམ་ལས་ཏེ་ཁོང་གིས་ཏེ་ད་ང་བཅས་ཏེ་ད་དབྱེ་ཁག་གཉིས་སྦེ་ཡོད་པའི་གི་ནང་ལས་དབྱེ་ཁག་དང་པ་འདི་ཨ་ནེམ་ཅིག་སྦེ་མཇུག་བསྡུ་འོང་ཟེར་ཞུ་ནི་ལགས། ད་ཨ་ནེམ་ཅིག་གི་ནང་ལུ་ང་བཅས་ན་གཞོན་ཚུ་གིས་འབད་དགོཔ་ག་ཅི་ཡོདཔ་ཟེར་བ་ཅིན་ན་གཞོན་ཚུ་གི་ཧོང་ཏོ་ལས་ད་ཁོང་ལག་གཡོག་ཚུད་མི་ཨིན་ཟེར་མི་ཐོ་བཀོད་ཅིག་དེ་སྦེ་སྒྲུབ་དགོ་ཟེར་ཞུ་ནི་ལགས། ཏེ་རིམ་པ་དང་འདི་ཚུ་ང་བཅས་ཀྱི་ཝེབ་སའིཊ་དང་འདི་ཚུ་འདི་ཏེ་ད་ཅི་ཞུ་དོ་བཟུམ་སྦེ་ཅོག་ར་འཐད། སྦྱིན་བདག་གི་ཐད་དུ་ཨིན་དེ་གིས་ར་ཨིན་དེ་གིས་འབད་རུང་འདྲ་ང་བཅས་ན་གཞོན་ཚུ་གི་དོན་ལུ་ཨིན་དེ་གིས་འབད་རུང་འདྲ་འདི་ཅོག་ར་འཐད་ཟེར་ཞུ་ནི་ལགས། ད་ང་བཅས་ན་གཞོན་ཚུ་གི་ཧོང་ཏོ་ལས་ཁོང་ལག་གཡོག་ཚུད་མི་གི་ཏེ་ད་ན་གཞོན་ཅིག་ཨིན་ཟེར་སླབ་སྦེ་འབད་ཞིནམ་ད་ཐོ་བཀོད་གྲུབ་ཚར་ཞིནམ་ལས་ཏེ་ཁོང་གིས་ང་བཅས་ཀྱི་ས་སྟོང་གསལ་བསྒྲགས་ལག་གཡོག་གི་ས་སྟོང་གསལ་བསྒྲགས་ཚུ་ག་ར་འདི་ནང་ལུ་མཐོང་ཚུགས་ཟེར་ཞུ་ནི་ལགས། ད་རེས་ཁ་གསལ་ཅིག་ཞུ་སྦེ་འབད་བ་ཅིན་ང་བཅས་ལས་རིམ་བརྒྱུད་དེ་གིས་སྦེ་ས་སྟོང་གསལ་བསྒྲགས་གནང་མི་རྐྱངམ་ཅིག་མེན་པར་འབད་ཞིནམ་ད་ཏེ་ལས་རིམ་གཞན་དང་གཞན་དཔེར་ན་འབད་བ་ཅིན་ད་སྦྱོང་བརྡར་འབད་ནི་གི་གོ་སྐབས་དང་འདི་ཚུ་དེ་བཟུམ་སྦེ་ར་ཏེ་ང་བཅས་ར་གི་སྦྱིན་བདག་དང་འདི་ཚུ་གིས་ང་བཅས་ལས་རིམ་བརྒྱུད་དེ་གིས་སྦེ་གོ་སྐབས་དང་འདི་ཚུ་མི་དགོ། ཁོང་ཁོང་ར་གི་ཧོང་ཏོ་ལས་ཏེ་དེ་སྦེ་གནང་ནི་ཨིན་ཟེར་མི་གི་ས་སྟོང་གསལ་བསྒྲགས་དང་འདི་ཚུ་ཡང་ཏེ་ང་བཅས་ཀྱི་རིམ་ལུགས་འདི་ནང་ལུ་ཁོང་གིས་ན་གཞོན་ཚུ་གིས་དེ་སྦེ་མཐོང་ཚུགས་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་བཅས་ཀྱི་ཏེ་ད་ལས་རིམ་བརྒྱུད་དེ་གིས་སྦེ་རྒྱབ་སྐྱོར་དང་འདི་ཚུ་དགོ་ཟེར་བ་ཅིན་ཏེ་ས་སྟོང་གསལ་བསྒྲགས་ལོ་སྦྱིན་བདག་དང་འདི་ཚུ་གི་ཧོང་ཏོ་ལས་ལས་སྡེ་དང་འདི་ཚུ་གི་ཧོང་ཏོ་ལས་གནང་མི་གི་ནང་ལུ་ཏེ་ཁོང་གིས་ཏེ་ད་ས་སྟོང་གི་དོན་ལུ་ཏེ་ད་ང་བཅས་རིམ་པ་བརྒྱུད་དེ་གིས་ར་ཏེ་ཐོ་བཀོད་ཅིག་དེ་སྦེ་གྲུབ་དགོ་ཟེར་ཞུ་ནི་ལགས། ཐོ་བཀོད་གྲུབ་ཚར་ཞིནམ་ལས་ད་ང་བཅས་ཀྱི་ལས་ཁུངས་ཀྱི་ཏེ་ད་ཕྱག་ལཱ་གནང་དགོཔ་ཅིག་ག་ཅི་ཡོད་ཟེར་བ་ཅིན་ད་ཐོ་བཀོད་གྲུབ་ཚར་ཞིནམ་ལས་ཉུང་མཐའ་ཉུང་མཐའ་ང་བཅས་བདུན་ཕྲག་གཉིས་དེ་སྦེ་བཞག་པས་ཟེར་ཞུ་ནི་ལགས། བདུན་ཕྲག་གཉིས་ཀྱི་རྒྱབ་ཁ་ལས་ད་ང་བཅས་ན་གཞོན་ག་དང་ག་གིས་ད་འདི་ནང་ལུ་ཐོ་བཀོད་འབད་ནུག་ག་དེ་བལྟ་སྦེ་འབད་ཞིནམ་ད་དེ་ནང་དོན་ཉིད་ལས་ད་ང་བཅས་ར་ཁོང་ཡིག་ཚང་དང་འདི་ཚུ་གི་ཧོང་ཏོ་ལས་ད་ང་བཅས་ས་སྟོང་གསལ་བསྒྲགས་གནང་བའི་སྐབས་ལུ་ར་ཁྱད་ཚད་ག་ཅི་བཟུམ་ཅིག་དགོཔ་ཨིན་ན། ཁོང་གི་ལྕོགས་གྲུབ་ག་བཟུམ་ཅིག་དགོཔ་ཨིན་ན། ཁོང་ལུ་ད་ཤེས་ཚད་ག་བཟུམ་ཅིག་དགོཔ་ཨིན་ན། ག་དེ་ཅིག་དགོཔ་ཨིན་ན། ལགས། འདི་ཚུ་ག་ར་ཁ་གསལ་སྦེ་ཡོད་མི་འདི་ཚུ་ཏེ་རྟགས་ཐོན་མི་ག་མི་ཐོན་མི་ག་བལྟ། ང་བཅས་ཀྱིས་བལྟ་སྦེ་འབད་ཞིནམ་ད་ཏེ་ང་བཅས་ཀྱི་ཁྱད་ཚད་ལྡན་པའི་གི་ན་གཞོན་ཚུ་གི་ཏེ་ཐོ་ཅིག་ང་བཅས་རིམ་ལུགས་བརྒྱུད་དེ་གིས་ར་སྦྱིན་བདག་དང་ཏེ་འདི་ཚུ་ལུ་ཨ་ནི་སྦེ་ཕུལ་འོང་ཟེར་ཞུ་ནི་ལགས། དེ་ཕུལ་ཞིནམ་ལས་ད་སྦྱིན་བདག་གི་ཏེ་འགན་ཁུར་གཉིས་པ་འདི་འདི་ནང་ལུ་ཐོན་པས་ཟེར་ཞུ་ནི་ལགས། ཨ་ནི་གཉིས་པ་འདི་ནང་ལུ་ག་དེ་སྦེ་ཡོདཔ་ཟེར་བ་ཅིན་ད་ང་བཅས་རའི་སྦྱིན་བདག་དང་འདི་ཚུ་གི་ཧོང་ཏོ་ལས་ད་ང་བཅས་ཀྱི་ཐོ་འདི་ནང་ལུ་ཚུད་མི་གི་ན་གཞོན་ཚུ་གི་དོན་ལུ་ད་ཡང་ཅིན་ང་བཅས་ར་ཆོས་རྒྱུགས་དང་འདི་ཚུ་འདྲཝ་ཡང་ཅིན་ད་ང་བཅས་ར་གི་ཅིག་དྲི་བ་དྲིས་ལན་གྱི་ཧོང་ཏོ་ལས་སྦེ་ཡང་ཅིན་ད་གདམ་འཐུ་གི་རིམ་པ་དང་འདི་ཚུ་གི་ཐོག་ལས་སྦེ་འབད་ཞིནམ་ད་ཁོང་ར་གི་ཧོང་ཏོ་ལས་གདམ་འཐུ་དང་འདི་ཚུ་སྦྱིན་བདག་དང་འདི་ཚུ་གིས་ར་དེ་སྦེ་གནང་དགོ་ཟེར་ཞུ་ནི་ལགས། ལགས། དེ་གནང་ཚར་ཞིནམ་ལས་ ཉིནམ་གསུམ་གྱི་ནང་འཁོད་ནང་ལུ་ང་བཅས་ལས་ཁུངས་ནང་ལུ་ལྷོད་དགོ། ལས་ཁུངས་ཀྱིས་སྦེ་འབད་ཞིནམ་ད་ཏེ་འདི་ནང་ལུ་ཡིག་ཆ་ཚང་དགོཔ་དག་པ་ཞུ། འདི་ཚུ་དང་འདི་ཚུ་ཚང་སྦེ་འབད་ཞིནམ་ད་དེ་ལས་ང་བཅས་ཀྱིས་གོ་སྐབས་དང་འདི་ཚུ་ཉིནམ་དེ་ལས་འགོ་བཟུང་སྟེ་ལོ་གཅིག་གི་རིང་ཁར་ལུ་སྤྱིར་བཏང་གི་ལས་རིམ་ནང་ལུ་ཨིན་པ་ཅིན་ལོ་གཅིག་གི་རིང་ཁར་ལུ་དེ་སྦེ་ཕུལ་ཚུགས། ཏེ་ང་བཅས་ཨིན་ཊརན་ཤིཔ་ཏེ་དུས་ཡུན་ཐུང་ཀུ་ཅིག་གི་ཏེ་ཨིན་པ་ཅིན་ཟླ་ངོ་གསུམ་གྱི་རིང་ཁར་ལུ་དེ་སྦེ་ཕུལ་ཚུགས་ཟེར་ཞུ། ལགས། ད་རིས་གོ་བརྡ་གི་རིམ་པ་ཅིག་འབདཝ་ད་ལས་རིམ་འདི་ནང་ལུ་སྤྲོ་བ་བསྐྱེད་ནི་གི་ཐབས་ཤེས་ཅིག་ཏེ་འཐུས་སྤྲོད་ལེན་གྱི་རིམ་པ་ཅིག་ཡོད་འདུག་པ་ལགས། ཨ་ནི་འབདཝ་ད་སྒེར་སྡེ་གིས་བཅའ་ཅིག་གི་ཨིན་ན་ཡང་ཅིན་གཞུང་གི་ཁ་ཐུག་ལས་བཅའ་ནི་སྦེ་གནང་དོ་ག་དུམ་གྲ་ཅིག་ཨ་ནི་ཁ་གསལ་རྐྱབ་གནང་ཟེར། ལགས་ལགས། ད་ང་བཅས་ལས་རིམ་དབྱེ་ཁག་གསུམ་སྦེ་ཡོད་མི་གི་ནང་ལས་ད་རིས་ཁ་གསལ་ཅིག་འདི་ཞུ་དགོཔ་ཡོད་ཟེར་ཞུ་ནི་ལགས། ང་བཅས་དབྱེ་ཁག་གསུམ་ནང་ལས་དབྱེ་ཁག་གཉིས་ཏེ་ང་བཅས་ཀྱིས་ཆ་འཇོག་དང་འདི་ཚུ་ག་ར་གནང་ཚར་རུང་ལྷན་རྒྱས་གཞུང་ཚོགས་དང་འདི་ཚུ་ཧོངས་ལས་ཆ་འཇོག་དང་འདི་ཚུ་གནང་ཚར། མ་དངུལ་དང་འདི་ཚུ་ཡང་ད་ང་བཅས་ལྷན་ཁག་ནང་ལུ་དེ་སྦེ་ལྷོད་དེ་གི་ཡོད་ཟེར་ཞུ་ནི་ལགས། སྤྱིར་བཏང་གི་རྒྱབ་སྐྱོར་འདི་དང་ཏེ་ཨིན་ཊརན་ཤིཔ་གི་རྒྱབ་སྐྱོར་འདི་ཏེ་ང་བཅས་ནང་ལུ་དེ་སྦེ་ལྷོད་དེ་གི་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ང་བཅས་དམིགས་བསལ་གྱི་རྒྱབ་སྐྱོར་འདི་ཨིན་པ་ཅིན་ཡང་ད་ལྟོ་གསུང་གྲོས་དང་འདི་ཚུ་གནང་བའི་སྒང་ལུ་ཡོད། ཏེ་ད་མགྱོགས་པ་ར་ཏེ་ང་བཅས་ཀྱིས་མ་དངུལ་དང་འདི་ཚུ་ཐོབ་ཚུགས་པའི་གི་རེ་བ་དང་འདི་ཚུ་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ད་ང་བཅས་སྤྱིར་བཏང་གི་རྒྱབ་སྐྱོར་ནང་ལུ་ཨིན་པ་ཅིན་དཔྱེ་སྦེ་ཞུ་བ་ཅིན་ད་ང་བཅས་ང་ན་གཞོན་བཟུམ་ཅིག་ཨིན་པ་ཅིན་ང་ཐོ་བཀོད་གྲུབ་མི་གི་ན་གཞོན་ཅིག་ཨིན་པ་ཅིན་ང་ལུ་ཤེས་ཚད་མཐོ་རིམ་ཤེས་ཚད་འདུག། མཐོ་རིམ་ཤེས་ཚད་ཀྱི་དོན་ལུ་ལཱ་གཡོག་གི་གོ་སྐབས་དང་འདི་ཚུ་གསལ་བསྒྲགས་འབད་དེ་གི་འདུག། དེ་ནང་ལུ་ང་གིས་ལས་རིམ་འདི་བརྒྱུད་དེ་གི་སྦེ་གོ་སྐབས་ཐོབ་ཅི་པ་ཅིན་ང་བཅས་ལྷན་ཁག་གི་ཧོངས་ལས་ལས་ཁུངས་ཀྱི་ཧོངས་ལས་9,000་དེ་སྦེ་སྤྲོད་དོ་ཟེར་ཞུ་ནི་ལགས། ཏེ་སྦྱིན་བདག་དང་འདི་ཚུ་གི་ཧོངས་ལས་ཏེ་ང་བཅས་ཀྱིས་ཨིན་ཅི་མིན་ཅི་འཐུས་ཅིག་དེ་སྦེ་སྤྲོད་དགོཔ་སྦེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ད་ང་བཅས་ར་གི་གཞུང་གིས་གནང་མི་གི་ཏེ་འཐུས་ཀྱི་ནང་ལུ་ཏེ་ད་དབྱེ་ཁག་དེ་སྦེ་ད་ཁོང་ར་གི་ཤེས་ཚད་དང་གཅིག་ཁར་འཁྲིལ་སྦེ་འབད་ཞིནམ་ད་དབྱེ་ཁག་ཅིག་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ད་དམིགས་བསལ་གྱི་ལས་རིམ་གྱི་ནང་ལུ་ཨིན་རུང་ཡང་ད་ང་བཅས་ཀྱི་དམིགས་བསལ་གྱི་ལས་རིམ་ནང་ལུ་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ད་ང་བཅས་ར་གི་ལས་འགུལ་དང་འདི་ཚུ་གི་ནང་ལུ་ན་གཞོན་དང་འདི་ཚུ་ལུ་ལཱ་གཡོག་གི་གོ་སྐབས་དང་འདི་ཚུ་ཏེ་འབྲེལ་གཏོགས་འབད་ན་གཞོན་དང་འདི་ཚུ་འབྲེལ་གཏོགས་འབད་འབད་ཞིནམ་ད་གོ་སྐབས་དང་འདི་ཚུ་ལཱ་གཡོག་གི་གོ་སྐབས་དང་འདི་ཚུ་སྤྲོད་ནི་གི་ལས་འགུལ་དང་འདི་ཚུ་གི་ནང་ལུ་འབད་འབད་འབད་ནི་འདི་གིས་ད་ང་བཅས་ཀྱི་ཧོངས་ལས་ད་ན་གཞོན་ཚུ་ལུ་ད་ཁོང་ར་གི་ཤེས་ཚད་དང་གཅིག་ཁར་འཁྲིལ་སྦེ་ད་མཐོ་རིམ་ཤེས་ཚད་ཡན་ཆད་ཀྱི་ན་གཞོན་ཚུ་ལུ་ད་ང་བཅས་ཀྱི་ཧོངས་ལས་250,000་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་དབྱེ་ཁག་གསུམ་པ་གི་ནང་ལུ་ང་བཅས་ཨིན་ཊརན་ཤིཔ་གི་ད་རྒྱབ་སྐྱོར་དང་འདི་ཚུ་ཡོད། འདི་ཚུ་གི་ནང་ལུ་ད་ང་བཅས་ཀྱི་ཧོངས་ལས་ད་ཟླ་ངོ་རེ་རེ་ལུ་ད་6,000་དེ་སྦེ་ཕུལ་དོ་ཟེར་ཞུ་ནི་ལགས། དེ་བཟུམ་སྦེ་ད་ཅིག་ཁ་གསལ་ཅིག་ག་ཅི་ཞུ་དགོཔ་ཡོད་ཟེར་བ་ཅིན་ང་བཅས་ཀྱི་ད་ཅི་ངོས་འཛིན་ཅན་གྱི་སྡེ་ཚན་ཟེར་ཞུ། ངོས་འཛིན་ཅན་གྱི་སྡེ་ཚན་གྱི་ནང་ལུ་ཅིག་ག་ཚུདཔ་ཟེར་བ་ཅིན་ང་བཅས་ཀྱི་ད་ལྟོ་ཁོང་ར་གི་རིག་པ་ལས་བརྟེན་ཏེ་གི་སྦེ་ཚོང་ལཱ་གསརཔ་གསརཔ་འགོ་བཙུགས་མི་གི་འདི་ཚུ་སྡེ་ཚན་ནང་འབད་དེ་གི་འབད་རུང་འདྲ་ངོ་རྐྱང་འབད་དེ་གི་འབད་རུང་འདྲ་ཁོང་ཚུ་གི་དོན་ལུ་ང་བཅས་ཁོང་ལུ་མ་དངུལ་གྱི་གྲོགས་རམ་ཅིག་ག་ཅི་ཕུལ་དོ་ཟེར་བ་ཅིན་ད་རིམ་བཞིན་དུ་ཁོང་གི་དོན་ལུ་ད་6,000་ལོ་ངོ་གཅིག་གི་རིང་ཁར་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་གི་སོ་ནམ་གྱི་ལཱ་གི་ནང་ལུ་ན་གཞོན་དང་འདི་ཚུ་གི་ཧོངས་ལས་སྡེ་ཚན་བཟོ་སྦེ་འབད་ཞིནམ་ད་ད་གོ་སྐབས་དང་འདི་ཚུ་ལེན་ནི་ཨིན་པ་ཅིན་ཁོང་ཚུ་གི་དོན་ལུ་ཡང་ད་ང་བཅས་ཀྱི་ལྷན་ཁག་དང་འདི་ཚུ་གི་ཧོངས་ལས་དེ་སྦེ་6,000་ཏེ་ཟླ་ངོ་རེ་ལུ་དེམ་ཅིག་དེ་སྦེ་ང་བཅས་ལྷན་ཁག་གི་ཧོངས་ལས་རྒྱབ་སྐྱོར་དེ་ཚུ་ཕུལ་དོ་ལགས་ཟེར་ཞུ་ནི་ལགས། འཐུས་ཀྱི་སྐོར་ལས་སླབ་དགོ་ལེ་ཤ་སླབ་དགོ་ནི་མས་ལགས། ནཱ་ལས་ཕར་རིམ་པ་དབྱེ་བ་ལེ་ཤ་འདུག་ཟེར། ཏེ་བཅུད་བསྡུ་སུ་ཅིག་སྦེ་ད་འཐུས་ཅིག་ཨ་ནི་སྦེ་སྤྲོད་ནི་ཡོད་ཟེར་བའི་སྒང་ལས་དེ་ནང་ལུ་དྭངས་གསལ་དང་འགན་འཁྲི་ཅིག་ག་དེ་སྦེ་འོང་ག་ཟེར་གྱི་དོགས་པ་ཆགས་མི་རེ་འདུག། དེ་ཚུ་འབད་དགོ་པ་ཅིན་ལྟ་རྟོག་དང་དབྱེ་ཞིབ་ཚུ་དུས་དང་དུས་སུ་ལུ་གནང་དགོ་པས་ལགས། ལྟ་རྟོག་དང་དབྱེ་ཞིབ་འབད་སྟབས་མ་བདེཝ་རེ་ཐོན་པ་ཅིན་ག་དང་འབྲེལ་བ་འཐབ་དགོ་ག། ད་བཅུད་བསྡུ་སུ་ཅིག་སྦེ་མཇུག་གི་དྲི་བ་ཞུ་དགོ་ནི་མས་ལགས། ལས་རིམ་འདི་དང་འབྲེལ་བའི་གི་དོགས་པ་རེ་ཡོད་འབྲེལ་བ་རེ་འཐབ་དགོ་བརྡ་དོན་རེ་ལེན་དགོ་པ་ཅིན་འབྲེལ་བ་ག་དང་འཐབ་དགོ་ག་དྲི་བ་ཁག་གཉིས་ལགས། ལགས། ད་དང་པ་ར་ང་བཅས་ལྟ་རྟོག་དང་འདི་ཚུ་གི་སྐོར་ལས་མ་ཞུ་གི་ཧེ་མ་ང་བཅས་ཀྱི་ལས་རིམ་འདི་ད་ད་རེས་ཀྱི་ལས་རིམ་འདི་ད་ཁོང་ཉམས་མྱོང་མེད་པའི་གི་ད་ན་གཞོན་དང་འདི་ཚུ་འབད་འབད་འབད་ནི་འདི་གིས་སློབ་སྦྱོང་ལྟེ་བ་མཐོ་རིམ་གྱི་སློབ་གྲྭ་དེ་ལས་ང་བཅས་ཀྱི་སྦྱོང་བརྡར་སྤེལ་ཁང་དང་འདི་ཚུ་ནང་ལས་མཐར་འཁྱོལ་མི་གི་ན་གཞོན་ཅིག་ན་གཞོན་ཚུ་གི་དོན་ལུ་འབད་ནི་འདི་གིས་ཁོང་ལུ་ཉམས་མྱོང་མེད་ཟེར་ཞུ་ནི་ལགས། ཉམས་མྱོང་མེད་པའི་གི་མེད་ནི་འདི་གིས་ཁོང་གི་དོན་ལུ་ཏེ་འཐུས་ཅིག་ང་བཅས་ལྷན་ཁག་གི་ཧོངས་ལས་འཐུས་ཅིག་དེ་སྦེ་སྒྲིག་སྟེ་གི་ཕུལ་དོ་ཟེར་ཞུ་ནི་ལགས། ད་ང་བཅས་འཐུས་དང་འདི་ཚུ་ཨ་ནི་སྦེ་ཕུལ་དགོ་པའི་གི་གནས་སྟངས་དང་འདི་ཚུ་གི་ནང་ལུ་རིམ་པ་ད་རིམ་བཞིན་དུ་ང་བཅས་ཁོང་ར་དང་པ་ང་བཅས་ར་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ལྟ་རྟོག་གི་རིམ་པ་དང་འདི་ཚུ་ལས་རིམ་དང་འདི་ཚུ་དེ་སྦེ་ཁག་ལེ་ཤ་ར་དེ་སྦེ་སྒྲིག་སྟེ་ཡོད། དེ་བཟུམ་སྦེ་ད་ཁོང་ང་བཅས་ད་རིམ་བཞིན་དུ་ད་ཁོང་ལུ་ད་འཐུས་དང་འདི་ཚུ་བཏང་ནི་གི་དོན་ལུ་དང་པ་སྦྱིན་བདག་དང་འདི་ཚུ་གི་ཧོངས་ལས་ཁོང་མར་ལུ་ད་ཡོད་ག་མེད་ག་ད་རིམ་བཞིན་དུ་གི་སྙན་ཞུ་ཅིག་ང་བཅས་འབད་སར་ལྷོད་དགོ། ལྷོད་སྦེ་འབད་ཞིནམ་ལས་རྐྱངམ་ཅིག་ཏེ་ང་བཅས་ཀྱིས་ཁོང་གི་འཐུས་འདི་ཏེ་ང་བཅས་ཡར་ལྷན་ཁག་དང་འདི་ཚུ་གི་ཧོངས་ལས་ཕུལ་ཚུགས་ཟེར་ཞུ་ནི་ལགས། ཏེ་ད་ཅིག་ཏེ་ང་བཅས་ར་གི་དྲི་བ་ཅིག་ཏེ་ང་བཅས་ར་གི་ད་འབྲེལ་བ་དང་འདི་ཚུ་འཐབ་དགོ་པའི་གི་གནས་སྟངས་དང་པ་ད་ལས་རིམ་ དེ་བརྒྱུད་དེ་གི་སྦེ་ཧེ་མ་གི་ལས་རིམ་གྱི་ཉམས་མྱོང་དང་འདི་ཚུ་ཨིན་ཏེ་གི་ར་འབད་རུང་གནམ་མེད་ས་མེད་དཀའ་ངལ་དང་འདི་ཚུ་ཆེམ་ཅིག་མེད་ཟེར་ཞུ་ནི་ལགས། ང་བཅས་ལྷན་ཁག་གི་ཧོངས་ཏོ་ལས་ལྟ་རྟོག་དང་འདི་ཚུ་ལེགས་ཤོམ་གནང་བའི་གི་གྲུབ་འབྲས་མས། ཏེ་ལས་རིམ་འདི་བརྩམས་པའི་སྒང་ལས་ར་རེ་བ་དང་སྨོན་ལམ་ལེགས་ཤོམ་སྦེ་བཏབ་གནང་བའི་གི་འབྲས་བུ་ཅིག་མས། ད་རེས་ཀྱི་ནང་ལུ་སྨོན་ལམ་དང་འདི་ཚུ་དེ་སྦེ་ར་བཏབ་དོ། ན་གཞོན་དང་འདི་ཚུ་ལུ་ཕན་ཐོགས་བཅུག་ཚུགས། ཏེ་ཕན་ཐོགས་བཅུག། ན་གཞོན་དང་འདི་ཚུ་གི་དོན་ལུ་གོ་སྐབས་ཅིག་ཐོབ་བཅུག། ལཱ་གཡོག་གི་གོ་སྐབས་དང་འདི་ཚུ་སྤྲོད་ཐབས་ཀྱི་དོན་ལུ་ཨིན། དེ་བཟུམ་སྦེ་ར་དུས་ཅི་གི་ལས་རིམ་འདི་གིས་གནམ་མེད་ས་མེད་དཀའ་ངལ་དང་འདི་ཚུ་ཆེམ་ཅིག་མི་ཐོན་འོང་ཟེར་དེ་སྦེ་མནོ་བསམ་བཏང་དོ་ཟེར་ཞུ་ནི་ལགས། ཨིནམ་ད་ལུ་གལ་སྲིད་ཏེ་ད་སྟབས་མ་བདེཝ་དང་འདི་ཚུ་དཀའ་ངལ་དང་འདི་ཚུ་ཐོན་ཡར་སོང་པ་ཅིན་ཏེ་ང་བཅས་ག་ར་གིས་ཤེས་ཟེར་ཞུ་ནི་ལགས། མཁྱེན་ཟེར་ཞུ་ནི་ལགས། ང་བཅས་ན་གཞོན་ཚུ་གིས་ཤེས་ཟེར་ཞུ་ནི་ལགས། ང་བཅས་རའི་གི་རྒྱལ་ཁབ་འདི་ནང་ལུ་ཏེ་ད་ང་བཅས་ལུང་ཕྱོགས་ཀྱི་ཡིག་ཚང་ཏེ་ད་ལགས། དེ་སྦེ་ལྔ་བཙུགས་ཏེ་ཡོད་ཟེར་ཞུ་ནི་ལགས། ང་བཅས་ནཱ་ཐིམ་ཕུག་གི་ཡིག་ཚང་ལྟེ་བ་གི་ཨིན་པ་ཅིན་ཏེ་ང་བཅས་ཐིམ་ཕུག་གི་རྫོང་ཁག་ཏེ་ད་མགར་ས་གི་རྫོང་ཁག་སྤུ་ན་ཁ་དབང་འདུས་ཧཱ་སྤ་རོ་ཨ་ནེམ་ཅིག་ང་བཅས་ཡིག་ཚང་ལྟེ་བ་ནཱ་ཡིག་ཚང་ལྟེ་བ་གི་སྦེ་བལྟ་བའི་ཏེ་ཕུན་ཚོགས་གླིང་གི་ལུང་ཕྱོགས་ཀྱི་ཡིག་ཚང་དེ་ལས་ཀྲོང་གསར་གྱི་ལུང་ཕྱོགས་ཀྱི་ཡིག་ཚང་དགེ་ལེགས་ཕུག་གི་ལུང་ཕྱོགས་ཀྱི་ཡིག་ཚང་དེ་ལས་བསམ་གྲུབ་ལྗོངས་མཁར་གྱི་ལུང་ཕྱོགས་ཀྱི་ཡིག་ཚང་ཏེ་མོང་སྒར་གྱི་ལུང་ཕྱོགས་ཀྱི་ཡིག་ཚང་ལུང་ཕྱོགས་ལྔ། ལགས། ཡིག་ཚང་ལྟེ་བ་འབདཝ་ད་ང་བཅས་འབྲུག་གི་དེ་སྦེ་བལྟ་དོ་ཟེར་ཞུ་ནི་ལགས། དེ་ནང་ལུ་སྟབས་མ་བདེཝ་དང་འདི་ཚུ་ཐོན་ཐོནམ་སྦེ་འབད་བ་ཅིན་དེ་ནང་ལུ་བལྟ་མི་གི་ལཱ་གཡོག་གི་འགོ་དཔོན་ཏེ་ད་དེ་སྦེ་བཙུགས་ཏེ་གི་ཡོད། ཁོང་དང་གཅིག་ཁར་འབྲེལ་བ་འཐབ་ནི། གཉིས་པ་ཏེ་ང་བཅས་ར་གི་སྟབས་མ་བདེཝ་དང་འདི་ཚུ་ཐོན་ཐོན་པ་ཅིན་ང་བཅས་ར་ད་ཅི་གི་ཞུ་མི་གི་རིམ་པ་གི་ནང་ལུ་ཡང་ཏེ་ད་ཐོ་བཀོད་དང་འདི་ཚུ་འབད་བཏུབ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་གིས་དུས་ཚོད་བཏོན་མ་བཏུབ་བཏུབ་སྦེ་གསུངས་ཡི་ལགས། མ་པ་གསུང་དགོཔ་བཅར་དགོཔ་ལེ་ཤ་འདུག། ཨིན་རུང་བཅུད་བསྡུ་སུ་ཅིག་སྦེ་གསུང་དགོཔ་ལས་བརྟེན་ཏེ་གིས་སྦེ་མི་གིས་ག་དེ་སྦེ་ཧ་གོ་འོང་ག་ཟེར་གྱི་མནོ་བསམ་རེ་བཏངམ་ཨིན་པས། ཨིན་རུང་ནཱ་གིས་མ་གསལ་གསལཝ་སྦེ་གསུངས་ཏེ་གིས་ག་ར་གིས་ཧ་གོ་ཚུགས་པའི་གི་རེ་བ་ཡོད་ལགས། ལས་རིམ་འདི་ལྷན་ཁག་དང་གཞུང་དང་ལྷན་ཁག་གི་ཁ་ཐུག་ལས་ཨ་ནི་བཟུམ་ཅིག་འགོ་འདྲེན་འཐབ་དོ་ཟེརཝ་ད་ལུ་གཙོ་མི་ཚུ་འདི་རང་རང་གཙོ་ནི་ཨིན་པས་ཟེར། འདི་ནང་ལུ་བཅའ་མར་གཏོགས་ཐངས་ཀྱི་རིམ་པ་འདི་ཚུ་ཧ་གོ་མ་ཤེས་པ་ཅིན་འབྲེལ་བ་འཐབ་ས་གི་ས་གོ་ཚུ་ཡོད་རུང་ནཱ་ལས་མ་བཏུབ་བཏུབ་སྦེ་གསུངས་ཏེ་ལགས། འདི་ཚུ་དང་འབྲེལ་བ་འཐབ་སྦེ་ལས་རིམ་འདི་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་ཡོད་ལགས། དེ་བཟུམ་སྦེ་ལས་རིམ་གཟིགས་མི་ཚུ་གིས་འདི་ཚུ་གོ་བརྡ་གི་ལས་རིམ་ཅིག་འབདཝ་ལས་བརྟེན་ཏེ་གིས་སྦེ་ཞེན་ཁ་སྦེ་ལས་རིམ་འདི་ལས་བརྟེན་ཏེ་གིས་སྦེ་ལཱ་གཡོག་གི་དཀའ་ངལ་འདི་ཕབ་ཚུགས་པའི་གི་ཐབས་ཤེས་ཅིག་ལཱ་གཡོག་གི་དཀའ་ངལ་འདི་མེདཔ་བཟོ་ཚུགས་པའི་གི་ཐབས་ཤེས་གནས་སྐབས་སྒྲིག་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ། སྐུ་གཟུགས་བཟང་པོ་ཞུ་ནི་ལགས། ད་ང་གིས་ངེ་གི་དོན་ཚན་འདི་འབད་བ་ཅིན་ཏེ་ཡི་གུ་སྦྱོར་བ་ནང་ལས་འབད་དང་འབད་ཀྱི་ལག་ལེན་གྱི་སྐོར་ལས་སྦེ་གསལ་ཞུ་ཕུལ་ནི་སྦེ་ཨིན་ཞུ་ནི་ལགས། ད་དེ་ཡང་ག་ཅི་སྦེ་ཟེར་བ་ཅིན་འབད་དང་འབད་ཀྱི་ལག་ལེན་ལུ་ཏེ་གཅིག་མཚུངས་མེདཔ་སྦེ་དེ་སྦེ་ལོ་ཚུ་ནང་ཨ་ནེ་སྦེ་སྡོད་དེ་ཞུ་ནི་ལགས། ཏེ་ཨིན་དེ་སྦེ་ཞུ་རུང་ཡང་2010ལུ་ཏེ་ང་བཅས་ཀྱི་རྫོང་ཁ་གོང་འཕེལ་ལྷན་ཚོགས་ཀྱི་འགོ་འདྲེན་གྱི་ཐོག་ལས་སྦེ་མཁས་ཚོགས་ཞལ་འཛོམས་ཅིག་ཚོགས་ཏེ་གིས་སྦེ་ཨ་ནཱ་ལས་གཏན་འཁེལ་བཟོ་སྟེ་སྦེ་ཡོད་ལགས། འབད་དང་འབད་ཀྱི་ལག་ལེན་འདི་ག་དེ་སྦེ་ཨིན་ན། ད་ཨ་ནཱ་ལས་ཚུར་ད་ཨ་ནི་གྲོས་གཞི་དང་འཁྲིལ་ཏེ་གིས་སྦེ་ཏེ་རྫོང་ཁ་གི་བརྡ་གཞུང་འདི་ཚུ་ནང་ལུ་ཡང་ཡི་གུ་སྦྱོར་ཚུལ་གྱི་རིགས་ག་ར་ནང་ལུ་ཏེ་འབད་དང་འབད་ཀྱི་ཐོབ་ལམ་འདི་ཨ་ནི་དང་འཁྲིལ་ཏེ་སྦེ་ར་ལག་ལེན་འཐབ་ཨིན་ཞུ་ནི་ལགས། ཏེ་ཨིན་དེ་སྦེ་ཞུ་རུང་ཡང་ལ་ལུ་ཅིག་གིས་ཏེ་གྲོས་གཞི་འདི་ལུ་མ་གནས་པར་སྦེ་ཏེ་ད་ལག་ལེན་ལུ་གཅིག་མཚུངས་མེད་པའི་དཀའ་ངལ་འདི་དེ་སྦེ་ར་སྡོད་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ད་འབད་དང་འབད་འདི་གི་སྐོར་ལས་ང་གིས་ད་དང་པ་ར་ཁུངས་དང་དགོས་པ་ཁྱད་པར་ཏེ་འཇུག་ཚུལ་གྱི་དབྱེ་བ་ག་དེམ་ཅིག་ཡོདཔ་ཨིན་ན་ཨ་ནི་གསུམ་ལུ་གཞི་བཞག་སྟེ་སྦེ་ཞུ་གེ་ཟེར་ཞུ་ནི་ལགས། ད་དང་པ་ར་ཁུངས་དང་དགོས་པ་གི་སྐོར་ལས་ཅིག་ཞུ་བ་ཅིན་ཏེ་ད་འབད་དང་འབད་ཀྱི་ལག་ལེན་ལུ་གཅིག་སྦེ་མེད་མི་འདི་2010ལུ་ཏེ་མཁས་ཚོགས་ཞལ་འཛོམས་ཅིག་འགོ་འདྲེན་འཐབ་ནུག་ཞུ་ནི། རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ། ད་ཨ་ནི་སྐབས་ལུ་ཏེ་གྲོས་གཞི་གྲུབ་ནུག་ཞུ་ནི་ལགས། ཨ་ནི་འབད་དང་འབད་ཀྱི་ལག་ལེན་ནཱ་ལས་ཕར་ག་དེ་སྦེ་འཐབ་ནི་ཨིན་ན། ཏེ་གཞི་གྲོས་གཞི་འདི་ལུ་བཞག་སྟེ་གིས་སྦེ་ང་བཅས་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཏེ་བརྡ་སྦྱོར་གྱི་རྣམ་གཞག་འདི་ཚུ་ནང་ལུ་ག་ར་འབད་དང་འབད་ཀྱི་ལག་ལེན་འདི་ཏེ་མཁས་ཚོགས་ཀྱི་གྲོས་གཞི་འདི་ལུ་གཞི་བཞག་སྟེ་གིས་སྦེ་ཏེ་ད་ཨ་ནི་སྦེ་ལག་ལེན་འཐབ་ཨིན་ཞུ་ནི་ལགས། ཏེ་ཨིན་དེ་སྦེ་ཞུ་རུང་ད་ལྟོ་གི་ནང་འཁོད་ལུ་ཡང་ཏེ་ད་ལ་ལུ་ཅིག་གིས་ཏེ་འབད་དང་འབད་ཀྱི་ལག་ལེན་ལུ་མགུ་འཐོམ་སྦེ་གཞི་ལུ་བཅུག་སྟེ་གིས་སྦེ་ཏེ་ང་བཅས་ཀྱི་ཨ་ནི་མཁས་ཚོགས་ཀྱི་གྲོས་གཞི་ལྟར་དུ་མེན་པར་འབད་ཞིནམ་ད་ལས་ཏེ་ཁོང་ར་གི་མོས་པ་དང་འཁྲིལ་བའི་གི་ཏེ་ལག་ལེན་འཐབ་མི་ཡང་ཏེ་དེ་སྦེ་ཏེ་ཐོན་ཡི་ཞུ་ནི། ཏེ་ཨིན་དེ་སྦེ་ཞུ་རུང་ཏེ་དེ་སྦེ་ཏེ་ལག་ལེན་གཅིག་མཚུངས་མེད་པའི་གི་ལས་སྡེ་འདི་ཚུ་དང་གཅིག་ཁར་ང་བཅས་མཉམ་འབྲེལ་འབད་དེ་གིས་སྦེ་གོ་བསྡུར་ཞལ་འཛོམས་ཚོགས་ཏེ་གིས་སྦེ་ཏེ་ད་གཏན་འཁེལ་བཟོ་སྟེ་ཡོད་ཞུ་ནི། ད་ང་གིས་འབད་དང་འབད་ཀྱི་ཏེ་ལག་ལེན་ལུ་ཁྱད་པར་ག་དེ་སྦེ་ཡོདཔ་ཨིན་ན། ད་ཨ་ནི་ཅིག་ནང་ལས་མར་མདོར་བསྡུས་ཅིག་སྦེ་ཞུ་བ་ཅིན་ད་འབད་དང་འབད་གཉིས་ལག་ལེན་ལུ་གཅིག་མཚུངས་མེད་མི་ཚུ་ཏེ་ག་དེ་སྦེ་ཡོདཔ་ཨིན་ན། ད་ཨ་ནི་ང་གིས་དཔྱེ་དང་འདྲཝ་ཅིག་སྦེ་ནཱ་ལུ་བཀོད་དེ་ཡོད་ལགས། ཏེ་མ་པ་དེམ་ཅིག་གིས་མི་ཚད་ལེ་ཤ་སྦེ་ར་ཡོད། ཏེ་ཨིན་རུང་ང་གིས་དཔྱེ་དག་པ་ཅིག་སྦེ་ནཱ་བཀོད་དེ་ཡོད་མི་འདི་ཞུ་བ་ཅིན་དང་པ་ར་ཏེ་ཐོབ་ལམ་དང་འཁྲིལ་བ་ཟེར་མི་འདི་རྫོང་ཁ་གི་བརྡ་གཞུང་ནང་ལུ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་ཨིན་ལགས། ཨ་ནི་འོག་གི་ཐིག་ཕྲེང་ནང་བཀོད་དེ་ཡོད་མི་འདི་ཚུ་ལགས། འཁྲིལ་ཚུལ་གཞན་ཟེར་མི་འདི་ཨ་ནི་ད་འདི་དང་མ་འཁྲིལ་བ་སྦེ་ལག་ལེན་འཐབ་མི་འདི་ཚུ་ཨིན་ལགས། ཏེ་ད་ཐོབ་ལམ་དང་འཁྲིལ་བའི་ཨང་དང་པ་ནང་ལུ་དཔེར་ན་དགའ་ཏོག་ཏོ་སྦེ་སྡོད་ནུག་ཟེར་མི་འདི་ཐོབ་ལམ་དང་འཁྲིལ་བའི་གི་ས་བོན་འདི་ཨིན་པས་ལགས། ཏེ་ད་ཐབས་ལམ་དང་མ་འཁྲིལ་བའི་གི་ནང་ལུ་ཏེ་ད་ལག་ལེན་གཞན་འདི་ག་དེ་སྦེ་སྡོད་ནུག་ཟེར་བ་ཅིན་ག་ཏོག་ཏོ་སྦེ་སྡོད་ནུག་ཟེར་མི་འདི་ཚུ་ཨརཝ་འབག་ད་འབད་དེ་ལག་ལེན་འཐབ་སྡོད་ད་པས་ལགས། ཏེ་འདི་ཚུ་ག་ཅི་སྦེ་ཟེར་བ་ཅིན་ཁ་ཙ་གི་མཐའ་མ་ཨརཝ་འབག་ད་འབད་དེ་ལག་ལེན་འཐབ་དགོ་ཟེར་མི་གི་ལྟ་བ་འཛིན་ཏེ་སྡོད་མི་གི་ཏེ་ལག་ལེན་པ་ཚུ་གིས་ཨ་ནི་སྦེ་སྡོད་ཡི་ཟེར་ཞུ་ནི་ལགས། ཏེ་དེ་ལས་ཨང་གཉིས་པ་ནང་ལུ་ལེགས་ཤོམ་སྦེ་འགྱོ་ཟེར་མི་འདི་གསར་སྦེ་འདི་ལག་ལེན་འཐབ་འོང་ལགས། ཏེ་འདི་ཚུ་རྫོང་ཁག་གི་བརྡ་ཤོག་ནང་ལས་ཕར་ཨ་ནི་སྦེ་ར་ཡོད་ལགས། ཏེ་དེ་འབདཝ་ད་ལུ་ཏེ་ཨ་ནི་ལག་ལེན་འདི་ལུ་མ་གནས་མི་འདི་ཚུ་གིས་ལེགས་ཤོམ་སྦེ་འགྱོ་ཟེར་མི་འདི་ལུ་ཨརཝ་འབག་ད་འབད་དེ་ལག་ལེན་འཐབ་ད་པས་ལགས། ཏེ་མ་འདྲཝ་འདི་ཨ་ནི་བཟུམ་སྦེ་ཨིན་ལགས། ཏེ་དཔྱེ་འདི་བཟུམ་སྦེ་ནཱ་ལས་མར་རིགས་བསྒྲེས་ཏེ་གིས་སྦེ་ཏེ་ཡོད་མི་འདི་ཚུ་ཏེ་ལག་ལེན་ལུ་གཅིག་མཚུངས་མེན་པའི་གི་དཀའ་ངལ་འདི་ཨ་ནི་བཟུམ་སྦེ་སྡོད་ཡོད་ལགས། ཏེ་དེ་འབདཝ་ད་ལུ་ཏེ་ང་བཅས་ཀྱི་གོ་བསྡུར་ཞལ་འཛོམས་འདི་ཚུ་འབྲེལ་བ་ཡོད་པའི་ལས་སྡེ་ཁོང་ར་དང་གཅིག་ཁར་ཏེ་ལག་ལེན་འདི་གཅིག་གུ་ར་གནས་དགོ་པས། ཏེ་ཨ་ནི་སྦེ་བཟོ་སྟེ་ཡོད། ཨིན་རུང་ད་ལྟོ་གསལ་ཞུ་ཕུལ་མི་འདི་གོ་བརྡ་གི་ལས་རིམ་འདི་ཁྱབ་ཆེ་ཏོག་ཏོ་སྦེ་ར་ཕུལ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་མ་མཁྱེན་མི་ཚུ་ད་ལྟོ་ཨ་ནི་སྦེ་ར་འདུག་མནོ་སྟེ་གིས་སྦེ་ད་ལྟོ་དམིགས་བསལ་གྱི་གསལ་ཞུ་ཕུལ་མི་འདི་དེ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་ལགས། ལགས་སོ། ད་རྒྱུག་ཚུལ་གྱི་དབྱེ་བ་འབད་བ་ཅིན་ད་2010ལུ་མཁས་མཆོག་ཞལ་འཛོམས་ཚོགས་ཏེ་གིས་སྦེ་ཞལ་འཛོམས་ཀྱི་གྲོས་གཞི་ནང་ལུ་ཆ་འཇོག་གྲུབ་མི་གི་འབད་བ་ཅིན་ཨ་ནི་འདི་ཚུ་ཨིན་ལགས། ད་རྒྱུག་ཚུལ་གྱི་དབྱེ་བ་འབད་དེ་ཨརཝ་འབག་ད་འབད་དེ་ཨིན་པ་ཅིན་ཏེ་བྱ་ཚིག་སྦེ་རྒྱུགཔ་ཨིན་ཟེར་ཨ་ནི་སྦེ་བཞག་ནུག་ལགས། ཏེ་ང་བཅས་ཀྱིས་ད་ལྟོ་ཨ་ནི་སྦེ་ར་བཞགཔ་ཨིན་ལགས། གྲོས་གཞི་འདི་དང་འཁྲིལ་ཏེ། ཏེ་བྱ་ཚིག་ལུ་ནང་གསེས་ཀྱི་དབྱེ་བ་འབད་བ་ཅིན་བྱ་ཚིག་ངོ་མ་དང་བྱན་འདི་ལུ་འགྱོ་ནི་ལགས་དང་པ་ར། ཏེ་དཔེར་ན་འབད་བ་ཅིན་ལཱ་འབད་ནི་ནམ་ར་འབད་རུང་འབད་ཡང་འབད་དགོ་ཟེར་མི་འདི་ཚུ་བྱ་ཚིག་ཨིན་མས་པ་ལགས། ཨ་ནི་བཟུམ་གྱི་སྐབས་ལུ་ཨརཝ་འབག་ད་འབད་དེ་ལག་ལེན་འཐབ་ནི་ཟེར་ཨ་ནི་སྦེ་ཡོད་པས་ལགས། དེ་ལས་ཨང་གཉིས་པ་ནང་ལུ་བྱ་ཚིག་དང་འབྲེལ་བའི་བདག་སྒྲ་གསལ་བྱེད་ཟེར་མི་འདི་ལུ་འགྱོ་ནི་ལགས། བདག་པོ་གི་སྒྲ་སྟོན་པའི་སྐབས་ལུ་དཔེར་ན་ལཱ་འབད་མི་འགྲན་ཟླ་འབད་མི་ཟེར་བའི་སྐབས་ལུ་ཨརཝ་འབག་ད་འབད་དེ་འབྲི་དགོཔ་ཨིན་ལགས། དེ་ལས་ཨང་གསུམ་པ་ནང་ལུ་རྣམ་དབྱེ་བདུན་པའི་གནས་གཞི་གསལ་བྱེད་འདི་ལུ་འགྱོ་ནི་ལགས། བརྡ་གཞུང་ནང་ལུ་འབད་བ་ཅིན་དཔེར་ན་ང་འབད་སར་ཤོག་ཁོ་འབད་སར་སོང་ཟེར་བའི་སྐབས་ལུ་ཨ་ནི་སྐབས་ལུ་ད་ཨརཝ་འབག་ད་འབད་དེ་ལག་ལེན་འཐབ་དགོཔ་ཨིན་ལགས། དེ་ལས་ཨང་བཞི་པ་ནང་ལུ་བྱ་ཚིག་དང་འབྲེལ་བའི་འབྲེལ་ཚིག་གཞན་ཟེར་མི་ཅིག་ཡོད་ལགས། ད་བྱ་ཚིག་རྐྱངམ་གཅིག་ཁར་མ་ཚད་པའི་གི་དོ་རུང་ཏེ་ང་བཅས་ལག་ལེན་འཐབ་འགྱོ་བའི་སྐབས་སུ་ལུ་གཞན་དང་གཞན་ལག་ལེན་འཐབ་དགོཔ་ཐོནམ་མས་ལགས། འབྲེལ་ཚིག་གཞན་དཔེར་ན་འབད་བ་ཅིན་ང་ལས་འབད་བ་ཅིན་དེ་འབད་ནི་དེ་གིས་ཐོབ་སྟེ་འབད་བ་ཅིན་ཟེར་མི་འདི་ཚུ་བྱ་ཚིག་དང་འབྲེལ་བའི་འབྲེལ་ཚིག་གཞན་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་བཅུད་བསྡུ་བ་ཅིན་ད་ཨརཝ་འབག་ད་འབད་དེ་གིས་ཏེ་རྒྱུག་ཚུལ་གྱི་དབྱེ་བ་ཁག་བཞི་རུ་འགྱོ་ནི་ལགས། མ་པ་ཏེ་བྱ་ཚིག་ལུ་འགྱོ་ནི་ཨརཝ་འབག་ད་འབད་དེ། ཏེ་ནང་གསེས་ལུ་དབྱེ་བ་འདྲཝ་ཅིག་འབད་བ་ཅིན་ཁག་བཞི་རུ་འགྱོཝ་ཨིན་ཟེར་ཞུ་ནི། ད་ས་བ་ཏ་བ་བ་འགྲེང་བུ་འབད་དེ་རྒྱུག་ཚུལ་ག་དེ་སྦེ་འགྱོཝ་ཨིན་ན། ས་བ་ཏ་བ་བ་འགྲེང་བུ་འབད་དེ་གཙོ་བོ་ཕྲད་ཀྱི་ཁོངས་སུ་འདུཝ་ཨིན་ལགས། ཏེ་བྱ་ཚིག་གི་ཁོངས་ལུ་མི་འགྱོ། དེ་ལས་ཁྱད་ཚིག་གི་མཐའ་མ་ལུ་མ་འགྱོཝ་ཨིན་པས་ལགས། ཏེ་དེ་ཡང་ཏེ་དབྱེ་བ་ས་འབད་དེ་གི་དབྱེ་བ་གསུམ་ལུ་སྦེ་འགྱོཝ་ཨིན་པས་ལགས། དང་པ་དེ་ལྷག་བཅས་ཀྱི་ཕྲད་ལུ་འགྱོ་ནི་ལགས། དཔེར་ན་འབད་བ་ཅིན་བློ་སླབ་སྦེ་སོང་ཡི་ཐུན་བཏང་སྦེ་ཉལ་ཡི་ཟེར་མི་འདི་ཚུ་ལྷག་བཅས་ཀྱི་ཕྲད་ལག་ལེན་འཐབ་སྟེ་གི་སྦེ་འབྲི་བའི་སྐབས་ལུ་ཏེ་ས་བ་ཏ་བ་བ་འགྲེང་བུ་འབད་དེ་ཨ་ནི་ཁར་ལག་ལེན་འཐབ་ནི་ཨིན་ལགས། ད་ཨང་གཉིས་པ་ལུ་མཚུངས་སྒྲ་གསལ་བྱེད་ཀྱི་ཕྲད་མཚུངས་པའི་གི་སྒྲ་ལུ་ཡང་འགྱོ་ནི་ཡོད་ལགས། མཚུངས་པའི་གི་སྒྲ་ལུ་ག་དེ་སྦེ་ཟེར་བ་ཅིན་དཔེར་ན་ག་དེ་སྦེ་འདུག་དེ་སྦེ་ཨིན་མས་ཅོག་འཐདཔ་སྦེ་ཟེར་མི་འདི་ཚུ་གུ་ཏེ་ས་འབད་དེ་ཨ་ནི་སྦེ་ལག་ལེན་འཐབ་ནི་ཨིན་ལགས། དེ་ལས་འདི་བཟུམ་སྦེ་ཁྱད་ཚིག་གསལ་བྱེད་ཀྱི་ཕྲད་ལུ་འགྱོ་ནི་ལགས། མགྱོགས་པ་སྦེ་སོང་སྐྱིད་ཏོང་ཏོ་སྦེ་སྡོད་ཟེར་བའི་སྐབས་སུ་ལུ་ཡང་ས་བ་ཏ་བ་འགྲེང་བུ་འབད་དེ་ལག་ལེན་འཐབ་དགོ་པས། གྲོས་གཞི་ཨ་ནི་སྦེ་གྲུབ་སྟེ་ཡོད། ཏེ་ག་ར་གིས་ཨ་ནི་ལྟར་དུ་སྦེ་ར་ལག་ལེན་འཐབ་དགོཔ་འདི་ཏེ་ག་ནི་བ་ཁག་ཆེ་ཨིན་ཟེར་ཞུ་ནི་ལགས། མཇུག་ར་འབད་དང་འབད་གཉིས་འབྲེལ་སྦེ་འབྲི་ཐངས། ད་འབད་དང་འབད་ཀྱི་དབྱེ་བ་འདི་སོ་སོ་སྦེ་འདུག། ཏེ་དེ་འབདཝ་ད་ལུ་གཉིས་གཅིག་ཁར་སྦེ་ལག་ལེན་འཐབ་པའི་སྐབས་ལུ་ག་དེ་སྦེ་འབྲི་ནི་ཨིན་ན་ཟེར་བ་ཅིན་སྐབས་ཐོབ་དང་བསྟུན་ཏེ་སྦེ་འབྲི་དགོ་ཟེར་ཞུ་ནི། ས་འབད་ཧེ་མ་ཐོན་པ་ཅིན་ས་འབད་ཧེ་མ་བཙུགས། ཏེ་ཨརཝ་འབག་ད་འབད་དེ་ཧེ་མ་ཐོན་མི་ནང་བ་ཅིན་ཨརཝ་འབག་ད་འབད་དེ་ཧེ་མ་བཙུགས་སྦེ་འབྲི་དགོ་མ་གཏོགས་ཅིག་གཉིས་གཅིག་ཁར་སྦེ་ཏེ་འབྲི་ནི་འདི་ཏེ་འཛོལ་བ་ཨིན་ཟེར་ཞུ་ནི་ལགས། ད་དཔེར་ན་དཔྱེ་སྦེ་འབད་བ་ཅིན་ལྟོ་འབད་སྦེ་ཟ་ནི། དཔྱེ་སྦེ་འབད་བ་ཅིན་ཟེར་བའི་སྐབས་སུ་ལུ་ས་བ་ཏ་བ་འགྲེང་བུ་འབད་དེ་ཏེ་ང་བཅས་ར་ཁ་ལས་སླབ་པའི་སྐབས་སུ་ལུ་ས་འབད་དེ་ཧེ་མ་ཐོན་མས་པ་ལགས། ཨ་ནི་སྐབས་ལུ་ས་འབད་དེ་ཧེ་མ་བཙུགས་བཏང་ནི་ལགས། ལྟོ་འབད་སྦེ་ཟ་ནི་ཟེར་བའི་སྐབས་སུ་ལུ་ཨརཝ་འབག་ད་འབད་ཀྱི་བརྗོད་བྱ་དེ་ཧེ་མ་ཐོན་མས་པ་ལགས། ཨ་ནི་སྐབས་ལུ་ཨརཝ་འབག་ད་འབད་དེ་ཧེ་མ་བཙུགས་སྦེ་ཏེ་ལག་ལེན་ཨ་ནི་སྦེ་འཐབ་དགོཔ་ཨིན་ཟེར་ཞུ་ནི་ལགས། ལགས་སོ་ལགས། ཏེ་ད་མཇུག་ར་ངེ་གི་གསལ་བཤད་འདི་ཏེ་མདོར་བསྡུས་ཅིག་ལས་བརྒལ་ཕུལ་མ་ཚུགས། ཏེ་ཁ་གསལ་རྒྱས་ཤིང་རྒྱསཔ་འདི་ཏེ་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཏེ་ཡོངས་འབྲེལ་འཆར་སྒོ་ནང་ལུ་ཡོད། ཀི་དེབ་སྦེ་ར་ཡོད་ལགས། འབད་དང་འབད་ཀྱི་ཐོབ་ཐང་འདི་ཚུ་ག་དེ་སྦེ་ཨིན་ན་རྒྱུག་ཚུལ་ག་དེ་སྦེ་ཨིན་ན་ཏེ་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་གཟིགས་ཏེ་སྦེ་ཏེ་ལག་ལེན་འདི་དང་འཁྲིལ་ཏེ་སྦེ་ར་འཐབ་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་དང་བཻ་རོ་ཙ་ན་རིན་པོ་ཆེ་ངག་དབང་འཇིགས་མེད་འཇིག་རྟེན་དབང་ཕྱུག་མཆོག་གིས་ངང་ལམ་སློབ་གྲྭ་ལྟེ་བའི་ནང་ཏཱ་ར་ཡ་ན་ཚོགས་ཆེན་འགོ་བཙུགས་ཀྱི་རྟེན་འབྲེལ་ནང་ལུ་དབུ་བཞུགས་གནང་ནུག། རྒྱལ་ཁབ་ནང་བཙོག་རླུང་དང་ས་སྣུམ་ནང་འདྲེན་མར་ཕབ་འབད་ནི་གི་དོན་ལུ་གློག་ཤུགས་སྣུམ་འཁོར་གྱི་འཆར་གཞི་ཟིན་བྲིས་དེ་བསྐྱར་ཞིབ་འབད་དོ་ཡོདཔ་ཨིན་མས། ལོ་ལྟར་འཛམ་གླིང་སྤྱི་ཚོགས་ཀྱི་གནམ་གཤིས་འགྱུར་བའི་ཞལ་འཛོམས་དེ་ཨ་ཛར་བཱའི་ཇཱན་ལུ་སྦེ་ཏེ་ཤུལ་མའི་བདུན་ཕྲག་ནང་ལས་ཚོགས་ནི་ཨིན་པས། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་དང་བཻ་རོ་ཙ་ན་རིན་པོ་ཆེ་ངག་དབང་འཇིགས་མེད་འཇིག་རྟེན་དབང་ཕྱུག་མཆོག་གིས་ད་ས་དྲོ་པ་ངང་ལམ་སློབ་གྲྭ་ལྟེ་བའི་ནང་ཏཱ་ར་ཡ་ན་གི་ཚོགས་ཆེན་འགོ་བཙུགས་པའི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ཏེ་ད་རིས་འགོ་བཙུགས་མི་ཚོགས་ཆེན་འདི་བརྩིཝ་ད་རྒྱལ་ཁབ་ནང་ལུ་ཏཱ་ར་ཡ་ན་གི་ཚོགས་ཆེན་131དང་འཐུས་མི་6000ལྷགཔ་ཅིག་ཡོདཔ་ཨིན་མས། ཏེ་འཐུས་མི་23ཡོད་མི་ཚོགས་ཆེན་འདི་གིས་ད་ལས་ཕར་ངང་ལམ་དྲུང་ཁག་ནང་ལུ་དཀའ་ངལ་དང་དཀའ་སྡུག་མྱོང་མི་ཚུ་ལུ་ཏེ་རྒྱབ་སྐྱོར་ཚུ་འབད་ནི་ཨིན་པས། ཏེ་ཚོགས་ཆེན་གྱི་འགོ་བཙུགས་རྟེན་འབྲེལ་དང་འབྲེལ་ངང་ལམ་གྱི་ཏེ་སློབ་ཕྲུག་ཚུ་གིས་བཻ་རོ་ཙ་ན་རིན་པོ་ཆེ་ལས་དབང་ཞུ་ནི་གི་གོ་སྐབས་ཡང་ཐོབ་ནུག། དེ་དང་གཅིག་ཁར་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ཏེ་ངང་ལམ་དྲུང་ཁག་ཁྲིམས་ཁང་ནང་ལུ་ཡང་གཟིགས་ཞིབ་གནང་ནུག། དེ་གི་ཤུལ་ལས་ཏེ་རྒྱལ་ཡུམ་མཆོག་དང་རྒྱལ་པོའི་སྲསམོ་ཏེ་དེ་ལས་བཻ་རོ་ཙ་ན་རིན་པོ་ཆེ་གིས་པད་དཀར་ཆོས་གླིང་རབ་སྡེ་ནང་ལུ་གཟིགས་སྐོར་གནང་ཡོདཔ་ཨིན། དེ་དང་གཅིག་ཁར་ཏེ་མི་དབང་རྒྱལ་སྲས་འཇིགས་རྒྱལ་ཧཱུྃ་གི་དབང་ཕྱུག་མཆོག་གིས་ད་རིས་སིང་ག་པུར་ལུ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེའི་ཚོགས་ཆུང་གི་གྲོས་བསྟུན་ཞལ་འཛོམས་ནང་ལུ་དབུ་བཞུགས་གནང་ནུག། ཏེ་ཞལ་འཛོམས་དེ་ཡང་ཤུལ་མའི་རྩེད་རིགས་ལས་རིམ་ཚུ་དུས་མཐུན་བཟོ་ནི་དང་ཨེ་ཤི་ཡ་གི་ཨོ་ལིམ་པིག་ཚོགས་ཆུང་ཚུ་ལུ་དཀའ་ངལ་བྱུང་མི་ཚུ་སེལ་ནི་གི་དོན་ལས་ཐབས་བྱུས་ཚུ་གི་སྐོར་ལས་གྲོས་བསྡུར་འབད་ཡོདཔ་ཨིན་མས། ད་རུང་རྒྱལ་ཡོངས་ཨོ་ལིམ་པིག་ཚོགས་ཆུང་ཚུ་བརྟན་ཏོག་ཏོ་དང་རང་དབང་ཡོདཔ་སྦེ་བཟོ་ནི་གི་དོན་ལུ་ཨེ་ཤི་ཡ་གི་ཨོ་ལིམ་པིག་ཚོགས་སྡེ་དང་ཏེ་རྒྱལ་སྤྱིའི་ཨོ་ལིམ་པིག་ཚོགས་སྡེ་གི་བར་ན་ལུ་མཉམ་འབྲེལ་འབད་དགོཔ་ཁག་ཆེ་བའི་གི་སྐོར་ལས་གསལ་ཞུ་འབད་ནུག། དེ་དང་གཅིག་ཁར་ཏེ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེའི་ཐབས་བྱུས་ལམ་སྟོན་དེ་སྒྲིང་སྒྲིང་བཟོ་ནི་གི་དོན་ལུ་ཏེ་ཚོགས་ཆུང་གི་འཐུས་མི་ཚུ་གིས་ཚོགས་ཆུང་གི་སྒྲིག་གཞི་ལམ་ལུགས་དེ་བསྐྱར་ཞིབ་འབད་དེ་དུས་མཐུན་བཟོ་ཡོདཔ་ཨིན་མས། པདྨ་དགའ་ཚལ་རྫོང་ཁག་ནོར་བུ་སྒང་རྒེད་འོག་གི་ཏེ་ས་རྩ་ལུ་གཡུས་ཚན་ནང་ལུ་རྒྱ་རྫ་མ་རོང་ཆུ་གུ་ལས་སྣུམ་འཁོར་ཐལ་བའི་གི་ཟམ་ཅིག་རྐྱབ་ཚར་ཏེ་ཡོདཔ་ད་ཏེ་དེ་གིས་གཡུས་ཁའི་མི་ཚུ་ལུ་སྟབས་བདེ་ཏོག་ཏོ་སོང་སྟེ་འདུག། ཏེ་དེ་ཡང་ད་རིས་གཡུས་ཁའི་མི་ཚུ་ཧེ་མ་བཟུམ་སྦེ་ཏེ་ཁུར་ཆ་ཚུ་སྒལ་པར་འབག་སྟེ་བསྐྱལ་མི་དགོཔ་ཨིན་མས། སྣུམ་འཁོར་ཐལ་བའི་ཟམ་རྐྱབ་ནིའི་ལཱ་འདི་དུས་ཅི་སྤྱི་ཟླ་གསུམ་པ་ལས་འགོ་བཙུགས་ཏེ་སྤྱི་ཟླ་བདུན་པའི་ནང་མཇུག་བསྡུ་ནུག། ཏེ་གཡུས་ཁའི་མི་ཚུ་དང་འཁྲིལཝ་ད་ཟམ་འདི་ལས་བརྟེན་ཕར་ཚུར་རྒྱུན་འགྲུལ་འཐབ་ནི་སྟབས་བདེ་ཏོག་ཏོ་སོང་ཡི་ཟེར་ཨིནམ་ད་རྒྱུན་འགྲུལ་གྱི་གླ་ཆ་ཡང་མར་ཕབ་འབད་ཚུགས་ཅི་ཟེར་ཨིན་མས། ཅིག་ནཱ་འགྱོ་འགྲུལ་འབད་རུང་ར་ཕྱི་རུ་ཟེར་མི་ཉིན་མ་ཟེར་མི་ཨ་ནི་སྦེ་ནམ་འོང་རུང་ར་ང་བཅས་ནཱ་ཆརཔ་ག་དེ་སྦེ་རྐྱབ་རུང་ར་ང་བཅས་ཚ་གྱང་མེད་པར་ནཱ་ཟམ་རྐྱབ་ཚར་ཞིནམ་ལས་གནམ་མེད་ས་མེད་དཀའ་ངལ་ག་ནི་ཡང་མེདཔ་སྦེ་འགྱོ་འགྲུལ་འབད་འབད་ཨ་ནི་སྦེ་ཡོད་ཟེར་སེམས་དགའ་སྟེ་ཡོད་ཟེར་ཞུ་ནི་ཨིན་ལགས། གཞུང་གི་ནི་ད་ཟམ་པ་ཚུ་ཟམ་པ་ད་གཞུང་གིས་ཟམ་འདི་རྐྱབ་གནངམ་ལས་བརྟེན་ང་བཅས་ཀྱི་སྟབས་མ་བདེཝ་ཚུ་སེལ་ཚུགས་ཅི། ཧེ་མ་འབད་བ་ཅིན་རྡོ་ཚུ་རང་གི་སྒལ་ལྟག་གུ་འབག་བསྐྱལ་དགོ། ཨིན་རུང་ད་རེས་ཕྲང་ཕྲང་ས་ར་སྣུམ་འཁོར་ནང་འབག་སྟེ་བསྐྱལ་ཚུགས་པས། ལམ་ཁྲ་ཤིག་ཏེ་གི་ག་རུ་གི་ཕྲང་ཕྲང་ད་ཚོང་ཁང་ནང་ཁར་བཙུགས་ནི། ཏེ་ཧེ་མ་རོང་ཆུ་འདི་བརྒལ་འགྱོ་ནི་ལཱ་ཁག་བཏང་ཡོད་པའི་ནང་ལས་གནམ་བྱཱར་གྱི་སྐབས་ལུ་ཧེང་སྐལ་ར་དཀའཝ་སྤྱད་དེ་ཡོདཔ་སྦེ་བཤད་ཅི། ནཱ་ཁ་ཆེ་ཏོག་ཏོ་ཡོད་པ་ཅིན་ནཱ་སའིཌ་ནང་བཞག་སྨོ་ཤིག་ལགས། ཏེ་ང་བཅས་རྐང་ཐང་སྦེ་འགྱོ་ནི་ཨིན་ལགས། ང་བཅས་སྣུམ་འཁོར་འདི་ཚུ་ནཱ་བཞག་ཆུ་ཁྲལ་ལམ་ཤེས་འགྱོ་ནི་ཨིན་ལགས། ཨ་ནི་སྒང་ནཱ་ང་བཅས་ནཱ་སྣུམ་འཁོར་ད་ལྟོ་ར་ག་ཏེ་གོ་ཏེ་ལས་ཕར་མེདཔ་མི་བཏང་ག་ཟེར་ཐུག་མི་བཀོ་ག་ཟེར་ཚ་གྱང་གནམ་མེད་ས་མེད་ལང་མི་སྡོད་ཟེར་ཞུ་ནི་ཨིན་ལགས། ཏེ་མི་ཊར་21འབད་མི་ཟམ་འདི་གིས་ས་རྩ་ལུ་དང་རྟ་རྫ་མ་གཡུས་ཚན་གྱི་ཁྱིམ་གུང་པ་50ལྷགཔ་ཅིག་ལུ་ཕན་ཐོགས་ཚུགས་ཏེ་ཡོདཔ་ད་དེ་རྐྱབ་ནིའི་དོན་ལུ་འགྲོ་སོང་འདི་གཞུང་གིས་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨིན་རུང་རྟ་རྫ་མ་གཡུས་ཚན་གྱི་ཏེ་སོ་ནམ་ཞིང་ལམ་འདི་ད་ལྷུང་སི་རི་རོང་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་མེད་པར་གཡུས་ཁའི་མི་ཚུ་ལུ་དཀའ་ངལ་བྱུང་དོ་ཡོདཔ་ཨིན་པས། དེ་ཡང་ཆརཔ་རྐྱབ་པའི་དུས་ཚོད་ཁར་ལུ་ཏེ་གཡུས་ཁའི་མི་ཚུ་རོང་ཆུ་འདི་བརྒལ་མ་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཏེ་པདྨ་དགའ་ཚལ་ལུ་སོ་ནམ་ཞིང་ལམ་ཚུ་གི་གྲས་ལས་རྩི་ནང་འགོ་དང་པ་ར་རྟ་རྫ་མ་གཡུས་ཁའི་སོ་ནམ་ཞིང་ལམ་འདི་བཏང་ཡོདཔ་ཨིན་མས། གནམ་དགུན་ལུ་རོང་ཆུ་འདི་ཆུང་ཀུ་འགྱོ་དོ་ཡོད་རུང་ཆར་ཆུ་འབེལ་བའི་སྐབས་ལུ་རོང་ཆུ་འདི་འདྲེས་དོ་ཡོདཔ་ལས་དེ་བརྒལ་འགྱོ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཆརཔ་རྐྱབ་པའི་སྐབས་རོང་ཆུ་འདི་བརྒལ་ནིའི་དོན་ལུ་དེད་གཡོགཔ་ཚུ་དུས་ཡུན་ཆུ་ཚོད་ལས་བཅད་དེ་སྒུག་སྡོད་དགོཔ་ཐོན་དོ་ཡོདཔ་སྦེ་བཤད་ཅི། རོང་ཆུ་འདི་རྟ་རྫ་མ་དང་ས་རྩ་ལུ་བརྒྱུད་དེ་འགྱོ་དོ་ཡོདཔ་ད་གཡུས་ཁའི་མི་ཚུ་རྫོང་ཁག་བདག་སྐྱོང་དང་ཉེ་འདབས་ཀྱི་ཁྲོམ་ཁ་ལས་ཕར་འགྱོ་ནིའི་དོན་ལུ་རོང་ཆུ་འདི་བརྒལ་ཏེ་འགྱོ་དགོ་དོ་ཡོདཔ་ཨིན་མས། རོང་ཆུ་འདི་གནམ་བྱཱར་གྱི་སྐབས་ལུ་བརྒལ་འགྱོ་ར་མི་ཚུགས། ད་རེས་རོང་ཆུ་འདི་དེ་ཅིག་ར་མ་བྲལ་བས། ང་བཅས་ནཱ་ལུ་ཟམ་ཅིག་དགོཔ་ཡོདཔ་ལས་གཞུང་གིས་ཟམ་ཅིག་རྐྱབ་གནང་པ་ཅིན་བཀའ་དྲིན་ཆེ་ནི་མས། ཟམ་མེད་པའི་དཀའ་ངལ་ལས་བརྟེན་གློ་བུར་གྱི་གནས་སྟངས་རེ་བྱུང་བའི་སྐབས་ཆུ་བྲལ་ཏེ་སྡོད་པའི་སྒང་ལས་ནདཔ་སྨན་ཁང་ནང་སྐྱེལ་ནི་ནང་གནམ་མེད་ས་མེད་ལཱ་ཁག་བཏངམ་མས། ང་གིས་བལྟ་བ་ཅིན་གཞུང་ལུ་མ་དངུལ་ལངམ་སྦེ་མེདཔ་འོང་ནི་མས། ཟམ་མེད་པའི་དཀའ་ངལ་ལས་བརྟེན་སྨན་ཁང་ནང་འགྱོ་དགོཔ་ཐོནམ་ད་ལཱ་ཁག་བཏངམ་མས། ཏེ་རོང་ཆུ་འདི་བརྗེས་ཏེ་ཟམ་རྐྱབ་ནིའི་དོན་ལུ་རྒེད་འོག་བདག་སྐྱོང་གིས་མ་དངུལ་གྱི་རྒྱབ་སྐྱོར་འཚོལ་ནི་གི་རྩིས་རྐྱབ་ནི་ཨིན་མས། ཏེ་མ་དངུལ་ཟད་འགྲོ་ག་དེམ་ཅིག་འགྱོ་ཡི་ན་ཌོ་ཡིང་དང་མེཔ་འདི་ཚུ་ག་ར་བཟོ་ཚར་ཏེ་ཡོདཔ་ཨིན་ན་དེ་གི་མ་དངུལ་འདི་འབད་བ་ཅིན་འབུམ་60 70 དེ་ཅིག་ཏེ་འདི་ནང་འགྱོ་ནི་མས། ཨ་ནི་འབདཝ་ལས་འདི་ནི་རྒེད་འོག་གི་ནང་འདྲེན་མ་དངུལ་འདི་ཏེ་མ་པ་ལས་ད་མི་ཟིན་མས་ལགས། ཨ་ནི་འབདཝ་ལས་བརྟེན་ཏེ་གིས་རྒྱ་གཞུང་གི་ཏེ་མ་དངུལ་STEP ཟེར་འདུག། དེ་ནང་ལུ་PTA ཟེར་འདུག། གཞན་དང་གཞན་ཐབས་ལམ་སོ་སོ་ལས་ཏེ་ཆ་གཅིག་གིས་མི་སེར་གྱི་དཀའ་ངལ་འདི་སེལ་ཚུགསཔ་ཅིག་ར་འབད་ནི་འཆར་གཞི་དེ་སྦེ་ཡོད། ཏེ་ད་རེས་ནོར་བུ་སྒང་གཡུས་ཚན་ནང་ལུ་ཁྱིམ་གུང་པ་30 དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གློག་ཤུགས་སྣུམ་འཁོར་གྱི་འཆར་གཞི་ཟིན་བྲིས་དང་འཁྲིལ་བ་ཅིན་རྒྱལ་ཁབ་ནང་སྤྱི་ལོ་2035འི་ནང་འཁོད་ལུ་སྣུམ་འཁོར་བརྒྱ་ཆ་70 དེ་ཅིག་གློག་ཤུགས་ཀྱི་སྣུམ་འཁོར་ཚུ་བཙུགས་ནི་དམིགས་ཡུལ་བསྐྱེདཔ་ཨིན་པས། ཨིན་རུང་མི་ཚུ་གིས་གློག་ཤུགས་སྣུམ་འཁོར་ཚུ་འཕྲུལ་ཐོག་བསྐྱར་གསོ་འབད་ས་ལངམ་སྦེ་མེད་མི་དང་ཡན་ལག་ཅ་ཆས་ཚུ་ཐོབ་མ་ཚུགས་མི་དེ་ལས་སྣུམ་འཁོར་དེ་ཚུ་གི་གོང་མཐོ་དོ་ཡོད་མི་དེ་གིས་དམིགས་ཡུལ་དེ་འགྲུབ་ནི་ལུ་ཐོ་ཕོག་དོ་ཡོདཔ་སྦེ་བཤད་ཅི། དེ་གིས་སྦེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གནད་དོན་དེ་སེལ་ནིའི་དོན་ལུ་རྒྱལ་ཁབ་ནང་ད་ལྟོ་གློག་ཤུགས་སྣུམ་འཁོར་གྱི་གནས་སྟངས་གུ་གཞི་བཞག་སྟེ་ལམ་སྟོན་ཟིན་བྲིས་བཏབ་ཡོད་མི་དེ་བསྐྱར་ཞིབ་འབད་དོ་ཡོདཔ་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལ་བ་ཅིན་ད་ལྟོ་ཚུན་ཚོད་རྒྱལ་ཁབ་ནང་གློག་ཤུགས་ཀྱི་སྣུམ་འཁོར་680 དེ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ལམ་སྟོན་ཟིན་བྲིས་ནང་ལུ་ས་སྣུམ་བླུགས་མི་སྣུམ་འཁོར་89000 དེ་ཅིག་གི་ཚབ་གློག་ཤུགས་ཀྱི་སྣུམ་འཁོར་ཚུ་བཙུགས་དགོཔ་ཨིན་མས། ཏེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྣུམ་འཁོར་གྱི་གནས་སྡུད་དང་འཁྲིལཝ་ད་དུས་ཅི་སྤྱི་ཟླ་དགུ་པ་ཚུན་ཚོད་རྒྱལ་ཁབ་ནང་སྣུམ་འཁོར་1088000 དེ་ཅིག་ཡོདཔ་སྦེ་བཀོད་ནུག། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་གྱིས་སླབ་མི་ནང་གློག་ཤུགས་སྣུམ་འཁོར་གྱི་འཆར་གཞི་དེ་ལུ་སྟབས་མ་བདེཝ་ཟེར་རུང་ས་སྣུམ་བླུགས་མི་སྣུམ་འཁོར་དང་ཕྱདཔ་ད་གློག་ཤུགས་སྣུམ་འཁོར་གྱི་གོང་མཐོ་སུ་སྦེ་ཡོད་ནི་དེ་གིས་ཨིན་མས་ཟེར་བཤད་ཅི། དེ་བཟུམ་སྦེ་གློག་ཤུགས་ཀྱི་སྣུམ་འཁོར་ཚུ་འཕྲུལ་ཐོག་བསྐྱར་གསོ་ལྟེམ་ལྟེ་སྦེ་འབད་རུང་དེ་གིས་ཐག་རིང་ཤོས་ར་ཀི་ལོ་མི་ཊར་400 དེ་ཅིག་ལས་བརྒལ་འགྱོ་མ་ཚུགས་མི་ལུ་ཚ་གྱང་འདུག་ཟེར་ཨིན་མས། དེ་དང་གཅིག་ཁར་མི་ཚུ་གིས་གློག་ཤུགས་ཀྱི་སྣུམ་འཁོར་ཉོ་མི་དེ་ཅིག་ར་མེད་མི་དེ་འཕྲུལ་ཐོག་བསྐྱར་གསོ་འབད་ས་ཚད་ཅིག་ལས་མེད་མི་དང་སྣུམ་འཁོར་ཉམས་བཅོས་འབད་ནིའི་དོན་ལུ་ཅ་ཆས་ཚུ་ཐོབ་མ་ཚུགས་ནི་དེ་གིས་ཨིན་མས། ད་ང་བཅས་ཁ་ཆེ་ས་གོ་ནང་ཕར་ལུ་ད་ལམ་བར་ན་ཀོ་ལོ་མ་པ་ཐིམ་ཕུག་དང་དེ་ཚུ་འབད་ནི་མ་པ་ཉོ་ནི་དེ་ཉོ་མི་ཉོ་ས་ཅི་རུང་ད་ཁག་ཆེ་བ་དེ་ང་བཅས་ལམ་བར་ན་ཀོ་ལོ་ཕར་ཁག་ཆེ་ལགས། ཏེ་རང་གི་ས་ཡོད་ས་འབད་རུང་ཁང་གླ་ཏེ་མཐོ་ཡང་མ་མཐོ་ཅིག་ག་ར་ཏེ་རོགས་ལུ་ཡང་གུས་མ་ཕབ་ཅིག་རང་ལུ་ཡང་གུས་མ་ཕབ་ཅིག་སྦེ་འདྲ་མཉམ་ས་ཅིག་སྦེ་འབད་བ་ཅིན་ཏེ་ཁག་ཆེ་ལགས་ནི། ཏེ་དེ་གི་ཤུལ་མ་ལུ་སི་པེར་པཱཊསི་གི་ཐད་ཁར་ལྷོདཔ་ད་ཏེ་ཅ་ཆས་གཞན་དེ་ཕར་སྦེ་ར་བཞག་ལགས། ག་རི་གི་ཨ་ནི་ཨེར་ཕིལ་ཊར་ཅིག་ར་ཏེ་མེད་པར་ཨ་ནི་སྦེ་ཡོད་ཡོད་ཟེར་ཞུ་དོ་ལགས། ཏེ་ངེའི་ག་རི་འདི་བཟུམ་ཅིག་འབདན་ད་ལོ་གཉིས་དང་ཟླཝ་དྲུག་ལང་ནི་འབད་དོ། ཏེ་ཨེར་ཕིལ་ཊར་ར་མ་སོར་ཡོད་ལགས་ད་ལྟོ། ཨིན་རུང་འཆར་གཞི་ཟིན་བྲིས་འདི་བསྐྱར་ཞིབ་འབད་བའི་ཤུལ་ལུ་དཀའ་ངལ་ཚུ་སེལ་ཚུགས་པའི་རེ་བ་ཡོདཔ་ད་དེ་ཡང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་སྒེར་སྡེ་མཉམ་འབྲེལ་འབད་ནི་ལུ་སེམས་ཤུགས་བྱིན་ཚུགས་པའི་ལམ་སྟོན་ཅིག་བཟོ་དོ་ཡོདཔ་ཨིན་མས། གློག་ཤུགས་ལས་བཏོན་མི་གི་སྣུམ་འཁོར་འདི་ཚུ་ཧེ་མ་གི་སྣུམ་འཁོར་བཟུམ་སྦེ་ཅོག་ཁུ་རྐྱབ་ད་ཧེ་མ་གི་བཟུམ་སྦེ་ཐོ་བ་གིས་བརྡུང་ཞིནམ་སྦེ་ཅོག་ཁུ་རྐྱབ་མི་བཏུབ་ཟེར་ཞུ་ནི་སྦེ་ལགས། ད་རུང་ཨ་ནི་ཨིང་སྐད་ལས་འབད་བ་ཅིན་software on wheels ཟེར་སླབ་མས། ཨ་ནི་འབད་ནི་གི་ཏེ་ཨ་ནི་འདི་ཅོག་ཁུ་རྐྱབ་ནི་གི་དོན་ལས་ཁྱད་ཆོས་འཕྲུལ་རིག་གི་ཁྱད་ཆོས་འདི་ཏེ་ར་གི་སོ་སོ་སྦེ་ར་དགོ་ཟེར་ཞུ་ནི་སྦེ་ལགས། དེ་ལས་མཇུག་འདི་ར་ད་ང་བཅས་ནཱ་ལུ་སྣུམ་འཁོར་ནང་འབད་བ་ཅིན་ད་པེ་ཊོལ་ཌི་ཟལ་གྱི་ནང་འབད་བ་ཅིན་ག་རི་མར་ཁུ་འདི་གིས་ག་ཏེ་ཐོན་སོ་ལྷོད་ག་ཟེར་ཚ་གྱང་མེད་པ་འདི་སྨོ་ཤིག་ལགས། དེ་འབདཝ་ད་གློག་ཤུགས་ལས་བཏོན་མི་ག་རི་ནང་འབད་བ་ཅིན་སྤྱིར་བཏང་མི་གིས་ང་ད་ནཱ་ལས་བཀྲ་ཤིས་སྒང་འགྱོ་ནི་འབད་བ་ཅིན་ལམ་བདའ་ལྕགས་ཤིག་རྐྱབ་ནི་ཐོབ་ག་ག་ཏེ་ལྷོད་འོང་ག་ཟེར་ན་སྦེ་གནམ་མེད་ས་མེད་ཐུགས་ཚ་གྱང་བསྐྱེདཔ་མས་པ་ལགས། ཨ་ནི་དཀའ་ངལ་གསུམ་སེལ་ནི་གི་དོན་ལས་ང་བཅས་ཁ་ཐུག་ལས་འདི་EV road map ཟེར་དེ་ལས་ང་བཅས་ཊེན་སི་པོརཊ་པོ་ལི་སི་སྲིད་བྱུས་ནང་ལུ་ཕར་ལེ་ཤ་ར་བཙུགས་ཏེ་ཡོད། ཏེ་སྒྲིག་གཞི་དང་ལམ་སྟོན་གའིཌ་ལའིན་འདི་ཚུ་བཟོ་སྟེ་ཡོད་ཟེར་ཞུ་ནི་སྦེ། ད་རུང་ལས་ཁུངས་ཀྱིས་འཕྲུལ་ཐོག་བསྐྱར་གསོ་འབད་ས་བཙུགས་མི་དང་གློག་ཤུགས་སྣུམ་འཁོར་གྱི་ཇོ་བདག་གཉིས་ཆ་ར་ལུ་ཕན་ཐོགས་ཚུགས་པའི་ཚོང་འབྲེལ་གྱི་ཐབས་ལམ་ཅིག་བཟོ་དོ་ཡོདཔ་ཨིན་མས། ཏེ་སྤྱི་ལོ་2021ལས་འགོ་བཙུགས་མི་ལམ་སྟོན་འདི་ཡང་འབྲུག་ལུ་ཁྲོམ་སྡེ་སྐྱེལ་འདྲེན་གྱི་ལམ་ལུགས་འདི་ཡུན་བརྟན་བཙོག་རླུང་མར་ཕབ་ཀྱི་འཆར་གཞི་ལམ་ལུགས་ཅིག་ཨིན་མས། དེ་བཟུམ་སྦེ་གློག་ཤུགས་སྣུམ་འཁོར་ལུ་བསྒྱུར་བཅོས་འབད་མི་དེ་གིས་རྒྱལ་ཁབ་ནང་མར་ཁུ་ནང་འདྲེན་འབད་མི་དེ་མར་ཕབ་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འཕྲལ་ཁམས་ཅིག་ཁར་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་ཏེ་དུས་སྟོན་ཚུ་གི་སྐབས་མེ་རྫས་བཀལ་ནི་ལས་འཛེམ་དགོ་པའི་གསལ་བསྒྲགས་སྤེལ་ཡོདཔ་ཨིན། ཨིན་རུང་ད་རེས་ནངས་པ་དི་ཝ་ལི་གི་དུས་སྟོན་འདི་ཁར་ཐིམ་ཕུག་ལུ་ནུབ་ཕྱེད་ཚུན་ཚོད་ར་མེ་རྫས་བཀལ་མི་དེ་གིས་དམིགས་བསལ་གྱིས་ རོ་ཁྱི་གསོ་མི་ཚུ་ལུ་སྟབས་མ་བདེཝ་ཐོན་ཏེ་ཡོདཔ་སྦེ་བཤད་ཅི། ཏེ་རོ་ཁྱི་གི་ཇོ་བདག་ལ་ལུ་ཅིག་གིས་སླབ་མིའི་ནང་མེ་རྫས་བཀལ་མི་དེ་གིས་རོ་ཁྱི་ཚུ་འདྲོག་བྱེལ་འཐབ་སྟེ་བྱོག་འགྱོཝ་མས་ཟེར་ཨིནམ་ད་ཏེ་ལ་ལུ་ཅིག་གིས་མི་སྡེ་བརྡ་བརྒྱུད་ཚུ་ནང་ལུ་རོ་ཁྱི་ཚུ་བྱང་ཡོད་པའི་སྐོར་ལས་སྙན་ཞུ་ཡང་འབད་དེ་འདུག་ཟེར་ཨིན་མས། ཧིན་དུ་ཆོས་ལུགས་ཀྱི་འོད་དང་དགའ་སྤྲོའི་དུས་སྟོན་དི་ཝ་ལི་འདི་གཟའ་པ་སངས་ལས་བརྩི་སྲུང་འབད་ནི་འགོ་བཙུགས་ཡོདཔ་ཨིན། དུས་སྟོན་འདིའི་ནང་བཟའ་ཚང་ཚུ་གིས་ཁོང་རའི་ཁྱིམ་ནང་དང་ཁྱིམ་གྱི་མཐའ་འཁོར་ལུ་དཀར་མེ་བཟུམ་སྦེ་མེ་བཏེག་སྟེ་བཞག་དོ་ཡོདཔ་ཨིན་མས། ཏེ་མི་ཚུ་གིས་དུས་སྟོན་འདི་ནང་མེ་རྫས་ཚུ་བཀལ་དོ་ཡོད་རུང་མེ་རྫས་བཀལ་མི་དེ་གིས་བཙོག་རླུང་དང་སྐད་སྦོམ་སྦེ་རྐྱབ་ནི་དེ་གིས་གཞན་མི་ཚུ་ལུ་འཚེར་ཁ་ཁ་བཟོ་དོ་ཡོདཔ་ལས་དབང་འཛིན་གྱིས་མེ་རྫས་ལག་ལེན་འཐབ་ནི་ལས་བཀག་ཆ་འབད་ནུག། ཨིན་རུང་མི་ལ་ལུ་ཅིག་གིས་དུས་སྟོན་འདི་ནང་མེ་རྫས་ཚུ་རྩེདམོ་བཟུམ་ཅིག་སྦེ་ལག་ལེན་འཐབ་མི་ཐོན་དོ་ཡོདཔ་ཨིན་མས། དེ་གིས་སྦེ་ཐིམ་ཕུག་ལུ་སྡོད་མི་ལ་ལུ་ཅིག་ནུབ་གཅིག་ར་མེ་རྫས་བཀལ་མི་དེ་གིས་འཚེར་ཁ་ཁ་བཟོ་དོ་ཡོདཔ་མ་ཚད་དམིགས་བསལ་གྱིས་ཁྱིམ་ནང་ལུ་བཞག་མི་རོ་ཁྱི་ཚུ་རྣམ་རྟོག་ལངམ་མས་ཟེར་ཨིན་མས། ཏེ་སྒོ་ནོར་གྱི་དྲུང་འཚོ་ཚུ་དང་འཁྲིལ་བ་ཅིན་མེ་རྫས་འགེངས་མི་ནང་ལས་སྐད་སྦོམ་སྦེ་རྐྱབ་མི་དེ་གིས་སེམས་ཅན་ཚུ་དང་དེའི་ནང་ལས་རོ་ཁྱི་ཚུ་ལུ་སྟབས་མ་བདེཝ་ཡོད་ཟེར་ཨིན་མས། དེ་ཡང་ཚར་གཅིག་གུ་སྐད་སྦོམ་སྦེ་གོཝ་ད་རོ་ཁྱི་ཚུ་རྣམ་རྟོག་ལངས་ཏེ་ག་ཧེ་འགྱོ་འགྱོཝ་ད་རྨ་སྐྱོན་འབྱུང་དོ་ཡོདཔ་མ་ཚད་འཕྲལ་འཕྲལ་སྐབས་སེམས་ཅན་འགྱོ་འགྱོ་མི་ལ་ལུ་ཅིག་ལོག་འོང་མ་བཏུབ་མི་ཡང་ཡོད་ཟེར་བཤད་ཅི། ཏེ་རོ་ཁྱི་གི་ཇོ་བདག་ཨིན་མི་ཚེ་དབང་རིག་འཛིན་གྱིས་སླབ་མིའི་ནང་ཧེ་མའི་ཉིནམ་དག་པ་ཅིག་ནང་ཁོ་དང་ཁོ་རའི་རོ་ཁྱི་དེ་ལུ་མེ་རྫས་བཀལ་མི་དེ་གིས་དཀའ་ངལ་སྦོམ་སྦེ་ར་བྱུང་ཡི་ཟེར་ཨིན་མས། དེ་ཡང་ཁོ་སྡོད་སའི་ཉེ་འདབས་ལས་མེ་རྫས་བཀལཝ་ད་ཁོ་གི་རོ་ཁྱི་དེ་འདྲོག་བྱེལ་འཐབ་སྟེ་ལཱ་ཁག་ར་བཏང་ཡི་ཟེར་བཤད་ཅི། རོ་ཁྱི་གཉིས་ཡོད་ལགས། གཅིག་ཕྱི་ཁར་སྡོད་མི་ནང་ད་མི་ཏེ་ནང་ན་སྡོད་མི་གིས་འདི་ད་ཕ་ཡར་ཀེ་ཀར་གྱི་སྐད་འདི་གོཝ་ཅིག་ས་ཁར་མ་ཆགས་པར་ཏེ་མི་གཅིག་འདི་ཁོ་དང་སྦྲགས་བཟུང་བཟུང་ས་མ་བཏུབ་ཟུག་ད་གནམ་མེད་ས་མེད་ཁ་ལས་ཁ་ཆུ་ཐོན། དེ་ལས་ཏེ་རང་གོམ་ཏེ་གང་འགྱོ་རུང་ར་རོ་ཁྱི་གིས་སྡོད་མ་ཚུགས་པར་རང་དང་ཆ་སྟེ་ར་སྡོད་དགོ་པས། གནམ་མེད་ས་མེད་ཀྱི་དཀའ་ངལ། ཏེ་ཡང་ཆུ་མ་འཐུང་ཡང་ལྟོ་མ་ཟ། ཏེ་ཕ་ཡར་ཀེ་ཀར་གཅིག་གི་སྐད་གོཝ་ཅིག་དུས་ཡུན་ཆུ་ཚོད་གཉིས་གཉིས་གསུམ་གསུམ་དེ་རེ་ཏེ་རོ་ཁྱི་གིས་བདའ་སྟེ་ལྷ་འཛུལ་དོ་བཟུམ་སྦེ་ཏེ་ཨ་ནི་བཟུམ་གྱི་དཀའ་ངལ་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཁོ་བཟུམ་སྦེ་གཞན་མི་རོ་ཁྱི་ཇོ་བདག་ཚུ་དང་ཐིམ་ཕུག་ལུ་སྡོད་མི་ཚུ་གིས་ཡང་མེ་རྫས་བཀལ་མི་དེ་གིས་ཚ་གྱང་ཡོད་ཟེར་ཨིན་མས། ཏེ་ནང་འཁོད་ལུ་རོ་ཁྱི་ས་གོ་འཛིན་སྐྱོང་འཐབ་མི་ལས་སྡེ་གིས་སླབ་མིའི་ནང་མེ་རྫས་བཀལ་མི་ལུ་བརྟེན་རོ་ཁྱི་བྱང་མི་ཚུ་ལས་ཁོང་འབད་ས་ལུ་རོ་ཁྱི་འཚོལ་ནིའི་ནང་རྒྱབ་སྐྱོར་འབད་དགོ་པའི་སླབ་མི་ཐོནམ་མས་ཟེར་ཨིན་མས། ཨ་ནི་ཕ་ཡར་ཀེ་ཀར་འདི་རོ་ཁྱི་གི་དོན་ལས་ཨ་ནི་སའུནཌ་འདི་ལེགས་ཤོམ་མས་ལགས། ག་ཅི་སླབ་པ་ཅིན་ཁོང་གི་ཨ་ནི་རྣམ་ཅོ་འདི་གནམ་མེད་ས་མེད་ཕེ་རེ་ཇའིལ་འབད་དོ་བ་ལགས། ཨ་ནི་ག་ཅི་སླབ་པ་ཅིན་ཨ་ནི་སྐད་འདི་གིས་འབདཝ་ད་ལུ་ལགས་ཁོང་གནམ་མེད་ས་མེད་འདྲོག་འོང་ལགས། དེ་ལས་ཨ་ནི་ད་རུང་ཨ་ནི་ཁོང་གི་ཨ་ནི་ང་བཅས་ཀྱི་ད་མི་བཟུམ་སྦེ་ར་ལགས་ཁོང་གི་ཨིར་ཌྲམ་འདི་ཚུ་ཌེ་མེཇ་འབད་ནི་ཅཱནསེ་སི་ཡོད་པ་ལགས། སོ་ཨ་ནི་འབདཝ་ད་ལུ་ཁོང་མགྱོགས་མགྱོགས་སྦེ་སོ་ལོག་སྟེ་པི་ལེསི་ནང་མི་འོང་པ་ལགས། སོ་བའི་དེཊ་ཊའིམ་ནང་ལུ་ཨ་ནཱ་ལས་ཕར་ཁོང་བྱང་དོ་མས་པ་ལགས། ང་བཅས་ཀྱི་ནང་འདི་ཐི་རི་ཕོར་དེ་ཅིག་ལས་འོང་ཡི་ཀམ་པི་ལེན་ལགས། ཨ་ནི་སྦེ་འདུག་ཟེར། དེ་ཡང་ད་ག་ར་པེཊ་ཨོ་ནར་མས། ཏེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གནད་དོན་དེ་དང་འབྲེལ་བའི་ཐབས་ལམ་སྒྲིང་སྒྲིང་ཅིག་མ་བཏོན་པ་ཅིན་ཤུལ་མའི་དུས་སྟོན་ཚུ་ནང་ཡང་ལོག་ཐོན་ནི་བཟུམ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ལོ་ལྟར་འཛམ་གླིང་སྤྱི་ཚོགས་ཀྱི་གནམ་གཤིས་འགྱུར་བའི་ཞལ་འཛོམས་འདི་ཏེ་ཨ་ཛར་བཱའི་ཇཱན་གྱི་ས་གནས་བ་ཀུ་ལུ་ཤུལ་མའི་བདུན་ཕྲག་ནང་ལས་ཚོགས་ནི་ཨིན་པས། ཏེ་ཀོབ་29ཟེར་མི་ལས་རིམ་འདི་ཡང་འཛམ་གླིང་རྒྱལ་ཁབ་ཚུ་གཅིག་ཁར་འཛོམས་ཏེ་གནམ་གཤིས་འགྱུར་བའི་སྟབས་མ་བདེཝ་ཚུ་སེལ་ནི་གི་དོན་ལུ་གྲོས་བསྡུར་འབདཝ་ཨིན་པས། དེ་གི་སྐབས་རྒྱལ་ཁབ་200དེ་ཅིག་ནང་ལས་ངོ་ཚབ་ཚུ་གིས་པེ་རིས་ཀྱི་གན་རྒྱ་གུ་ལུ་གསུང་གྲོས་གནང་ནི་མ་ཚད་གནམ་གཤིས་འགྱུར་བ་ལས་བརྟེན་སྤྱིར་བཏང་འཛམ་གླིང་ནང་ལུ་ཚ་དྲོད་ཡར་སེང་འགྱོ་མི་དང་གོང་འཕེལ་འགྱོ་བའི་བསྒང་ཡོད་མི་རྒྱལ་ཁབ་ཚུ་ལུ་རྒྱབ་སྐྱོར་བཟུམ་ཅིག་སྦེ་ཏེ་གནམ་གཤིས་དང་མཐུན་པའི་ལས་རིམ་ཚུ་ཡར་དྲག་གཏང་ནི་གི་སྐོར་ལས་ལོ་རྒྱུས་ཚུ་སླབ་ནི་ཨིན་མས། དུས་ཅི་གི་གྲོས་བསྡུར་དེ་ནང་གནམ་གཤིས་འགྱུར་བའི་དཀའ་ངལ་སེལ་ནི་གི་དོན་ལུ་འཛམ་གླིང་རྒྱལ་ཁབ་ཚུ་གིས་མ་དངུལ་བསྡུ་ནི་གི་ཐབས་ཇུས་གསརཔ་གུ་གྲོས་བསྡུར་འབད་ནི་ཨིན་མས། ཏེ་གནམ་གཤིས་འགྱུར་བའི་ཉེན་ཁ་མར་ཕབ་འབད་ནི་དང་གོང་འཕེལ་འགྱོ་བའི་བསྒང་ཡོད་པའི་རྒྱལ་ཁབ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་སྤྱི་ལོ་2009ལུ་ཡར་རྒྱས་འགྱོ་མི་རྒྱལ་ཁབ་ཚུ་གིས་སྤྱི་ལོ་2020གི་ནང་འཁོད་ལོ་ལྟར་བཞིན་དུ་ཡུ་ཨེསི་ཌོ་ལར་ཐེར་འབུམ་100བྱིན་ནི་སྦེ་ཁས་བླངས་འབད་ནུག། ཨིན་རུང་ཁས་བླངས་འདི་སྤྱི་ལོ་2022ལུ་རྐྱངམ་ཅིག་འགྲུབ་ཚུགས་ཏེ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་དང་འཁྲིལཝ་ད་ཡར་རྒྱས་འགྱོ་བའི་བསྒང་ཡོད་པའི་རྒྱལ་ཁབ་ཚུ་གནམ་གཤིས་འགྱུར་བའི་དཀའ་ངལ་སེལ་ནི་གི་དོན་ལུ་ལོ་ལྟར་བཞིན་དུ་མ་དངུལ་ཡུ་ཨེསི་ཌོ་ལར་500དེ་རེ་དགོ་པས་ཟེར་ཨིན་མས། དེ་དང་གཅིག་ཁར་གནམ་གཤིས་འགྱུར་བ་དང་འབྲེལ་བའི་བྱེམ་སྦོམ་ཤོས་ར་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་དང་རྒྱ་མཚོ་ཚུ་གིས་བསྐོར་ཏེ་ཡོད་པའི་རྒྱལ་ཁབ་ཚུ་ལུ་ཕོགཔ་མས་ཟེར་ཨིན་མས། ད་རུང་ལྷོ་ཕྱོགས་འཛམ་གླིང་གི་རྒྱལ་ཁབ་ཚུ་ནང་ཡང་སླར་འབྱུང་ནུས་ཤུགས་ལུ་གཙོ་རིམ་བཟུང་ནིའི་དོན་ལུ་མ་དངུལ་ལངམ་སྦེ་མེདཔ་ཨིན་མས། དེ་དང་གཅིག་ཁར་སིང་ག་པོར་གྱིས་ཨེ་ཤི་ཡ་ལུ་གནམ་གཤིས་འགྱུར་བའི་སྟབས་མ་བདེཝ་ཚུ་སེལ་ནི་གི་དོན་ལས་ལོ་ལྟར་བཞིན་དུ་ཉུང་ཤོས་ར་ཡུ་ཨེསི་ཌོ་ལར་ཐེར་འབུམ་300དེ་ཅིག་དགོཔ་ཡོདཔ་སྦེ་ཕོ་ཚོད་དཔག་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་དང་བཻ་རོ་ཙ་ན་རིན་པོ་ཆེ་ངག་དབང་འཇིགས་མེད་འཇིག་རྟེན་དབང་ཕྱུག་མཆོག་གིས་ངང་ལམ་སློབ་གྲྭ་ལྟེ་བའི་ནང་ཏཱ་ར་ཡ་ན་གི་ཚོགས་ཐེངས་འགོ་བཙུགས་པའི་རྟེན་འབྲེལ་ནང་ལུ་དབུ་བཞུགས་གནང་ནུག། རྒྱལ་ཁབ་ནང་བཙོག་རླུང་དང་ཏེ་ས་སྣུམ་ནང་འདྲེན་མར་ཕབ་འབད་ནི་གི་དོན་ལུ་གློག་ཤུགས་སྣུམ་འཁོར་གྱི་འཆར་གཞི་ཟིན་བྲིས་དེ་བསྐྱར་ཞིབ་འབད་དོ་ཡོདཔ་ཨིན་མས། ལོ་ལྟར་འཛམ་གླིང་སྤྱི་ཚོགས་ཀྱི་གནམ་གཤིས་འགྱུར་བའི་ཞལ་འཛོམས་འདི་ཏེ་ཨ་ཛར་བཱའི་ཇཱན་ལུ་སྦེ་ཤུལ་མའི་བདུན་ཕྲག་ནང་ལས་ཚོགས་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་དག་པ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་9་པའི་ཚེས་3་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་སྦྱིན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཨ་ལུའི་རྩོད་དོན་འབད་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9་པའི་ཚེས་4་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རྩེད་རིགས་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་རབ་གནས་འབད་ནི་དང་དམག་དཔོན་གསརཔ་བསྐོ་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཕྱི་རུ་ཆུ་ཚོད་5་དང་སྐར་མ་37་ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། བསམ་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་12་པ་འདི་རང་ཟླ་9་པའི་ཚེས་6་ལས་10་སྤྱི་ཟླ་11་པའི་སྤྱི་ཚེས་7་ལས་11་ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་མཆོག་གི་དབུ་བཞུགས་ཐོག་བསམ་རྩེ་རབ་སྡེའི་བླམ་གནས་བརྟན་གྱིས་གཙོས་བླ་སློབ་ཞལ་གྲངས་100་ལྷགཔ་ཅིག་གིས་གནང་ནི་ཨིནམ་ད་ཉིནམ་མཇུག་ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དང་འབྲེལ་ཚེ་དཔག་མེད་ཀྱི་དབང་གནང་སྟེ་གྲོལ་གནང་ནི་ཟེར་ཨིན་པས། དེ་འབདཝ་ལས་སྨོན་ལམ་ཆེན་མོའི་ནང་བྱོན་འདོད་ཡོད་མི་དད་ཅན་ཡོངས་ཀྱིས་རང་སོའི་གཟིམ་ཆ་དང་ཞལ་ཆ་དེ་ལས་ཞལ་རས་ཚུ་བསྣམས་ཏེ་སྤྱི་ཚེས་6་གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། མི་ཚེ་འདི་དགའ་སྐྱིད་དང་ལྡནམ་སྦེ་སྐྱོང་དགོ་པ་ཅིན་རང་ལུ་དགོས་མཁོ་ཆེ་བའི་ཅ་ཆས་ཚུ་ག་ཅི་ར་ཨིན་རུང་རང་གི་དགའ་ཤོས་དང་རང་ལུ་སྟབས་བདེ་ཏོག་ཏོ་ཡོད་མི་ཚུ་ཙང་ཙ་ར་ཡོད་པ་ཅིན་མི་ཚེ་དགའ་སྐྱིད་དང་ལྡནམ་སྦེ་སྐྱོང་ཚུགསཔ་ཨིན། དེ་འབདཝ་ལས་ནཱ་བུ་ཡོངས་ཀྱིས་སོ་ནམ་འཇའ་ཆི་ཆི་དང་ད་རེས་ནཱ་བུ་ཐོན་མི་སྣུམ་འཁོར་ཚུ་དགོ་འདོད་ཡོད་པ་ཅིན་དོགས་པ་ག་ནི་ཡང་མེད་པར་དྲག་ཤོས་ཨེམ་ཇི་མོ་ཊརསི་ནང་ལུ་བྱོན་གནང་། སྣུམ་འཁོར་ཚུ་ཡང་ཨེམ་ཇི་ཧེག་ཊར། ཨེམ་ཇི་ཨེསི་ཊར། ཨེམ་ཇི་ཛི་ཨེསི་ཨི་ཝི། དེ་བཟུམ་སྦེ་ཨེམ་ཇི་ཀོ་མེཊ་ཨི་ཝི་ཚུ་ཡང་ཡོདཔ་ཨིན། སྣུམ་འཁོར་དེ་ཚུ་ནང་ལུ་དེང་སང་དུས་ཀྱི་འགྱུར་བ་དང་བསྟུན་པའི་གི་ཞབས་ཏོག་ཚུ་ཡང་ག་ར་ཚངམ་སྦེ་ཡོདཔ་མ་ཚད་བཟོ་སྐྲུན་འབད་ས་ཡང་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལུ་ཨིནམ་ལས་ཁོང་ངང་འབད་ཆོག་ཆོག་སྦེ་ཡོད། སྣུམ་འཁོར་དེ་ཚུ་བཞེས་ནི་དང་འདོད་ཡོད་མི་ཚུ་གིས་ཆུ་སྦོ་ཆུ་འཇིགས་མེད་བློ་གསལ་སློབ་གྲྭའི་གདོང་ཕྱོགས་ལུ་ཡོད་པའི་དྲག་ཤོས་ཨེམ་ཇི་མོ་ཊརསི་གི་འགྲེམས་སྟོན་ཁང་ནང་ལུ་བྱོན་གནང་། ནཱ་བུ་གྲ་སྒྲིག་ཡོད་ག། ནཱ་བུ་གྲ་སྒྲིག་ཡོད་ག། གཅིག་གློ་བལ་རིཆ་འགྲོ་དོན་གྱི་ཧོངས་ལས་ལས་རིམ་ཨོསི་ཊྲེ་ལི་ཡན་ཨེ་ཌུ་ཀེ་ཤཱན་ཌེ་ཟེར་སྤྱི་ཟླ་11་པའི་ཚེས་16་ལུ་ཉིན་མ་ཆུ་ཚོད་12་ལས་འགོ་བཙུགས་ཕྱི་རུ་ཆུ་ཚོད་5་ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་བཀྲ་ཤིས་བརྒྱུད་འཕྲིན་ཚད་ཀྱི་4G་དང་5G་ལུ་དུས་མཐུན་འབད་དེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལས་རིན་མེད་སྟོངམ་སྦེ་ཕན་རླབས་དང་ནུས་ཤུགས་ཅན་གྱི་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་770000དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊེ་ཝཱལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཐེངས་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཐེངས་དངུལ་ཀྲམ་1140000སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་གིས་བཤད་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཐེངས་དངུལ་ཀྲམ་90000སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོང་ནི་བ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀིརིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས། བརྒྱ་ཆ་ལས་100བཀལ་ད་པ་ཅིན་ཁར་མ་ཕོག་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཅུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། རྒྱལ་འཛིན་ལ་ཁའི་དགའ་སྟོན་འདི་སྤྱི་ལོ་2016ལུ་ལ་ཁའི་འགྲོ་ལུགས་དང་ལ་ཁ་གཞིས་ཆགས་སྡོད་མི་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་གཏང་ཐབས་ལུ་མི་དབང་མངའ་བདག་རིན་པོ་ཆེའི་བཀའ་སློབ་དང་འཁྲིལ་ལྟ་བཤལ་དེ་བཟུམ་སྦེ་གཡག་དང་འབྲེལ་བའི་བཟོ་གྲྭ་ཚུ་ལུ་གཙོ་བོ་བཏོན་ཐོག་གཞི་བཙུགས་མཛད་གནང་ཡོདཔ་མ་ཚད་སྤྱི་ལོ་2016སྤྱི་ཟླ་10པའི་སྤྱི་ཚེས་16ལས་18ཚུན་མགར་ས་རྫོང་ཁག་ལ་ཡ་ལ་མགོ་ཐང་ལུ་སྦེ་བརྩི་སྲུང་འབད་མི་དགའ་སྟོན་དེ་མི་དབང་མངའ་བདག་རིན་པོ་ཆེ་མཆོག་གིས་སྒོ་འབྱེད་མཛད་གནང་ཡོདཔ་ཨིན། གཞན་དེ་བཞིན་ལ་ཁ་མཐོ་སའི་ས་གོ་འདི་ཁུ་སིམ་སིམ་ཅིག་ཨིན་ཏེ་འབད་རུང་ལོ་རེའི་བར་ན་དགའ་སྟོན་དེའི་སྐབས་ཧཱ་བུམ་ཐང་ལྷུན་རྩེ་སྤ་རོ་ཐིམ་ཕུ་ཀྲོང་གསར་ བཀྲ་ཤིས་གཡང་རྩེ་དང་དབང་འདུས་ཕོ་བྲང་ལས་བཅའ་མར་གཏོགས་མི་ལ་ལུ་བདུན་ཕྲག་ལས་བཅད་འགྲོ་འགྲུལ་འབད་དེ་འོང་དོ་ཡོདཔ་ལས་བརྟེན་ས་གནས་འདི་ཉམས་དགའ་ཏོག་ཏོ་དང་ཡུལ་མཛེས་ཆ་དང་ལྡནམ་ཅིག་ལུ་འགྱུར་དོ་ཡོདཔ་ཨིན། ལ་ཁ་སྡོད་མི་མི་སེར་ཚུ་རང་སོའི་གཡུས་ཁ་གི་འགྲོ་ལུགས་ཚུ་གི་སྐོར་ལས་བརྗེ་སོར་འབད་དེ་ལེགས་བཅོས་འབད་ནི་གི་གོ་སྐབས་ཐོབ་མ་ཚད་དུས་སྟོན་འདིའི་སྐབས་ཕྱི་རྒྱལ་གྱི་ལྟ་བཤལཔ་ཚུ་ཡང་ས་གནས་ཡ་མཚན་ཆེ་ཏོག་ཏོ་འདི་བལྟ་ནི་དང་ལ་ཁའི་གནས་སྟངས་ཉམས་གསོ་འགྱོ་ནི་གི་དོན་ལུ་འོང་མི་ལས་བརྟེན་མི་སྡེ་འཚོ་བའི་གནས་སྟངས་ལུ་ཡང་ཕན་ཐོགས་སྦོམ་བྱུང་སྟེ་འདུག། བང་རྒྱུག་དང་གཉའ་གི་འགྲན་བསྡུར། རྟ་རྒྱུག་དང་ཐགཔ་འཐེན་ནི། གཡག་གི་འགྲེམས་སྟོན་ལ་སོགས་པའི་རང་ལུགས་ཀྱི་རྩེད་རིགས་ཀྱིས་མ་དོ་བར་འབྲུག་གློག་བརྙན་ཚོགས་པའི་འཁྲབ་རྩེདཔ་ཚུ་དང་གཞན་ཡང་སྡེ་ཚན་ཁག་གི་ཁ་ཐུག་ལས་གླུ་གཞས་སྣ་ཚོགས་ཀྱི་ལས་རིམ་ཚུ་ཡང་སྤྱན་འབུལ་ཕུལ་དོ་ཡོདཔ་མ་ཚད་མི་ལེ་ཤ་སྦེ་སྤུངས་འཛོམས་འབད་བཅུག་ཞིནམ་ལས་དེ་ཁར་འཛོམས་མི་ཚུ་ལུ་དགའ་སྤྲོ་ཐེབས་བྱུང་ཐབས་ལུ་དམིགས་ཏེ་ཁ་རྗེ་རྒྱན་ཤོག་གི་ལས་རིམ་ཅིག་འགོ་འདྲེན་འཐབ་ནི་འདུག། མི་སེར་གྱི་འོང་འབབ་ལུ་ཁེ་ཕན་ཡོད་དེ་འབད་རུང་ཕྱགས་སྙིགས་དང་ར་རོ་ག་མནོ་སར་བཀོ་སྟེ་ས་ཆ་ཁམས་ལོག་སི་སི་བཟོ་ནི་དང་རང་བཞིན་གནས་སྟངས་ཉམས་ཆག་ཤོར་ནི། དེ་བཟུམ་སྦེ་རང་མགོ་རང་འདྲོངས་མེན་པར་གཞུང་རྐྱངམ་གཅིག་ལུ་བློ་གཏད་བསྐྱེད་ནི་གིས་མ་དོ་བར་མི་སྡེའི་སྔར་སྲོལ་བཟང་པོ་ལུ་དེང་སང་གི་ལུགས་སྲོལ་ཚུ་ལྷད་བྱུང་སྟེ་སྔར་སྲོལ་བཟང་པོ་ཚུ་ཉམས་འགྱོ་ནི་གི་ཉེན་ཁ་བྱུང་སྟེ་འདུག། The waste management is being taken care, but I think next year or no, in future, these plastic cups and plastic elements or the waste could be given for other alternatives, like people can come with the cup from their house and use that rather than this, the plastic cup. ཨིན་རུང་དེ་ཁར་འཛོམས་ཡོད་མི་ཚུ་གཡུས་ཕྱོགས་མ་འདྲཝ་ནང་ལས་ཨིནམ་ལས་བརྟེན་ཕྱགས་སྙིགས་འཛིན་སྐྱོང་ས་ཁ་མཐོ་སའི་ལུགས་སྲོལ་མི་དང་ལམ་ནོར་སྐྱོང་བཞག་དང་འཚོ་སྐྱོང་ལེགས་བཅོས་མཐུན་རྐྱེན་ཁེ་ཕན་ཅན་ཚུ་གི་སྐོར་ལས་གོ་བ་བརྡ་སྤྲོད་ཚུ་བྱིན་ཚུགས་དོ་ཡོདཔ་མ་ཚད་བཅའ་མར་གཏོགས་མི་ཚུ་གི་བར་ན་ཡོན་ཏན་དང་ཉམས་མྱོང་བརྗེ་སོར་འབད་ནིའི་གོ་སྐབས་སྦོམ་ཐོབ་ཚུགས་པས། དེ་གི་གྲལ་ཁར་དངུལ་ཁང་དང་གཞུང་མིན་ལས་ཚོགས་ཚུ་གིས་ཡང་བཅའ་མར་གཏོགས་ཏེ་གྲོགས་རམ་འབད་དོ་ཡོདཔ་ཨིན། སྤྱི་ལོ་2016ལུ་གཞི་བཙུགས་འབད་ཡོད་མི་དགའ་སྟོན་དེ་མ་གཞི་སའི་ཆགས་ཚད་མི་ཊར་3800དེ་ཅིག་ཁར་ཆགས་ཏེ་ཡོད་དེ་འབད་རུང་དུས་སྟོན་དེ་ལས་བརྟེན་ཕྱི་རྒྱལ་དང་རྒྱལ་ཁབ་ནང་འཁོད་ལས་ལྟ་བཤལཔ་ཚུ་ལོ་ལྟར་བཞིན་དུ་ཡར་སེང་འགྱོ་སྟེ་འདུག། And we are also bringing people from Nepal and Sikkim over here in this Highland program to learn from this program as well as exchange their experiences with the local herders over here. And based on the experience that we have been receiving is fantastic. It's unique and one of the kind of festival. ས་གནས་ཀྱི་མི་སེར་ཚུ་ལུ་ཉམས་མྱོང་བརྗེ་སོར་དང་ཡོན་ཏན་ལྷབ་ནི་གིས་མ་ཚད་པར་མགྱོན་ཁྱིམ་དང་རྟ་ཡི་ཞབས་ཏོག་བཞེས་སྒོ་དང་གཡག་གི་མཐུན་རྐྱེན་ཚུ་བཙོང་སྟེ་འོང་འབབ་རྒྱ་ཆེ་དྲགས་སྦེ་བཟོཝ་ལས་བརྟེན་མི་ཚེའི་གནས་སྟངས་ཡར་དྲག་བཏང་ཚུགས་ཏེ་འདུག། ཁག་ཆེ་ཤོས་ར་ལ་ཡབ་ཚུ་གཡུས་ཁར་སྡོད་ནི་ལུ་བརྩོན་ཤུགས་བསྐྱེད་བཅུག་སྟེ་ཡོདཔ་མ་ཚད་ད་རེས་ལ་ཡ་ལུ་གུང་སྟོང་འགྱོ་ནི་གི་ཉེན་ཁ་མེན་པར་ཁྱིམ་ནང་སྡོད་མི་མི་མང་སུ་ཐལ་ཏེ་འདུག། རྒྱལ་འཛིན་ལ་ཁའི་དགའ་སྟོན་འདི་མཐའ་འཁྱོལ་ཅན་ཅིག་ལུ་འགྱུར་ཡོདཔ་ལས་བརྟེན་དུས་སྟོན་འདི་བཟུམ་ཚུ་རྫོང་ཁག་གཞན་ཚུ་ནང་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། འབྲུག་རྒྱལ་ཁབ་ནང་ལུ་རོ་ཁྱི་འདི་མི་ཚུ་གི་ཆ་རོགས་དགའ་ཏོག་ཏོ་ཅིག་ཨིན་རུང་འཇིགས་སྣང་ཅན་གྱི་སྤྱང་ཁྱི་ལུ་ཡང་འགྱུར་ཏེ་ཡོདཔ་ཨིན། སྤྱི་ལོ་2021སྤྱི་ཟླ་12པའི་ནང་ལུ་རྒྱལ་ཁབ་མཐའ་ཡས་མེད་པར་སྤྱང་ཁྱིའི་གྱངས་ཁ་འདི་ལྟ་བཤལ་འབད་བའི་སྐབས་ལུ་སྤྱང་ཁྱི་ཡོངས་བསྡོམས་72621ཡོད་པའི་ཤེས་རྟོགས་བྱུང་ཡོདཔ་དང་གྱངས་ཁ་འདི་ཡར་སེང་འགྱོ་བའི་བསྒང་ཡོདཔ་ཨིན། བརྟག་ཞིབ་ཀྱི་སྐབས་ལུ་རོ་ཁྱི་སྤྱང་འཁྱམས་སྡོད་ས་ལས་བརྒྱ་ཆ་37འདི་ཇོ་བདག་ཡོད་མི་ཚུ་གི་རོ་ཁྱི་ཕྱི་ཁ་ལས་ཕར་སྤྱང་འཁྱམས་སྡོད་མི་ཚུ་ཨིནམ་དང་བརྒྱ་ཆ་63འདི་ཇོ་བདག་མེད་པའི་སྤྱང་ཁྱི་ཚུ་ཨིནམ་སྦེ་བཀོད་དེ་འདུག། རྫོང་ཁག་གཞན་མི་ཚུ་དང་ཕྱདཔ་ད་ལུ་སྤྱང་ཁྱིའི་གྱངས་ཁ་འདི་མང་ཤོས་ར་སྤ་རོ་བསམ་རྩེ་ཐིམ་ཕུག་དང་ཆུ་ཁ་ལུ་མཐོ་ཤོས་ཡོདཔ་སྦེ་ཤེས་རྟོགས་བྱུང་ནུག། ལོ་ལྟར་བཞིན་དུ་རོ་ཁྱིའི་གྱངས་ཁ་འདི་ཡར་སེང་འགྱོ་མི་དང་འཁྲིལ་ཏེ་རོ་ཁྱི་སོ་བཏབ་ནི་དང་མཆེད་ནད་ཀྱི་ནད་ཡམས་ཡང་ཡར་སེང་འགྱོཝ་ཨིན། རི་ཁར་སྤྱང་འཁྱམ་སྡོད་མི་རོ་ཁྱི་ཚུ་གིས་རི་དྭགས་སེམས་ཅན་སྒོ་ནོར་སེམས་ཅན་ལྟ་བཤལ་པ་དང་ལམ་འགྲུལ་པ་དེ་ལས་མི་སྡེ་ལུ་གནོདཔ་བཀལ་མི་གནད་དོན་འདི་ཡར་སེང་འགྱོ་བའི་བསྒང་ར་ཡོདཔ་ཨིན། མི་རློབས་ཡར་སེང་འགྱོ་མི་དང་གཅིག་ཁར་ཁྲོམ་ཚོགས་ལུ་འགྱུར་ཏེ་འདི་དང་འབྲེལ་བའི་ཆ་ཉེས་མངམ་ཐོན་མི་དང་ཆ་ཉེས་འཛིན་སྐྱོང་མར་ཉམས་འགྱོ་མི་ལས་བརྟེན་ཏེ་རོ་ཁྱི་གྱངས་ཁ་འཛིན་སྐྱོང་འབད་དགོཔ་འདི་ཡང་ཁག་ཆེ་ཏོག་ཏོ་ཅིག་ལུ་འགྱུར་ཏེ་ཡོད། མི་མང་གི་འཆར་སྣང་དང་སྤྱང་ཁྱི་ཚུ་གི་ཕན་བདེ་དང་འཕྲོད་བསྟེན་ཚུ་བརྩི་འཇོག་འབད་བའི་ཐོག་ལས་སྤྱང་ཁྱི་ཚུ་གཤག་བཅོས་འབད་དེ་རོ་ཁྱི་ཇོ་བདག་ཚུ་གི་འགན་ཁག་སྒྲིང་སྒྲིང་བཟོ་ནིའི་དོན་ལུ་སྤྱི་ལོ་2001སྤྱི་ཟླ་3པའི་ནང་ལུ་རྒྱལ་ཡོངས་ཆ་ཉེས་འཛིན་སྐྱོང་དང་སྤྱང་ཁྱི་གྱངས་ཁ་བཀག་འཛིན་གྱི་ལས་རིམ་གཙོ་བོ་འགོ་བཙུགས་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་སྦོམ་ཤོས་འདི་ར་ཏེ་ང་བཅས་རའི་སྤྱང་ཁྱི་ལས་བརྟེན་ཏེ་གི་དཀའ་ངལ་ལེ་ཤ་ཅིག་ར་ཏེ་སོང་ཡི་ཟེར་ཞུ་ནི་ལགས། རོ་ཁྱི་ལས་ང་བཅས་མི་ལུ་འབུ་ནི་གི་ནད་གཞི་བཀྲམ་སྤེལ་འགྱོ་ནི་གི་ཉེན་ཁ་སྦོམ་འདུག་ཟེར། གཉིས་པ་གསུངམ་ད་ད་ལོ་གཅིག་འོག་ལོ་གཅིག་ང་བཅས་མི་ཚུ་རོ་ཁྱི་གིས་སོ་བཏབ་སྟེ་ལགས། ཨ་ནི་གི་གྱངས་ཁ་འདི་ཡར་འགྱོ། ཏེ་ཨ་ནི་ལས་མི་སེར་ཚུ་ལུ་སོ་བཏབ་ད་ལུ་ཁོང་གིས་འགན་འཁྲི་འབག་མ་བཏུབ་པའི་དཀའ་ངལ། ད་གལ་སྲིད་ག་དེམ་ཅིག་སྦེ་རོ་ཁྱི་གིས་འདི་སོ་བཏབ་དོ་མ་ཅིན་ཁོང་གི་རོ་ཁྱི་མེན་ཟེར། ཏེ་ང་བཅས་གཞུང་གིས་ནི་ལུ་ཐབས་ལམ་ཅིག་བསྟེན་གཤག་བཅོས་འབད་ནི་གི་འབད་བ་ཅིན་བཟུང་པ་ཅིན་བཟུང་མ་ཏེ་ནི་ང་བཅས་རའི་རོ་ཁྱི་ཨིན་ཟེར། དཀའ་ངལ་གཅིག་འདི་ང་བཅས་རའི་གི་སྒོ་ནོར་ལས་ཁུངས་ཀྱི་བཅའ་ཁྲིམས་ར་སྒྲིག་གཞི་འདུག་ལགས། སྒྲིག་གཞི་ཡོད་རུང་ལག་ལེན་ཅིག་ལེགས་ཤོམ་འཐབ་མ་ཚུགསཔ་ལས་བརྟེན་ཏེ་གི་དཀའ་ངལ་ལགས། རྒྱལ་ཡོངས་ཆ་ཉེས་འཛིན་སྐྱོང་དང་སྤྱང་ཁྱི་གྱངས་ཁ་བཀག་འཛིན་གཉིས་ཀྱིས་བདེ་སྲུང་གཞུང་གཡོག་ས་གནས་གཞུང་དང་མི་མང་གཅིག་ཁར་མཉམ་འབྲེལ་འབད་བའི་ཐོག་ལས་བདུན་ཕྲག་གཉིས་ཀྱི་ནང་འཁོད་སྤྱང་ཁྱི་100%་ར་གཤག་བཅོས་འབད་ནིའི་དམིགས་པ་བསྐྱེདཔ་ཨིན། རོ་ཁྱི་ཇོ་བདག་ཚུ་གིས་ཨིན་ཅི་མིན་ཅི་ཐོ་བཀོད་འབད་དགོཔ་དང་གློག་ཐོག་ངོས་འཛིན་འབད་ཐོག་ལས་འགན་ཁུར་ཧྲིལ་བུམ་སྦེ་བཀལ་ནི། རི་ཁར་སྤྱང་འཁྱམ་སྡོད་མི་རོ་ཁྱི་ཚུ་མེདཔ་བཟོ་སྟེ་རི་དྭགས་ཀྱི་སྲོག་ཆགས་ཚུ་ཉེན་སྲུང་འབད་ནི། ཆད་ནད་བཀག་ཐབས་ཀྱི་དོན་ལུ་སྨན་ཁབ་ཀྱི་སྐྱེལ་བསྒྲགས་རྒྱ་ཆེཝ་སྦེ་འབད་དེ་རྒྱལ་སྤྱི་གི་དམིགས་པ་སྤྱི་ལོ་2030གི་ནང་འཁོད་ཆད་ནད་རྩ་མེད་བཏང་ནི་འདི་འགྲུབ་ཚུགསཔ་སྦེ་འབད་ནི། ངོ་མ་འདི་ར་ཏེ་གཤག་བཅོས་འབད་ནི་མས་ལགས། ད་གཤག་བཅོས་འདི་འབདཝ་ད་ལུ་ཁོང་གིས་ཨིང་སྐད་ནང་འབད་བ་ཅིན་CNVR ཟེར། ད་ང་བཅས་འབད་བ་ཅིན་Catch, Neuter, Vaccinate, Release ཟེར། ད་ང་བཅས་རའི་རྫོང་ཁ་ནང་འབད་བ་ཅིན་བཟུང་། བཟུང་ཞིནམ་ལས་ཏེ་ཨ་ནི་གཤག་བཅོས་འདི་འབད། ཏེ་ཨ་ནི་མ་ཆོད་ནི་གི་ཁབ་འདི་རྐྱབ། ཏེ་ད་རུང་ལོག་སྟེ་ར་ཁོ་རའི་ས་གོ་ནང་ར་གཏོང་ནི་གི་ཏེ་ཐབས་ཤེས་ཅིག་ཨིན་མས་ཟེར་ཞུ་ནི་ལགས། ཏེ་མི་སྡེ་ནང་ལུ་ཏེ་མི་སེམས་ཅན་འདི་ཚུ་ལུ་ཏེ་སོ་བཏབ་ཞིནམ་ལས་ཏེ་རྨ་སྐྱོན་གྱི་སྐྱོན་འདི་ཚུ་ཏེ་གཅིག་དེ་ང་དོ་ལས། ཏེ་གཉིས་པ་དེ་ལས་བརྟེན་ཏེ་སྦེ་ཏེ་ང་བཅས་ར་སྨན་བཅོས་འདི་འབད་བའི་སྐབས་ལུ་ཏེ་གཞུང་གི་ཁ་ཐུག་ལས་གསོ་བ་གི་ཁ་ཐུག་ལས་ཏེ་དེ་ནང་ཁབ་བཙུགས་ཏེ་སྨན་འདི་ཚུ་བཏང་སྟེ་སྨན་བཅོས་རྐྱབ་འབདཝ་ད་གི་ཟད་འགྲོའི་ཁ་ཐུག་ལས། གསུམ་པ་ཐད་ཁར་ལྷོདཔ་ད་ང་བཅས་ར་ཏེ་ད་ཁྱི་ལས་བརྟེན་ཏེ་སྦེ་ཏེ་ལྟ་བཤལ་འོངམ་ད་ལྟ་བཤལ་གྱི་ཁ་ཐུག་ལས་དེ་ནང་ལུ་ཏེ་འབྲུག་རྒྱལ་ཁབ་ནང་ལུ་བཤལ་འོངམ་ད་གི་མཐོང་སྣང་གི་དཀའ་ངལ་འདི་ཚུ་ཁ་ཐུག་ལས་ཏེ་དཀའ་ངལ་སྦོམ་ཤོས་དེ་ར་གཅིག་འདི་ཏེ་གནམ་ནུབ་མོ་ཉལ་སྡོདཔ་ད་ལུ་རོ་ཁྱི་ཧབ་པའི་གི་ཏེ་འུར་སྒྲ་གི་སྐོར་ལས། གཉིས་པ་འདི་ཕར་དང་ཚུར་འགྱོཝ་ད་ཏེ་སོ་བཏབ་ནིའི་ཉེན་ཁ་དང་འཇིགས་སྣང་ཡོད་པའི་སྐོར་ལས་འབདཝ་ད་ཏེ་བཞི་པ་འདི་ང་བཅས་ར་ཏེ་འཚོ་བ་འདི་ཏེ་སྒོ་ནོར་ལུ་བརྟེན་སྡོད་མི་འདི་ཚུ་གིས་ཏེ་ང་བཅས་རའི་མི་སེར་ཆ་ཁྱབ་ལུ་འདི་ཏེ་ཁྱི་ཏེ་ད་སྨན་བཅོས་མ་འབད་བ་ཅིན་ཏེ་ནད་གཞི་འདྲཝ་མ་ཞུ་ཐོབ། ཏེ་ཁོང་ནད་གཞི་ཡོདཔ་ལས་བརྟེན་ཏེ་སྒོ་ནོར་གུ་གསོ་རས་བཏབ་འབདཝ་ད་ཏེ་ནད་གཞི་ཕར་དང་ཚུར་སྤེལ་ཏེ་སྦེ་ཏེ་སྒོ་ནོར་གྱི་ལཱ་འབད་མི་འདི་ཚུ་ལས་ཏེ་དེ་ལས་བརྟེན་ཏེ་སྦེ་གྱོང་གུད་འདི་ཚུ་ཕོག་འབདཝ་ལས་བརྟེན་ཏེ་དེ་ཚུ་ག་ར་གཞི་བཞག་སྟེ་འབདཝ་ད་ཏེ་ད་རོ་ཁྱི་གི་གྲངས་རློབས་འདི་ཏེ་ཚར་གཅིག་བ་ཚར་གཅིག་ཡར་འཛེགས་འགྱོ་འབདཝ་ད་ཏེ་སྟབས་མ་བདེཝ་འདི་ཚར་གཅིག་བ་ཚར་གཅིག་མང་སུ་སྦེ་ཐོན། ཟད་འགྲོ་འདི་མང་སུ་འགྱོ་འབདཝ་ད་ཏེ་རྩ་བ་ར་ཏེ་དཀའ་ངལ་སེལ་ནི་གི་དོན་ལས་ཏེ་ལོ་མང་ཧེ་ཟེབ་ཅིག་ཏེ་དེ་ནང་ཏེ་ལྷན་ཁག་ཁ་ཐུག་ལས་ཏེ་ལས་ཁུངས་ཁ་ཐུག་ལས་ཕྱག་ལཱ་འདི་ལེ་ཤ་གནང་ནུག་ལགས། ཨིན་རུང་ཏེ་དེ་ནང་མི་རློབས་ཀྱི་རྒྱབ་སྐྱོར་ཅིག་སྒྲིང་སྒྲིང་སྦེ་མ་ཐོབ་ནི་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་དེ་ནང་མི་རློབས་ཀྱི་རྒྱབ་སྐྱོར་ཚུ་དང་དམ་ཅིག་ཏེ་ཁྱད་ཆོས་འདི་ཏེ་རོགས་གཤག་བཅོས་འབད་ནི་གི་འདི་དྲུང་འཚོ་དང་སྨན་པ་འདི་ཚུ་འདི་ཏེ་རོགས་ལས་ཁུངས་ཁ་ཐུག་ལས་འདུག་ཟེར་ཞུ་ནི་ལགས། ཏེ་དེ་ནང་གཤག་བཅོས་དང་སྨན་བཅོས་འབད་ནི་ཧེ་མ་རྩ་བ་ར་ཏེ་ཁྱི་འདི་ཚུ་བཟུང་དགོ་པས། ཏེ་ཁྱི་བཟུང་ནི་ནང་ལུ་ཏེ་ད་ལཱ་ཁག་ཤོས་འདི་ར་ཏེ་འགན་ཁུར་ཅིག་དེ་ནང་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་དེ་ནང་ལུ་ཏེ་ང་བཅས་ར་མངའ་བདག་རིན་པོ་ཆེ་གི་ཏེ་བཀའ་བཞིན་དུ་ཏེ་བདེ་སྲུང་གི་གཙུག་སྡེ་ཁ་ཐུག་ལས་ཏེ་ཁས་བླངས་པ་འདི་ཚུ་འཛུལ་ཏེ་སྦེ་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། དེ་འབདཝ་ལས་སྒོ་ནོར་ལས་ཁུངས་ཀྱི་འགོ་འདྲེན་ཐོག་ལུ་བདེ་སྲུང་ཡིག་ཚང་རྫོང་ཁག་དང་ས་གནས་གཞུང་གི་བདག་སྐྱོང་ཁྲོམ་སྡེ་ཡིག་ཚང་དང་འབྲེལ་ཡོད་ཡིག་ཚང་དེ་ལས་ང་བཅས་མི་སེར་ཚུ་གི་རྒྱབ་སྐྱོར་གྱི་ཐོག་ལས་ད་རེས་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་ཆད་ནད་བཀག་འཛིན་ལས་རིམ་NEDPMRCP ཟེར་མི་འདི་འགོ་འདྲེན་འཐབ་ཡོདཔ་ཨིན། ང་བཅས་ར་རོ་ཁྱི་བཟུང་པར་འགྱོཝ་ད་ལུ་སྤྱང་ཁྱི་འདི་ཚུ་བཟུང་མ་ཚུགས། ཏེ་ཚལ་མ་ནང་ལས་ཕར་འགྱོ་འགྱོ་ཨ་ནི་འབདཝ་ད་ལུ་རོ་ཁྱི་ང་བཅས་ཀྱིས་མནོ་མནོ་ས་ག་ར་བཟུང་མི་ཚུགས་ལགས། གཅིག་འདི་ང་བཅས་ཀྱི་མི་སྡེ་ནང་ལས་རྒྱབ་སྐྱོར་ཅིག་དགོ་པས་ཟེར་ཞུ་དོ་ལགས། མ་པ་རྒྱབ་སྐྱོར་འདི་ནམ་གནང་ས་ར་ཡོད་ལགས། ཨིན་དེ་ར་འབད་རུང་རྒྱབ་སྐྱོར་ཨ་ཙི་ཅིག་ཧེ་མ་བ་ལགཔ་སྦེ་གནང་པ་ཅིན་ང་བཅས་ཀྱི་རོ་ཁྱི་སྤྱང་སེ་འདི་ཚུ་ག་ཏེ་ལས་ཕར་སྤྱང་འཁྱམས་ཏེ་ག་ག་ཏེ་ལས་ཕར་འདུག་ག་ཏེ་ནཱ་ང་བཅས་ལུ་ཉེན་བརྡ་བཀལ་བ་ཅིན་ང་བཅས་ཀྱིས་དེ་འཕྲལ་ལས་རོ་ཁྱི་འདི་ཨ་ནཱ་འདུག་ཁོང་གིས་ཨ་ནི་སླབ་ཅི། ང་བཅས་ཀྱིས་བཟུང་པར་འགྱོཝ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་དོ་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་མི་སྡེ་ནང་ལུ་སྡོད་མི་ཆ་ཁྱབ་ཀྱིས་རྐྱངམ་ཅིག་ཤེས་པས་ལགས། ཏེ་སྤྱང་ཁྱི་འདི་ཏེ་ག་ཏེ་ལས་ཕར་ཡོད་ག་ཨ་ནི་འབད་ནི་གིས་ད་མི་སྡེ་གི་རྒྱབ་སྐྱོར་འདི་གནམ་མེད་ས་མེད་དགོཔ་འདི་གལ་ཆེ་བས་ཟེར་ཞུ་དོ་ལགས། ད་རོ་ཁྱི་གནམ་མེད་ས་མེད་ད་བཟུང་མ་ཚུགས་མི་ད་ཨིང་སྐད་ནང་ལས་འབད་བ་ཅིན་གནམ་མེད་ས་མེད་སེན་སི་ཊིབ་ཨ་ནི་རྐྱངམ་ཅིག་ལུས་ཏེ་ཡོད་ལགས། དེ་མེན་ང་བཅས་ཀྱིས་རོ་ཁྱི་གཅིག་གཉིས་ཅིག་ལུས་པ་ཅིན་ཏེ་ཨ་ནི་གི་ལས་རིམ་འདི་རྐྱབ་མ་རྐྱབ་ཁུངས་མིན་འདུག་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་རོ་ཁྱི་སྤྱང་ཁྱི་ཕོ་གཅིག་དང་མོ་གཅིག་ཏེ་གཤག་བཅོས་མ་འབད་བར་དེ་སྦེ་ར་བཏང་བཞག་པ་ཅིན་ད་ཁོང་གཉིས་ཀྱིས་ལོ་ལྔ་དེ་ཅིག་གི་ནང་ན་ལུ་རོ་ཁྱི་ཕྱུ་གུ་60,000་དེ་ཅིག་ཚར་ནི་གི་འོས་འབབ་ཡོད་ཟེར་ཨིན་མས་པ། ཨ་ནི་འབདཝ་ད་ལུ་ཕོ་འབད་རུང་མོ་འབད་རུང་ཅིག་ཡང་མ་བཞག་པར་ང་བཅས་ཀྱིས་གཤག་བཅོས་འབད་ནི་གི་དོན་ལུ་རྒྱབ་སྐྱོར་གནང་པ་ཅིན་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རོ་ཁྱི་སྤྱང་ཁྱི་འདི་ཚུ་གི་དཀའ་ངལ་འདི་མ་པ་ལས་ར་སེལ་ཚུགས་ཟེར་ཞུ་དོ་ལགས། སི་ཊྲེ་ཌོག་གི་པོ་པུ་ལེ་ཤཱན་འདི་ཀོན་ཊོལ་འབད་ཚུགས་པ་ཅིན་ང་བཅས་ར་མི་ཡར་དང་མར་འགྱོ་མི་གི་དོན་ལས་ཨ་ཙི་སེཕ་འདུག་ལགས། དེ་ལས་སི་ཊྲེ་ཌོག་མང་ཤོས་ལྟོ་མ་ཐོབ་པར་སྡོདཔ་མས་སྨོ་ལགས། སོ་ཨ་ནི་སི་ཊར་ཝིང་སི་ཊྲེ་ཌོག་ཟེར་མནོ་བསམ་མི་འོང་ནི་ཨིན་པས་ལགས། ང་རའི་གི་ཁྱིམ་སྒོ་ཁར་རོ་ཁྱི་གསུམ་དེ་ཅིག་ཡོད་ལགས། ཏེ་ཁོང་ཡང་ག་ར་གཤག་བཅོས་འབད་དེ་ར་བཞག་པས་ལགས། ང་བཅས་གནམ་ལོ་2006-7ལས་ཕར་ལུ་ཏེ་རོ་ཁྱི་འདི་ཚུ་གནམ་མེད་ས་མེད་མེད། ཏེ་ད་རུང་ཡོད་རུང་རེ་རེ་གཉིས་གཉིས་ཏེ་རང་རང་སོའི་སྒོ་ཁ་ལུ་རེ་རེ་གཉིས་གཉིས་བ་གིས་མིན་ནུག་ལགས་ཟེར་ཞུ་ནི་ལགས། ད་ད་རིས་ནངས་པ་འབད་བའི་སྒང་ལས་ཏེ་ད་ག་ཏེ་འགྱོ་རུང་ཐིམ་ཕུག་ཟེར་ནི་མིན་ནུག། ག་ཏེ་རྫོང་ཁག་ག་ཏེ་ལས་ཕར་འགྱོ་རུང་ཏེ་གནམ་མེད་ས་མེད་ཀྱི་རོ་ཁྱི་ཏེ་རྒྱ་ཆེ་བ་ལས་ཡོད་རྒྱུ་ལས་བརྟེན་ཏེ་སྦེ་ཏེ་ཨ་ནི་འབད་ནི་འདི་གིས་ད་ད་རེས་ང་བཅས་གཞུང་གིས་ཏེ་ཟད་འགྲོ་ལུ་ཕངས་པ་མ་བལྟ་བར་སྦེ་ལགས། ཏེ་གཤག་བཅོས་འདི་ཚུ་མ་བཏུབ་བཏུབ་སྦེ་འབད་གནང་མི་འདི་ལུ་ང་བཅས་མི་སེར་གྱི་ཁ་ཐུག་ལུ་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་ལགས། ད་རེས་རྒྱལ་ཡོངས་ཀྱི་ལས་རིམ་དེ་བཟུམ་ཅིག་འགོ་འདྲེན་འཐབ་ད་ང་བཅས་རའི་སྤྱང་ཁྱི་ཚུའི་ཕན་བདེ་དང་བདེ་སྐྱིད་ལུ་གནམ་མེད་ས་མེད་གཙོ་བོ་བཏོནམ་ཨིན། དེ་ཡང་སྤྱང་ཁྱི་བཟུང་ནི་ལས་འགོ་བཙུགས་ཏེ་གཤག་བཅོས་དང་གཤག་བཅོས་འབད་ཚར་བའི་ཤུལ་ལུ་རོ་ཁྱི་ཚུ་བྱམས་སྐྱོང་གི་ཐོག་ལས་བདག་འཛིན་འབདཝ་ཨིན། ད་རེས་ཀྱི་ལས་རིམ་གྱི་དམིགས་ཡུལ་གཙོ་བོ་ཅིག་ང་བཅས་རའི་སྤྱང་ཁྱི་འདི་རབས་མ་ཆད་པར་བཞག་ནིའི་དོན་ལུ་ཡུལ་སའི་སྤང་ལུ་རོ་ཁྱི་བཞག་སའི་ཁྱིམ་ཅིག་མཐུན་རྐྱེན་ག་ར་ཚངམ་སྦེ་ཡོད་མི་ཅིག་རྐྱབ་ནི་ཨིན། ལྷག་པར་དུ་ད་རེས་ཀྱི་ལས་རིམ་འདི་མཐར་འཁྱོལ་ཅན་ཅིག་བཟོ་ནིའི་དོན་ལས་ང་བཅས་མི་སེར་ག་ར་གིས་སྤྱང་ཁྱི་ག་དེ་དྲག་དྲག་གསོ་སྐྱོང་འབད་ནིའི་དོན་ལུ་ཁས་བླངས་མཛད་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་འདི་ར་ནམ་ཅིག་ཚེ་ང་བཅས་སྤྱང་ཁྱི་འདི་རབས་མི་ཆད་ག་ཟེར། ཅིག་གི་བརྒྱ་ཆ་ལས་བརྒྱ་ཆ་གཤག་བཅོས་འབད་དོ་བ་ཅིན་ལོ་10 11 12ཟེར་བ་ལས་ཏེ་དང་པ་སྤྱང་ཁྱི་ཅིག་མེདཔ་འགྱོ་ནི་གི་ཉེན་ཁ་འདུག་ཟེར་ཏེ་བཀའ་གནང་བཞིན་དུ་ཏེ་ང་བཅས་ཀྱིས་ཨ་ནི་སྤྱང་ཁྱི་ཀོན་སར་ཝེ་ཤཱན་ཕཱམ་ཟེར་ལགས། ཨ་ནི་སྤྱང་ཁྱི་ཚུ་བདག་འཛིན་འབད་བཞག་ནི་གི་ང་བཅས་ཀྱིས་ཕཱམ་ཅིག་ཡར་ཡུལ་སའི་སྤང་ལུ་སྦེ་རྐྱབ་ནི་འབད་དོ་ཟེར་ཞུ་ནི་ལགས། ང་བཅས་རའི་རྒྱལ་ཁབ་ནང་གི་སྤྱང་ཁྱི་འདི་མ་འདྲཝ་ཅིག་ཡོད་ནི་འདི་གིས་ཨ་ནི་འདི་ང་བཅས་ཀྱིས་བདག་འཛིན་འབད་དགོཔ་འདི་ཁག་ཆེ། སྤྱང་ཁྱི་ཚུ་རྒྱུན་མ་ཆད་པར་བཞག་པ་ཅིན་ཏེ་ནམ་ཅིག་ཚེ་ང་བཅས་ར་ནཱ་རྒྱལ་ཁབ་ནང་ང་བཅས་རའི་འབྲུག་པའི་སྤྱང་ཁྱི་དགོ་པས་ཟེར་རུང་ཨ་ནཱ་ལས་བཏོན་བཏུབ་པས་ལགས། ཏེ་ལེགས་ཤོམ་མེད་མི་ཚུ་གཤག་བཅོས་མ་རྐྱབ་པར་འབད་ཞིནམ་ཏེ་ཕྱུ་གུ་བཏོན་ཡི་ར་འགྱོ། ཕུགས་ལུ་ང་བཅས་ར་མི་གིས་ཨ་ནི་བཟུམ་རོ་ཁྱི་བཞག་དགོཔ་གི་ནེམ་རེ་ཐོན་པ་ཅིན་ཕཱམ་ནང་ལས་བྱིན་ཆོག་ཆོག་སྦེ་འདུག་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་བཀའ་ག་ཅི་གནང་ཡི་ཟེར་བ་ཅིན་རོ་ཁྱི་འདི་ང་བཅས་གཤག་བཅོས་འབད་རུང་འདྲ་བཟུང་རུང་འདྲ་གཏོགམ་ད་འདྲ་ག་ཅི་ར་འབད་རུང་ཏེ་ང་བཅས་རའི་གི་ཨིང་སྐད་ནང་འབད་བ་ཅིན་ཝེལ་ཕེར་ཟེར་ཞུཝ་མས་ལགས། ད་ང་བཅས་རའི་རྫོང་ཁ་ནང་འབད་བ་ཅིན་རོ་ཁྱི་གི་ཕན་བདེ། ཨ་ནི་འདི་ཨིན་ཅི་མིན་ཅི་ལེགས་ཤོམ་སྦེ་ང་བཅས་ཀྱིས་ལག་ལེན་འཐབ་ཟེར། ཨ་ནི་འབདཝ་ད་བཟུང་མི་ནང་ལས་འགོ་བཙུགས་ཏེ་གཤག་བཅོས་འབད་ཕར་བཞག་ས་ཚུ་པུ་ར་མ་བཏུབ་བཏུབ་སྦེ་བཟོ་དོ་ལགས། ཏེ་ཁོང་སྡོད་ས་འདི་ང་བཅས་ཀྱིས་ཨ་ནི་ཕར་གཤག་བཅོས་འབད་སོངམ་ད་ཧེ་མ་ད་ཅི་དྲན་མི་ཡར་འོང་ལགས། གཤག་བཅོས་འབདཝ་ད་ཨ་ནི་དྲན་ཁོང་ར་ལོག་ལྷོདཔ་ཅིག་ང་བཅས་ཀྱིས་བཞེས་སྒོ་བྱིན་ནི་ཨ་ནི་ཚུ་ཡང་པུ་ར་ཏེ་ང་བཅས་ཀྱིས་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ལགས། མ་པ་ང་བཅས་ཀྱིས་ལེགས་ཤོམ་སྦེ་བལྟ་བ་ཅིན་སྤྱང་ཁྱི་འདི་ཁ་གིས་སྤྱང་ཁྱི་སྤྱང་ཁྱི་ཟེར་སླབ་ཨིན། སྤྱང་ཁྱི་བ་གསལ་དྲགས་མེད་ལགས། ད་ང་བཅས་རའི་སྒོ་ཁ་ལུ་ཅིག་བཞག་པ་ཅིན་མི་ཅིག་འོང་རུང་སེམས་ཅན་ཅིག་འོང་རུང་ཀྲིག་ཀྲི་བདའ་སྦེ་འོང་ལགས། རོ་ཁྱི་གི་དབྱེ་བ་འདི་རུ་ཕར་ཕྱིའི་རྒྱལ་ཁབ་ལས་བརྟེན་པའི་ར་ནཱ་རྒྱལ་ཁབ་ཀྱི་དབྱེ་བ་འདི་མིན་ནུག་ཟེར་ཞུ་ནི་ལགས། ཆུང་ཀུ་གུ་ལས་རང་གིས་ལེགས་ཤོམ་སྦེ་བདག་འཛིན་འབད་དེ་ནང་ལས་སྦྱོང་བརྡར་རེ་བྱིན། ཁོང་གུ་ཨ་ནི་འབད་ཨ་ནི་འབད་མ་བཏུབ་པའི་གི་ཚུ་འབད་བ་ཅིན་ཁོང་གིས་སྦྱང་ཚུགས་པས་ཟེར་ཞུ་ནི་ལགས། ད་ལྟོ་ང་བཅས་སྦྱོང་བརྡར་འབད་སའི་ས་གོ་ཡང་ལེ་ཤ་ཅིག་ར་ཡོད་ལགས། རོགས་བདེ་སྲུངཔ་ཚུ་གིས་རྒྱུ་རོ་ཁྱི་བཟུང་འབག་འོང་། ང་བཅས་ཀྱི་སྒོ་ནོར་གྱི་ལས་རོགསཔ་ཚུ་གིས་ཏེ་གཤག་བཅོས་འབད་འབདཝ་ད་ལུ་ཏེ་རོ་ཁྱི་རྣམ་པ་སྣ་ཚོགས་སྦེ་འོང་མས་ལགས། ཨིན་ན་རུང་རོ་ཁྱི་ལ་ལུ་སྦོམ་སྦེ་འོང་མས། ལ་ལུ་ཆུང་ཀུ་སྦེ་འོང་མས། ཏེ་ཨ་ནི་ཚུ་ང་བཅས་འབད་བ་ཅིན་མི་རེ་རེ་གིས་རེ་རེ་བདག་འཛིན་འབད་ཚུགས་པ་ཅིན་ལགས། རང་གི་ཨ་ལུ་ར་སྤུན་ཆ་བཟུམ་སྦེ་ར་ཁྱིམ་ནང་བཞག་ཚུགས་པ་ཅིན་ཏེ་དཀའ་ངལ་ཅིག་ནི་གིས་སེལ་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་རོ་ཁྱི་འདི་བདག་འཛིན་འབད་ད་པ་ཅིན་མར་ཕྱི་ཁ་ལས་མར་གནམ་མེད་ས་མེད་ཅིག་འོང་དགོཔ་མིན་ནུག་པ་ལགས། ཏེ་གཤག་བཅོས་འབད་བའི་སྐབས་ལུ་རོ་ཁྱི་རེ་དགོཔ་རེ་འཐོན་བདག་འཛིན་འབད་ཚུགས་ཟེར་ཐོན་པ་ཅིན་ཏེ་བྱོན་ཟེར་ཞུ་ནི་ལགས། ག་སྨོ་ཟེར་གནམ་མེད་ས་མེད་ཕན་ཐབས་སྦོམ་འདུག་ཟེར་ཞུ་ནི་ལགས། དང་པ་ཅིག་ལུ་སེམས་ཅན་འདི་ལྟོ་མ་ཐོབ་པའི་སྡུག་བསྔལ་མིན་ནུག། གཉིས་པ་གསུམ་ད་རང་དགའ་མི་འདི་རོ་ཁྱི་མས། རོ་ཁྱི་འདི་ཐོབ་ཆི་བ་ཅིན་ཏེ་རང་གི་སྒོ་ཁ་ལས་ནི་ཡང་ཕན་ཐོགས། ཨ་ནི་འབདཝ་ད་ཏེ་གལ་སྲིད་ག་དེམ་ཅིག་སྦེ་ཏེ་ག་ར་རོ་ཁྱི་རང་གི་ང་གིས་གསོ་ནི་ཟེར་ཐོན་པ་ཅིན་ཏེ་ཨ་ནི་བྱོན་སྦེ་ཏེ་ཐོ་བཀོད་ཅིག་མཛད་གནང་ཟེར་ཞུ་ནི་ལགས། ཐོ་བཀོད་ཅིག་མཛད་དེ་ནང་ལས་ངོ་རྟགས་ཅིག་བཀལ་ད་པ་ཅིན་ཏེ་མ་བཏུབ་མིན་ནུག་ཟེར། RSPCA གིས་ད་ལྟོ་ཚུན་ཚོད་གཞུང་དང་གཅིག་ཁར་ལུ་ as a welfare གི་པཱརཊ་ནར་སྦེ་ཞབས་ཏོག་ཞུ་སྟེ་ང་བཅས་ཀྱིས་ཝེལ་ཕེར་ར་བལྟ་དོ་ལགས། RSPCA as a welfare partner སྦེ། ཏེ་ཨ་ནི་ནང་འདི་ we are saying that ཨ་ནི་ཨེ་ནི་མཱལ་གྱི་སེམས་ཅན་ཚུ་གི་གཤག་བཅོས་རྐྱབ་པ་ཅིན་ that is the best ཟེར་ར་ལགས། ཏེ་ཨ་ནི་ནང་ལུ་ད་སེམས་ཅན་ལུ་ང་བཅས་ཀྱིས་ཆ་གིས་གཤག་བཅོས་རྐྱབ་ཨིན་ཟེར་ཁོང་ལུ་བཤད་དེ་སླབ་ནི་གི་ལཱ་ཁག་འདུག་ལགས། ཐིམ་ཕུག་སི་ཊི་ནང་ལུ་འབད་རུང་མི་ལེ་ཤ་འདུག་ལགས། རོ་ཁྱི་ལུ་ལྟོ་བྱིན་ཨ་ནི་སྙིང་རྗེ་སྐྱེ་མི་ལགས། ང་བཅས་འདི་ as a welfare organization སྦེ་ཤེས་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱི་ appeal to them is རོགས་ཁོང་གིས་རོ་ཁྱི་བཟུང་མི་ཚུ་འོངམ་ད་ལུ་ how about you try to help them ཟེར་ལགས། ཆ་གིས་ཁོང་ལུ་རོ་ཁྱི་ཚུ་ because ཁོང་གིས་རོགས་ three methods འདུག་པ་ལགས། གཅིག་འདི་ཁོང་གིས་དང་འདི་ཁོང་གིས་རོ་ཁྱི་ལུ་བིས་ཀེཊ་རེ་བྱིན་སྦེ་ཆ་རོགས་བཟོ་སྦེ་ལགཔ་གིས་བཟུང་སྦེ་བཟུང་ནི་ཊའི་འབདཝ་མས་ལགས། ཏེ་དེ་ལས་སེ་ཀེནཌ་འདི་ཁོང་གིས་ནེཊ་ནང་བཙུགསཔ་མས་ལགས། ཏེ་ཐརཌ་འདི་དེ་ལས་ཨ་ནི་སྨན་འདྲེ་མི་གི་ནི་གི་སྨན་ཅིག་བྱིནམ་མས་ལགས། དེ་ལས་ལཱསཊ་ནང་ལུ་བཟུང་ར་མ་ཐོབ་ད་ཨ་ནི་ཏེ་ཨེག་རེ་སིབ་ཡོད་ཨ་ཙི་ཙི་ཨ་ནི་ཚུ་འབདཝ་ད་ལུ་ཏེ་ཁོང་གིས་ཨ་ནི་ཌཱརཊ་རྐྱབ་མས་པ་ལགས། My request to the public is ཨ་ནི་པོརོ་གརམ་ནང་ལུ་རོགས་ང་བཅས་ཀྱི་བདེ་སྲུངཔ་འདི་ཚུ་བཅའ་མར་གཏོགས་ད་ལགས་རོ་ཁྱི་བཟུང་ནི་གི་དོན་ལས། ཨ་ནི་འབདཝ་ད་ལུ་ཏེ་འོངམ་ད་ལུ་རོགས་ཁོང་རའི་རོ་ཁྱི་ངོ་ཤེས་པ་ཅིན་འདི་ཁོང་ར་གིས་ར་ཧེལཔ་འབད་དེ་བྱིན་པ་ཅིན་འདི་ཌཱརཊ་འབད་མ་དགོ་པས། རོ་ཁྱི་གསོ་ཡང་བྱེད་མ་དགོ་པས་ཟེར་མནོ་ཡི་ལགས། ཨ་ནི་གི་པཱརཊ་འབདཝ་ད་ལུ་ཨེ་ནི་མཱལ་ཝེལ་ཕེར་འདི་ཨ་ཙི་ཙི་ཀོན་ཊོལ་འབད་ཚུགས་པས་ཟེར་མནོ་ཡི་ལགས། ཏེ་རོགས་ང་བཅས་འདི་ཨ་ནི་པཱརཊ་ནར་སྦེ་ཝེལ་ཕེར་གྱི་པཱརཊ་ནར་སྦེ་ RSPCA འདི་ཨ་ནི་ NADPM program ནང་བཅའ་མར་གཏོགས་ད་ལུ་ཌོག་ཊརསི་རོགས་ technical team is very clear ལགས། རོ་ཁྱི་ཨ་ནི་ཨེཌ་ཝཱནསི་པེརེག་ནེནཊ་འགྱོ་མི་རོ་ཁྱི་ནདཔ་དེ་ལས་པ་པི་འདི་ཚུ་ཟླཝ་གསུམ་མ་འདི་ཆུང་ཀུ་ཨ་ཙི་ཙི་ཝིཀ་ཡོད་མི་ཚུ་གཤག་བཅོས་མ་རྐྱབ་པར་དོ་རུང་བཟུང་ནི་ལཱ་ཁག་འདུག་པ་ལགས། རོ་ཁྱི་ཚུ་གནམ་མེད་ས་མེད་རྣམ་རྟོག་ལངམ་མས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཤེལ་ཊར་ནང་ལུ་བཞག་པས་ལགས། Till that they are ready, they are healthy to be operated ལགས། Spearheaded by the Department of Livestock. ཏེ་ཨ་ནི་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་རོགས་ཝེལ་ཕེར་འདི་ as much as possible compromise མ་འབད་ནི་གི་འདི་ཊའི་འབད་དེ་ལགས་ཊིམ་གྱིས། All over Bhutan འབད་དོ་ལགས། སོ་རོགས་ནངས་པ་གནངས་ཚེ་ 29 ལས་འགོ་བཙུགས་དོ་ལགས། ཨ་ནི་འབདཝ་ད་ལུ་རོགས་པབ་ལིཀ་ཁྱོད་ར་གིས་ར་ཨིན་ཊར་ཨེཀ་ཤཱན་འབད་སྦེ་ཨ་ནི་སྦེ་བལྟ་འབད་བ་ཅིན་ how can we help? རོ་ཁྱི་ཨ་ནི་ཡོད་གཤག་བཅོས་མ་རྐྱབ། ཨ་ནི་ཡོད་ཆུ་གུ་ནང་སོང་ཚར་བས། ཨ་ནི་ཡོད་ནདཔ་ཟེར་སླབ་པ་ཅིན་ཨ་ནི་ཚུ་འབདཝ་ད་ལུ་གནམ་མེད་ས་མེད་ཕན་མས་ཟེར་མནོ་ཡི་ལགས། This is the only way that together ང་བཅས་པོ་ག་ར་ all stakeholders join འབད་སྦེ that we can all join hands ལགས, so that 10 years down Bhutan will not have this issue of welfare compromise, stray dog problem out on the streets. ཨ་ནི་བཟུམ་གྱི་ཏེ་རྨི་ལམ་ཅིག་ཡོད་ལགས། That only then we can move forward ལགས། ལྷག་པར་དུ་ང་བཅས་རེ་རེ་བཞིན་དུ་གིས་གདོང་ཁར་འཐོན་ཏེ་རོ་ཁྱི་སྤྱང་འཁྱམ་སྡོད་མི་ཚུ་གསོ་ཞིནམ་ལས་འཛིན་སྐྱོང་འབད་དེ་ལས་རིམ་འདི་ལུ་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་ཨིན། དེ་སྦེ་ང་བཅས་ཚུ་གིས་ལས་རིམ་འདི་ལུ་རྒྱབ་སྐྱོར་འབད་མི་གི་མི་དང་མི་སྡེ་དེ་ལས་གཞན་སྲོག་ཆགས་སེམས་ཅན་ཚུ་ལུ་ཉེན་སྲུང་བྱིནམ་མ་ཚད་རོ་ཁྱི་སྦྱིན་བདག་ཚུ་ཡང་འགན་ཁུར་ཅན་ཅིག་བཟོ་ནི་ནང་ཕན་པ་ཡོདཔ་ཨིན། སྐུ་གཟུགས་བཟང་པོ། སོ་ནམ་པ་དྲག་ཤོས་ཀྱི་ལས་རིམ་ནང་ལུ་བྱོན་པ་ལེགས་སོ། དེའི་ནང་ལུ་སོ་ནམ་པ་ཚུ་གི་སྟབས་མ་བདེཝ་ཚུ་སེལ་དགོཔ་ཡོདཔ་ཨིན། གལ་སྲིད་སོ་ནམ་པ་གི་སྟབས་མ་བདེཝ་འདི་སེལ་ཚུགས་པ་ཅིན་གསོལ་རས་ཡང་ཐོབ། ད་རེས་ང་བཅས་ཀྱི་ལས་རིམ་ནང་སོ་ནམ་པ་རྡོ་རྗེ་ཡོདཔ་ཨིན། ཁོ་ལུ་ཁོ་རའི་ཕགཔ་ཚུ་ལུ་ ནད་གཞི་African Swine Fever ཐོབ་སྟེ་སྟབས་མ་བདེཝ་བྱུང་ཡོདཔ་ཨིན། ནད་གཞི་འདི་ནད་འབུབ་བཱའི་རཱསི་ལས་བརྟེན་སྒོ་ནོར་དང་རི་ཕག་ཚུ་ལུ་ཐོབ་ཨིན། ནད་འབུབ་འདི་མི་ཚུ་ལུ་མི་ཐོབ། ཨིན་རུང་ནད་འབུབ་འདི་ཕགཔ་ཚུ་གིས་ཐོབ་པ་ཅིན་ཕགཔ་འདི་ཤི་ར་ཤི་འོང་། ནད་གཞི་འདི་གིས་འཛམ་གླིང་ནང་གི་སོ་ནམ་པ་ཚུ་ལུ་གྱོང་གུད་སྦོམ་སྦེ་ར་བཀལ་ཏེ་ཡོདཔ་ཨིན། ཨིན་རུང་ནད་གཞི་འདི་འོག་ལུ་བཀོད་དེ་ཡོད་པའི་ཐབས་ལམ་འཇམ་ཏོག་ཏོ་ཚུ་ལག་ལེན་འཐབ་སྟེ་བཀག་ཚུགས། ད་ང་བཅས་ཚུ་ཨཔ་རྡོ་རྗེ་ག་ཅི་ར་འབད་དེ་ག་བལྟ་གེ། ཡ་བླ་མ། འདི་ངེའི་མནོ་མི་འདི་མེན་ག། ཨིན་པས་ཏེ། ཡ་བླ་མ། ཝེ་མ་འབད། ཕགཔ་ལུ་ཟ་ཁང་དང་ཁྱིམ་ནང་གི་ལྟོ་ལྷག་མ་མ་བྱིན། ཝེ་དོན་ལས་ར་ཡ། ཡ་བླ་མ། ཕགཔ་གསོ་ཁང་ནང་ཕགཔ་གསརཔ་གསོ་གསོ་ཚུ་ཡང་འབག་འོང་འཕྲོ་ལས་བཙུགས་ནི་སྦེ་ཡ། ག་དེ་སྦེ་ཨིན་ན། ཨཔ་རྡོ་རྗེ་གིས་རི་ཕག་ཚུ་ཡང་ཞིང་ཁར་ལྟོ་འཚོལ་དགའ་དགའཝ་སྦེ་འཁྱམ་བཅུག་ནི་དེ། དེ་ལས་ལུས་སྦྱོང་ར་འབད་བཅུག་ནི། ཡ་བླ་མ། མ་འབད་མ་འབད། ཁོ་གི་ཕགཔ་ག་ར་ནད་འབུབ་ཐོབ་ནུག། ཨ་ཙི་སྒུག་ཤིག། ཨཔ་རྡོ་རྗེ་གི་ཕགཔ་ཚུ་ཉེན་སྲུང་འབད་ནི་ལུ་ཆ་རོགས་འབད་གེ། ནད་འབུབ་བཀག་ནི་གི་དོན་ལུ་ཕགཔ་གསོ་སྐྱོང་ཁང་དམ་འཛིན་འབད་དགོ། དང་པ་ར་ཕགཔ་གི་ཁྱིམ་རྐྱབ་དགོ། ཕགཔ་གི་ཁྱིམ་འདི་ཤིང་ཡང་ན་རྩི་འདམ་གྱིས་བཟོ་བཏུབ། དེ་ལས་ཕགཔ་གསོ་ཁང་གི་མཐའ་འཁོར་འདི་རཝ་རྐྱབ་སྟེ་ཉེན་སྲུང་གི་ཐོག་ལས་བཞག་དགོཔ་ཨིན། མཐའ་འཁོར་གྱི་རཝ་དང་ཕགཔ་གི་ཁྱིམ་འདི་ཡང་ཁྱོད་རའི་ཕགཔ་ཚུ་སེམས་ཅན་གཞན་དང་གཅིག་ཁར་འབྲེལ་བ་འཐབ་མ་བཅུག་པར་བཞག་ནིའི་དོན་ལུ་ཨིན། ད་ལས་ཕར་ཁྱོད་ཀྱི་ཕགཔ་གསོ་ཁང་ནང་ག་འོང་རུང་འོག་གི་རིམ་པ་ཚུ་ལག་ལེན་འཐབ་དགོཔ་ཨིན། ནམ་ར་འབད་རུང་ཁྱོད་རའི་གོ་ལ་དང་ལྷམ་ཚུ་སོར་ཞིནམ་ལས་རྐྱངམ་ཅིག་གསོ་ཁང་ནང་འཛུལ་དགོ། རང་ལཱ་འབདཝ་ད་སྟབས་བདེ་བའི་གུ་ཆུ་བཤལ་རྐྱབ་འཇམ་པའི་ལྷམ་དཔེར་ན་ཆུ་ལྷམ་འདྲཝ་བཙུགས་པ་ཅིན་ལེགས་ཤོམ་ཨིན། ལྷམ་འདི་ཡང་ས་ཁོངས་འདི་ནང་རྐྱངམ་ཅིག་ལག་ལེན་འཐབ་དགོ། དེ་ལས་ལག་ལེབ་བཏབ་སྟེ་ལགཔ་འཁྱུ་དགོཔ་ཨིན། དེ་ལས་ཕགཔ་གསོ་ཁང་གི་སྒོ་ཁ་ལུ་ནད་འབུབ་བསལ་ནི་གི་སྨན་ཆུ་བཞག་མི་ནང་ཉེན་སྲུང་བསལ་དགོ། ཁྱོད་ལུ་ཕགཔ་གི་ཁྱིམ་གཅིག་ལས་ལྷག་སྟེ་ཡོད་པ་ཅིན་ལྷམ་སྨན་ཆུ་ནང་སྦང་ཞིནམ་ལས་སོ་སོ་ནང་འཛུལ་དགོཔ་ཨིན། ཁྱོད་ར་ཕགཔ་གི་ལཱ་འབདཝ་ད་ལག་ལེན་འཐབ་མི་ལག་ཆ་ཚུ་སོ་སོ་སྦེ་བཞག་སྟེ་ཤུལ་བཞག་དགོཔ་ཨིན། ཨ་ནི་ལག་ཆ་ཚུ་ཡང་ཕགཔ་གི་ལཱ་འབདཝ་ད་རྐྱངམ་ཅིག་མ་གཏོགས་ལཱ་གཞན་འབདཝ་ད་ལག་ལེན་འཐབ་ནི་མི་འོང་། དེ་ལས་ཤ་མ་བཙོ་བའི་ཧེ་མ་ཤ་འཁྱུ་ནི་གི་དོན་ལུ་ལག་ལེན་འཐབ་མི་ཆུ་འདི་ལོག་སྟེ་ར་ལག་ལེན་འཐབ་ནི་མི་འོང་། ཨ་ནི་ཆུ་འདི་ནང་African Swine Fever གི་ནད་འབུབ་རེ་ཡོདཔ་འོང་། དེ་འབདཝ་ལས་ནམ་ར་འབད་རུང་ཤ་འཁྱུ་ནི་གི་དོན་ལུ་ལག་ལེན་འཐབ་མི་ཆུ་འདི་ཕགཔ་ཚུ་ལུ་བྱིན་ནི་མི་འོང་། དེ་གིས་མ་ཚད་ཟ་ཁང་དང་ཐབ་ཚང་ནང་ལས་ཐོན་པའི་བཞེས་སྒོ་རག་རོག་དང་ཤ་འཁྱུ་ལ་སོགས་པ་ཚུ་ཕགཔ་ཚུ་ལུ་བྱིན་ནི་ལས་འཛེམ་དགོ། དེ་ཡང་African Swine Fever ཐོབ་ནིའི་ཉེན་ཁ་སྦོམ་ར་ཡོདཔ་ཨིན། གལ་སྲིད་བྱ་ཐབས་མེད་པར་བཞེས་སྒོ་རག་རོག་དང་ཤ་སོགས་པ་ཚུ་ཕགཔ་ལུ་བྱིན་དགོཔ་སྦེ་ཐོན་པ་ཅིན་སྐར་མ་30གི་རིང་བཙོ་དགོཔ་ཨིན། དེ་གིས་དེ་ནང་ཡོད་པའི་ནད་འབུབ་ཚུ་བསལ་ཚུགས། ནམ་ར་འབད་རུང་སྣུམ་འཁོར་ཚུ་གསོ་སྐྱོང་ཁང་ནང་འཛུལ་བཅུག་ནི་མི་འོང་། གནང་བ་མེད་པའི་སྣུམ་འཁོར་དང་མི་ཚུ་གསོ་ཁང་ནང་འཛུལ་མི་བཅུག་ནི་གི་དོན་ལུ་གསོ་ཁང་གི་སྒོ་ཁར་བརྡ་བྱང་བཞག་དགོ། དེ་ལས་གནང་བ་ཡོད་པའི་སྣུམ་འཁོར་ཚུ་ནང་ན་མ་འཛུལ་བའི་ཧེ་མ་སྣུམ་འཁོར་གྱི་འཁོར་ལོ་ཚུ་སྨན་ཆུ་ནང་ཉེན་སྲུང་བསལ་དགོཔ་ཨིན། ཕགཔ་གསརཔ་ཚུ་གསོ་ཁང་ནང་འབག་འོང་པའི་སྐབས་ཉུང་མཐའ་ར་ཉིན་གྲངས་21གི་རིང་གསོ་ཁང་ནང་ཡོད་པའི་ཕགཔ་ཚུ་དང་འབྲེལ་བ་འཐབ་མ་བཅུག་པར་བཞག་དགོཔ་ཨིན། དུས་ཡུན་དེམ་ཅིག་གི་རིང་ཕགཔ་དེ་ཚུ་ནད་གཞི་ཡོད་པའི་རྟགས་མཚན་ཚུ་མ་ཐོན་པ་ཅིན་གསོ་ཁང་ནང་ཡོད་པའི་ཕགཔ་གཞན་དང་གཅིག་ཁར་བཞག་རུང་བཏུབ། དེ་ལས་ནད་གཞི་ཐོབ་ཡོད་པའི་ཕགཔ་ཚུ་སོ་སོ་སྦེ་བཞག་དགོཔ་ཨིན། ནམ་ར་འབད་རུང་ཕགམ་ཚུ་རི་ཕག་དང་གཅིག་ཁར་འབྲེལ་བ་དང་ལུས་སྦྱོར་འབད་མ་བཅུག་པར་བཞག་དགོཔ་ཨིན། ཕམ་ཚུ་རི་ཕག་དང་ཕྱད་ནིའི་ཉེན་ཁ་ཡོདཔ་ལས་གསོ་ཁང་གི་ཕྱི་ཁར་མ་པ་ལས་བཏང་ནི་མི་འོང་། དེ་འབདཝ་ལས་ནམ་ར་འབད་རུང་ཕམ་ཚུ་གཡུས་ཁའི་ཕགཔ་ཚུ་དང་གཅིག་ཁར་རྐྱངམ་ཅིག་ལུས་སྦྱོར་འབད་བཅུག་དགོཔ་ཨིན། དེ་འབད་བ་ཅིན་ལེགས་ཤོམ་ཨིན་པའི་ཁར་ནད་གཞི་ཐོབ་ནིའི་ཉེན་ཁ་ག་ནི་ཡང་མེད། དེམ་ཅིག་ར་ཨིན། རིམ་པ་འདི་ཚུ་ལེགས་ཤོམ་སྦེ་ལག་ལེན་འཐབ་པ་ཅིན་ཁྱོད་དང་ཨཔ་རྡོ་རྗེ་གི་ཕགཔ་ཚུ་ཨེ་ཕི་རི་ཀན་སུའིན་ཕི་བར་ལས་ཉེན་སྲུང་འབད་ཚུགས། ཨེ་ཕི་རི་ཀན་སུའིན་ཕི་བར་གྱི་དོན་ལུ་སྨན་ཁབ་ཡང་ན་སྨན་བཅོས་ག་ནི་ཡང་མེདཔ་ལས་གོང་ལུ་ཞུ་མི་ཐབས་ལམ་ཚུ་སོ་ནམ་པ་གཞན་ཚུ་ལུ་ཡང་སྟོན་བྱིན་དགོ། དེ་སྦེ་འབད་བ་ཅིན་ཁྱེད་ག་ར་སོ་ནམ་པ་དྲག་ཤོས་ཅིག་ལུ་འགྱུར་ཏེ་ཁྱོད་རའི་ཕགཔ་ཚུ་ཡང་ནད་གཞི་འདི་ལས་ཉེན་སྲུང་འབད་ཚུགས། བསམ་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་12པ་འདི་རང་ཟླ་9པའི་ཚེས་6ལས་10་སྤྱི་ཟླ་11པའི་སྤྱི་ཚེས་7ལས་11ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་མཆོག་གི་དབུ་བཞུགས་ཐོག་བསམ་རྩེ་རབ་སྡེའི་བླམ་གནས་བརྟན་གྱིས་གཙོས་བླ་སློབ་ཞལ་གྲངས་100ལྷགཔ་ཅིག་གིས་གནང་ནི་ཨིནམ་ད་ཉིནམ་མཇུག་ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དང་འབྲེལ་ཚེ་དཔག་མེད་ཀྱི་དབང་གནང་སྟེ་གྲོལ་གནང་ནི་ཟེར་ཨིན་པས། དེ་འབདཝ་ལས་སྨོན་ལམ་ཆེན་མོའི་ནང་བྱོན་འདོད་ཡོད་མི་དད་ཅན་ཡོངས་ཀྱིས་རང་སོའི་གཟིམ་ཆས་དང་ཞལ་ཆས་དེ་ལས་ཞལ་རས་ཚུ་བསྣམས་ཏེ་སྤྱི་ཚེས་6གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། མི་ཚེ་འདི་དགའ་སྐྱིད་དང་ལྡནམ་སྦེ་སྐྱོང་དགོ་པ་ཅིན་རང་ལུ་དགོས་མཁོ་ཆེ་བའི་ཅ་ཆས་ཚུ་ག་ཅི་ར་ཨིན་རུང་རང་གིས་དགའ་ཤོས་དང་རང་ལུ་སྟབས་བདེ་ཏོག་ཏོ་ཡོད་མི་ཚུ་ཙང་ཙ་ར་ཡོད་པ་ཅིན་མི་ཚེ་དགའ་སྐྱིད་དང་ལྡནམ་སྦེ་སྐྱོང་ཚུགསཔ་ཨིན། དེ་འབདཝ་ལས་ནཱ་བུ་ཡོངས་ཀྱིས་སོ་ནམ་འཇའ་ཆི་ཆི་དང་ད་རེས་ནཱ་བུ་ཐོན་མི་སྣུམ་འཁོར་ཚུ་དགོ་འདོད་ཡོད་པ་ཅིན་དོགས་པ་ག་ནི་ཡང་མེད་པར་དྲག་ཤོས་ཨེམ་ཇི་མོ་ཊརསི་ནང་ལུ་བྱོན་གནང་། སྣུམ་འཁོར་ཚུ་ཡང་ཨེམ་ཇི་ཧེག་ཊར། ཨེམ་ཇི་ཨེསི་ཊར། ཨེམ་ཇི་ཛི་ཨེསི་ཨི་ཝི། དེ་བཟུམ་སྦེ་ཨེམ་ཇི་ཀོ་མེཊ་ཨི་ཝི་ཚུ་ཡང་ཡོདཔ་ཨིན། སྣུམ་འཁོར་དེ་ཚུ་ནང་ལུ་དེང་སང་དུས་ཀྱི་འགྱུར་བ་དང་བསྟུན་པའི་གི་ཞབས་ཏོག་ཚུ་ཡང་ག་ར་ཚངམ་སྦེ་ཡོདཔ་མ་ཚད་བཟོ་སྐྲུན་འབད་ས་ཡང་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལུ་ཨིནམ་ལས་ཁོང་ངང་འབད་ཆོག་ཆོག་སྦེ་ཡོད། སྣུམ་འཁོར་དེ་ཚུ་བཞེས་ནི་དང་འདོད་ཡོད་མི་ཚུ་གིས་ཆུ་བ་ཆུ་འཇིགས་མེད་བློ་གསལ་སློབ་གྲྭའི་གདོང་ཕྱོགས་ལུ་ཡོད་པའི་དྲག་ཤོས་ཨེམ་ཇི་མོ་ཊརསི་གི་འགྲེམས་སྟོན་ཁང་ནང་ལུ་བྱོན་གནང་། ནཱ་བུ་གྲ་སྒྲིག་ཡོད་ག། ནཱ་བུ་གྲ་སྒྲིག་ཡོད་ག། ཅིག་གློ་བོ་ལུ་འགྲོ་དོན་གྱི་ཧོངས་ལས་ལས་རིམ་ཨོསི་ཊྲེ་ལི་ཡན་ཨེ་ཌུ་ཀེ་ཤཱན་ཌེ་ཟེར་སྤྱི་ཟླ་11པའི་ཚེས་16ལུ་ཉི་མ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་བཀྲ་ཤིས་བརྒྱུད་འཕྲིན་ཚད་ཀྱི་4G དང་5G ལུ་དུས་མཐུན་འབད་དེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལས་རིན་མེད་སྟོངམ་སྦེ་ཕན་རླབས་དང་ནུས་ཤུགས་ཅན་གྱི་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཝི་ཊེ་ཝཱལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་140,000སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་གི་བཤད་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་དངུལ་ཀྲམ་90000སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉི་མ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཁོ་གཅིག་ཁར་འཛོམས་སོང་ནི་བ་ཡ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་ འགྲོ་སར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མིན་འདུག། ཟམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡུལ་ཁག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo, this is the English news segment of the BBS. I'm Pukem. In tonight's top stories, Her Majesty Queen Mother Dorji Wangmo Wangchuck graces Tarayana Club launch in Nganglam Central School. Country's EV roadmap being revised to ensure smooth transition to low-emission transport system. And global community to discuss new climate finance at COP29. Her Majesty Queen Mother Dorji Wangmo Wangchuck and His Serene Highness Vairotsana Rinpoche Ngawang Jigme Jigten Wangchuck graced the ceremony to mark the launch of Tarayana Club in Nganglam Central School in Pema Gatshel this morning. This is the 131st Tarayana Club in the country. At the event, Her Majesty said that the 23 members of the club are now ambassadors of compassion in the school. They will be providing support to people in need in Nganglam Dungkhag. There are more than 6,000 Tarayana Club members across the country. Students of Nganglam Central School also received blessings from Vairotsana Rinpoche. Meanwhile, Her Royal Highness Princess Sonam Dechen Wangchuck visited the Nganglam Dungkhag Court. Later in the day, Her Majesty the Queen Mother, Her Royal Highness Princess Sonam Dechen Wangchuck, and His Serene Highness Vairotsana Rinpoche visited Pekar Choling Rabdey in Nganglam. The three-day royal visit ended today. His Royal Highness Prince Jigyel Ugyen Wangchuck attended the Advisory Committee meeting of the Olympic Council of Asia held in Singapore today. The meeting focused on updates for the upcoming games and discussed strategies to address challenges faced by several national Olympic committees in Asia. The committee highlighted the importance of collaboration between the Olympic Council of Asia and the International Olympic Committee to ensure stability and independence for these national Olympic committees. Additionally, members reviewed and updated the committee's terms of reference to strengthen its guidance on the Olympic Council of Asia's strategic direction. The country's draft electric vehicle roadmap targets to replace 70% of vehicles by EVs by 2035. However, achieving this goal is challenged due to public perception of EVs being costly, coupled with other limitations, including the lack of adequate charging stations and a weak supply of spare parts. To address these issues, the Department of Surface Transport is revising the EV roadmap, taking into account the country's current EV scenario. The revised roadmap will encourage private sector participation to ease these challenges. As of today, according to the Department of Surface Transport, there are around 680 EVs running on Bhutanese highways. According to the draft EV roadmap, at least 89,000 fossil-fueled vehicles in the country should be replaced by EVs. According to Bhutan Construction and Transport Authority's vehicle statistics, as of September this year, there are nearly 128,000 vehicles in the country. The department's chief program officer said the EV roadmap faces hurdles as the purchasing cost of EVs is comparatively higher. In addition, he said there is also range anxiety among the public as EVs run on batteries. The farthest distance a fully charged EV can travel is around 400 kilometers on Bhutanese highways. Limited number of charging stations across the country and a weak supply of spare parts for maintenance are some other reasons why people are reluctant to purchase EV. There is not enough charging stations along the roads. If private individuals are willing to install affordable charging stations on their private land along long roads, it will be helpful. When it comes to spare parts, it's challenging to even find basic accessories such as an air filter. I bought my vehicle more than 2 years ago, and I still haven't been able to change the air filter. These hurdles are expected to be addressed once the draft EV roadmap is revised. The Department of Surface Transport is developing guidelines to encourage private sector partnership. We already have electric vehicle roadmap for Bhutan, which we are currently revising and bringing it up to date to 2024 scenario. And we are also coming up with few guidelines that we are currently working on. For example, we are working on developing a business model, how we can involve more participation from private companies, for example, in operation and maintenance of electric vehicle charging stations, in supplying spare parts for electric vehicles and the like. The department is also developing business models which will ensure profit for both charging station operators and EV owners. The EV roadmap is part of the Bhutan Sustainable Low Emission Urban Transport System, which began in 2021. The roadmap is in line with the low emission development strategy for surface transport policy. The switch to EVs would also enable the country to save millions in fuel cost by reducing fuel imports. For Dechen Choden, this is Deki Lhazom for BBS News. For the residents of Thimphu, Diwali went beyond celebrations of light. Despite a recent notification from the Department of Law and Order asking public to refrain from using firecrackers during the festive season, revelers, mostly children, continued to blast the explosive even into midnight. This did not go well with some residents, especially those owning pets. According to some dog lovers, the excessive noise from blasting firecrackers caused their pets to flee in fear, with some dogs reported to be missing. Diwali, the Hindu celebrations of light, joy, and togetherness, commenced on Thursday. Ideally, families would light candles and oil lamps in and around their homes. Although fireworks used to be a part of this festivity, authorities banned its use due to pollution issues, both air and noise. Despite the ban, merrymakers continue to indulge in playing with the explosive. Some neighborhoods in Thimphu remained abuzz with firecrackers exploding almost throughout the night. This happened despite the Department of Law and Order issuing a notification requesting public to refrain from using firecrackers. Besides the environmental concerns and disruption of public order, the excessive noise pollution from exploding firecrackers is seen as detrimental to household pets, particularly dogs. According to veterinary doctors, the loud explosions from firecrackers can be overwhelming for animals, particularly dogs who are sensitive to loud noises. They say this can cause them anxiety and trauma, creating an adrenaline rush that prompts them to flee the area, sometimes never returning. 56-year-old pet owner Tshering Rinzin said that the past few days have been a difficult time for him and his pet dog. He said the exploding firecrackers in his neighborhood had left his dog traumatized. རོ་ཁྱི་གཉིས་ཡོད་ལགས། གཅིག་ཕྱི་ཁར་སྡོད་མི་ནང་ད་མི་ཏེ་ནང་ན་སྡོད་མི་གི་འདི་འདི། I have two dogs. The one that stays outside is fine with loud noises, but my indoor dog can't handle the sound of firecrackers. As soon as he hears them, he starts shivering and needs someone by his side. He won't eat or drink, and just because of the sound of one exploding firecracker, he continues to shiver for hours. This has become quite a problem. ལྷ་འཛུལ་དོ་བཟུམ་སྦེ་ཏེ་ཨ་ནི་བཟུམ་གྱི་དཀའ་ངལ་སྦོམ་སྦེ་ར་འདུག་ཟེར་ཞུ་ནི་ལགས། Like Tshewang, other pet owners and residents in the capital have expressed similar concerns and frustrations online. Seus Nakulu Dog Shelter Organization said the shelter has been receiving complaints and calls from pet owners seeking help in locating their pets who went missing due to the noise from firecrackers. Loud noises like firecrackers can be harmful to dogs because of their sensitive eardrums. Such sounds can not only damage their hearing but also frighten them, causing them to run away in fear. This often leads to dogs getting lost, which has become a growing concern lately, with an increasing number of complaints. We have received three to four reports from both pet owners and the general public. With public notices from law enforcing bodies going astray, history is bound to repeat itself for the next festive season too, unless something serious is done to address the issue concerning the use of firecrackers. This is Tashi Dekar for BBS News. Going back to Pema Gatshel, Tanzama Road is one of the first farm roads in the district to be blacktopped. However, without a motorable bridge over Lungtseri stream, residents are unable to fully utilize it. During monsoon, villagers face difficulty in crossing the swollen stream. The stream looks small during winter. However, it becomes impassable during the rainy season. So during monsoon, the drivers have to wait for hours near the stream until the water level subsides. The stream flows between Tenzama and Satsalu villages. To reach the nearest towns and the district administration, villagers of Tenzama have to travel via Satsalu. We cannot cross this stream during summer. For now, the water level has subsided. We need a bridge, so we would be grateful if the government could provide it. During emergencies, when we take patients to the hospital, we face difficulty due to the swollen stream. We do not have a bridge. We do not have bridge over this stream. I think the government does not have enough budget. Without a bridge, we face difficulties when we visit hospital. Nevertheless, the Norbugang Gewog administration is trying to explore funding support for the bridge construction. The budget estimate and drawings are completed, so it will cost 6 to 7 million ngultrum to construct it. The Gewog budget is not enough to fund this bridge construction. So now we are looking for budget, including small development project and project tied assistance funds. We are planning to solve this problem. Today, there are almost 30 households residing in the village. People rely on areca nut and livestock to sustain their livelihoods. For Thinley Dorji in Pema Gatshel, this is Deki Lhazom for BBS News. Staying in Pema Gatshel, in the district's Satsalu village, a newly constructed Bailey bridge over Jazamo stream has made lives comfortable for the village residents. It has improved connectivity. Unlike in the past, the villagers no longer carry goods on their backs today. The Bailey Bridge was constructed over Jazama stream along Satsalu and Tanzama farm road. The construction work started in March and was completed in July this year. According to the villagers, the motorable bridge has improved access to market and reduced transportation costs. Be it day or night, and even during the rainy days, we can travel conveniently at any time with the construction of the bridge. We are happy. The government has constructed this bridge and it has solved our problem. In the past, we had to carry goods on our backs, but now we can directly transport loads in the vehicle. In the past, without a bridge, they faced difficulty in crossing the swollen stream, especially during monsoon. When we have important work, we park our vehicles near the road and walk from here. However, we would worry that our vehicles might get damaged due to frequent landslides. The 70-foot-long bridge benefits more than 50 households of Tanzama and Satsalu villages in Norbugang Gewog. The government prioritized the construction of the bridge and funded the project. For Thinley Dorji in Pema Gatshel, this is Tashi Dekar for BBS News. In international news, the annual UN Climate Conference will take place in Baku, Azerbaijan from next week. COP29 is dubbed as Finance COP as the global community confronts the critical need for a new and more ambitious climate finance target. And negotiators from almost 200 countries will gather to discuss how the fundamentals of Paris Agreement, the world's climate pact, can be implemented to limit temperature rise, strengthen resilience against climate impacts, and ensure support for developing countries. This year, countries are expected to negotiate a fresh global finance goal known as the New Collective Quantified Climate Finance Goal. In 2009, developed countries pledged to mobilize 100 billion US dollars annually by 2020 to help vulnerable and developing countries combat climate change. However, the global community managed to fulfill this commitment only in 2022. The UN evaluated that currently developing countries need around 500 billion US dollars of climate finance annually. Developing and least developed countries, including small island developing states, disproportionately face the brunt of climate change impacts. These Global South countries also have limited financial resources to switch from fossil fuels to renewables to decarbonize. According to a non-governmental organization, a major lesson from the previous 100 billion US dollar goal is that climate finance had deepened levels of indebtedness in developing countries. Singapore has estimated that an annual funding gap of at least 300 billion US dollar is needed for climate finance in Asia. Tshering Zam, BBS News. A recap of the headlines. Her Majesty Queen Mother Dorji Wangmo Wangchuck graces Tarayana Club launch in Nganglam Central School. Country's EV roadmap being revised to ensure smooth transition to low-emission transport system. And global community to discuss new climate finance at COP29. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country, with light rain over a few places during the next three days. Gusty winds are likely over the isolated places of the northern parts of the country during the same period. That ends the news bulletin for tonight. See you next time with more news and updates. ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་དེ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་འབད་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བསྐྱེད་ནི་ཟེར་མས་འོང་། བརྒྱ་ཆ་ལས་100བསྐྱེད་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་ཏེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་ 90 བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། ནཱ་བུ་གྲ་སྒྲིག་ཡོད་ག། ནཱ་བུ་གྲ་སྒྲིག་ཡོད་ག། Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. Yet to upgrade your SIM to the latest SIM? Experience the power of TashiCell 4G or 5G. Upgrade your SIM now for free at any TashiCell customer care center. Upgrade your SIM today to enjoy the power of 4G and 5G. For more details, call 7700 or connect with us on our official social media pages. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. His Majesty meets Prime Minister of Saudi Arabia. Her Majesty the Gyaltsuen graces consecration of Wangdue Choling Palace. And DGPC's moderate rating from Indian banks adds cost to Bhutan's renewable energy projects. While on a visit to Saudi Arabia, His Majesty the King met with His Royal Highness Prince Mohammed bin Salman bin Abdul Aziz Al Saud, the Crown Prince and Prime Minister of Saudi Arabia. The meeting was attended by key Saudi officials, including Minister of Foreign Affairs Prince Faisal bin Farhan, Minister of Culture Prince Bandar bin Abdullah bin Farhan, Minister of Commerce Majid Al Qasabi, and Public Investment Fund Governor Yasir Al Rumayyan. With Bhutan and Saudi Arabia recently establishing diplomatic ties, the royal visit strengthens relations and enables the two countries to explore opportunities for cooperation in trade and investments. His Majesty also graced the ongoing Future Investment Initiative Conference in Riyadh and met with global business and political leaders. Her Majesty the Gyaltsuen graced the consecration of the Wangdue Choling Palace Museum and Cultural Center in Bumthang on 30th October as its royal patron. Their Majesties Gyalyum Dorji Wangmo Wangchuck, Gyalyum Tshering Pem Wangchuck, Gyalyum Sangay Chödrak Wangchuck, and Their Royal Highnesses Princess Sonam Dechen Wangchuck, Princess Kezang Choden Wangchuck, and Prince Ugyen Jigme Wangchuck were also present. Their Royal Highnesses Gyalsey Jigme Namgyel and Gyalsey Ugyen Wangchuck accompanied Her Majesty to the ceremony, which was presided over by the Dorji Lopen. གང་དག་དཀྱིལ་འཁོར་གྱི་སྲུང་མ་ཆེན་པོ་བྱ་རོག་མིང་ཅན་འཁོར་བཀའ་སྡོད་དང་བཅས་པ་ལ་སོགས་པ་དམ་པ་ཆོས་སྐྱོང་བ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་པཉྩ་ཨམྲྀ་ཏ་པུཉྩ་ཁ། The decade-long project for the Wangdue Choling Museum and Cultural Center, which included restoration of the historic Wangdue Choling Palace, was launched in 2012 under the guidance of Her Majesty Gyalyum Tshering Pem Wangchuck. Her Majesty thanked the Friends of Bhutan who offered numerous Bhutanese artifacts residing in private collections abroad for the museum collection, as well as funds for the project. Different aspects of the extensive restoration of the palace and grounds were funded by international donors, the US Ambassador's Fund for Cultural Preservation, and the Royal Government of Bhutan. Established under a royal kasho granted by His Majesty the King on the 25th of April 2024, the Wangdue Choling Palace Museum and Cultural Center will be governed under the patronage of Her Majesty the Gyaltsuen and a board of directors. The museum is set to officially open to the public in 2025. For Karma Samten Wangda in Bumthang, this is Sherab Dorji for BBS News. To make substance use disorder treatment more inclusive, a 200-bed National Drug Treatment and Rehabilitation Center for men and women is set to open in Thimphu next month. Health Minister Tandi Wangchuk announced this at the recent Meet the Press session. Currently, there are no dedicated rehabilitation centers for women with substance use disorder. While the new facility will share a campus with the men's center, it will have a separate section for women. མི་དབང་རྒྱལ་བཙུན་གྱི་དབུ་ཁྲིད་ཀྱི། Led by Her Majesty the Gyaltsuen, the PEMA is establishing a 200-bed National Drug Treatment and Rehabilitation Center in Thimphu for both men and women. This facility will also provide outpatient services to support individuals who do not need residential care, expanding access to treatment. ག་ར་མ་ཐ་ཐམ་སྦེ་ད་ཨ་ནི་འགོ་བཙུགས་དོ་ཞུ་ནི། Additionally, the PEMA, the National Nodal Agency for Based Substance Use Disorder Treatment and Care Services in seven hospitals, offering treatment and care for both men and women with substance use disorders. The health minister added that these services will eventually be expanded to all district hospitals. Prison-based substance use disorder treatment programs are already operational in two prisons. Substance use disorder ཡོད་མི་འདི་ཚུ་མང་ཤོས་ར་ཏེ་ད། Since most people with substance use disorder cases are behind bars, Chamgang Central Prison and Lungzor District Prison have treatment programs for both male and female offenders. ཟེར་བ་ཅིན་ལྕམ་སྒང་ཏེ་བཙོན་ཁང་ལྟེ་བ་ནང་ལུ་ད་ཨ་ནི་ནང་ལུ་འགོ་བཙུགས་ད་ཡི་ཞུ་ནི། The minister added that resource constraints make it challenging to set up centers in every region. The location of the existing centers is based on data, with most drug-related cases concentrated in the western region. From 2019 to 2023, data from the Royal Bhutan Police reveals that there were over 8,000 drug-related arrests, with 83% of drug-related cases originating in the western regions of the country. For Dechen Choden, Sonam Pem for BBS News. If everything goes as planned, the public can access the country's updated and accurate geospatial information by next year through the National Spatial Data Infrastructure System. It is expected to support better governance and planning, which in turn are expected to improve quality of life. To this effect, the Land Commission Centre for Geo-Information signed over to collaborate and contribute geospatial data for the initiative. Through the National Spatial Data Infrastructure, NSDI, a special data sharing platform the Center for Geo-Information is developing, all geospatial data will be stored on this platform. Geospatial data is information that describes objects, events, or other features with a location on or near the surface of the earth. The NSDI is basically, it's a platform where every agency will update their data, put in their data, and we provide a single window access to all the data users. Data users can be government agencies, corporates, stakeholders are to update their data on time and upload in that system, NSDI system. Once it is updated and uploaded in NSDI system, then everybody, even the every users can access the data. The primary goal of National Spatial Data Infrastructure is to ensure smooth access to reliable geospatial information for informed decision-making and planning. Moreover, according to the Center for Geo-Information, the initiative is essential for building a sustainable and data-driven future in Bhutan. Urban planning, disaster management, resource management, transparency and system such as the National Spatial Data Infrastructure. Furthermore, the initiative also strives to realize the advantage of this system is, we need to look at the current situation. So current situation is like, every agency are making, producing their own data and maintaining in their own system. So one agency is not aware what data they have it in the other agency. We intend to minimize the duplication of work. Globally, geospatial data are also used to track changes in forest of climate change. It is also used to monitor soil quality and crop health. Although Bhutan has been using geographic information systems for over two decades, the lack of updated data hindered the development and efficient use of data. The initiative is carried out in collaboration with 17 agencies. Government agencies such as the GovTech Agency, the Department of Surface Transport, the National Statistics Bureau, the Department of Agriculture, and Thimphu Thromde are some of the main data producers. The agreement signed today between the Center for Geo-Information and the agencies will ensure the effective management and sharing of data to the National Spatial Data Infrastructure System. The initiative is a part of the JICA-assisted technical cooperation project, Promotion of Utilization of Geospatial Information, which started in 2020. Devika Pradhan for BBS News. Bhutan has ambitious goals in the renewable energy sector, aiming to generate 20,000 megawatts of hydro and solar energy by 2040. However, securing the necessary financing for these targets is an increasing challenge. Bhutan has primarily relied on India for funding, but rising lending costs from Indian commercial banks are proving to be a barrier. This issue was highlighted at the recent Bhutan-India Renewable Energy Roundtable meeting. The Druk Green Power Corporation said that independently it could achieve a triple A rating, which would facilitate access to finance at lower interest rates. However, Indian commercial banks currently assign DGPC a triple B rating, indicating that they consider lending to DGPC relatively risky. As a result, even if loans are secured, DGPC faces slightly higher interest rates than high-rated companies. Initially, Bhutan funded its hydropower projects through grants from the Asian Development Bank and the Indian government. However, with Bhutan now investing heavily in various renewable energy projects, access to finance has become critical. In 2015, the State Bank of India provided 2.5 billion rupees for the construction of the Nikachhu hydropower project. Recently, DGPC signed another loan agreement with the same bank for 14 billion rupees at an interest rate exceeding 10%. According to DGPC, lower interest rates would not only benefit the corporation but also reduce energy tariffs for consumers in both Bhutan and India. For the purpose of the credit rating that we get from India, DGPC is triple B rated. So there is a difference in the interest rate of anywhere between the range of 300 to 400 basis points. At the roundtable meeting, DGPC suggested that it should receive a higher credit rating comparable to Indian companies. And the structure financing normally that, if you look at the project, hydropower project, construction period anywhere ranges from 4 to 10 years. So then, the loan tenure is, commercial loans are very slightly shorter. It is up to 15 years. So the loan repayment period is then becoming very aggressive and very short. As Bhutan aims to position itself as a leader in sustainable energy, addressing these financing challenges will be crucial to unlocking the potential of its abundant renewable resources. Samten Dolkar, BBS News. The Vice President of the European Investment Bank, who was on a three-day visit to Bhutan, met with the Prime Minister and other officials to explore new investment opportunities. This visit builds on the EIB's recent 30-year loan commitment of 150 million euros, or approximately 13 billion ngultrum, which aims to expand EIB's support for Bhutan's development initiatives in the energy sector and the Gelephu Mindfulness City. Talking to BBS, the Vice President said that the European, as both parties share a common goal of protecting the climate through investments in the renewable energy sector. Bhutan is a very important partner because you are one of the very rare countries which zero carbon emission, and so this framework loan of 150 millions, which we signed with Bhutanese government, is dedicated for water, hydrogen power, and for solar power. So to close, especially with solar power, the gap you have in the winter time in renewable energy production. And this makes Bhutan stronger for own consumption, but also for the export. The team from the EIB also visited some of the solar projects. The Vice President said they were impressed with the work done so far and there are talks of further investment in sustainable projects. We are looking for more sustainable projects here in the country, to start with the question of timber production, as well as for construction sector in the country and for export. So to gain revenues with hard currencies for your country. But also, looking in water treatment, so recycling of wastewater, and other related urban development question, as sustainable mobility or also grid deployment for renewable energy. She also said that the Gelephu Mindfulness City is also a possible avenue for investment from the European Investment Bank. This is important because we as European Bank are not only working with the public side, but also with corporate side, so with enterprises and the private. And here we could bring our network in for private investors to crowd in in the investments needed for the Gelephu Mindful City. Officials from the European Investment Bank discussed collaboration with the Finance Ministry, Energy and Natural Resources Ministry, Agriculture and Livestock Ministry, Druk Green Power Corporation, and Druk Holding Investments. For Tenzin Lodey Gyeltshen, this is Kinzang Lhaden, BBS News. With early-stage gastric cancer since March last year. According to the gastroenterologist at the hospital, this is a significant milestone in reducing gastric cancer-related deaths in the country. This was made possible by an advanced endoscopy machine the hospital received last year from the Japan International Cooperation Agency, or JICA, and the Japan Agency for Medical Research and Development. According to the gastroenterologist, the new machine allows for more accurate and early diagnosis of gastric cancer while also improving the treatment processes. Previously, what we used to do was we used to able to diagnose the cancer when it's very big. The new endoscope will actually help us to show that area where it has just begun. So when we take the biopsy from there, we can focus that area and then take the biopsy and confirm. Now, once it is confirmed, the best part is you don't have to remove the large portion of the stomach. Taking into account the effectiveness of the advanced machine, a similar machine worth more than 80,000 US dollars was handed over to the Gelephu Central Regional Referral Hospital last week. According to the medical superintendent at the Gelephu Regional Referral Hospital, more than 800 patients resorted to endoscopy services last year. He added that the old machine frequently malfunctioned. Now, with the new machine, he In Bhutan, we have found out that the cancer of the stomach is the commonest cancer in males. Okay, in male it is commonest cancer. In female, the commonest cancer is the cancer of the cervix. But even in female, the second commonest cancer is cancer of the stomach. So since it is the commonest cancer of the stomach, and then if you diagnose this cancer late, the death rate is so high, we have to focus on diagnosing it early. During the nationwide gastric cancer screening program last year, 370,000 individuals in the country were diagnosed with Helicobacter pylori, a bacteria that is closely linked to gastric cancer. The gastroenterologist said that while not all infected individuals will develop cancer, it remains a risk factor. Currently, 11 hospitals in the country are equipped with endoscopy machines and over 5,000 endoscopies were performed last year. The National Referral Hospital alone provides the service to over 400 patients weekly. For Namgay Dem, this is Deki Lhazom for BBS News. After a grueling 5 days, Bhutan's Sangay Wangchuk and Germany's Rossana Buchauer have been crowned the winners of the second edition of the Snowman Race in the men's and women's categories, respectively. Sangay Wangchuk, who is also the overall winner, secured his win with a cumulative time of around 28 hours and 31 minutes over the 5 days. Women's champion Rossana completed the course in about 3 hours and 26 minutes after Sangay Wangchuk. Here is a relook at how they both finished the race in top position. Sangay maintained a strong and consistent performance throughout the 5 days. His rankings varied between first and fifth across different days, showcasing his ability to remain competitive. He started strong on day one with a completion time of 6 hours, 31 minutes and 21 seconds, which positioned him at the top from the beginning. This early lead helped him set the pace for rest of the race. On the second day, he finished first again with a completion time of 3 hours, 48 minutes and 58 seconds. On the third day, he finished fifth after he suffered a toe injury. However, he was able to recover from the position with a solid performance in the last two days, finishing second on each occasion. With a cumulative duration of 28 hours, 31 minutes and 14 seconds, he had the best overall time, edging past Tashi Norbu and American endurance athlete Cody Lind. In the women's category, German's trail runner Rosanna Buchauer also displayed remarkable consistency, finishing in the top two for each day. Her day one completion time of 7 hours 15 minutes and 21 seconds placed her in second, which she maintained on day two as well. She then jumped to the top position in the third day and finished second and first in the final legs. With a total of 31 hours, 58 minutes and 2 seconds, she has been able to stay competitive without experiencing a significant drop in her ranking throughout the race, finishing ahead of Bhutan's Pema Choki and the first edition winner Karma Yangden. For their performances, Sangay and Rosanna have been awarded a cash prize of 200,000 ngultrum each. Sangay, who was the runner-up in the first edition, lifted the overall winner's trophy this time around. Tashi Norbu and Pema Choki, second in men's and women's categories, have been awarded 100,000 ngultrum each. And Cody Lind and Karma Yangden, who finished third in their respective categories, were awarded 50,000 ngultrum each. Winners in each day have been awarded 100,000 ngultrum for first, 50,000 ngultrum for second, and 25,000 ngultrum for third. Bangladesh's Mohammad Arafat, who demonstrated remarkable resilience in the challenging day five trek despite coming from one of the lowest lying countries in the world, was warmly welcomed with a guard of honor by his fellow runners despite his last place finish. As the 2024 Snowman Race comes to a close, besides the recognition the athletes won for their athleticism and determination, it also highlighted the importance of environmental awareness in the face of climate change. It once again showed the indomitable human spirit, uniting participants and spectators in a shared commitment to protect the planet. For Kipchu, Devika Pradhan for BBS News. That's all we have for this week. Thank you for joining us. ཧེ་ལོ། ཧེ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའི་མི་ཚོ་ཧྲའུ་འདྲེ་མེན་ན། Silly question, man. མི་ཚོ་ཧྲའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་རྫམ་ཡང་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། རྫམ་འདི་ང་ཁྱོད་ཅོག་ཅོག་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་རྫམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁར་མ་ཕོག་ཟེར་འོང་། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་དེ་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མང་ར་ཨིན་མས། Nabu dadiyega. Nabu dadiyega. Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. Yet to upgrade your SIM to the latest SIM? Experience the power of TashiCell 4G or 5G. Upgrade your SIM now for free at any TashiCell customer care center. Upgrade your SIM today to enjoy the power of 4G and 5G. For more details, call 7700 or connect with us on our official social media pages. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? Devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. Be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་དེ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་ར་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཁོ་གཅིག་ཁར་འཛོམས་སོ་ནི་བ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་གྱང་ཁར་བརྡུང་ཚར་ཡི་ཤིག། ཝའི། རྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མིན་འདུག། ཟམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀིརིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་འདང་རྒྱབ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་ཏེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. Yet to upgrade your SIM to the latest SIM? Experience the power of TashiCell 4G or 5G. Upgrade your SIM now for free at any TashiCell customer care center. Upgrade your SIM today to enjoy the power of 4G and 5G. For more details, call 7700 or connect with us on our official social media pages. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game download. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo, this is the English news segment of the BBS. I'm Pukem. In tonight's top stories, Her Majesty Queen Mother Dorji Wangmo Wangchuck graces Tarayana Club launch in Nganglam Central School. Country's EV roadmap being revised to ensure smooth transition to low-emission transport system. And global community to discuss new climate finance at COP29. Her Majesty Queen Mother Dorji Wangmo Wangchuck and His Serene Jiten Wangchuck graced the ceremony to mark the launch of Tarayana Club in Nganglam Central School in Pema Gatshel this morning. This is the 131st Tarayana Club in the country. At the event, Her Majesty said that the 23 members of the club are now ambassadors of compassion in the school. They will be providing support to people in need in Nganglam Dungkhag. There are more than 6,000 Tarayana Club members across the country. Students of Nganglam Central School also received blessings from Vairocana Rinpoche. Meanwhile, Her Royal Highness Princess Sonam Dechen Wangchuck visited the Nganglam Dungkhag Court. Later in the day, Her Majesty the Queen Mother, Her Royal Highness Princess Sonam Dechen Wangchuck, and His Serene Highness Vairocana Rinpoche visited Pekar Choling Rabdey in Nganglam. The three-day royal visit ended today. His Royal Highness Prince Jigyel Ugyen Wangchuck attended the Advisory Committee meeting of the Olympic Council of Asia held in Singapore today. The meeting focused on updates for the upcoming games and discussed strategies to address challenges faced by several national Olympic committees in Asia. The committee highlighted the importance of collaboration between the Olympic Council of Asia and the International Olympic Committee to ensure stability and independence for these national Olympic committees. Additionally, members reviewed and updated the committee's terms of reference to strengthen its guidance on the Olympic Council of Asia's strategic direction. The country's draft electric vehicle roadmap targets to replace 70% of vehicles by EVs by 2035. However, achieving this goal is challenged due to public perception of EVs being costly, coupled with other limitations, including the lack of adequate charging stations and a weak supply of spare parts. To address these issues, the Department of Surface Transport is revising the EV roadmap, taking into account the country's current EV scenario. The revised roadmap will encourage private sector participation to ease these challenges. As of today, according to the Department of Surface Transport, there are around 680 EVs running on Bhutanese highways. According to the draft EV roadmap, at least 89,000 fossil-fueled vehicles in the country should be replaced by EVs. According to Bhutan Construction and Transport Authority's vehicle statistics, as of September this year, there are nearly 128,000 vehicles in the country. The department's chief program officer said the EV roadmap faces hurdles as the purchasing cost of EVs is comparatively higher. In addition, he said there is also range anxiety among the public as EVs run on batteries. The farthest distance a fully charged EV can travel is around 400 kilometers on Bhutanese highways. Limited number of charging stations across the country and a weak supply of spare parts for maintenance are some other reasons why people are reluctant to purchase EV. There is not enough charging stations along the roads. If private individuals are willing to install affordable charging stations on their private land along long roads, it will be helpful. When it comes to spare parts, it's challenging to even find basic accessories such as an air filter. I bought my vehicle more than two years ago, and I still haven't been able to change the air filter. These hurdles are expected to be addressed once the draft EV roadmap is revised. The Department of Surface Transport is developing guidelines to encourage private sector partnership. We already have an electric vehicle roadmap for Bhutan, which we are currently revising and bringing it up to date to 2024 scenario. And we are also coming up with few guidelines that we are currently working on. For example, we are working on developing a business model, how we can involve more participation from private companies, for example, in operation and maintenance of electric vehicle charging stations, in supplying spare parts for electric vehicles and the like. The department is also developing business models which will ensure profit for both charging station operators and EV owners. The EV roadmap is part of the Bhutan Sustainable Low Emission Urban Transport System, which began in 2021. The roadmap is in line with the Low Emission Development Strategy for Surface Transport Policy. The switch to EVs would also enable the country to save millions in fuel cost by reducing fuel imports. For Dechen Choden, this is Deki Lhazom for BBS News. For the residents of Thimphu, Diwali went beyond celebrations of light. Despite a recent notification from the Department of Law and Order asking public to refrain from using firecrackers during the festive season, revelers, mostly children, continued to blast the explosive even into midnight. This did not go well with some residents, especially those owning pets. According to some dog lovers, the excessive noise from blasting firecrackers caused their pets to flee in fear, with some dogs reported to be missing. Diwali, the Hindu celebrations of light, joy, and togetherness, commenced on Thursday. Ideally, families would light candles and oil lamps in and around their homes. Although fireworks used to be a part of this festivity, authorities banned its use due to pollution issues, both air and noise. Despite the ban, merrymakers continue to indulge in playing with the explosive. Some neighborhoods in Thimphu remained abuzz with firecrackers exploding almost throughout the night. This happened despite the Department of Law and Order issuing a notification requesting public to refrain from using firecrackers. Besides the environmental concerns and disruption of public order, the excessive noise pollution from exploding firecrackers is seen as detrimental to household pets, particularly dogs. According to veterinary doctors, the loud explosions from firecrackers can be overwhelming for animals, particularly dogs who are sensitive to loud noises. They say this can cause them anxiety and trauma, creating an adrenaline rush that prompts them to flee the area, sometimes never returning. 56-year-old pet owner Tshering Rinzin said that the past few days have been a difficult time for him and his pet dog. He said the exploding firecrackers in his neighborhood had left his dog traumatized. I have two dogs. The one that stays outside is fine with loud noises, but my indoor dog can't handle the sound of firecrackers. As soon as he hears them, he starts shivering and needs someone by his side. He won't eat or drink, and just because of the sound of one exploding firecracker, he continues to shiver for hours. This has become quite a problem. Like Tshering, other pet owners and residents in the capital have expressed similar concerns and frustrations online. Seoul's Nakulu Dog Shelter Organization said the shelter has been receiving complaints and calls from pet owners seeking help in locating their pets who went missing due to the noise from firecrackers. Loud noises like firecrackers can be harmful to dogs because of their sensitive eardrums. Such sounds can not only damage their hearing but also frighten them, causing them to run away in fear. This often leads to dogs getting lost, which has become a growing concern lately, with an increasing number of complaints. We have received three to four reports from both pet owners and the general public. With public notices from law enforcing bodies going astray, history is bound to repeat itself for the next festive season too, unless something serious is done to address the issue concerning the use of firecrackers. This is Tashi Dekar for BBS News. Going back to Pema Gatshel, Tanzama Road is one of the first farm roads in the district to be blacktopped. However, without a motorable bridge over Lungtseri stream, residents are unable to fully utilize it. During monsoon, villagers face difficulty in crossing the swollen stream. The stream looks small during winter. However, it becomes impassable during the rainy season. So during monsoon, the drivers have to wait for hours near the stream until the water level subsides. The stream flows between Tenzama and Satsalu villages. To reach the nearest towns and the district administration, villagers of Tenzama have to travel via Satsalu. We cannot cross this stream during summer. For now, the water level has subsided. We need a bridge, so we would be grateful if the government could provide it. During emergencies, when we take patients to the hospital, we face difficulty due to the swollen stream. We do not have a bridge. We do not have bridge over this stream. I think the government does not have enough budget. Without a bridge, we face difficulties when we visit hospital. Nevertheless, the Norbugang Gewog administration is trying to explore funding support for the bridge construction. The budget estimate and drawings are completed, so it will cost 6 to 7 million ngultrum to construct it. The Gewog budget is not enough to fund this bridge construction. So now we are looking for budget, including small development project and project tied assistance funds. We are planning to solve this problem. Today, there are almost 30 households residing in the village. People rely on areca nut and livestock to sustain their livelihoods. For Thinley Dorji in Pema Gatshel, this is Deki Lhazom for BBS News. Staying in Pema Gatshel, in the district's Satsalu village, a newly constructed Bailey bridge over Jazamo stream has made lives comfortable for the village residents. It has improved connectivity. Unlike in the past, the villagers no longer carry goods on their backs today. The Bailey Bridge was constructed over Jazamo stream along Satsalu and Tanzama farm road. The construction work started in March and was completed in July this year. According to the villagers, the motorable bridge has improved access to market and reduced transportation costs. Be it day or night, and even during the rainy days, we can travel conveniently at any time with the construction of the bridge. We are happy. The government has constructed this bridge and it has solved our problem. In the past, we had to carry goods on our backs, but now we can directly transport loads in the vehicle. In the past, without a bridge, they faced difficulty in crossing the swollen stream, especially during monsoon. When we have important work, we park our vehicles near the road and walk from here. However, we would worry that our vehicles might get damaged due to frequent landslides. The 70-foot-long bridge benefits more than 50 households of Tanzama and Satsalu villages in Norbugang Gewog. The government prioritized the construction of the bridge and funded the project. For Thinley Dorji in Pema Gatshel, this is Tashi Dekar for BBS News. In international news, the annual UN Climate Conference will take place in Baku, Azerbaijan from next week. COP29 is dubbed as Finance COP as the global community confronts the critical need for a new and more ambitious climate finance target. Negotiators from almost 200 countries will gather to discuss how the fundamentals of Paris Agreement, the world's climate pact, can be implemented to limit temperature rise, strengthen resilience against climate impacts, and ensure support for developing countries. This year, countries are expected to negotiate a fresh global finance goal known as the New Collective Quantified Climate Finance Goal. In 2009, developed countries pledged to mobilize 100 billion US dollars annually by 2020 to help vulnerable and developing countries combat climate change. However, the global community managed to fulfill this commitment only in 2022. The UN evaluated that currently developing countries need around 500 billion US dollars of climate finance annually. Developing and least developed countries, including small island developing states, disproportionately face the brunt of climate change impacts. These Global South countries also have limited financial resources to switch from fossil fuels to renewables to decarbonize. According to a non-governmental organization, a major lesson from the previous 100 billion US dollar goal is that climate finance had deepened levels of indebtedness in developing countries. Singapore has estimated that an annual funding gap of at least 300 billion US dollar is needed for climate finance in Asia. Tshering Zam, BBS News. A recap of the headlines. Her Majesty Queen Mother Dorji Wangmo Wangchuck graces Tarayana Club launch in Nganglam Central School. Country's EV roadmap being revised to ensure smooth transition to low-emission transport system. And global community to discuss new climate finance at COP29. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country, with light rain over a few places during the next three days. Gusty winds are likely over the isolated places of the northern parts of the country during the same period. That ends the news bulletin for tonight. See you next time with more news and updates. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90 བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས98.99 བཀལ་ནི་ཟེར་མས་འོང་། བརྒྱ་ཆ་ལས 100 བཀལ་ད་པ་ཅིན་ཁརམ་ཕོག་འོང་ཟེར་འོང་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90 བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། ནཱ་བུ་གྲ་སྒྲིག་ཡོད་ག། ནཱ་བུ་དགྲ་ཅིག་ཡོད་ག། Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. Yet to upgrade your SIM to the latest SIM? Experience the power of TashiCell 4G or 5G. Upgrade your SIM now for free at any TashiCell customer care center. Upgrade your SIM today to enjoy the power of 4G and 5G. For more details, call 7700 or connect with us on our official social media pages. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. His Majesty meets Prime Minister of Saudi Arabia. Her Majesty the Gyaltsuen graces consecration of Wangdue Choling Palace. And DGPC's moderate rating from Indian banks adds cost to Bhutan's renewable energy projects. While on a visit to Saudi Arabia, His Majesty the King met with His Royal Highness Prince Mohammed bin Salman bin Abdul Aziz Al Saud, the Crown Prince and Prime Minister of Saudi Arabia. The meeting was attended by key Saudi officials, including Minister of Foreign Affairs Prince Faisal bin Farhan, Minister of Culture Prince Bandar bin Abdullah bin Farhan, Minister of Commerce Majid Al Qasabi, and Public Investment Fund Governor Yasir Al Rumayyan. With Bhutan and Saudi Arabia recently establishing diplomatic ties, the royal visit strengthens relations and enables the two countries to explore opportunities for cooperation in trade and investments. His Majesty also graced the ongoing Future Investment Initiative Conference in Riyadh and met with global business and political leaders. Her Majesty the Gyaltsuen graced the consecration of the Wangdue Choling Palace Museum and Cultural Center in Bumthang on 30th October as its royal patron. Their Majesties Gyalyum Dorji Wangmo Wangchuck, Gyalyum Tshering Pem Wangchuck, Gyalyum Sangye Chödrö Wangchuck, and Their Royal Highnesses Princess Sonam Dechen Wangchuck, Princess Kezang Choden Wangchuck, and Prince Ugyen Jigme Wangchuck were also present. Their Royal Highnesses Gyalsey Jigme Namgyel and Gyalsey Ugyen Wangchuck accompanied Her Majesty to the ceremony, which was presided over by the Dorji Lopen. གང་དག་དཀྱིལ་འཁོར་གྱི་སྲུང་མ་ཆེན་པོ་བྱ་རོག་མིང་ཅན་འཁོར་བཀའ་སྡོད་དང་བཅས་པ་ལ་སོགས་པ་དམ་པ་ཆོས་སྐྱོང་བ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་པཉྩ་ཨམྲྀ་ཏ་པུཉྩ་ཁ། The decade-long project for the Wangdue Choling Museum and Cultural Center, which included restoration of the historic Wangdue Choling Palace, was launched in 2012 under the guidance of Her Majesty Gyalyum Tshering Pem Wangchuck. Her Majesty thanked the Friends of Bhutan who offered numerous Bhutanese artifacts residing in private collections abroad for the museum collection, as well as funds for the project. Different aspects of the extensive restoration of the palace and grounds were funded by international donors, the US Ambassador's Fund for Cultural Preservation, and the Royal Government of Bhutan. Established under a royal kasho granted by His Majesty the King on the 25th of April 2024, the Wangdue Choling Palace Museum and Cultural Center will be governed under the patronage of Her Majesty the Gyaltsuen and a board of directors. The museum is set to officially open to the public in 2025. For Karma Samten Wangda in Bumthang, this is Sherab Dorji for BBS News. To make substance use disorder treatment more inclusive, a 200-bed National Drug Treatment and Rehabilitation Center for men and women is set to open in Thimphu next month. Health Minister Tandi Wangchuk announced this at the recent Meet the Press session. Currently, there are no dedicated rehabilitation centers for women with substance use disorder. While the new facility will share a campus with the men's center, it will have a separate section for women. མི་དབང་རྒྱལ་བཙུན་གྱི་དབུ་ཁྲིད་ཀྱི། Led by Her Majesty the Gyaltsuen, the PEMA is establishing a 200-bed National Drug Treatment and Rehabilitation Center in Thimphu for both men and women. This facility will also provide outpatient services to support individuals who do not need residential care, expanding access to treatment. ག་ར་མ་ཐ་ཐམ་སྦེ་ད་ཨ་ནི་འགོ་བཙུགས་དོ་ཞུ་ནི། Additionally, the PEMA, The National Nodal Agency for Mental Health Promotion and Services has introduced hospital-based substance use disorder treatment and care services in seven hospitals, offering treatment and care for both men and women with substance use disorders. The health minister added that these services will eventually be expanded to all district hospitals. Prison-based substance use disorder treatment programs are already operational in two prisons. Substance use disorder ཡོད་མི་འདི་ཚུ་མང་ཤོས་ར་ཏེ་ Since most people with substance use disorder cases are behind bars, Chamgang Central Prison and Lungzor District Prison have treatment programs for both male and female offenders. ཟེར་བ་ཅིན་ལྕམ་སྒང་ཏེ་བཙོན་ཁང་ལྟེ་བ་ནང་ལུ་ཏེ་ཨ་ནི་ནང་ལུ་འགོ་བཙུགས་ད་ཡི་ཞུ་ནི། The minister added that resource constraints make it challenging to set up centers in every region. The location of the existing centers is based on data, with most drug-related cases concentrated in the western region. From 2019 to 2023, data from the Royal Bhutan Police reveals that there were over 8,000 drug-related arrests, with 83% of drug-related cases originating in the western regions of the country. For Dechen Choden, Sonam Pem for BBS News. If everything goes as planned, the public can access the country's updated and accurate geospatial information by next year through the National Spatial Data Infrastructure System. It is expected to support better governance and planning, which in turn are expected to improve quality of life. To this effect, the Land Commission Centre for Geo-Information signed a MOU with government agencies on 27th October to collaborate and contribute geospatial data for the initiative. Through the National Spatial Data Infrastructure, NSDI, a special data sharing platform the Center for Geo-Information is developing, all geospatial data will be stored on this platform. Geospatial data is information that describes objects, events, or other features with a location on or near the surface of the earth. The NSDI is basically, it's a platform where every agency will update their data, put in their data, and we provide a single window access to all the data users. Data users can be government agencies, corporate, private individuals, or anybody. And so main role of these stakeholders are to update their data on time and upload in that system, NSDI system. Once it is updated and uploaded in NSDI system, then everybody, even the every users can access the data. The primary goal of National Spatial Data Infrastructure is to ensure smooth access to reliable geospatial information for informed decision-making and planning. Moreover, according to the Center for Geo-Information, the initiative is essential for building a sustainable and data-driven future in Bhutan. Urban planning, disaster management, resource management, transparency and collaboration are some of the key benefits of having a system such as the National Spatial Data Infrastructure. Furthermore, the initiative also strives to overcome duplication and extra expenditure incurred in maintaining data. To realize the advantage of this system is, we need to look at the current situation. So current situation is like, every agency are making, producing their own data and maintaining in their own system. So one agency is not aware what data they have it in the other agency. We intend to minimize the duplication of work. Globally, geospatial data are also used to track changes in forest, oceans, and wildlife habitats to study the effects of climate change. It is also used to monitor soil quality and crop health. Although Bhutan has been using geographic information systems for over two decades, the lack of updated data hindered the development and efficient use of data. The initiative is carried out in collaboration with 17 agencies. Government agencies such as the GovTech Agency, the Department of Surface Transport, the National Statistics Bureau, the Department of Agriculture, and Thimphu Thromde are some of the main data producers. The agreement signed today between the Center for Geo-Information and the agencies will ensure the effective management and sharing of data to the National Spatial Data Infrastructure System. The initiative is a part of the JICA-assisted technical cooperation project, Promotion of Utilization of Geospatial Information, which started in 2020. Devika Pradhan for BBS News. Bhutan has ambitious goals in the renewable energy sector, aiming to generate 20,000 megawatts of hydro and solar energy by 2040. However, securing the necessary financing for these targets is an increasing challenge. Bhutan has primarily relied on India for funding, but rising lending costs from Indian commercial banks are proving to be a barrier. This issue was highlighted at the recent Bhutan-India Renewable Energy Roundtable meeting. The Druk Green Power Corporation said that independently it could achieve a triple A rating, which would facilitate access to finance at lower interest rates. However, Indian commercial banks currently assign DGPC a triple B rating, indicating that they consider lending to DGPC relatively risky. As a result, even if loans are secured, DGPC faces slightly higher interest rates than high-rated companies. Initially, Bhutan funded its hydropower projects through grants from the Asian Development Bank and the Indian government. However, with Bhutan now investing heavily in various renewable energy projects, access to finance has become critical. In 2015, the State Bank of India provided 2.5 billion rupees for the construction of the Nikachhu hydropower project. Recently, DGPC signed another loan agreement with the same bank for 14 billion rupees at an interest rate exceeding 10%. According to DGPC, lower interest rates would not only benefit the corporation but also reduce energy tariffs for consumers in both Bhutan and India. For the purpose of the credit rating that we get from India, DGPC is triple B rated. So there is a difference in the interest rate of anywhere between the range of 300 to 400 basis points. At the roundtable meeting, DGPC suggested that it should receive a higher credit rating comparable to Indian companies. And the other thing was related to tenor. So tenor, so infrastructure financing normally that, if you look at the project, hydropower project, construction period anywhere ranges from 4 to 10 years. So then, the loan tenor is, commercial loans are very slightly shorter. It is up to 15 years. So the loan repayment period is then becoming very aggressive and very short. As Bhutan aims to position itself as a leader in sustainable energy, addressing these financing challenges will be crucial to unlocking the potential of its abundant renewable resources. Samten Dolkar, BBS News. The Vice President of the European Investment Bank, who was on a three-day visit to Bhutan, met with the Prime Minister and other officials to explore new investment opportunities. This visit builds on the EIB's recent 30-year loan commitment of 150 million euros, or approximately 13 billion ngultrum, which aims to expand EIB's support for Bhutan's development initiatives in the energy sector and the Gelephu Mindfulness City. Talking to BBS, the Vice President said that the European Investment Bank is committed to supporting Bhutan as both parties share a common goal of protecting the climate through investments in the renewable energy sector. Bhutan is a very important partner because you are one of the very rare countries which zero carbon emission, and so this framework loan of 150 millions, which we signed with Bhutanese government, is dedicated for water, hydrogen power, and for solar power. So to close, especially with solar power, the gap you have in the winter time in renewable energy production. And this makes Bhutan stronger for own consumption, but also for the export. The team from the EIB also visited some of the solar projects. The Vice President said they were impressed with the work done so far and there are talks of further investment in sustainable projects. We are looking for more sustainable projects here in the country, to start with the question of timber production, as well as for construction sector in the country and for export, so to gain revenues with hard currencies for your country. But also looking in a question of good quality drinking water and wastewater treatment, so recycling of wastewater, and other related urban development questions as sustainable mobility or also grid deployment for renewable energy. She also said that the Gelephu Mindfulness City is also a possible avenue for investment from the European Investment Bank. This is important because we as European Bank are not only working with the public side, but also with corporate side, so with enterprises and the private. And here we could bring our network in for private investors to crowd in the investments needed for the Gelephu Mindful City. Officials from the European Investment Bank discussed collaboration with the Finance Ministry, Energy and Natural Resources Ministry, Agriculture and Livestock Ministry, Druk Green Power Corporation, and Druk Holding Investments. For Tenzin Lodey Gyeltshen, this is Kinzang Lhaden, BBS News. The National Referral Hospital has treated 15 patients with early-stage gastric cancer since March last year. According to the gastroenterologist at the hospital, this is a significant milestone in reducing gastric cancer-related deaths in the country. This was made possible by an advanced endoscopy machine the hospital received last year from the Japan International Cooperation Agency, or JICA, and the Japan Agency for Medical Research and Development. According to the gastroenterologist, the new machine allows for more accurate and early diagnosis of gastric cancer while also improving the treatment processes. Previously, what we used to do was we used to able to diagnose the cancer when it's very big. The new endoscope will actually help us to show that area where it has just begun. So when we take the biopsy from there, we can focus that area and then take the biopsy and confirm. Now, once it is confirmed, the best part is you don't have to remove the large portion of the stomach. Taking into account the effectiveness of the advanced machine, a similar machine worth more than 80,000 US dollars was handed over to the Gelephu Central Regional Referral Hospital last week. According to the medical superintendent at the Gelephu Regional Referral Hospital, more than 800 patients resorted to endoscopy services last year. He added that the old machine frequently malfunctioned. Now, with the new machine, he expects to provide better health service. But in Bhutan, we have found out that the cancer of the stomach is the commonest cancer in males. Okay, in male it is commonest cancer. In female, the commonest cancer is the cancer of the cervix. But even in female, the second commonest cancer is cancer of the stomach. So since it is the commonest cancer of the stomach, and then if you diagnose this cancer late, the death rate is so high, we have to focus on diagnosing it early. During the nationwide gastric cancer screening program last year, 370,000 individuals in the country were diagnosed with Helicobacter pylori, a bacteria that is closely linked to gastric cancer. The gastroenterologist said that while not all infected individuals will develop cancer, it remains a risk factor. Currently, 11 hospitals in the country are equipped with endoscopy machines and over 5,000 endoscopies were performed last year. The National Referral Hospital alone provides the service to over 400 patients weekly. For Namgay Dem, this is Deki Lhazom for BBS News. After a grueling 5 days, Bhutan's Sangay Wangchuk and Germany's Rossana Buchauer have been crowned the winners of the second edition of the Snowman Race in the men's and women's categories, respectively. Sangay Wangchuk, who is also the overall winner, secured his win with a cumulative time of around 28 hours and 31 minutes over the 5 days. Women's champion Rossana completed the course in about 3 hours and 26 minutes after Sangay Wangchuk. Here is a relook at how they both finished the race in top positions. Sangay maintained a strong and consistent performance throughout the 5 days. His rankings varied between first and fifth across different days, showcasing his ability to remain competitive. He started strong on day one with a completion time of 6 hours, 31 minutes and 21 seconds, which positioned him at the top from the beginning. This early lead helped him set the pace for rest of the race. On the second day, he finished first again with a completion time of 3 hours 48 minutes and 58 seconds. On the third day, he finished fifth after he suffered a toe injury. However, he was able to recover from the position with a solid performance in the last two days, finishing second on each occasion. With a cumulative duration of 28 hours, 31 minutes and 14 seconds, he had the best overall time, edging past Tashi Norbu and American endurance athlete Cody Lind. In the women's category, German's trail runner Rosanna Buchauer also displayed remarkable consistency, finishing in the top two for each day. Her day one completion time of 7 hours 15 minutes and 21 seconds placed her in second, which she maintained on day two as well. She then jumped to the top position in the third day and finished second and first in the final legs. With a total of 31 hours, 58 minutes and 2 seconds, she has been able to stay competitive without experiencing a significant drop in her ranking throughout the race, finishing ahead of Bhutan's Pema Choki and the first edition winner Karma Yangden. For their performances, Sangay and Rosanna have been awarded a cash prize of 200,000 ngultrum each. Sangay, who was the runner-up in the first edition, lifted the overall winner's trophy this time around. Tashi Norbu and Pema Choki, second in men's and women's categories, have been awarded 100,000 ngultrum each. And Cody Lind and Karma Yangden, who finished third in their respective categories, were awarded 50,000 ngultrum each. Winners in each day have been awarded 100,000 ngultrum for first, 50,000 ngultrum for second, and 25,000 ngultrum for third. Bangladesh's Mohammad Arafat, who demonstrated remarkable resilience by completing the challenging Day 5 trek despite coming from one of the lowest lying countries in the world, was warmly welcomed with a guard of honor by his fellow runners despite his last place finish. As the 2024 Snowman Race comes to a close, besides the recognition the athletes won for their athleticism and determination, it also highlighted the importance of environmental awareness in the face of climate change. It once again showed the indomitable human spirit, uniting participants and spectators in a shared commitment to protect the planet. For Kipchu, Devika Pradhan for BBS News. That's all we have for this week. Thank you for joining us. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མི་ཚོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཧེ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99 བཀལ་ནི་ཟེར་མས། བརྒྱ་ཆ་ལས་100 བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90 བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། ནཱ་བུ་འདྲ་འདྲ་ཡོད་ག། ནཱ་བུ་འདྲ་འདྲ་ཡོད་ག། Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. Yet to upgrade your SIM to the latest SIM? Experience the power of TashiCell 4G or 5G. Upgrade your SIM now for free at any TashiCell customer care center. Upgrade your SIM today to enjoy the power of 4G and 5G. For more details, call 7700 or connect with us on our official social media pages. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. ལགས་སོ་ལགས། ད་ད་ལྟོ་གླུ་གཞས་འདི་ཚུ་གི་གྲས་ཁ་ལས་རིན་ཆེན་དཔལ་འབྱོར་དང་སྒྲོལ་མ་དབྱངས་མཚོ་གཉིས་ཀྱིས་